པའི་རྒྱལ་ཁབ་ནང་། བོད་ལུགས་གཉིས་བསྟན་སྲིད་སྐྱོང་བའི་རྒྱལ། སྐྱོང་བའི་རྒྱལ། འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། འབྲུག་རྒྱལ་ཁབ་ཀྱི་ས་གནས་ཁག་ལས་ཕར་རྒྱང་མཐོང་གཟིགས་བཞུགས་མི་དང་སྙན་གསན་བཞུགས་མི་ག་ར་ལུ་ད་རིས་ལས་རིམ་ཕུལ་མི་འདི་ཚུ་གི་གྲས་ཁ་ལས་ཚེ་དབང་གིས་སྐུ་གཟུགས་བཟང་པོ། ད་ནཱ་ལས་མར་ཕྱི་རུ་ཆུ་ཚོད་6་གི་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་གོ་རིམ་སྒྲིག་སྟེ་སྦེ་རྒྱང་བསྒྲགས་ཞུ་གེ། འདི་ཚུ་གི་གྲས་ཁ་ལས་དང་པ་ར་གནས་ཚུལ་ཞུ་གེ། ཐིམ་ཕུག་འབྲུག་གི་རྒྱང་བསྒྲགས་ཞུ་ཁང་འདི་ནང་ལས་ཕྱི་རུ་ཆུ་ཚོད་6་གི་གནས་ཚུལ་ཞུ་གེ། དགེ་ལེགས་ཕུག་དྲན་ཤེས་ཁྲོམ་ཚོགས་དབང་འཛིན་གྱིས་ད་རིས་ནིའུ་ལྡི་ལི་ལུ་ཡོད་པའི་གི་ལྕགས་ཁང་གི་བཟོ་གྲྭ་ཚོགས་སྡེ་དང་གཅིག་ཁར་ལུ་གོ་བརྡ་གི་ཆིངས་ཡིག་གུ་ལུ་མཚན་རྟགས་བཀོད་ནུག། ཏེ་དྲན་ཤེས་ཁྲོམ་ཚོགས་ཀྱིས་ལྕགས་ཁང་གི་བཟོ་གྲྭ་ཚོགས་སྡེ་དང་མཉམ་འབྲེལ་འབད་མི་འདི་ད་རིས་འགོ་དང་པ་ཨིནམ་ད་མཉམ་འབྲེལ་འདི་ལུ་བརྟེན་ཏེ་སྦེ་ལྕགས་ཁང་གི་ཚོང་པ་འདི་ཚུ་དགེ་ལེགས་ཕུག་དྲན་ཤེས་ཁྲོམ་ཁ་ལུ་མང་སུ་སྦེ་འོང་ཚུགས་པའི་རེ་བ་འདུག། ད་རུང་ཆིངས་ཡིག་འདི་ལས་བརྟེན་ཏེ་སྦེ་མཉམ་འབྲེལ་གྱི་ལས་འགུལ་འདི་ཚུ་དང་རྒྱལ་ཁབ་གཉིས་ཀྱི་བར་ན་ལུ་དཔལ་འབྱོར་དང་མཉམ་འབྲེལ་འདི་ཚུ་རྩ་བརྟན་བཟོ་ནི་ནང་ལུ་ཕན་ཐོགས་པའི་གི་དམིགས་གཏད་བསྐྱེདཔ་ཨིན་མས། འབྲུག་རྒྱལ་ཁབ་ཀྱིས་དུས་ཅི་སྤྱི་ཟླ་དང་པ་དང་བཞི་པའི་གི་བར་ན་ལུ་སོ་ནམ་གྱི་ཐོན་སྐྱེད་མེ་ཊིག་ཊོན་སྟོང་ཕྲག་བཅུ་ཐམ་ལྷགཔ་ཅིག་ཕྱིར་ཚོང་འཐབ་ཡོདཔ་ཨིན་མས། ཏེ་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་ཀྱིས་བཀོད་མི་ནང་ཐོན་སྐྱེད་མང་སུ་ཅིག་ཚལ་ལུ་དང་རྡོག་མ་དེ་ལས་ས་ག་འདི་ཚུ་ཕྱིར་ཚོང་འཐབ་ཚུགས་ཏེ་ཡོདཔ་ཨིན་པས། སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་དང་འཁྲིལ་བ་ཅིན་ཐོན་ཤུགས་ཚུ་གི་གྲས་ལས་རྒྱ་གར་དང་བང་ལ་དེཤ་རྒྱལ་ཁབ་ཚུ་ནང་ཚལ་ལུ་མེ་ཊིག་ཊོན་སྟོང་ཕྲག་བརྒྱད་ལྷགཔ་ཅིག་ཕྱིར་ཚོང་འཐབ་མི་འདི་མཐོ་ཤོས་ཅིག་ཨིན་མས། དེ་གི་ཤུལ་ལས་རྡོག་མ་མེ་ཊིག་ཊོན་1400་དང་ས་ག་མེ་ཊིག་ཊོན་སྟོང་ཕྲག་གཅིག་ཕྱིར་ཚོང་འཐབ་ཚུགས་ཏེ་ཡོདཔ་ཨིན་མས། དེ་བཟུམ་སྦེ་ར་ཨ་ལན་ཅི་གི་ཐོན་ཤུགས་མེ་ཊིག་ཊོན་500་དེ་ཅིག་ཡང་ཕྱིར་ཚོང་འཐབ་ནུག། དེ་གིས་ཡང་མ་དོ་བར་བསམ་གྲུབ་ལྗོངས་མཁར་གྱི་ཚོང་ལམ་བརྒྱུད་དེ་ཇ་པཱན་ལུ་ད་རེས་འགོ་དང་པ་རྒྱ་རས་མེ་ཊིག་ཊོན་10་ལྷགཔ་ཅིག་ཕྱིར་ཚོང་འཐབ་ཡོདཔ་ད་རྒྱ་གར་ལུ་ཚལ་མ་ཀེ་བ་ཀེ་ཇི་80་དེ་ཅིག་ཕྱིར་ཚོང་འཐབ་ཚུགས་ཏེ་འདུག། ད་རུང་སྤྱི་ཟླ་བཞི་པའི་ནང་དབྱར་རྩྭ་དགུན་འབུབ་ཀྱི་ཐོན་ཤུགས་ཕྱིར་ཚོང་དེ་ཡང་ཀེ་ཇི་13་དེ་ཅིག་གུ་ཡར་སེང་སོང་མི་དེ་སྤྱི་ཟླ་གསུམ་པ་དང་ཕྱདཔ་ད་ཀེ་ཇི་12་ཀྱི་ཡར་སེང་སོང་ཡོདཔ་ཨིན་མས། རྒྱ་གར་ཨིན་ཌི་ཡ་དང་ཏེ་བང་ལ་དེཤ་ལུ་འདི་ཏེ་ང་བཅས་ཀྱི་བཙོང་སའི་ས་གོ་ངོ་མ་ཅིག་མས། མང་ཤོས་ཅིག་མར་འགྱོ་སྟེ་ཡོད་པས། དེ་འབདཝ་ད་དེ་བ་ཁག་ཆེཝ་ང་བཅས་ར་ད་རྒྱལ་ཁབ་གསརཔ་ནང་ལས་ཕར་ཏེ་དཔྱེ་འབད་བ་ཅིན་མར་ཐའི་ལེནཌ་ལུ་དེ་ལས་སིང་ག་པོར་ལུ་འདི་ཚུ་ནང་ལུ་ཏེ་ང་བཅས་ཅ་ཆས་བཙོང་ནི་གི་གནམ་མེད་ས་མེད་དང་འདོད་བསྐྱེད། ང་བཅས་ར་ནཱ་སོ་ནམ་གྱི་ཚོང་འབྲེལ་ཚོང་རིག་པ་འདི་ཚུ་དང་གཅིག་ཁར་ལཱ་འབད་དེ་ཏེ་ཨ་ནེ་སྦེ་འབད་དོ་ཟེར་ཞུ་ནི་ཨིན། ཏེ་ཁ་ཙ་ཁ་ཉིནམ་དབྱིན་ཟླ་གསུམ་པའི་ནང་ཡང་ཏེ་ང་བཅས་ཐའི་ལེནཌ་ལུ་ང་བཅས་ཀྱི་ང་བཅས་ར་འབྲུག་རྒྱལ་ཁབ་ཀྱི་ཐོན་སྐྱེད་ཀྱི་ཚོང་གི་ལས་རིམ་ཅིག་དགའ་སྟོན་ཅིག་བརྩིས། ཏེ་འདི་ནང་ལུ་ཡང་གནམ་མེད་ས་མེད་ལེགས་ཤོམ་ཡར་སོང་ཡི་ཟེར་ཞུ་ནི་ཨིན། ཏེ་ན་ཧིང་སོ་ནམ་ལས་སྡེ་གིས་སོ་ནམ་གྱི་ཐོན་ཤུགས་དེ་ཚུ་ལུ་བརྟེན་འོང་འབབ་ལུ་ཐེར་འབུམ་བཞི་མ་ལངམ་ཅིག་ལྷན་ཐབས་འབད་ཡོདཔ་ཨིན་མས། ད་ལྟོ་འབད་བ་ཅིན་རྒྱལ་ཁབ་ནང་དགེ་ལེགས་ཕུག་དང་ཕུན་ཚོགས་གླིང་བསམ་གྲུབ་ལྗོངས་མཁར་དང་ངང་ལམ་དེ་ལས་སྤ་རོ་རྒྱལ་སྤྱིའི་གནམ་གྲུ་ཐང་བརྩིས་ཏེ་ཕྱིར་ཚོང་གི་ཚོང་ལམ་ལྔ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། རྒྱལ་ཁབ་ནང་ཚོང་མགྲོན་པའི་འགྲེམས་སྟོན་དེ་ཚུ་འགོ་འདྲེན་འཐབ་མི་དེ་གིས་ཉོབ་ཚོར་རྐྱབ་མི་དེ་ཚུ་ལུ་གདམ་ཁ་མང་སུ་ཅིག་དང་གོང་ཚད་ཀྱི་ཁྱད་པར་དེ་ཚུ་ཡང་བལྟ་ཚུགས་དོ་ཡོདཔ་ཨིན་མས། ཨིན་རུང་དར་དཀར་ན་རྫོང་ཁག་དར་དཀར་དཔལ་ལ་ཁྲོམ་ཁ་ལུ་འབད་བ་ཅིན་ཉིནམ་ལྔའི་གི་འགྲེམས་སྟོན་དེ་ལས་བརྟེན་ཏེ་སྦེ་ས་གནས་ཀྱི་ཚོང་པ་དེ་ཚུ་ལུ་ཐོ་སྦོམ་སྦེ་ར་ཕོག་སྟེ་ཡོདཔ་ལས་སེམས་དང་མ་ལྡནམ་འདུག། དེ་དེ་ཁོང་ཆ་ཁྱབ་ཀྱིས་བཤད་མི་ནང་ཧེ་མ་ལས་ཚོང་ལཱ་ལེགས་ཤོམ་སྦེ་འགྱོ་མ་བཏུབ་པར་ཡོད་པའི་ཁར་དེ་བཟུམ་གྱི་འགྲེམས་སྟོན་དེ་ལས་བརྟེན་ཏེ་སྦེ་གནས་སྟངས་དེ་ཧེང་སྐལ་ར་སྐྱོ་སུ་ཐལ་ཡི་ཟེར་ཨིན་པས། འགྲེམས་སྟོན་འདི་ནང་རྒྱ་གར་གྱི་ཚོང་པ་དང་འབྲུག་པའི་ཚོང་པ་དག་པ་ཅིག་གིས་ཅ་ཆས་དང་ཐོན་སྐྱེད་ཚུ་གསལ་སྟོན་འབད་ནུག། ཨིན་རུང་འགྲེམས་སྟོན་འདི་ལས་བརྟེན་ས་གནས་ཀྱི་ཚོང་པ་ཚུ་ལུ་ཐོ་ཕོག་སྟེ་ཡོདཔ་ལས་སེམས་དང་མ་ལྡནམ་འདུག། དེ་ཡང་ཁོང་ལ་ལུ་ཅིག་གིས་བཤད་མི་ནང་དམིགས་བསལ་གྱིས་ར་ཀབ་གོ་ལ་དང་ཐབ་ཆས་དེ་ལས་གློག་ཆས་དང་འབྲེལ་བའི་ཚོང་ལཱ་འབད་མི་ཚུ་ལུ་ཐོ་སྦོམ་སྦེ་ར་ཕོག་སྟེ་ཡོད་ཟེར་ཨིན་མས། ཏེ་པར་ཆས་ཀྱི་གདོང་ཁར་མ་ཐོན་པར་སྦེ་ཚོང་པ་ཚུ་གིས་སླབ་མི་ནང་དར་དཀར་ན་རྫོང་ཁག་བདག་སྐྱོང་གིས་དེ་བཟུམ་གྱི་འགྲེམས་སྟོན་ལས་རིམ་ཚུ་ཆ་འཇོག་མ་འབད་བའི་ཧེ་མ་ཚོང་པའི་མི་སྡེ་དང་གཅིག་ཁར་གྲོས་བསྟུན་འབད་དགོཔ་འདུག་ཟེར་ཨིན་མས། དེ་ཡང་ཁོང་ཆ་ཁྱབ་ཀྱིས་འབད་བ་ཅིན་དེ་བཟུམ་མའི་འགྲེམས་སྟོན་འདི་ས་གནས་ཀྱི་ཚོང་པ་ཚུ་གིས་མི་ཚུ་གི་དགོས་མཁོ་ཚུ་སྒྲུབ་མ་ཚུགས་པ་ཅིན་རྐྱངམ་ཅིག་ཆ་འཇོག་འབད་དགོཔ་འདུག་ཟེར་བཤད་ཅི། ང་བཅས་ལུ་གུ་སྦོམ་སྦེ་ར་ཕོག་ཅི། དེ་ཡང་ང་བཅས་ཀྱི་ཚོང་ཁང་ནང་ཅ་ལ་ཚུ་བཙོང་ནི་གི་དོན་ལས་ཟླཝ་གསུམ་དང་ལྔ་དེ་ཅིག་འགོར་དོ་ཡོད་རུང་འགྲེམས་སྟོན་དེ་ནང་ཉིནམ་གཅིག་དང་གཉིས་ཀྱི་ནང་འཁོད་ར་བཙོང་ཚརཝ་མས། འགྲེམས་སྟོན་ནང་བཙོང་མི་ཅ་ལ་ཚུ་ང་རའི་ཚོང་ནང་ཡོད་མི་བཟུམ་ར་ཨིན་མས། དེ་བཟུམ་གྱི་འགྲེམས་སྟོན་ཚུ་འགོ་འདྲེན་འཐབ་སྟེ་ར་སྡོད་པ་ཅིན་ང་བཅས་ཆ་ཁྱབ་ཡུན་བརྟན་སྦེ་གནས་ཚུགས་པའི་ལཱ་ཁག་བཏང་ནི་མས། ཏེ་ཁ་ལག་སྤྲོད་ནི་དང་སྐྱིན་འགྲུལ་བཏབ་ནི་དེ་ལས་ཉིན་ལྟར་གྱི་འགྲོ་སོང་ཚུ་གི་དོན་ལས་ཚོང་བཙོང་མི་ལས་ཐོབ་པའི་འོང་འབབ་ལས་བརྟེན་དོ། འགྲེམས་སྟོན་འདི་འགོ་བཙུགས་པའི་སྒང་ལས་ང་བཅས་འབད་སར་ཚོང་ནོར་མི་ར་མིན་འདུག། ད་རུང་ཚོང་པ་ཚུ་གིས་སླབ་མི་ནང་འགྲེམས་སྟོན་ནང་བཅའ་མར་གཏོགས་མི་ཚུ་གིས་ཐོན་སྐྱེད་ཚུ་བཙོང་ནི་རྐྱངམ་ཅིག་མེན་པར་མ་འོངས་པའི་དོན་ལུ་ཚོང་འབྲེལ་གྱི་འབྲེལ་བ་ཚུ་ཡང་བཟོཝ་མས་ཟེར་ཨིན་མས། ཏེ་རྫོང་ཁག་བདག་སྐྱོང་གི་འགོ་དཔོན་ཅིག་དང་འཁྲིལཝ་ད་འགྲེམས་སྟོན་ལས་རིམ་འདི་ཡང་འགོ་འདྲེན་འཐབ་མི་དེ་གིས་དགོས་མཁོ་བའི་ཡིག་ཆ་ཚུ་ག་ར་བཙུགས་པའི་ཤུལ་མ་ཆ་འཇོག་འབད་ཡི་ཟེར་བཤད་ཅི། ད་རུང་འགོ་དཔོན་དེ་གིས་བཤད་མི་ནང་འགྲེམས་སྟོན་འདི་ས་གནས་ཀྱི་དཔལ་འབྱོར་འདི་ཡར་དྲག་གཏང་ཐབས་ལུ་དམིགས་ཏེ་ཆ་འཇོག་འབད་ཡི་ཟེར་ཨིན་མས། དེ་མ་ཚད་ཟ་ཁང་གི་ཇོ་བདག་ཚུ་ལུ་ཡང་ཁེ་ཕན་འབྱུང་བའི་རེ་བ་བསྐྱེད་དེ་ཨིན་ཟེར་བཤད་ཅི། ཏེ་འགྲེམས་སྟོན་འགོ་འདྲེན་འཐབ་མི་དེ་གིས་བརྒྱུད་འཕྲིན་གྱི་ཐོག་ལས་སླབ་མི་ནང་ས་གནས་ཀྱི་ཚོང་པ་ཚུ་གིས་ཚ་གྱང་ཚུ་བཤད་མི་དེ་ལུ་ངོས་ལེན་ཡོད་ཟེར་ཨིན་མས། ཨིན་རུང་འགོ་འདྲེན་པ་དང་འཁྲིལཝ་ད་དེ་བཟུམ་མའི་འགྲེམས་སྟོན་གྱིས་ས་གནས་ཀྱི་དཔལ་འབྱོར་ལུ་ལྷན་ཐབས་འབད་དོ་ཡོདཔ་མ་ཚད་མི་ཚུ་ལུ་གདམ་ཁ་ཡང་མང་སུ་ཅིག་བྱིན་ཚུགས་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དར་དཀར་ན་ལས་པདྨ་ཚེ་དབང་གི་སྙན་ཞུ་འདི་སངས་རྒྱས་ཆོས་འཛོམས་ཀྱིས་བསྡུ་ལེན་འབདཝ་ཨིན། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་ཕྱི་རུ་ཆུ་ཚོད་6་གི་གནས་ཚུལ་དང་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་ད་གཅིག་ཁར་འཕྲོ་མཐུད་དེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན། ནངས་པ་ལས་འགོ་བཙུགས་ཏེ་སྦེ་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་དང་ས་གནས་ལ་ལུ་ཅིག་ནང་ལུ་ཆརཔ་རན་ཏོག་ཏོ་ཅིག་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། དེ་བཟུམ་སྦེ་ས་ཁ་མཐོ་ས་ལས་ཕར་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་ས་གནས་ལ་ལུ་ཅིག་ནང་ལུ་གློག་སྐྱེམ་ནི་བཟུམ་ཅིག་ཡོད་པའི་གི་སྔོན་བརྡ་འབད་ནུག། ད་ནངས་པ་དང་གནངས་ཚེ་གི་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་3་པའི་གི་25་གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་འདི་ཚུ་དྲོ་པ་ཆུ་ཚོད་9་དང་སྐར་མ་12་ཚུན་བཟངམ་ལས་རིག་གནས་ཡིག་རྩིས་ལྷབ་ནི་དང་གོ་གནས་གསརཔ་བཀོད་ནི་སྡོད་གནས་སྤོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཚོང་ལཱ་གསརཔ་འགོ་བཙུགས་ནི་ལས་བྱེད་བསྟུན་གྲོས་འབད་ནི་གོང་མའི་ཞབས་སར་བཅར་ནི་ཞིང་ཁར་སོན་བཏབ་ནི་དང་སྐྱེ་ཤིང་མེ་ཏོག་བཙུགས་ནི་འདི་ཚུ་ལེགས་ཤོམ་འདུག། ཨིན་རུང་གཉེན་རྐྱབ་ནི་དང་ཁྱིམ་ལཱ་གསརཔ་འགོ་བཙུགས་ནི་དེ་ལས་ཁྱིམ་ཐོག་བཀབ་ནི་འདི་ཚུ་མི་བཏུབ་པས། ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་བྱང་དེ་ལས་དྲོ་པ་གི་ཆུ་ཚོད་7་དང་སྐར་མ་37་ལས་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་3་པའི་གི་26་གཟའ་ཕུརཔ་ལས་གཟའ་སྐར་འཕྲོད་སྦྱོར་འདི་ཚུ་དྲོ་པ་ཆུ་ཚོད་9་དང་སྐར་མ་12་ཚུན་བཟངམ་ལས་ཞི་རྒྱས་དབང་དྲག་གི་རིམ་གྲོ་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་རིག་གནས་ཡིག་རྩིས་ལྷབ་ནི་གོ་གནས་གསརཔ་བཀོད་ནི་ཚོང་ལཱ་གསརཔ་འགོ་བཙུགས་ནི་གོང་མའི་ཞབས་སར་བཅར་ནི་ལས་བྱེད་བསྟུན་གྲོས་འབད་ནི་འདི་ཚུ་ལེགས་ཤོམ་འདུག། ཨིན་རུང་ཁྱིམ་གསརཔ་རྐྱབ་ནི་དང་མནའམ་གཏོང་ལེན་འབད་ནི་འདི་ཚུ་མི་བཏུབ་པས། ཏེ་ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་དེ་ལས་དྲོ་པ་གི་ཆུ་ཚོད་7་དང་སྐར་མ་13་ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་པས་ཟེར་ཞུ་ནི། འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་ཕྱི་རུ་ཆུ་ཚོད་6་གི་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ལས་རིམ་འདི་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ། སྤྱིར་སངས་རྒྱས་ཀྱི་བསྟན་པ་ཡུན་དུ་གནས་ཏེ་འཛམ་གླིང་སྐྱེ་འགྲོ་ཡོངས་ལུ་ཕན་བདེ་འབྱུང་ཐབས་དང་སྒོས་སུ་དཔལ་ལྡན་འབྲུག་པའི་རྒྱལ་ཁབ་འདི་ནང་དཔལ་མི་དབང་མངའ་བདག་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཅིང་རྒྱལ་བློན་འབངས་གསུམ་བདེ་སྐྱིད་ངང་དུ་གནས་ནི་དང་ལྷག་པར་དུ་དཔལ་མི་དབང་མངའ་བདག་རིན་པོ་ཆེའི་དགོངས་གཏེར་གྱི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ཐུགས་འདུན་རྣམས་གེགས་མེད་ལྷུན་གྱིས་འགྲུབ་ཐབས་ལུ་དམིགས་ཏེ་རང་ལུགས་གནམ་ལོ་མེ་ཕོ་རྟ་ལོ་རང་ཟླ་4པའི་ཚེས་8སྤྱི་ཟླ་5པའི་སྤྱི་ཚེས་24ལུ་སྦས་གླང་བྲག་ཀ་ཐོག་འོད་གསལ་བསམ་གཏན་གླིང་དགོན་སྡེ་ལུ་བཀའ་དགོངས་ཕུར་གསུམ་གྱི་མཆོད་རྟེན་ཆེན་མོའི་བཀྲ་ཤིས་རབ་གནས་གནང་ནི་དང་ཚེས་12ལས་18ཚུན་ཉིན་གྲངས་བདུན་གྱི་རིང་ལུ་བཛྲ་གུ་རུ་དུང་སྒྲུབ་དང་ཟངས་མདོག་དཔལ་རིའི་སྨོན་ལམ་བསགས་གནང་ནི་ཨིནམ་ལས་ཚེས་10དང་11ལུ་དབང་འདུས་ཆུ་འཛོམས་ས་ལས་སྦས་གླང་བྲག་ཚུན་སྣུམ་འཁོར་གྱི་ཞབས་ཏོག་ཡང་ཕུལ་ནི་ཨིནམ་ལས་དད་ཅན་ག་ར་བཛྲ་གུ་རུ་དུང་སྒྲུབ་དང་སྨོན་ལམ་གནང་སར་བྱོན་གནང་ཟེར་གསོལ་འདེབས་ཞུཝ་ཨིན་མས། ཁ་གསལ་གྱི་དོན་ལུ་1741010དང་ཡང་ཅིན་77463916གི་ཐོག་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་གློ་བུར་འགྲུལ་སྐྱོད་ཀྱི་གནས་སྟངས་ནང་འགྲོ་འགྲུལ་པ་ཚུ་ལུ་གྲོགས་རམ་འབད་ནི་ལུ་དམིགས་གཏད་བསྐྱེད་དེ་གློ་བུར་གྱི་འབྲེལ་བ་འཐབ་སའི་ལམ་ལུགས་ཅིག་འགོ་བཙུགས་ཡོདཔ་ཨིན་མས། གློ་བུར་གྱི་གྲོགས་རམ་དགོ་མི་འགྲོ་འགྲུལ་པ་ཚུ་གིས་ཐིམ་ཕུག་ལུ་འབད་བ་ཅིན་17124788དང་སྤ་རོ་ལུ་17171892ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གློ་བུར་རྒྱབ་སྐྱོར་གྱི་ཞབས་ཏོག་འདི་གཟའ་མིག་དམར་ལས་སྤེནམ་ཚུན་འབད་བ་ཅིན་ཕྱི་རུ་ཆུ་ཚོད་5ལས་9ཚུན་སྤྱོད་ཚུགས་ནི་དང་གཟའ་ཉིམ་དང་ཟླཝ་དེ་ལས་གཞུང་གི་ངལ་གསོའི་སྐབས་ལུ་འབད་བ་ཅིན་ཉིནམ་ཆུ་ཚོད་1ལས་9ཚུན་སྤྱོད་ཚུགས་ནི་ཨིན་མས། གོང་གི་འབྲེལ་བ་འཐབ་སའི་ཨང་གྲངས་ཚུ་གློ་བུར་ཞབས་ཏོག་གི་དོན་ལུ་རྐྱངམ་ཅིག་ཨིནམ་ལས་འབྲེལ་ཡོད་ཡོངས་ཀྱིས་གོང་གི་དུས་ཚོད་ཚུ་ནང་ཞབས་ཏོག་སྤྱོད་དགོ་པ་ཅིན་རྐྱངམ་ཅིག་ལག་ལེན་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་Fiber Monitoring and Service Assurance རིམ་ལུགས་གཟུགས་བཀོད་བཀྲམ་སྤེལ་བཙུགས་སྒྲིག་དེ་ལས་ལྟ་ཞིབ་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་5པའི་སྤྱི་ཚེས་28དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt དང་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ད་ལས་ཕར་འབྲུག་མི་ཚུ་གིས་འབྲུག་མཁའ་འགྲུལ་ལས་འཛིན་གྱི་ཞབས་ཏོག་ལེན་ཏེ་བྱ་སྟབས་བདེ་ཏོག་ཏོ་སྦེ་འཕུར་འགྲུལ་འབད་ཚུགས། དེ་ཡང་འབྲུག་མཁའ་འགྲུལ་གྱིས་Thai Airways དང་International Turkish Airlines གཉིས་དང་མཉམ་འབྲེལ་འབད་དེ་འཕུར་འགྲུལ་པ་ཚུ་འཇམ་ཏོག་ཏོ་སྦེ་འཛམ་གླིང་རྒྱལ་ཁབ་ཚུ་ནང་ལས་ཕར་འཕུར་འགྲུལ་འབད་ཚུགས་ནི་ཨིན་མས། ཁྱོད་ར་སྤ་རོ་རྒྱལ་སྤྱིའི་གནམ་གྲུ་ཐང་ལས་འཕུར་འགྲུལ་འབད་ནི་འགོ་བཙུགས་ཞིནམ་ལས་རང་འགྱོ་སའི་ས་གོ་ནང་མ་ལྷོད་ཚུན་ཚར་གཅིག་ལས་བརྒལ་འཛུལ་ཞུགས་འབད་མི་དགོ་ནི་ཨིནམ་མ་ཚད་དེ་གིས་རང་གི་འགྲོ་འགྲུལ་འབད་ནི་ལུ་ཁེ་ཕན་སྦོམ་སྦེ་ཡོདཔ་ཨིན། དེ་གིས་ཡང་མ་ཚད་པར་འཕུར་འགྲུལ་འབད་བའི་གི་ཚེ་རང་གི་ཅ་ལ་ཚུ་རང་འགྱོ་སའི་ས་གོའི་ཁ་བྱང་ཚུ་ཡང་བྲིས་ཏེ་ཡོདཔ་ལས་གནམ་གྲུ་གཅིག་ལས་གཅིག་སོར་བའི་ཚེ་ལོག་བཏོན་ནི་བཙུགས་ནི་ཚུ་གི་ཐད་ཁར་ཚ་གྱང་ལང་མི་དགོ། འབྲུག་མཁའ་འགྲུལ་དང་Thai Airways དེ་ལས་International Turkish Airlines ཚུ་བྱ་སྟབས་བདེ་ཏོག་ཏོ་སྦེ་ཡོདཔ་ལས་རང་དང་རང་གི་བཟའ་ཚང་ཚུ་གི་འཕུར་འགྲུལ་ཚུ་དུས་ཡུན་ཐུང་ཀུ་ཅིག་ནང་ལུ་དགའ་ཏོག་ཏོ་སྦེ་འབད་ཚུགས་ནི་ཨིནམ་ལས་ཤོག་འཛིན་ཚུ་འབྲུག་མཁའ་འགྲུལ་ཡིག་ཚང་དང་ཡང་ན་ཐིམ་ཕུག་དང་སྤ་རོ་གི་འབྲུག་མཁའ་འགྲུལ་ཡིག་ཚང་ནང་ལས་ཐོབ་ཚུགས་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འབྲུག་གཞུང་འཕྲུལ་རིག་ལས་སྡེ་དང་མཉམ་འབྲེལ་འབད་དེ་རྒྱལ་འཛིན་འཐག་རིག་སློབ་སྡེ་ནང་ལུ་སྦེ་སྤྱི་ཟླ་5པའི་སྤྱི་ཚེས་15ལས་16ཚུན་རྒྱལ་ཡོངས་འཕྲུལ་རིག་འགྲན་འཛོམས་དང་འགྲེམས་སྟོན་འགོ་དང་པ་འགོ་འདྲེན་འཐབ་ནི་དང་དེ་གི་ཤུལ་ལས་སྤྱི་ཟླ་5པའི་སྤྱི་ཚེས་17ལུ་འཛམ་གླིང་བརྒྱུད་འཕྲིན་དང་བརྡ་དོན་མི་སྡེའི་ཉིནམ་བརྩི་སྲུང་འབད་ནི་ཟེར་ཨིན་མས། ལས་རིམ་འདི་ནང་ལུ་རྒྱལ་སྤྱི་དང་རྒྱལ་ཡོངས་ལས་སྡེ་གཙོ་བོ་ཚུ་ནང་ལས་འཕྲུལ་རིག་གསརཔ་ཐོན་མི་ཚུ་འགྲེམས་སྟོན་འབད་ནི་ཨིནམ་མ་ཚད་བཟོ་གྲྭའི་ཁྱད་ཆོས་ཚུ་དང་གཅིག་ཁར་ཞལ་འཛོམས་ཀྱི་ལས་རིམ་ཚུ་ཡང་འགོ་འདྲེན་འཐབ་ནི་ཟེར་ཨིན་མས། འགྲེམས་སྟོན་ཞལ་འཛོམས་ནང་ག་ར་གིས་བཅའ་མར་གཏོགས་ཆོག་ནི་ཨིན་རུང་འགྲན་འཛོམས་ནང་ལུ་སྡོད་ས་ཚད་གཅིག་ལས་མེདཔ་ལས་བཅའ་མར་གཏོགས་ཏེ་ཡོད་མི་ཚུ་གིས་སྤྱི་ཟླ་5པའི་སྤྱི་ཚེས་14དྲོ་པ་ཆུ་ཚོད་11གི་ནང་འཁོད་ཐོ་བཀོད་འབད་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་ntce.bt ནང་ལུ་གཟིགས་ནི་དང་ཡང་ཅིན་ntce@bt.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཨི་ཊན་ཧའུསི་རྒྱལ་སྤྱིའི་ཤེས་རིག་སྡེ་ཚན་དང་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གཉིས་མཉམ་འབྲེལ་ཐོག་ལས་སྤྱི་ཟླ་5པའི་སྤྱི་ཚེས་30གི་དྲོ་པ་ཆུ་ཚོད་10ལས་ཉིནམ་ཆུ་ཚོད་12ཚུན་ཐིམ་ཕུག་ནོར་འཁྱིལ་Boutique Hotel and Spa ནང་ལུ་སྦེ་Eaton House Bhutan International School Experience Day འགོ་འདྲེན་འཐབ་ནི་ཟེར་ཨིན་མས། ཐོ་བཀོད་འདི་ཉིནམ་འདི་གི་དྲོ་པ་ཆུ་ཚོད་9དང་སྐར་མ་45ལས་འགོ་བཙུགས་ནི་ཨིནམ་ད་ཞལ་འཛོམས་འདི་ནང་ལུ་སློབ་གྲྭའི་ཤེས་རིག་གི་ཐབས་ལམ་དང་འབྲུག་ནང་འཁོད་ལུ་རྒྱལ་སྤྱིའི་ཤེས་རིག་གི་ལམ་ལུགས་རྒྱ་སྐྱེད་བཏང་ནི་སློབ་ཕྲུག་ཚུ་གི་དོན་ལུ་ས་གནས་ཀྱི་རིག་རྩལ་གོང་འཕེལ་དང་འཛམ་གླིང་གི་གནས་ཚད་ནང་ལུ་གོ་སྐབས་ཚུ་ལེན་ཚུགསཔ་བཟོ་ཐབས་ལུ་དམིགས་ཏེ་འགོ་འདྲེན་འཐབ་ནི་ཨིནམ་ལས་སྤྲོ་བ་ཡོད་མི་ཕམ་ཚུ་གིས་བཅའ་མར་གཏོགས་གནང་ཟེར་ཨིན་མས། ཐོ་བཀོད་འབད་ནིའི་དོན་ལུ་སྤྱི་ཟླ་5པའི་སྤྱི་ཚེས་15གི་ནང་འཁོད་eatonhouse.edu.sg/bhutan ནང་ལུ་གཟིགས་གནང་ཟེར་ཨིན་མས། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་ལྔ་པ་ལས་འགོ་བཙུགས་ཏེ་ཕོར་སི་ཊར་མན་ཆད་ཚད་མེད་འོས་འབབ་ཅན་གྱི་ཟ་ཁང་ཚུ་གི་སྐྱིན་འགྲུལ་ཚུ་ལུ་ལོ་རེ་ནང་སྐྱེད་བརྒྱ་ཆ་5གི་གྲོགས་རམ་བྱིན་མི་དེ་ཕར་འགྱངས་འབད་ནི་ཟེར་ཨིན་མས། གྲོགས་རམ་དེ་སྐྱིན་འགྲུལ་ལེན་མི་ཚུ་གིས་རང་སོའི་སྐྱིན་འགྲུལ་ལོག་བཏབ་ནི་འགོ་བཙུགས་ནི་སྦེ་ཐག་བཅད་མི་ཚུ་གི་དོན་ལུ་གཤམ་འཁོད་ཀྱི་འོས་འབབ་ཚད་གཞི་ཚུ་དང་འཁྲིལ་ཏེ་བྱིན་ནི་ཟེར་ཨིན་མས། དེ་ཡང་ཟ་ཁང་དེ་ཆོག་ཐམ་ཡོད་མི་དགོ་པའི་ཁར་ལྟ་བཤལ་ལས་ཁུངས་ཀྱིས་གནང་མི་ཆ་གནས་ཅན་གྱི་ལག་ཁྱེར་ཡང་དགོ་ཟེར་ཨིན་མས། དེ་མ་ཚད་ཟ་ཁང་དེ་ལྟ་བཤལ་ཐོ་བཀོད་ལམ་ལུགས་ལག་ལེན་འཐབ་དོ་ཡོདཔ་སྦེ་སྟོན་དགོ་ཟེར་ཨིན་མས། ཞུ་ཡིག་འབྲི་ཤོག་ཚུ་ཡོངས་འབྲེལ་འཆར་སྒོ་www.bob.bt ནང་ལས་ཕབ་ལེན་འབད་ཚུགས་ཟེར་ཨིནམ་ད་ཞུ་ཡིག་བཀང་ཡོད་པའི་འབྲི་ཤོག་ཚུ་གལ་མཁོ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་བདུན་པའི་སྤྱི་ཚེས་31གི་ནང་འཁོད་དངུལ་ཁང་ནང་ལུ་བཙུགས་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་ཉེ་འདབས་ཀྱི་ཡན་ལག་ཡིག་ཚང་ཚུ་ནང་ལུ་བྱོན་ནི་དང་ཡང་ཅིན་1712-0922ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཨི་ཊན་ཧའུསི་རྒྱལ་སྤྱིའི་ཤེས་རིག་སྡེ་ཚན་དང་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གཉིས་མཉམ་འབྲེལ་ཐོག་ལས་སྤྱི་ཟླ་ལྔ་པའི་སྤྱི་ཚེས་30གི་དྲོ་པ་ཆུ་ཚོད་10ལས་ཉིནམ་ཆུ་ཚོད་12ཚུན་ཐིམ་ཕུག་ནོར་འཁྱིལ་བུ་ཊིག་ཧོ་ཊེལ་ཨེནཌ་སི་པ་ནང་ལུ་སྦེ་Eaton House Bhutan International School Experience Day འགོ་འདྲེན་འཐབ་ནི་ཟེར་ཨིན་མས། ཐོ་བཀོད་དེ་ཉིནམ་དེ་གི་དྲོ་པ་ཆུ་ཚོད་9དང་སྐར་མ་45ལས་འགོ་བཙུགས་ནི་ཨིནམ་ད་ཞལ་འཛོམས་དེ་ནང་ལུ་སློབ་གྲྭའི་ཤེས་རིག་གི་ཐབས་ལམ་དང་འབྲུག་ནང་འཁོད་ལུ་རྒྱལ་སྤྱིའི་ཤེས་རིག་གི་ལམ་ལུགས་རྒྱ་སྐྱེད་བཏང་ནི་སློབ་ཕྲུག་ཚུ་གི་དོན་ལུ་ས་གནས་ཀྱི་རིག་རྩལ་གོང་འཕེལ་དང་འཛམ་གླིང་གི་གནས་ཚད་ནང་ལུ་གོ་སྐབས་ཚུ་ལེན་ཚུགསཔ་བཟོ་ཐབས་ལུ་དམིགས་ཏེ་འགོ་འདྲེན་འཐབ་ནི་ཨིནམ་ལས་སྤྲོ་བ་ཡོད་མི་ཕམ་ཚུ་གིས་བཅའ་མར་གཏོགས་གནང་ཟེར་ཨིན་མས། ཐོ་བཀོད་འབད་ནིའི་དོན་ལུ་སྤྱི་ཟླ་ལྔ་པའི་སྤྱི་ཚེས་15གི་ནང་འཁོད་eatonhouse.edu.sg/bhutan ནང་ལུ་གཟིགས་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འབྲུག་གཞུང་འཕྲུལ་རིག་ལས་སྡེ་དང་མཉམ་འབྲེལ་འབད་དེ་རྒྱལ་འཛིན་འཐག་རིག་སློབ་སྡེ་ནང་ལུ་སྦེ་སྤྱི་ཟླ་ལྔ་པའི་སྤྱི་ཚེས་15ལས་16ཚུན་རྒྱལ་ཡོངས་འཕྲུལ་རིག་འགྲན་འཛོམས་དང་འགྲེམས་སྟོན་འགོ་དང་པ་འགོ་འདྲེན་འཐབ་ནི་དང་དེ་གི་ཤུལ་ལས་སྤྱི་ཟླ་ལྔ་པའི་སྤྱི་ཚེས་17ལུ་འཛམ་གླིང་བརྒྱུད་འཕྲིན་དང་བརྡ་དོན་མི་སྡེའི་ཉིནམ་བརྩི་སྲུང་འབད་ནི་ཟེར་ཨིན་མས། ལས་རིམ་དེ་ནང་ལུ་རྒྱལ་སྤྱི་དང་རྒྱལ་ཡོངས་ལས་སྡེ་གཙོ་བོ་ཚུ་ནང་ལས་འཕྲུལ་རིག་གསརཔ་ཐོན་མི་ཚུ་འགྲེམས་སྟོན་འབད་ནི་ཨིནམ་མ་ཚད་བཟོ་གྲྭའི་ཁྱད་ཆོས་ཚུ་དང་གཅིག་ཁར་ཞལ་འཛོམས་ཀྱི་ལས་རིམ་ཚུ་ཡང་འགོ་འདྲེན་འཐབ་ནི་ཟེར་ཨིན་མས། འགྲེམས་སྟོན་ཞལ་འཛོམས་ནང་ག་ར་གིས་བཅའ་མར་གཏོགས་ཆོག་ནི་ཨིན་རུང་འགྲན་འཛོམས་ནང་ལུ་སྡོད་ས་ཚད་ཅིག་ལས་མེདཔ་ལས་བཅའ་མར་གཏོགས་ཏེ་ཡོད་མི་ཚུ་གིས་སྤྱི་ཟླ་ལྔ་པའི་སྤྱི་ཚེས་14དྲོ་པ་ཆུ་ཚོད་11གི་ནང་འཁོད་ཐོ་བཀོད་འབད་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་ntce.bt ནང་ལུ་གཟིགས་ནི་དང་ཡང་ཅིན་ntce@bt.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ད་ལས་ཕར་འབྲུག་མི་ཚུ་གིས་འབྲུག་མཁའ་འགྲུལ་ལས་འཛིན་གྱི་ཞབས་ཏོག་ལེན་ཏེ་བྱ་སྟབས་བདེ་ཏོག་ཏོ་སྦེ་འཕུར་འགྲུལ་འབད་ཚུགས། དེ་ཡང་འབྲུག་མཁའ་འགྲུལ་གྱིས་ཐའི་ཨེར་ཝེསི་དང་ཨིན་ཊར་ནེ་ཤ་ནཱལ་ཊར་ཀིཤ་ཨེར་ལའིནསི་གཉིས་དང་མཉམ་འབྲེལ་འབད་དེ་འཕུར་འགྲུལ་པ་ཚུ་འཇམ་ཏོག་ཏོ་སྦེ་འཛམ་གླིང་རྒྱལ་ཁབ་ཚུ་ནང་ལས་ཕར་འཕུར་འགྲུལ་འབད་ཚུགས་ནི་ཨིན་མས། ཁྱོད་ར་སྤ་རོ་རྒྱལ་སྤྱིའི་གནམ་གྲུ་ཐང་ལས་འཕུར་འགྲུལ་འབད་ནི་འགོ་བཙུགས་ཞིནམ་ལས་རང་འགྱོ་སའི་ས་གོ་ནང་མ་ལྷོད་ཚུན་ཚར་གཅིག་ལས་བརྒལ་འཛུལ་ཞུགས་འབད་མི་དགོ་ནི་ཨིནམ་མ་ཚད་དེ་གིས་རང་གི་འགྲོ་འགྲུལ་འབད་ནི་ལུ་ཁེ་ཕན་སྦོམ་སྦེ་ཡོདཔ་ཨིན། དེ་གིས་ཡང་མ་ཚད་པར་འཕུར་འགྲུལ་འབད་བའི་གི་ཚེ་རང་གི་ཅ་ལ་ཚུ་རང་འགྱོ་སའི་ས་གོའི་ཁ་བྱང་ཚུ་ཡང་བྲིས་ཏེ་ཡོདཔ་ལས་གནམ་གྲུ་གཅིག་ལས་གཅིག་སོར་བའི་ཚེ་ལོག་བཏོན་ནི་བཙུགས་ནི་ཚུ་གི་ཐད་ཁར་ཚ་གྱང་ལང་མི་དགོ། འབྲུག་མཁའ་འགྲུལ་དང་ཐའི་ཨེར་ཝེསི་དེ་ལས་ཨིན་ཊར་ནེ་ཤ་ནཱལ་ཊར་ཀིཤ་ཨེར་ལའིནསི་ཚུ་བྱ་སྟབས་བདེ་ཏོག་ཏོ་སྦེ་ཡོདཔ་ལས་རང་དང་རང་གི་བཟའ་ཚང་ཚུ་གི་འཕུར་འགྲུལ་ཚུ་དུས་ཡུན་ཐུང་ཀུ་ཅིག་ནང་ལུ་དགའ་ཏོག་ཏོ་སྦེ་འབད་ཚུགས་ནི་ཨིནམ་ལས་ཤོག་འཛིན་ཚུ་འབྲུག་མཁའ་འགྲུལ་ཡིག་ཚང་དང་ཡང་ན་ཐིམ་ཕུག་དང་སྤ་རོ་གི་འབྲུག་མཁའ་འགྲུལ་ཡིག་ཚང་ནང་ལས་ཐོབ་ཚུགས་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་Fiber Monitoring and Service Assurance རིམ་ལུགས་བཟོ་བཀོད་བཀྲམ་སྤེལ་བཙུགས་སྒྲིག་དེ་ལས་ལྟ་ཞིབ་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་ལྔ་པའི་སྤྱི་ཚེས་21གི་དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt དང་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་གློ་བུར་འགྲུལ་སྐྱོད་ཀྱི་གནས་སྟངས་ནང་འགྲོ་འགྲུལ་པ་ཚུ་ལུ་གྲོགས་རམ་འབད་ནི་ལུ་དམིགས་གཏད་བསྐྱེད་དེ་གློ་བུར་གྱི་འབྲེལ་བ་འཐབ་སའི་ལམ་ལུགས་ཅིག་འགོ་བཙུགས་ཡོདཔ་ཨིན་མས། གློ་བུར་གྱི་གྲོགས་རམ་དགོ་མི་འགྲོ་འགྲུལ་པ་ཚུ་གིས་ཐིམ་ཕུག་ལུ་འབད་བ་ཅིན་17124788དང་སྤ་རོ་ལུ་17171892ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གློ་བུར་རྒྱབ་སྐྱོར་གྱི་ཞབས་ཏོག་འདི་གཟའ་མིག་དམར་ལས་སྤེནམ་ཚུན་འབད་བ་ཅིན་ཕྱི་རུ་ཆུ་ཚོད་5ལས་9ཚུན་སྤྱོད་ཚུགས་ནི་དང་གཟའ་ཉིམ་དང་ཟླཝ་དེ་ལས་གཞུང་གི་ངལ་གསོའི་སྐབས་ལུ་འབད་བ་ཅིན་ཉིནམ་ཆུ་ཚོད་1ལས་9ཚུན་སྤྱོད་ཚུགས་ནི་ཨིན་མས། གོང་འཁོད་འབྲེལ་བ་འཐབ་སའི་ཨང་གྲངས་ཚུ་གློ་བུར་ཞབས་ཏོག་གི་དོན་ལུ་རྐྱངམ་ཅིག་ཨིནམ་ལས་འབྲེལ་ཡོད་ཡོངས་ཀྱིས་གོང་འཁོད་དུས་ཚོད་ཚུ་ནང་ཞབས་ཏོག་སྤྱོད་དགོ་པ་ཅིན་རྐྱངམ་ཅིག་ལག་ལེན་འཐབ་གནང་ཟེར་ཨིན་མས། སྤྱིར་སངས་རྒྱས་ཀྱི་བསྟན་པ་ཡུན་དུ་གནས་ཏེ་འཛམ་གླིང་སྐྱེ་འགྲོ་ཡོངས་ལུ་ཕན་བདེ་འབྱུང་ཐབས་དང་སྒོས་སུ་དཔལ་ལྡན་འབྲུག་པའི་རྒྱལ་ཁབ་འདི་ནང་དཔལ་མི་དབང་མངའ་བདག་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཅིང་རྒྱལ་བློན་འབངས་གསུམ་བདེ་སྐྱིད་ངང་དུ་གནས་ནི་དང་ལྷག་པར་དུ་དཔལ་མི་དབང་མངའ་བདག་རིན་པོ་ཆེའི་དགོངས་གཏེར་གྱི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ཐུགས་འདུན་རྣམས་གེགས་མེད་ལྷུན་གྱིས་གྲུབ་ཐབས་ལུ་དམིགས་ཏེ་རང་ལུགས་གནམ་ལོ་མེ་ཕོ་རྟ་ལོ་རང་ཟླ་བཞི་པའི་ཚེས་8 སྤྱི་ཟླ་ལྔ་པའི་སྤྱི་ཚེས་24ལུ་སྦས་གླང་བྲག་ཀ་ཐོག་ཡོད་སྲོལ་བསམ་གཏན་གླིང་དགོན་སྡེ་ལུ་བཀའ་དགོངས་ཕུར་གསུམ་གྱི་མཆོད་རྟེན་ཆེན་མོའི་བཀྲ་ཤིས་རབ་གནས་གནང་ནི་དང་ཚེས་12ལས་18ཚུན་ཉིན་གྲངས་བདུན་གྱི་རིང་ལུ་བཛྲ་གུ་རུ་དུང་སྒྲུབ་དང་ཟངས་མདོག་དཔལ་རིའི་སྨོན་ལམ་བསགས་གནང་ནི་ཨིནམ་ལས་ཚེས་10དང་11ལུ་དབང་འདུས་ཆུ་འཛོམས་ས་ལས་སྦས་གླང་བྲག་ཚུན་སྣུམ་འཁོར་གྱི་ཞབས་ཏོག་ཡང་ཕུལ་ནི་ཨིནམ་ལས་དད་ཅན་ག་ར་བཛྲ་གུ་རུ་དུང་སྒྲུབ་དང་སྨོན་ལམ་གནང་སར་བྱོན་གནང་ཟེར་གསོལ་འདེབས་ཞུཝ་ཨིན་མས། ཁ་གསལ་གྱི་དོན་ལུ་1741010དང་ཡང་ཅིན་774639169གི་ཐོག་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་ལྔ་པ་ལས་འགོ་བཙུགས་ཏེ་ཕོར་སི་ཊར་མན་ཆད་ཚུད་མི་འོས་འབབ་ཅན་གྱི་ཟ་ཁང་ཚུ་གི་སྐྱིན་འགྲུལ་ཚུ་ལུ་ལོ་རེ་ནང་སྐྱེད་བརྒྱ་ཆ་5གི་གྲོགས་རམ་བྱིན་མི་འདི་ཕར་འགྱངས་འབད་ནི་ཟེར་ཨིན་མས། གྲོགས་རམ་འདི་སྐྱིན་འགྲུལ་ལེན་མི་ཚུ་གིས་རང་སོའི་སྐྱིན་འགྲུལ་ལོག་བཏབ་ནི་འགོ་བཙུགས་ནི་སྦེ་ཐག་བཅད་མི་ཚུ་གི་དོན་ལུ་གཤམ་འཁོད་ཀྱི་འོས་འབབ་ཚད་གཞི་ཚུ་དང་འཁྲིལ་ཏེ་བྱིན་ནི་ཟེར་ཨིན་མས། དེ་ཡང་ཟ་ཁང་འདི་ཆོག་ཐམ་ཡོད་མི་དགོ་པའི་ཁར་ལྟ་བཤལ་ལས་ཁུངས་ཀྱིས་གནང་མི་ཆ་གནས་ཅན་གྱི་ལག་ཁྱེར་ཡང་དགོ་ཟེར་ཨིན་མས། དེ་མ་ཚད་ཟ་ཁང་འདི་ལྟ་བཤལཔ་ཐོ་བཀོད་ལམ་ལུགས་ལག་ལེན་འཐབ་དོ་ཡོདཔ་སྦེ་སྟོན་དགོ་ཟེར་ཨིན་མས། ཞུ་ཡིག་འབྲི་ཤོག་ཚུ་ཡོངས་འབྲེལ་འཆར་སྒོ་www.bob.bt ནང་ལས་ཕབ་ལེན་འབད་ཚུགས་ཟེར་ཨིནམ་ད་ཞུ་ཡིག་བཀང་ཡོད་པའི་འབྲི་ཤོག་ཚུ་གལ་མཁོ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་བདུན་པའི་སྤྱི་ཚེས་31གི་ནང་འཁོད་དངུལ་ཁང་ནང་ལུ་བཙུགས་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་ཉེ་འདབས་ཀྱི་ཡན་ལག་ཡིག་ཚང་ཚུ་ནང་ལུ་བྱོན་ནི་དང་ཡང་ཅིན་17120922ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྐུ་གཟུགས་བཟང་པོ་ལགས། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ། ད་ད་རེས་ང་བཅས་གྲོས་བསྡུར་གྱི་རིམ་པ་ཅིག་འགོ་འདྲེན་འཐབ་སྟེ་གི་སྦེ་ཕུལ་དོ་ཟེར་ཞུ་ནི་ལགས། ད་གྲོས་བསྡུར་གྱི་རིམ་པ་ཟེརཝ་ད་ལུ་ད་རེས་ཀྱི་དོན་ཚན་འདི་ཨིན་པ་ཅིན་གསོ་བ་དང་འབྲེལ་བ་ཡོད་མི་ཅིག་ཨིན་ཟེར། ཏེ་གལ་ཆོག་ཚུ་དང་གྲོས་བསྡུར་འདི་དྲག་ཤུགས་ཀྱི་གནོད་པ་དང་ཉེན་ཁ་སྔོན་འགོག་གི་ཐབས་ལམ་ཚུ་ཏེ་ག་དེ་སྦེ་ར་སྟོན་ཏེ་གི་སྦེ་མཛད་དགོཔ་ཡོདཔ་ཨིན་ན་གུ་གཞི་བཟུང་སྟེ་གི་སྦེ་གྲོས་བསྡུར་གྱི་རིམ་པ་ཅིག་ཕུལ་གེ་ཟེར་ཞུ་ནི། དེ་གི་དོན་ལུ་དང་པ་ར་ང་ར་གི་སྐུ་མགྲོན་འདི་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་སྙིང་ནད་མཁས་མཆོག་ཌོག་ཊར་མ་ཧེཤ་གུ་རུང་ལགས། ནཱ་དུས་ཚོད་བཏོན་བྱོན་གནང་མི་ལུ་བྱོན་པ་ལེགས་སོ། དེ་བཟུམ་སྦེ་ར་གསོ་བའི་ལྷན་ཁག་མི་མང་གསོ་བའི་ལས་ཁུངས་ནང་ལས་ལས་རིམ་གཙོ་འཛིན་འགོ་དཔོན་ཨོམ་དཀར་ཆུང་བྱོན་པ་ལེགས་སོ། དེ་ལས་དེ་བཟུམ་སྦེ་ར་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་ཟས་བཅུད་མཁས་མཆོག་བསྟན་འཛིན་དབང་ཕྱུག། དེ་ལས་གཅིག་འདི་ང་བཅས་ར་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་ར་ཨིན་ལགས། དངོས་ཁམས་སྨན་བཅོས་མཁས་མཆོག་རྡོ་ཕུ་ཚེ་རིང་། ནཱ་བཞི་གིས་ད་རེས་དུས་ཚོད་བཏོན་གནང་བྱོན་གནང་མི་ལུ་བྱོན་པ་ལེགས་སོ་བཀའ་དྲིན་ཆེ་ཟེར། ད་དང་པ་ར་ང་ནཱ་དྲུང་འཚོ་ལས་སྦེ་འགོ་བཙུགས་དགོ་འདྲས་ཟེར་ལགས། ད་ཁྲག་ཤུགས་ཟེར་མི་འདི་ནད་གཞི་ག་བཟུམ་ཅིག་ཨིན་ན་ག་ཅི་ཨིན་ན་ཟེར་མི་ཅིག་མི་གིས་མཁྱེན་པ་ཅིན་གོ་བརྡ་ལེགས་ཤོམ་སྦེ་སྤྲོད་ཚུགས་ནི་འདྲས་ཟེར། ཁྲག་ཤུགས་ཟེར་མི་འདི་ག་ཅི་ཨིན་ན་ཟེར་མི་ཅིག། ལགས་སོ། དང་པ་ར་འབྲུག་རྒྱང་བསྒྲགས་ལས་འཛིན་གྱིས་གོ་སྐབས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། དེ་དང་གཅིག་ཁར་ད་ལས་རིམ་གཟིགས་གནང་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ཏེ་མ་པ་ཁྲག་ཤུགས་ཟེར་མི་གི་ནད་གཞི་འདི་ང་བཅས་ར་གི་གཟུགས་ཁ་ལུ་ཁྲག་གི་ཤུགས་འདི་མཐོ་དྲགས་སྦེ་ཡར་སོང་པ་ཅིན་ཨ་ནི་ལུ་ཁྲག་ཤུགས་ཟེར་སླབ་ཨིན་ལགས། ད་ཚད་འཛིན་འདི་ག་དེམ་ཅིག་སྦེ་ཁྲག་ཤུགས་སྦེ་བརྩིཝ་ཨིན་ན་ཟེར་བ་ཅིན་ཡར་ཐོག་ཁ་གི་140དང་ད་མར་འོག་གི་འདི་90ལས་བརྒལ་སོང་པ་ཅིན་ཁྲག་ཤུགས་སྦེ་བརྩིཝ་ཨིན་ལགས། ཏེ་མ་པ་ཁྲག་ཤུགས་འདི་མ་པ་ག་ཅི་སྦེ་ཐོབ་ག་ཅི་ལས་བརྟེན་ཏེ་ཐོབ་ཨིན་ན་ཟེར་བ་ཅིན་མ་པ་ང་བཅས་ར་གིས་བསྒྱུར་བཅོས་འབད་བཏུབ་པའི་རྒྱུ་རྐྱེན་དང་བསྒྱུར་བཅོས་འབད་མ་བཏུབ་པའི་རྒྱུ་རྐྱེན་འདི་ཚུ་ཡོདཔ་ཨིན་ལགས། ཏེ་བསྒྱུར་བཅོས་འབད་མ་བཏུབ་མི་རྒྱུ་རྐྱེན་འདི་ང་བཅས་ར་གི་ཨེ་ཇིང་ལགས། ལོ་རྒསཔ་ད་ལུ་ལོ་རྒསཔ་ད་ལུ་ང་བཅས་ར་གི་ཁྲག་གི་རྩ་འདི་ཚུ་ཡང་སྲ་ཀྲག་འགྱོ་ནི། དེ་དང་གཅིག་ཁར་ང་བཅས་ར་གི་ཕམ་སྤུན་ཆ་ལུ་ཡོད་པ་ཅིན་ཏེ་རིགས་ནང་ལུ་ཡོད་པ་ཅིན་ཏེ་རང་ལུ་ཡང་ཐོབ་ནི་གི་ཉེན་ཁ་ལགས། ཏེ་དེ་ཚུ་འདི་བསྒྱུར་བཅོས་འབད་མ་བཏུབ་པའི་རྒྱུ་རྐྱེན་འདི་ཚུ་ཨིན་མས་ལགས། ཏེ་བསྒྱུར་བཅོས་འབད་ཚུགས་པའི་རྒྱུ་རྐྱེན་འདི་ག་ཅི་ར་ཡོདཔ་ཟེར་བ་ཅིན་གཅིག་འདི་ཚད་ལས་བརྒལ་བའི་ གསར་པ་ཅིག་ལགས། ཨ་ནི་ལས་བརྟེན་ཏེ་གཉིས་པ་ཟེརཝ་ད་གཟུགས་ཁར་ཨ་ནི་གཟུགས་ལུས་སྦྱོང་མ་འབད་བར། དེ་ལས་ལུས་སྦྱོང་མ་འབད་བར་གཟུགས་མ་སྤར་བར་སྡོད་ཡུན་རིངམོ་སྦེ་སྡོདཔ་ལས་བརྟེན་ཏེ་གིས་ཏེ་གཟུགས་ཁར་ཉམས་ཐག་ཚད་ལས་བརྒལ་བའི་ཉམས་ཐག་ཨ་ནི་འབདཝ་ད་ལུ་ཏེ་ཁྲག་ཤུགས་མཐོ་ནི་གི་ཉེན་ཁ་འདི་སྦོམ་འབྱུང་མས་ཟེར་ཞུ་ནི་ལགས། དེ་དང་གཅིག་ཁར་ལུ་ད་ཏམ་ཁུ་དང་དེ་ལས་ཆང་མངམ་སྦེ་བཞེསཔ་ད་ལུ་དེ་ལས་བརྟེན་ཏེ་གིས་ཁྲག་ཤུགས་མཐོ་ནི་གི་ཉེན་ཁ་འབྱུང་ཡི་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ད་མར་ལོག་འཕྲོ་མཐུད་དེ་གིས་སྦེ་གོ་སྐབས་ཕུལ་གེ། ད་ལྟོ་གི་ནང་ལུ་མི་མང་གསོ་བའི་ལས་ཁུངས་ཀྱི་ལས་རིམ་གཙོ་འཛིན་འགོ་དཔོན་འོགམ་ལུ་ད་དང་ཞག་གཅིག་ཁ་ལས་ང་བཅས་ར་རྒྱལ་ཡོངས་ཀྱི་གནས་ཚད་ཁར་ལུ་ཏེ་འབུ་ཉེན་མེད་པའི་གི་ནད་གཞི་ཚུ་བརྟག་དཔྱད་འབད་འབདཝ་ད་ལུ་ཁྲག་ཤུགས་ཀྱི་འདི་ཚ་གྱང་ལང་ཤོས་ཅིག་ཨིན་པས་ཟེར། ཨ་ནི་འབདཝ་ད་ལུ་བརྟག་ཞིབ་འབད་བའི་གི་གྲུབ་འབྲས་ནང་ལུ་ཏེ་ཁྲག་ཤུགས་ཀྱི་གནས་སྟངས་ཅིག་ག་དེ་སྦེ་ར་ཐོན་ཏེ་ཡོད་ག་གི་ཁ་གསལ་ཅིག་རྐྱབ་གནང་ཟེར། ལགས་སོ་ལགས། ཏེ་ད་རེས་རྒྱང་བསྒྲགས་ཀྱི་ཁ་ཐུག་ལས་ང་བཅས་གསོ་བའི་ལྷན་ཁག་ལུ་ཏེ་མ་བུའི་གི་ནད་གཞི་གི་གོ་བརྡ་གི་ལས་རིམ་བཟུམ་སྦེ་གོ་བརྡ་སྤེལ་ནི་གི་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཞུ་གེ་ལགས། ད་མ་པ་ང་བཅས་ར་གི་རྒྱལ་ཁབ་ནང་ལུ་ད་རེས་ནངས་པ་སྟབས་མ་བདེཝ་སྦོམ་ཤོས་ར་མ་བུའི་གི་ནད་གཞི་གི་གྲལ་ཁ་ལས་ཁྲག་ཤུགས་ཀྱི་ནད་གཞི་འདི་མཐོ་དྲགས་སྦེ་ཡོདཔ་ལས་བརྟེན་ཏེ་གིས་སྦེ་འདི་ནང་ལུ་ལྷན་ཁག་གི་ཁ་ཐུག་ལས་འབད་དེ་འབད་རུང་ད་ལས་རིམ་ལས་སྣ་གནམ་མེད་ས་མེད་ཁག་ཆེཝ་སྦེ་ར་བརྩིས་ཏེ་གིས་སྦེ་ང་བཅས་ར་གི་འབྲུག་རྒྱལ་ཁབ་ཀྱི་རྫོང་ཁག་20་ག་ར་ནང་ལུ་སྦེ་ཏེ་གསོ་བའི་གི་བརྟག་ཞིབ་ཏེ་མ་བུའི་གི་ནད་གཞི་བརྟག་ཞིབ་འབད་ནི་གི་འདི་བདུན་ཕྲག་གསུམ་གྱི་རིང་ལུ་འགོ་འདྲེན་འཐབ་ཅི་ཞུ་ནི་ལགས། དེ་ཡང་དབྱིན་ཟླ་11་པའི་གི་དབྱིན་ཚེས་14་ལས་ཏེ་དབྱིན་ཟླ་12་པའི་གི་དབྱིན་ཚེས་7་བདུན་ཕྲག་གསུམ་གྱི་རིང་ལུ་བརྟག་ཞིབ་འབད་བའི་གི་ནམ་དུས་ལུ་ད་འདི་ནང་ལུ་ང་བཅས་ར་གི་རྫོང་ཁག་ག་ར་ནང་ལས་སྙན་ཞུ་ག་ར་བསྡུ་འབདཝ་ད་ལུ་འདི་ནང་ལུ་ཁྲག་ཤུགས་ཡོད་མི་གི་འབད་བ་ཅིན་ད་ང་བཅས་ར་གི་བསྡོམས་ཏེ་གིས་སྦེ་ག་དེམ་ཅིག་དེ་ཅིག་ང་བཅས་ཀྱིས་དབྱེ་ཞིབ་འདི་ནང་ལུ་ཞིབ་དཔྱད་འབད་ནུག་ཟེར་བ་ཅིན་213,000་ལྷགཔ་ཅིག་འདི་ང་བཅས་ཀྱི་མ་བུའི་ནད་གཞི་གི་འདི་ནང་ལུ་ང་བཅས་ཀྱིས་བརྟག་ཞིབ་འབད་ནུག། དེ་གི་གྲལ་ཁ་ལས་ད་ནད་འབུབ་ཟེར་རུང་ནད་གཞི་ང་བཅས་ཀྱི་ཁྲག་ཤུགས་ཡོད་མི་འབད་བ་ཅིན་9,000་ལྷགཔ་ཅིག་ཁྲག་ཤུགས་ཡོད་པའི་གི་ངོས་འཛིན་འབད་དེ་གིས་སྦེ་ཏེ་ང་བཅས་ར་སྨན་ཁང་ཡོད་མི་ག་ར་ནང་ལུ་ད་ལྟོ་ནད་ཁྲག་ཤུགས་མཐོ་སྟེ་ཡོད་མི་མི་ངོམ་འདི་ཚུ་ང་བཅས་ཀྱི་སྨན་བཅོས་ཀྱི་རིམ་པ་ནང་ལུ་བཙུགས་ཏེ་གིས་ཡོད་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ད་མར་ནཱ་ལུ་ཡང་གོ་སྐབས་ཅོག་ར་འཐདཔ་སྦེ་ཕུལ་འོང་ལགས། ད་ལྟོ་གི་ནང་ང་ཟས་བཅུད་མཁས་མཆོག་ལུ་ད་ང་བཅས་ར་འབྲུག་པའི་གི་བཞེས་སྒོ་བཟའ་ཐངས་ལས་བརྟེན་ཏེ་གིས་སྦེ་ཁྲག་ཤུགས་ཀྱི་ནད་གཞི་འདི་ཐོབ་ཨིན་པས་ཟེར་དར་ཁྱབ་འདི་ཨ་ནི་སྦེ་འདུག་ཟེར། འདི་བདེན་རྫུན་ཅིག་ག་དེ་སྦེ་ཡོད་ག། ང་བཅས་ར་བཟའ་ཐངས་ལས་བརྟེན་ཏེ་གིས་སྦེ་ཉེན་ཁ་དེ་ཚུན་ཚོད་ར་འབྱུང་མི་གུ་ཁ་གསལ་དུམ་གྲ་ཅིག་རྐྱབ་སྟེ་གིས་སྦེ་གསུང་ཚུགས་པ་ཅིན། ལགས། དང་པ་ར་འབྲུག་རྒྱང་བསྒྲགས་ལས་འཛིན་དང་ཏེ་གསོ་བའི་ལྷན་ཁག་ལུ་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ལགས། ཏེ་ད་འབྲུག་མི་རྒྱང་བསྒྲགས་གཟིགས་བཞུགས་མི་ག་ར་ལུ་ཏེ་ད་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ད་ནཱ་གིས་དྲི་བ་བཀོད་དོ་བཟུམ་སྦེ་ལགས། ང་བཅས་ར་གི་ད་བཟའ་འཐུང་ཟེརཝ་ད་ལུ་ཏེ་འདི་ནང་ལུ་ཏེ་རྒྱུ་རྐྱེན་གཅིག་ཏེ་བཟའ་འཐུང་ནང་ལུ་བཞེས་སྒོ་གི་བཅུད་འདི་ལེགས་ཤོམ་སྦེ་སྤེལ་བཟའ་མ་ཚུགསཔ་ལས་བརྟེན་ཏེ་གིས་སྦེ་ཏེ་ནད་གཞི་འདྲཝ་མ་འདྲཝ་འབུ་ནད་མེད་པའི་ནད་གཞི་འདི་ཚུ་ཏེ་སྤྱིར་བཏང་གི་མ་པ་ཨིང་སྐད་ནང་འབད་བ་ཅིན་lifestyle related disease ཟེར་སྨོ་ལགས། འཚོ་བ་གནས་སྟངས་ཀྱི་ནད་གཞི་ཟེར་ཞུཝ་མས་ལགས། ང་བཅས་དྲོ་པ་ལོང་ཞིནམ་ད་ཕྱི་རུ་མ་ཉལ་ཚུན་ཚོད་ཀྱི་བར་ན་ལུ་ལཱ་དང་བྱ་བ་ག་ཅི་ར་འབད་ནི་ཡོདཔ་ཨིན་ན་ཨ་ནི་ལུ་ཏེ་ཅིག་བཞེས་སྒོ་འདི་ང་བཅས་འདི་ནང་ལུ་འཚོ་བ་གནས་སྟངས་ཀྱི་རྒྱུ་རྐྱེན་ནང་ལུ་ཚུདཔ་མས་པ་ལགས། ད་བཞེས་སྒོ་བཟའ་ཐངས་ཀྱི་ཐད་ཁར་ལུ་འབད་བ་ཅིན་ང་བཅས་ར་གི་ཏེ་ད་འབྲུག་པའི་གི་བཞེས་སྒོ་འདི་ལུ་མཇལ་ལྟ་བ་ཅིན་ཏེ་ད་ཚྭ་འདི་མ་པ་ལས་ར་ད་མངམ་སྦེ་བཞེསཔ་སྦེ་ཏེ་དེ་སྦེ་ཞིབ་འཚོལ་ཏེ་གནམ་ལོ་2019་གི་འབུ་ནད་མེད་པའི་ནད་གཞི་གི་རྒྱུ་རྐྱེན་གྱི་ཞིབ་འཚོལ་དང་འཁྲིལ་བ་ཅིན་བརྒྱ་ཆ་ལས་ཡོདཔ་ཅིག་ང་བཅས་ད་འཛམ་གླིང་གསོ་བའི་སྤྱི་ཚོགས་ལས་འབད་བ་ཅིན་རོགས་གྲམ་5་གི་རྩིས་བཟའ་དགོ་ཟེར་ཨིན་པས་ལགས། ཨེམ་ཅིག་ལས་བརྒལ་ནི་མི་འོང་ཟེར། ཏེ་ནཱ་གི་ཞིབ་འཚོལ་དང་འཁྲིལ་བ་ཅིན་གྲམ་9་ལས་ལྷགཔ་སྦེ་ལགས། ཚྭ་གི་བཅུད་ད་ཨ་ནེམ་ཅིག་བཟའ་སྡོད་ནུག། དེ་ལས་གནམ་ལོ་2023་གི་གསོ་བའི་གི་ཞིབ་འཚོལ་ཅིག་དང་འཁྲིལ་བ་ཅིན་འདི་8.5གི་རྩིས་ཏེ་ཨ་ནེ་སྦེ་བཟའ་སྡོད་ནུག་ཟེར་ལགས། ཏེ་ད་ཚྭ་ཟེརཝ་ད་ལུ་ཚྭ་རྐྱངམ་ཅིག་མེན་མས་པ་ལགས། ང་བཅས་ཀྱི་འདི་ནང་ལུ་བཞེས་སྒོ་བཟའ་ཐངས་ར་ང་བཅས་ཀྱིས་བསྒྱུར་བཅོས་འགྱོ་མ་ཚུགས་པར་འདུག་པ་ལགས། ད་ང་བཅས་ར་གི་འཚོ་བ་གནས་སྟངས་འབདཝ་ད་ལུ་ད་ད་རེས་ནངས་པ་རྒྱལ་ཁབ་ཡར་རྒྱས་དང་འཁྲིལ་མི་འདི་ཚུ་ག་ར་ཁྲོམ་ཁ་ལས་ཕར་སྡོད་ཕར་དང་ཚུར་འགྱོཝ་ད་ཡང་ཏེ་སྣུམ་འཁོར་ནང་འགྱོ་སྦེ་འཚོ་བ་གནས་སྟངས་འདི་བསྒྱུར་བཅོས་ཡར་སོང་སྦེ་བཞེས་སྒོ་བཟའ་ཐངས་འདི་ང་བཅས་ཏེ་མི་ནགཔ་འདི་ཚུ་གི་བཞེས་སྒོ་བཟའ་ཐངས་བཟུམ་སྦེ་ར་ཏེ་བཞེས་སྒོ་གི་ལྟོ་གི་ཚད་གཞི་འདི་མངམ་སྦེ་བཟའ། བཞེས་སྒོ་འདི་གནམ་མེད་ས་མེད་ཚིག་ཚིག་སྔོ་སྔོ་འདི་ཚུ་བཟའ། དེ་ལས་བྱོ་ལ་ཚྭ་ཟེར་ང་བཅས་ཀྱིས་ཚྭ་འདི་རྐྱངམ་ཅིག་ལོངས་སྤྱོདཔ་མས་པ་ལགས། བྱོ་ལ་གི་དོན་ལུ། དེ་བཞིན་བསྒྱུར་བཅོས་རྐྱབ་སའི་གི་ས་གོ་འདི་ལེ་ཤ་འདུག་པ་ལགས། ཚྭ་གི་ཚབ་མ་སྦེ་ད་རུང་རོགས་ཚྭ་ཟེརཝ་ད་ལུ་ད་རུང་ཨིང་སྐད་ནང་འབད་བ་ཅིན་ང་བཅས་ཀྱིས་སོ་ཌི་ཡམ་ཟེར་སླབ་མས་ལགས། ཚྭ་ནང་ཡོད་མི་གི་བཅུད། ཏེ་ངོ་མ་འདི་ར་ཨ་ནི་སོ་ཌི་ཡམ་ཟེར་མི་འདི་ཨིན་པས་པ་ལགས། ད་ ད་འདི་ནང་ལུ་འདི་ཚྭ་འདི་རྐྱངམ་ཅིག་ནང་ལས་མེན་པར་གཞན་མི་ད་རུང་ཚོགས་སྒྲིག་མེད་མི་གི་བཞེས་སྒོ་རྣམ་པ་མ་འདྲཝ་ལེ་ཤ་འདུག་པ་ལགས། ཨ་ནི་བཟུམ་འདི་ཚུ་ཡང་ང་བཅས་ཀྱིས་ཚད་ལས་བརྒལ་སྦེ་ལོངས་སྤྱོད། ཏེ་ད་ལྟོ་ཚོདམ་རྐྱངམ་ཅིག་ནང་མེན་པར་འདི་ནང་ལུ་འགྱོ་དགོ་པའི་གི་ཏེ་ད་གཞན་མི་གི་རིགས་སྨོ་ལགས། ད་ང་བཅས་ཀྱིས་དར་ཚི་ཅིག་གི་བླུག་ནི་མེད་རུང་ཡང་ང་བཅས་ར་གི་གཡུས་ཁ་ལས་ཐོན་མི་གི་བའི་གི་དར་ཚི་འདི་མེན་པར་ཞིནམ་ལས་པེ་ཀེཊ་ནང་འོང་མི་གི་དར་ཚི་འདི་ཚུ་གཞན་མི་སྨོ་ལགས། འདི་ནང་ལུ་ཡང་གནམ་མེད་ས་མེད་ཚྭ་ནང་ཡོད་མི་གི་བཅུད་སོ་ཌི་ཡམ་ཟེར་མི་འདི་ཚུ་ཚད་ལས་བརྒལ་སྦེ་འདུག། དེ་ལས་པེ་ཀེཊ་ནང་འོང་མི་གི་བཞེས་སྒོ་གི་རིགས་འདི་ཚུ་ད་མེ་གི་ལོ་ཝ་ཝའི་ལོ་དེ་ལས་ཨ་ནི་བཟུམ་འདི་ཚུ་ནང་ལུ་ཨ་ནི་སོ་ཌི་ཡམ་ཟེར་མི་གི་བཅུད་འདི་གནམ་མེད་ས་མེད་ཚད་ལས་བརྒལ་སྦེ་ལགས། སོ་ཨ་ནི་བཟུམ་ཡོདཔ་ད་ལུ་རང་གི་བཟའ་འཐུང་འདི་བསྒྱུར་བཅོས་རྐྱབ་ཚུགས་པ་ཅིན་འདི་ནང་ལུ་འདི་གིས་འབད་སྦེ་ཏེ་ཁྲག་ཤུགས་ཀྱི་ནད་གཞི་འདི་བཀག་ཐབས་འབད་ནི་ནང་ལུ་ཏེ་ཆ་རོགས་འདི་འབད་ར་འབད་ནི་མས་ཟེར་ལགས། ལགས། རང་གི་བཟའ་ཐངས་དང་སྤྱོད་ཐངས་ལས་བརྟེན་ཏེ་གིས་སྦེ་མར་ཕབ་རྐྱབ་ཚུགས་པས་ཟེར། ད་ཅི་འདི་ཁྲག་ཤུགས་ཟེར་བའི་སྒང་ལས་ཁྲག་ཤུགས་ཡོད་མི་འབད་རུང་ཐོབ་ནི་གི་ཉེན་ཁ་ཡོད་མི་འབད་རུང་ད་རུང་ཡང་ང་བཅས་ར་མི་སྡེ་ནང་ལུ་དར་ཁྱབ་ཅིག་ལུས་སྦྱོང་འདི་གནམ་མེད་ས་མེད་ཁག་ཆེ་ཟེར། ཨ་ནི་འབདཝ་ད་ནཱ་དངོས་ཁམས་སྨན་བཅོས་ཀྱི་ཁ་ཐུག་ལས་ཅིག་ཨ་ནི་ཅིག་གསན་གནང་ཟེར། ད་ཁྲག་ཤུགས་ཀྱི་ནད་གཞི་མར་ཕབ་རྐྱབ་ནི་གི་འབད་རུང་ཉེན་ཁ་དང་གནོད་པ་མར་ཕབ་རྐྱབ་ནི་གི་འབད་རུང་དུས་རྒྱུན་གྱི་ལུས་སྦྱོང་ཁག་ཆེ་ཧིང་ཅིག་ངོ་སྤྲོད་བཟུམ་ཅིག་སྦེ་གསུང་གནང་ཟེར། ལགས་སོ་ལགས། དང་པ་ར་རྒྱང་མཐོང་གཟིགས་བཞུགས་མི་ག་ར་ལུ་སྐུ་གཟུགས་བཟང་པོ་དང་དེ་ལས་ནཱ་རྒྱང་བསྒྲགས་དང་དེ་ལས་གསོ་བའི་ལྷན་ཁག་གི་ལས་རིམ་འདི་བཟུམ་ཅིག་གི་ནང་ལུ་ཏེ་བཅའ་མར་གཏོགས་ནི་གི་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་ཐད་ཀར་དུ་ནཱ་གིས་ལན་ཕུལཝ་འདྲཝ་ཅིག་འབད་བ་ཅིན་ལགས། ད་ང་བཅས་ཀྱིས་ལུས་སྦྱོང་མ་འབད་བ་ཅིན་ལགས། ད་གཟུགས་ཁར་ལུ་ལུས་སྦྱོང་མ་འབདཝ་འདྲཝ་ཅིག་འབད་བ་ཅིན་འདི་དང་བསྟུན་པའི་གི་ཉེན་ཁ་མང་ཤོས་ཡོད་པའི་གི་ནང་ལས་ལགས། ད་གཅིག་འདི་ཁྲག་ཤུགས་ཨིན་མས་པ་ལགས། ད་ཁྲག་ཤུགས་ཀྱི་ཐད་ཁར་ལྷོདཔ་ད་ལུ་ཏེ་ལུས་སྦྱོང་འབདཝ་འདྲཝ་ཅིག་འབད་བ་ཅིན་འདི་ནང་ལུ་ཁྲག་ཤུགས་མ་ཐོབ་ནི་གི་དང་ཏེ་ཐོབ་ཚར་བའི་གི་ཤུལ་ལས་ཕན་པ་ལོགས་སུ་སྦེ་ཡོདཔ་ཨིན་ལགས། ད་མང་ཆེ་ཤོས་ར་ཏེ་ཁྲག་ཤུགས་མ་ཐོབ་ཀྱི་ཧེ་མ་ལུས་སྦྱོང་འབད་ཚུགས་པ་ཅིན་དེ་ལས་འདི་ནང་ལུ་བཀག་ཚུགསཔ་གི་གོ་སྐབས་ཡོདཔ་ཨིན་ལགས། དེ་བཟུམ་སྦེ་གལ་སྲིད་ག་དེམ་ཅིག་སྦེ་ཁྲག་ཤུགས་འདི་ཐོབ་འདྲཝ་ཅིག་འབད་བ་ཅིན་ལགས། འདི་གི་ཐད་ཁར་ལུ་དང་པ་ར་ང་བཅས་ཀྱིས་ལུས་སྦྱོང་འབདཝ་འདྲཝ་ཅིག་འབད་བ་ཅིན་ཏེ་ད་ཅི་གོང་ལས་ཞུ་དོ་བཟུམ་སྦེ་ཌོག་ཊར་གྱིས་གསུངས་ཏེ་ནཱ་ལུ་ཨ་ནི་ང་བཅས་ཀྱི་གཟུགས་ཀྱི་ལྗིད་ཚད་འདི་ཚུ་ཡར་སེང་འགྱོ་མི་དང་དེ་ལས་ཨ་ནི་ཚུ་གི་ཉེན་ཁ་ཡོད་པའི་གི་སྐོར་ལས་ལགས། ཏེ་ཨ་ནི་གིས་སྦེ་ད་གཟུགས་ཀྱི་ལྗིད་ཚད་འདི་ཚུ་མར་ཕབ་བཏང་ཚུགསཔ་ཨིན་ལགས། དང་པ་འདི་ཏེ་ལུས་སྦྱོང་འབདཝ་འདྲཝ་ཅིག་འབད་བ་ཅིན་འདི་གིས་སྦེ་ཕན་ཐོགས་ཁྲག་ཤུགས་མར་ཕབ་ནི་ལུ་ཕན་ཐོགས་ཡོད་ལགས། དེ་བཟུམ་སྦེ་ར་ཏེ་ང་བཅས་ཀྱི་དོན་ཧིང་གི་དང་གློ་གི་ཁེ་ཀོ་ལེགས་ཤོམ་སྦེ་འགྱོཝ་ཨིན་ལགས། ཏེ་ལུས་སྦྱོང་འབད་ཚུགསཔ་འདྲཝ་ཅིག་འབད་བ་ཅིན་ཏེ་དོན་ཧིང་གི་ཁེ་ཀོ་ར་ལེགས་ཤོམ་ཡོདཔ་བཟུམ་ཅིག་འབད་བ་ཅིན་དེ་ལས་ཁྲག་ཤུགས་ཀྱི་ནང་ལུ་ཐད་ཀར་ལྷོདཔ་ད་ལུ་ཁྲག་ཤུགས་མར་ཕབ་ནི་ལུ་ཏེ་ཕན་ཐོགས་ལགས། དེ་བཟུམ་སྦེ་ར་ཏེ་ང་བཅས་ཀྱི་གཟུགས་ཁར་ལུ་ད་ཁྲག་ཤུགས་ཡར་སེང་འགྱོ་མི་རྒྱུ་རྐྱེན་གཅིག་འདི་ང་བཅས་ཀྱི་སི་ཊེསི་ཨིན་ཌིའུསི་སྦེ་འོང་ནི་འདུག་པ་ལགས། ཏེ་སེམས་ཁར་ལུ་ཚ་གྱང་ཕོག་སྟེ་གིས་སྦེ་དེ་ལས་ཁྲག་ཤུགས་ཡར་སེང་འགྱོ་མི་གི། སོ་ཁོང་གི་ཐད་ཁར་ལྷོདཔ་ད་ལུ་ཏེ་ང་བཅས་ལུས་སྦྱོང་འབདཝ་འདྲཝ་ཅིག་འབད་བ་ཅིན་དེ་ནང་ལུ་ཏེ་སེམས་ལུ་ཞི་བདེ་ཐོབ་ནི་དང་དེ་ལས་བདེ་བ་འགྱོ་སྟེ་གིས་སྦེ་ཏེ་ཁྲག་ཤུགས་མར་ཕབ་བཏང་ནི་གི་ཏེ་ཐབས་ལམ་ཏེ་ཨ་ནི་སྦེ་ཡོད་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ད་སྔོན་འགོག་གི་འདི་ཚུ་གནམ་མེད་ས་མེད་ཁག་ཆེ་ཏོག་ཏོ་སྦེ་མཐོངམ་ཨིན་པས་ཟེར། གཅིག་འདི་སྔོན་འགོག་ཟེརཝ་ད་གཅིག་ད་རེས་བཟུམ་མའི་གི་ལས་རིམ་གོ་བརྡ་སྤྲོད་ནི་ཚུ་ཨིན་པས་ཟེར། ཨ་ནི་འབདཝ་ད་ལུ་ང་བཅས་ར་ཁྲག་ཤུགས་ཀྱི་གོ་བ་བརྡ་སྤྲོད་འདྲཝ་དེ་ལས་བརྟག་དཔྱད་ཀྱི་སྨན་བཅོས་ཀྱི་རིམ་པ་ཚུ་སྟབས་བདེཝ་མ་བདེཝ་རེ་ཡོདཔ་ལས་བརྟེན་ཏེ་གིས་སྦེ་དར་ཁྱབ་ཨ་ནི་སྦེ་འགྱོ་འགྱོཝ་མེན་ན་ཟེར་གྱི་དོགས་པ་རེ་ཆགས་སྲིད་ནི་མས་ཟེར། ང་བཅས་ར་བཟུམ་ཅིག་འབད་རུང་ཁྲག་ཤུགས་འདི་ག་ཅི་ལས་བརྟེན་ཏེ་ཐོབ་ཨིན་ན་ག་ཅི་འབད་བ་ཅིན་དྲག་ག་ཟེར་ཧིང་སངས་ས་ཧ་མི་གོ་བས་ཟེར། ཨ་ནི་ཐད་ཁར་ག་ཅི་ཅིག་ཟེར་ནི་ཡོད་ག་ཟེར། ཏེ་ང་བཅས་ར་གི་གསོ་བའི་ལྷན་ཁག་དང་ཏེ་ང་བཅས་ར་གི་འཛམ་གླིང་སྤྱི་ཚོགས་ཀྱི་མཉམ་འབྲེལ་གྱི་ཐོག་ལས་སྦེ་ཏེ་ང་བཅས་ར་གི་འབྲུག་རྒྱལ་ཁབ་ནང་ཡོད་མི་སྨན་ཁང་ཆུང་བ་187དེ་དེ་ལས་སྨན་ཁང་སྦོམ་60ལྷགཔ་ཅིག་ནང་ཡོད་མི་ག་ར་གིས་ང་བཅས་ར་གི་གསོ་བའི་ལས་བྱེདཔ་འདི་ཚུ་ལུ་སྦྱོང་བརྡར། ད་ང་བཅས་ཀྱིས་འདི་ནང་ལུ་སྦྱོང་བརྡར་ཟེརཝ་ད་ལུ་འདི་ནང་ལུ་ང་བཅས་ཀྱིས་ད་ཨིང་སྐད་ནང་འབད་བ་ཅིན་ད་Service with Care and Compassion Initiative ཟེར་SSCI དེ་རྫོང་ཁ་ནང་ཞུ་དོ་བཟུམ་འབད་བ་ཅིན་ད་བྱམས་པ་དང་སྙིང་རྗེ་གི་ཐོག་ལས་སྦེ་ཞབས་ཏོག་ཞུ་ནི་གི་ནང་ལུ་ང་བཅས་ཀྱིས་ལས་རིམ་མ་འདྲཝ་ཅིག་འདི་གཞི་བཙུགས་འབད་དེ་གི་ཡོད་ཞུ་ནི་ལགས། འདི་ལས་རིམ་འདི་གི་གཙོ་བོ་ར་འདི་ནང་ལུ་ཁྱད་ཆོས་མ་ལྡནམ་ག་ཅི་ཁྱད་ཆོས་ལེགས་ཤོམ་ག་ཅི་ཡོད་སྨོ་ཟེར་བ་ཅིན་འདི་ནང་ལུ་ནདཔ་འོང་རེ་འོང་ཚད་སྨན་ཁང་ནང་ནདཔ་འོང་རེ་འོང་ཚད་གཞན་ནད་གཞི་ག་ཅི་ལས་ན་སྟེ་འབད་དེ་འབད་རུང་ཨིན་ཅི་མིན་ཅི་ར་ཁྲག་ཤུགས་འདི་འདི་ནང་ལུ་དབྱེ་ཞིབ་འབད་དགོ་པས། འདི་ནང་ལུ་ཨ་ནེ་སྦེ་བཀོད་དེ་ཡོད་ཞུ་ནི་ལགས། དེ་བཟུམ་སྦེ་འདི་ནང་ལུ་ད་ཁྲག་ཤུགས་ཡོད་ག་མེད་ག་ད་ནད་གཞི་འདི་དབྱེ་ཞིབ་འབད། འདི་ནང་དེ་ཉིད་ལས་གཟུགས་ཀྱི་ལྗིད་ཚད་འདི་ཚུ་ག་དེ་སྦེ་ཡོད་ག་མེད་ག་དབྱེ་ཞིབ་འབད་ཞིནམ་ལས་དེ་ལས་འདི་དང་བསྟུན་པའི་གི་དེ་ལས་གསོ་བའི་གི་ཧོང་ཏོ་ལས་བསླབ་བྱ་བྱིན་དགོཔ། འདི་ད་ལྟོ་ནཱ་ལུ་ང་བཅས་ར་གིས་གྲོས་བསྡུར་འབད་དོ་བཟུམ་སྦེ་ནཱ་ལུ་ཞུ་བ་ཕུལ་དོ་བཟུམ་སྦེ་ར་གཟུགས་ལྗིད་ཚད་ཉམས་ལེགས་ཉམས་གནམ་མེད་ས་མེད་ཡོདཔ་འདྲ་བཟུམ་འབད་བ་ཅིན་ཟས་བཅུད་ཀྱི་སྐོར་ལས་འདི་ནང་ལུ་བསླབ་བྱ་བྱིན་དགོཔ་དང་འདི་ནང་དེ་ཉིད་ལས་ལུས་སྦྱོང་འབད་དགོཔ། ད་ལུས་སྦྱོང་འབད་དགོ་པ་ཅིན་ ཚད་གཞི་ག་དེམ་ཅིག་འབད་དགོཔ་ཨིན་ན་འདི་ཚུ་བསླབ་བྱ་མ་བཏུབ་བཏུབ་སྦེ་བྱིན་ནི་གི་ནང་ལུ་ང་བཅས་ར་འབྲུག་རྒྱལ་ཁབ་ཀྱི་སྨན་ཁང་ཡོད་རིགས་ཡོད་ཚད་ནང་ལུ་ང་བཅས་གསོ་བའི་ལྷན་ཁག་དང་དེ་བཟུམ་སྦེ་མཉམ་འབྲེལ་ཐོག་ལས་སྦེ་ང་བཅས་འཛམ་གླིང་སྤྱི་ཚོགས་ཀྱི་མཉམ་འབྲེལ་ཐོག་ལས་སྦེ་ཏེ་སྦྱོང་བརྡར་དང་འདི་ཚུ་ཕུལ་ཏེ་ར་ཡོད། དེ་བཟུམ་སྦེ་ར་ད་ལྟོ་གཡུས་སྒོ་ནང་ལས་ཕར་ཡོད་མི་སྨན་ཁང་གི་ནང་ལུ་ཡོད་མི་གསོ་བའི་ལས་བྱེདཔ་འདི་ཚུ་གིས་འབད་དེ་འབད་རུང་ཏེ་གོ་བརྡ་སྤྲོད་དེ་གི་ར་ཡོད་ཟེར་ཞུ་ནི་ལགས། ད་ཁྲག་ཤུགས་ཀྱི་ནད་གཞི་འདི་ང་བཅས་ར་ལུ་ཡོད་པ་ཅིན་དེ་གི་གནོད་པ་གཟུགས་ཁ་ལུ་དེ་གི་ཉེན་ཁ་ཚུ་ག་ཅི་ར་འབྱུང་འོང་ག་ཟེར་མི་ཅིག། ལགས། ད་མ་པ་ཁྲག་ཤུགས་ཀྱི་ནད་གཞི་གིས་སྦེ་ག་ཅི་ང་བཅས་གཟུགས་ནང་ན་ག་ཅི་འབྱུང་འོང་ཟེར་བ་ཅིན་ཁྲག་ཤུགས་ཀྱི་ཡུན་རིངམོ་སྦེ་མཐོ་དྲགས་སྦེ་སྡོད་ད་པ་ཅིན་ལགས། ང་བཅས་རའི་གཟུགས་ཁ་ལུ་ཁྲག་གི་རྩ་འདི་ག་ཏེ་ཡོདཔ་ཨིན་ལགས། ཁག་ཆེ་ཤོས་ར་ག་ཏེ་ཡོདཔ་ཟེར་བ་ཅིན་ང་བཅས་རའི་ཀླདཔ་དོན་ཧིང་མཁལ་རྡོག་དེ་ལས་མིག་ཏོ་ཨ་ནི་ཚུ་ནང་ཡོདཔ་ཨིན་ལགས། ཏེ་ཁྲག་ཤུགས་འདི་ཡུན་རིངམོ་སྦེ་སྡོདཔ་འདྲཝ་ཅིག་འབད་བ་ཅིན་ཨ་ནི་ཁྲག་གི་རྩ་འདི་ཚུ་མེདཔ་བཏང་ཏེ་གནོད་པ་བཀལཝ་ད་ལུ་ང་བཅས་ར་གི་ད་ནད་གཞི་འདྲཝ་མ་འདྲཝ་ཐོན་ནི་ཉེན་ཁ་སྦོམ་ཡོད་ཟེར་ཞུ་ནི་ལགས། དེ་ནང་ལས་ནད་གཞི་དོན་ཧིང་གི་ནད་གཞི་ཧཱརཊ་ཕེ་ལི་ཡར་ཟེར་སླབ་མས་ལགས། ཧཱརཊ་ཨེ་ཊེཀ་ཟེར་སླབ་མས། དེ་ལས་མཁལ་རྡོག་གི་ནད་གཞི་ཀིཌ་ནི་ཕེལ་འགྱོ་ཌའི་ལི་སིས་རྐྱབ་དགོཔ་ཐོན་སྨོ་ལགས། དེ་ལས་གསུམ་པམ་ཟེརཝ་ད་མིག་ཏོ་འདི་ཚུ་མིག་ཏོ་གི་རྩ་འདི་ཚུ་མེདཔ་བཏང་འབདཝ་ད་མ་མཐོངམ་འགྱོ་ཨ་ནི་འགྱོ་ནི་གི་ཉེན་ཁ། དེ་ལས་སི་ཊོརོཀ་ལགས་གཟེར་ནད་ཟེར་སི་ཊོརོཀ་གི་ཐོབ་ནི་གི་ཉེན་ཁ་སྦོམ་ཡོད་ཟེར་ཞུ་ནི་ཨིན་ལགས། ལགས་སོ་ལགས་སོ། ཉེན་ཁ་ཚུ་ནཱ་དྲུང་འཚོ་གིས་གསུངས་མི་འདི་ཉན་དོ་ད་ལྟོ་གནམ་མེད་ས་མེད་ཉེན་ཁ་སྦོམ་འདུག་ཟེར། ད་ཉེན་ཁ་འདི་སྦོམ་འགྱོ་འགྱོ་ར་ང་བཅས་ཀྱིས་དེ་སྦེ་ར་མ་བཞག་པར་ཞིན་ན་སྔོན་འགོག་ཁག་ཆེ་བས་ལགས། ད་སྔོན་འགོག་ཟེརཝ་ད་ལུ་གཅིག་འདི་ད་ཅི་ནཱ་ཟས་བཅུད་མཁས་མཆོག་གིས་གསུངས་ཏེ་ང་བཅས་ར་འབྲུག་པའི་གི་འཚོ་བའི་གནས་སྟངས་ལས་བརྟེན་ཏེ་གིས་སྦེ་ཐོབ་པས་ཟེརཝ་ད་ང་བཅས་ར་གི་བཟའ་ཐངས་ལས་བརྟེན་ཏེ་གིས་སྦེ་ཨིན་པས་ཟེར། ང་བཅས་ར་འབྲུག་པའི་གི་ང་བཅས་ར་འབྲུགཔ་ཚུ་གི་ནང་དུ་བཞེས་སྒོ་བཟའ་ཐངས་ནང་ལུ་བསྒྱུར་བཅོས་འབད་དགོཔ་ག་ཅི་ཡོདཔ་སྦེ་གཟིགསཔ་མས་ག་ཟེར། ག་ཅི་འབད་དགོཔ་ཡོད་ག་གི་ལམ་སྟོན་ཅིག་བསླབ་བྱ་ཅིག་བཀའ་དྲིན་བསྐྱང་གནང་ཟེར། དཔེར་ན་འབད་བ་ཅིན་ད་ང་བཅས་ར་གི་བཞེས་སྒོ་ཟེརཝ་ད་ལུ་བཞེས་སྒོ་གི་བཅུད་གུ་འགྱོ་དགོ་པས་ལགས། བཞེས་སྒོ་གི་བཅུད་ནང་ལུ་ད་དཔེར་ན་ང་བཅས་ཀྱིས་ད་མང་ཆེ་ཤོས་སྦེ་ཟ་མི་ང་བཅས་འབྲུགཔ་འདི་ཚུ་གིས་འདི་མངམ་ར་ང་བཅས་ལྟོ་སྦེ་ཟ་མི་འདི་ལུ་གཙོ་བོ་བཏོནམ་མས་པ་ལགས། ལྟོ་སྦེ་ཟ་མི་འདི་དཔེར་ན་འབད་བ་ཅིན་འབྲུ་སྣ་གི་རིགས་འདི་ཚུ་མས་སྨོ་ལགས། ཏེ་འདི་ནང་ལུ་འདི་ག་ར་ད་ཀར་བོ་ཧའི་ཌེ་རེཊ་ཟེར་སླབ་མས་ལགས། ཨིང་སྐད་ནང་འབད་བ་ཅིན་ཏེ་འདི་ཅི་ནི་གི་བཅུད་མས་པ་ལགས། ཟཝ་ད་འདི་མངམ་སྦེ་མི་འོང་། དེ་འབདཝ་ད་ཁ་ལས་མར་ཟ་ཕོཝ་ནང་ལྷོད་ཞུ་བའི་སྒང་ལས་ཅི་ནི་ལུ་འགྱུརཝ་མས་པ་ལགས། གུ་ལུ་ཀོསི་ལུ། སོ་ཨ་ནི་འདི་ཚུ་འདི་ང་བཅས་ཁེ་ཀོ་བཏོན་ནི་གི་བཞེས་སྒོ་མས་པ་ལགས། བཞེས་སྒོ་གི་བཅུད། དེ་ལས་ད་རོགས་ཕར་གཡུས་ཁ་ལས་ཕར་སྡོད་མི་འདི་ཚུ་སྦེ་འབད་བ་ཅིན་འདི་ལཱ་འབད་འུ་སྡུག་འབདཝ་ད་ལུ་ལྟོ་འདི་ཨ་ཙི་མང་སུ་སྦེ་ཟ་ད་རུང་ཏེ་འདི་ཕར་ཟ་ཟཝ་འདི་ཞུ་ཚུགསཔ་ད་ལུ་གཟུགས་ཁ་ལུ་ཉམས་སྦེ་མི་སྡོད་པ་ལགས། ཏེ་དེ་ལས་ང་བཅས་ཁྲོམ་ཁར་སྡོད་མི་འདི་ཚུ་དེ་ལས་ང་བཅས་ཡིག་ཚང་ནང་ཕར་འགྱོ་མི་བླམ་ཆོསཔ་དང་ཨ་ནེམ་འདི་ཚུ་ཚོང་རྐྱབ་མི་འདི་ཚུ་ཏེ་ད་རེས་ནངས་པ་ཌའི་བི་ཊིསི་ཟེར་སླབ་རུང་འདྲ་ཁྲག་ཤུགས་ཟེར་སླབ་རུང་འབུ་ནད་མེད་པའི་ནད་གཞི་སྨོ་ལགས། ཨོ་བི་སི་ཊི་ཟེར་ཉམས་ཚད་ལས་བརྒལ་སྦེ་བཏང་མི་འདི་ཚུ་ག་ར་མང་ཆེ་ཤོས་ཅིག་ཁྲོམ་ཁ་ལས་ཕར་འདུག་པ་ལགས། ཨ་ནི་འདི་ཚུ་འདི་ཏེ་བཞེས་སྒོ་བཟའ་ཐངས་འདི་ཏེ་ཕར་གཡུས་ཁ་མི་ནགཔ་འདི་ཚུ་གིས་བཟུམ་སྦེ་ར་ཟ་སྡོད་ནུག། དེ་འབདཝ་ད་ཏེ་ལུས་སྦྱོང་འབད་ནི་མེད། ལཱ་འབད་འུ་སྡུག་ནི་མེད། ཞུ་མ་ཚུགས་པའི་སྒང་ལས་གཟུགས་ཁ་ལུ་ཉམས་ཚད་ལས་བརྒལ་སྦེ་བཏང་སྦེ་སྡོདཔ་མས་སྨོ་ལགས། ཨ་ནི་འབདཝ་ད་ལུ་ཏེ་དེ་ལས་ད་འདི་ནང་ལུ་ཅི་ནི་གི་བཅུད་རྐྱངམ་ཅིག་མེན་པས་ལགས། ད་རུང་ད་ཅི་ལོག་ཅི་ར་ཞུ་དགོ་པས་ལགས། ཚྭ་གི་བཅུད་དེ་འདུག་སྨོ་ལགས། ཚྭ་ནང་ལུ་ཡོད་མི་གི་སོ་ཌི་ཡམ་ཟེར་མི་གི་བཅུད། ད་རུང་འདི་དང་ཅོག་ར་འཐདཔ་སྦེ་ད་རུང་ང་བཅས་ཀྱི་ཏེ་རུང་གསོ་བའི་གི་ལྷན་ཁག་གི་ཞིབ་འཚོལ་དང་འཁྲིལཝ་ད་ལུ་གནམ་ལོ་2023གྱི་ཞིབ་འཚོལ་དང་འཁྲིལཝ་ད་ལུ་ང་བཅས་འབྲུགཔ་འདི་ཚུ་གིས་ད་རུང་ཚོད་བསྲེ་དང་ཤིང་འབྲས་ཀྱི་རིགས་འདི་ཚུ་མ་པ་ལས་ལངམ་སྦེ་མི་བཞེས་པས་ཟེར་ལགས། ཏེ་ཉིནམ་གཅིག་ནང་འབད་བ་ཅིན་ཡོདཔ་ཅིག་ཕོརཔ་ང་བཅས་ཀྱི་ཚོདམ་ཟ་མི་གི་ཕོརཔ་འབད་བ་ཅིན་ཕོརཔ་ལྔ་ལྔ་གི་རྩིས་ཟ་དགོཔ་ཨིན་མས་ལགས། འཛམ་གླིང་གསོ་བའི་གཞི་ཚོགས་འདི་ཚུ་གི་ཁ་ཐུག་ལས་འབད་བ་ཅིན། དེ་འབདཝ་ད་ཨ་ནེམ་ཅིག་སྦེ་བཞེས་མི་འདི་ང་བཅས་འབྲུགཔ་འདི་ཚུ་བརྒྱ་ཆ་ལས་འབད་བ་ཅིན་བརྒྱ་ཆ་ལས་70དེ་ཅིག་གིས་ཚོད་བསྲེ་དང་ཤིང་འབྲས་ཀྱི་རིགས་འདི་ཚུ་ལངམ་སྦེ་མི་བཞེས་པས་ཟེར་ལགས། དེ་ལས་ཚོད་བསྲེ་དང་ཤིང་འབྲས་འདི་ཚུ་ནང་ད་རུང་བཅུད་ད་རུང་ཨ་ནི་པོ་ཊེ་ཤི་ཡམ་ཟེར་སླབ་འབད་རུང་ཚྭ་གི་བཅུད་ཅིག་འདུག་པ་ལགས། ཨ་ནི་འདི་ཚུ་ཡང་ཏེ་ད་ང་བཅས་ཀྱི་ད་ཚྭ་ནང་ཡོད་མི་གི་བཅུད་བཟུམ་སྦེ་ར་ཡོདཔ་ཅིག་འདྲ་འདྲ་སྦེ་ཡོད་པ་ཅིན་འདི་གིས་སྦེ་ཏེ་ཁྲག་ཤུགས་དང་དེ་ལས་ཨ་ནི་བཟུམ་ནང་ལུ་ཏེ་ད་བཀག་ཐབས་འབད་ཚུགས་ཟེར་ལགས། ཨ་ནི་སྦེ་ཞིབ་འཚོལ་མཛད་དེ་འདུག་ལགས། ཨ་ནི་འབདཝ་ད་ལུ་ང་བཅས་ར་གི་ད་བཞེས་སྒོ་འདི་ཟ་ཐངས་འབད་བ་ཅིན་ཏེ་དཔེ་དཔེ་འདི་སྦེ་སྨོ་ལགས། ལྟོ་གི་ཚད་གཞི་འདི་ཨ་ཙི་མར་ཕབ། རང་ལཱ་གནམ་མེད་ས་མེད་འུ་སྡུག་པའི་གི་ལཱ་འབད་ནི་མིན་འདུག། ལུས་སྦྱོང་གནམ་མེད་ས་མེད་ཅིག་འགྱོ་ནི་མིན་འདུག་ཟེར་བ་ཅིན་ལྟོ་གི་ཚད་གཞི་འདི་མར་ཕབ། དེ་ལས་དེ་དང་འདྲཝ་སྦེ་ཏེ་བཅུད་སོ་སོ་འདི་པྲོ་ཊིན་ཟེར་སླབ་མས་ལགས། ང་བཅས་ཀྱི་ཤ་ཉ་སྒོང་རྡོག་གི་རིགས་འདི་ཚུ་དར་ཚིལ་གྱི་རིགས་འདི་ཚུ་སྨོ་ལགས། དེ་ལས་ཨོམ་གྱི་རིགས་འདི་ཚུ། དེ་ལས་ཚོད་བསྲེ་ཚོདམ་བསྲེ་ནང་ལས་འབད་བ་ཅིན་ཏེ་དཱལ་ལོ་ཅ་ན་ལོ་སྲནམ་ཅུམ་གྱི་རིགས་འདི་ཚུ་འབད་བ་ཅིན་ཏེ་རུང་པྲོ་ཊིན་ཟེར་མི་འདི་ང་བཅས་གཟུགས་སྟོབས་སྒྲིང་སྒྲིང་སྦེ་བཞག་ནི་གི་མ་སལ་འདི་ཚུ་སྒྲིང་སྒྲིང་བཟོ་ནི་གི་དོན་ལུ་གནམ་མེད་ས་མེད་ཕན་པས་པ་ལགས། ཁྲག་བཏང་ནི་ཨིན་རུང་འདྲ་ག་ཅི་གཟུགས་ཁ་ལུ་བཅུད་ཁག་ཆེ་ཏོག་ཏོ་འདི་ཚུ་ག་ར་ཨ་ནི་པྲོ་ཊིན་ནང་ལས་ཐོབ་པས་པ་ལགས། ཨ་ནི་བཟུམ་འདི་ཚུ་ཨ་ཙི་ཅིག་ཡར་སེང་། དེ་ལས་འདི་དང་འདྲཝ་སྦེ་ཏེ་ད་ད་རེས་ནངས་པ་ག་ར་ཨ་ནི་སྦེ་ཇང་ཕུཌ་ཟེར་སླབ་མས་སྨོ་ལགས། པེ་ཀེཊ་གི་བཞེས་སྒོ་འདི་ཚུ་ག་ཏེ་དྲག་དྲག་མར་ཕབ། པྲོ་སེསི་ཕུཌ་ཟེར་ལགས། ཨ་ནི་འདི་ཚུ་ག་ཏེ་དྲག་དྲག་མར་ཕབ་འབད་ཚུགས་པ་ཅིན་ཏེ་འདི་བཀག་ཐབས་ནང་ལུ་གནམ་མེད་ས་མེད་ཏེ་ཕན་པ་འདུག་ཟེར་ལགས། ང་བཅས་ར་ཁྲག་ཤུགས་ཀྱི་ནད་གཞི་ཡོད་མི་ཚུ་ལུ་དོགས་པ་ག་ཅི་འདུག་ཟེར་བ་ཅིན་ཁོང་ལུ་ལུས་སྦྱོང་ག་ཅི་བཟུམ་ཅིག་འབད་བ་ཅིན་ཁོང་ལུ་ཕན་ག་ཟེར་ ཨ་ནི་ལུས་སྦྱོང་འབད་མི་ལས་བརྟེན་ཏེ་གིས་སྦེ་ཁོང་སྨན་མ་བཟའ་བར་སྡོད་སྨན་བཅོས་མ་འབད་རུང་བཏུབ་ག་ཟེར་སྨན་བཅོས་ཀྱི་ཚབ་མ་སྦེ་ལུས་སྦྱོང་གིས་བཏུབ་ག་ཟེར་གྱི་དོགས་པ་བཀོད་མི་རེ་འདུག། དེ་ཅིག་ག་ཅི་ཟེར་ནི་ཡོད་ག་ཟེར། ཏེ་འདི་གི་ཐད་ཁར་ལྷོདཔ་ད་ལུ་ང་བཅས་ཁག་ཆེ་ཤོས་འདི་ར་ལགས་ཏེ་ང་བཅས་ཀྱི་དབྱེ་རིམ་གྱི་སྐོར་ལས་མཁྱེན་དགོ་པའི་ཁག་ཆེ་བས་ལགས། དྲག་ཤོས་ཀྱི་ཐད་ཁར་ལྷོདཔ་ད་ལུ་ཏེ་དྲག་ཤོས་ཀྱི་ཐད་ཁར་ལྷོདཔ་ད་དབྱེ་རིམ་དང་པ་གི་ནང་ཡོད་པ་ཅིན་ཏེ་མང་ཆེ་ཤོས་ར་མ་པ་ལུས་སྦྱོང་དང་དེ་ལས་ཁ་སྲུང་འབད་དེ་གིས་སྦེ་ཏེ་མར་ཕབ་བཏང་ཚུགསཔ་ལགས། ཏེ་བཏང་ཞིནམ་ད་དེ་ལས་སྨན་འདི་དུས་ཐོག་ལས་ཏེ་བཞག་ནི་མི་འོང་ལགས། ཏེ་རོགས་དྲུང་འཚོ་འདི་ཚུ་དང་གཅིག་ཁར་ཌོག་ཊར་འདི་ཚུ་དང་གཅིག་ཁར་ཏེ་དཔྱད་ཞིནམ་ད་ཁྲག་ཤུགས་ཀྱི་ཚད་གཞི་འདི་མར་ཕབ་སྟེ་ར་དུས་ཡུན་མངམ་སྦེ་སྡོད་པ་ཅིན་ཏེ་འདི་ནང་ལུ་བཀག་ཐབས་དང་ཡང་ཅིན་སྨན་འདི་ཏེ་བཞག་ནི་ཨིན་ན་དེ་ལས་ཕར་ལས་སྦེ་རོགས་དྲུང་འཚོ་འདི་ཚུ་གིས་སྦེ་ཐག་བཅད་འོང་ལགས། ཏེ་དེ་བཟུམ་སྦེ་ར་ཏེ་དབྱེ་རིམ་གཉིས་པ་དང་གསུམ་པ་ནང་ཡོདཔ་བཟུམ་ཅིག་འབད་བ་ཅིན་ཏེ་ལུས་སྦྱོང་དང་དེ་ལས་ཁ་སྲུང་འབད་མི་འདི་ཏེ་སྨན་གྱི་རྒྱབ་སྐྱོར་བཟུམ་ཅིག་སྦེ་ཨིན་ལགས། ཏེ་འདི་ནང་ལུ་སྨན་འདི་བཞེས་པའི་གི་སྐབས་ལུ་ལུས་སྦྱོང་འབད་ཁ་སྲུང་འབད་ཚུགསཔ་འདྲཝ་ཅིག་འབད་བ་ཅིན་ཏེ་སྨན་གྱི་ཤུགས་ཡང་ཅིན་སྨན་གྱི་གྱངས་ཁ་འདི་ཚུ་ཏེ་མར་ཕབ་བཏང་ཚུགས་པའི་གི་ནུས་པ་ཡོད་ལགས། དེ་འབདཝ་ད་སྨན་གྱི་ཚབ་མ་འབད་དེ་འདི་ལུས་སྦྱོང་དང་ཁ་སྲུང་རྐྱངམ་གཅིག་གིས་ཏེ་དབྱེ་རིམ་གཉིས་པ་དང་དེ་ལས་གསུམ་པ་ནང་ལྷོད་པ་ཅིན་འདི་མི་བཏུབ་ཟེར་ཞུ་ནི་ལགས། དེ་བཟུམ་སྦེ་ར་ད་ནཱ་གི་དྲི་བ་དང་པ་གི་ནང་ལུ་ལགས། ད་དང་པ་གི་ལན་ཕུལཝ་འདྲཝ་ཅིག་འབད་བ་ཅིན་ལགས། ད་ལུས་སྦྱོང་ག་བཟུམ་ཅིག་འབད་དགོ་ག་ཟེར། ད་ལུས་སྦྱོང་གི་ཐད་ཁར་ལྷོདཔ་ད་ལུ་ལགས། སྤྱིར་བཏང་ལུ་མ་པ་ང་བཅས་མང་ཤོས་ཀྱིས་ར་ཏེ་འཇམ་ཤོས་ར་ཏེ་ལུས་སྦྱོང་གི་ཐད་ཁར་ལྷོདཔ་ད་ལུ་ཏེ་ལམ་རྒྱུག་ནི་འདི་ཨིན་མས་སྨོ་ལགས། ཏེ་ད་ཅི་གོང་ལས་ཞུ་དོ་བཟུམ་སྦེ་ར་ལགས། ཆ་རོགས་ཚུ་གིས་གསུངས་དོ་བཟུམ་སྦེ་ར་ནཱ་ལུ་ད་སྣུམ་འཁོར་གྱི་ཚབ་མ་སྦེ་ལམ་སྦེ་བྱོན་ཚུགས་པ་ཅིན་ལགས། དེ་མ་པ་ལུས་སྦྱོང་ཨིན་ལགས། མ་པ་ང་བཅས་ཀྱི་དངོས་ཁམས་རིག་ལྡན་སྨན་བཅོས་ཀྱི་ཧོང་ཏོ་ལས་འབད་བ་ཅིན་ལུས་སྦྱོང་གི་དབྱེ་རིམ་ཨོ་ང་བཅས་ཁག་ཆེ་འདི་སོ་སོ་སྦེ་ཁག་ཆེ་འདི་ཡོདཔ་ད་ལུ་དང་པ་འདི་ཨེ་རོ་བིག་ཨེགསར་སའིཛ་ཟེར་ལགས། སོ་ཨ་ནཱ་ལུ་ང་བཅས་ཀྱི་གློཝ་དང་དོན་ཧིང་གི་ཁེ་ཀོ་བཏང་ནི་གི་དོན་ལུ་ལུས་སྦྱོང་ཡོད་ལགས། ཏེ་འདི་གི་ཐད་ཁར་ལྷོདཔ་ད་ལུ་ཏེ་འཛམ་གླིང་གཙོ་བོའི་གི་བཞེད་སྲོལ་དང་གཅིག་ཁར་འཁྲིལཝ་ད་ལུ་ཏེ་འབད་ཚུགས་པ་ཅིན་ཉིནམ་གཅིག་ནང་ལུ་ཉུང་ཤོས་ར་ཏེ་སྐར་མ་30་གི་རྩིས་འབད་དགོ་ཟེར། ཏེ་བདུན་ཕྲག་གཅིག་ནང་ཉིནམ་ལྔ་དེ་ཅིག་ལགས། ཏེ་ཡོངས་བསྡོམས་སྦེ་རྐྱབ་པ་ཅིན་བདུན་ཕྲག་གཅིག་ནང་ལུ་ཏེ་ང་བཅས་ཀྱི་སྐར་མ་ནང་ཕབ་པ་ཅིན་150་དེ་ཅིག་ཏེ་ཨེ་རོ་བིག་ཨེགསར་སའིཛ་གི་ལུས་སྦྱོང་འདི་འབད་དགོ་ཟེར་ཨ་ནི་སྦེ་བཀོད་དེ་འདུག། ཏེ་ཨེ་རོ་བིག་ཨེགསར་སའིཛ་ཟེར་སླབ་ད་ད་རུང་དོགས་སེལ་འབད་བ་ཅིན་གློཝ་དང་དོན་ཧིང་གི་ཁེ་ཀོ་བཏང་ནི་གི་མེན་རུང་ལགས། ཏེ་ལུས་སྦྱོང་དཔེ་འབད་བ་ཅིན་ང་བཅས་བང་རྒྱུག་ནི་གི་ཅིག། དེ་ལས་ལམ་མགྱོགས་སུ་ཅིག་སྦེ་རྒྱུག་ནི་གི། རྩལ་རྐྱབ་ནི་ལོ་ཞབས་ཁྲ་རྐྱབ་ནི་གི། དེ་ལས་ད་ང་བཅས་ནཱ་གི་ནང་བཟུམ་ཅིག་འབད་བ་ཅིན་ཏེ་མཆོད་རྟེན་སྐོར་ར་རྐྱབ་སྦེ་ལགས་ཤུགས་སྦེ་རྒྱུག་ནི་གི་ཅིག། ཏེ་ཡང་ཅིན་མདའ་འདི་ཚུ་རྐྱབ་འབདཝ་ད་མདའ་དང་དེ་སྐོར་འདི་ཚུ་རྩེད་འབད་བའི་སྐབས་ལུ་ཏེ་ཕར་དང་ཚུར་མངམ་འགྱོ་དགོཔ་ཐོན་འབད་བའི་སྐབས་ལུ་ཏེ་བུང་མངམ་སྦེ་ལེན་དགོ་མི་འདི་ཚུ་ལུ་ཏེ་ཨེ་རོ་བིག་ཨེགསར་སའིཛ་ཟེར། ཏེ་དབྱེ་བ་གཅིག་འདི་ཨ་ནི་ཨིན་ལགས། ད་གཉིས་པ་འདི་ང་བཅས་ཀྱི་ཨ་ནི་སི་ཊེན་ཐེ་ནིང་ཨེགསར་སའིཛ་ཟེར་ཁེ་ཀོ་བཏང་ནི་གི་ཨ་ནི་ལུས་སྦྱོང་འབད་དགོ་པའི་ཁག་ཆེ་ལགས། ཏེ་འདི་ནང་ལུ་འདི་ག་ཁྱབ་ཟེར་བ་ཅིན་ཏེ་ཁྲག་ཤུགས་ཡོད་མི་དང་གཅིག་ཁར་སྦེ་མང་ཆེ་ཤོས་ར་ཏེ་ང་བཅས་ཀྱི་གཟུགས་ཀྱི་ད་ཅི་ལྗིད་ཚད་ཀྱི་སྐོར་ལས་བཟུང་སྟེ་དེ་བཟུམ་སྦེ་ར་ཏེ་ང་བཅས་ཌའི་བི་ཊིསི་ཟེར་གོ་རམས་ཀྱི་ན་ཚ་ཡོད་མི་གི་ཏེ་འདི་གི་ཐད་ཁར་ལྷོདཔ་ད་ལུ་སི་ཊེན་ཐེ་ནིང་ཨེགསར་སའིཛ་ཟེར་ཁེ་ཀོ་བཏང་ནི་གི་ལགས། ལུས་སྦྱོང་འདི་ཚུ་འབདཝ་འདྲཝ་ཅིག་འབད་བ་ཅིན་ཏེ་ཐད་ཀར་དུ་ཏེ་འདི་ནང་ལུ་ཕན་པ་ཡོདཔ་ཨིན་ལགས། ཏེ་དེ་བཟུམ་སྦེ་གསུམ་པ་གི་དབྱེ་བ་འདི་ལགས། ལུས་སྦྱོང་གི་དབྱེ་བ་འདི་འབད་བ་ཅིན་ཏེ་ང་བཅས་རི་ལེག་སེ་ཤཱན་ཨེགསར་སའིཛ་ཟེར་བུང་གཏོང་ལེན་འབད་ནི་གི་ལགས། ད་སྒོམ་རྐྱབ་ནི་གི་ལུས་སྦྱོང་འདི་ཚུ་འབད་ཚུགས་པ་ཅིན་ཏེ་འདི་ནང་ལུ་ང་བཅས་སེམས་ཁར་གྱི་ཚ་གྱང་དང་དེ་ལས་སྡུག་བསྔལ་འདི་ཚུ་ཨ་ཙི་ཕབ་བཏང་ཞིནམ་ད་དེ་ལས་ཞི་བདེ་ཐོབ་ནི་གི་ནང་ལུ་དེ་ལས་ལྷག་པར་དུ་ཁྲག་ཤུགས་མར་ཕབ་ནི་ལུ་ཏེ་ཕན་པ་ཡོད་ཟེར་ཞུ་ནི་ཨིན་ལགས། ཏེ་ངོ་མ་ར་ཁྲག་ཤུགས་ཀྱི་ནད་གཞི་མ་ཐོབ་པར་སྦེ་སྔོན་འགོག་འབད་ནི་འདི་ཁག་ཆེ་ལགས། ཐོབ་ཚར་བ་ཅིན་འདི་མར་ཕབ་རྐྱབ་ནི་འདི་ཁག་ཆེ་ལགས། ཨ་ནི་འབདཝ་ད་མཇུག་གི་བསླབ་བྱ་དང་ལམ་སྟོན་ཅིག་ག་ཅི་ར་གནང་ནི་ཡོད་རུང་ལས་རིམ་གཟིགས་མི་ཚུ་ལུ། ལགས་ལགས། ད་མཇུག་ར་ད་འབྲུག་རྒྱང་བསྒྲགས་ལས་རིམ་གཟིགས་གནང་མི་ག་ར་ལུ་ལགས། ང་རའི་ཧོངས་ལས་འབད་བ་ཅིན་ད་ཁྲག་ཤུགས་ཀྱི་ནད་གཞི་འདི་གནམ་མེད་ས་མེད་ཉེན་ཁ་ཅན་གྱི་ནད་གཞི་ཨིན་ཟེར་ཞུ་ནི་ལགས། ད་ཁྲག་ཤུགས་ལས་བརྟེན་ཏེ་གིས་སྦེ་ནདཔ་མང་ཤོས་ར་དོན་ཧིང་གི་ནད་གཞི་ཐོབ། ད་ལྟོ་ཚུན་ཚོད་ང་བཅས་ར་གི་ཀེཐ་ལེབ་ནང་ལགས། ལོ་གཉིས་ཀྱི་ནང་འཁོད་ནང་400་དེ་ཅིག་གིས་ཨ་ནི་གཤག་བཅོས་འབད་ཡི་ལགས། དེ་ནང་ལས་200་དེ་ཅིག་གིས་དོན་ཧིང་ནད་གཞི་ཐོབ་སྟེ་འདུག་ལགས། 200་དེ་ཅིག་དོན་ཧིང་ནད་གཞི་ཐོབ་པའི་ནང་ལས་བརྒྱ་ཆ་ལས་འབད་བ་ཅིན་80་དེ་ཅིག་གིས་ཁྲག་ཤུགས་འདི་མ་པ་ལས་ར་འོང་མས་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་ད་དེ་དང་འདྲཝ་སྦེ་ད་གཟེར་ནད་ཐོབ་མི་འདི་ཚུ་ལགས། སི་ཊོརོཀ་ཐོབ་མི་ནད་གཞི་ནདཔ་འདི་ཚུ་ཡང་མང་ཤོས་ར་ཁྲག་ཤུགས་ཀྱི་ནད་གཞི་ར་འོང་མས་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་ད་གཅིག་འདི་ད་ཁྲག་ཤུགས་ཐོབ་མི་མ་ཐོབ་མི་ཆ་ཁྱབ་ལུ་གཅིག་འདི་ཨ་ནི་ད་ལུས་སྦྱོང་དང་ད་བཞེས་སྒོ་གི་ཐོག་ལས་སྦེ་ད་བཀག་ཐབས་འབད་ནི་གི་གཅིག་ལགས། ད་ཁྲག་ཤུགས་ཡོད་མི་ཆ་ཁྱབ་ཀྱིས་ད་མང་ཤོས་ར་ཚ་གྱང་ག་ཅི་འབབ་མས་ཟེར་བ་ཅིན་ད་ཁྲག་ཤུགས་ལས་བརྟེན་ཏེ་དེ་གི་གནོད་པ་ག་དེ་སྦེ་བཀལ་འོང་ག་ཟེར་ཏེ་ཨ་ནི་ཚ་གྱང་མ་འབག་པར་ མང་ཤོས་ར་ད་སྨན་ཟཝ་ད་ལུ་དེ་གིས་གནོད་པ་ག་དེ་སྦེ་བཀལ་འོང་ག་ཟེར། སའིཌ་ཨི་ཕེཀཊ་ག་དེ་སྦེ་ཐོན་འོང་ག་ཟེར། ཚར་གཅིག་ཨ་ནི་འགོ་བཙུགས་ཞིནམ་ལས་མི་ཚེ་གཅིག་ཟ་དགོཔ་ཐོནམ་མས་ཟེར། དེ་བ་འདི་མ་ཟཝ་དྲག་པས་ཟེར། ཨ་ནི་སྦེ་མནོ་བསམ་བཏང་ཐངས་འདུག་པ་ལགས། ཏེ་དེ་སྦེ་མ་བཏང་ཞིནམ་ད་དྲག་ཤོས་ཡོད་མི་ཆ་ཁྱབ་ཀྱིས་ད་ལུས་སྦྱོང་འབད་བཞེས་སྒོ་ཡང་ཁ་གསོ་སྨོ་ཤིག་ལགས། ད་དེ་དང་གཅིག་ཁར་ད་རང་གི་དྲག་ཤོས་དང་འཁྲིལ་ཏེ་སྨན་ཡང་བཞེས་པ་ཅིན་ལགས། ད་དེ་གིས་ཕན་པ་སྦོམ་འབྱུང་ནི་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ནཱ་སློབ་དཔོན་དཀར་ཆུང་ལུ་ད་དྲག་ཤོས་ཀྱི་བརྟག་ཞིབ་སྦེ་གནང་དགོ་པས་ན་ཟེར་མནོ་ཉེན་ཁ་དང་གནོད་པ་ཚུ་ག་ར་ང་བཅས་ནཱ་གྲོས་བསྡུར་གྱི་རིམ་པ་ནང་ཐོན་ཡི་ཟེར། ད་འདི་ཚུ་བཀག་ཐབས་འབད་དགོ་སྔོན་འགོག་སྒྲིག་དགོ་ལྷན་ཁག་གི་ཁ་ཐུག་གི་ལས་རིམ་ཚུ་གནམ་མེད་ས་མེད་ཁག་ཆེ་ཟེར། ཨ་ནི་འབདཝ་ད་འདི་ཚུ་གདོང་ལེན་འབད་ནི་གི་དོན་ལུ་འཆར་གཞི་དང་ལས་རིམ་གྱི་རིམ་པ་རེ་ག་ཅི་སྒྲིག་དོ་ག་ཟེར་མི་ཅིག། ལགས་སོ། ད་ང་བཅས་ཀྱི་འདི་ནང་ལུ་ད་གཙོ་བོ་ར་ཁག་ཆེ་ཏོག་ཏོ་མ་པ་མ་བུ་གི་ནད་གཞི་གི་ནང་ལུ་ཐད་ཁར་ལྷོདཔ་ད་ལུ་སྤྱི་ལས་བལྟ་བ་ཅིན་མ་པ་གསོ་བའི་ལྷན་ཁག་གི་འགན་ཁུར་རྐྱངམ་ཅིག་མེན་པས་ཞུ་ནི་ལགས། ད་ལས་སྡེ་ལས་ཁུངས་རང་རང་སོ་སོ་ད་འདི་ནང་དེ་ཉིད་ལས་མི་ངོམ་རེ་རེ་བཞིན་དུ་གིས་ར་ཚ་གྱང་འབག་སྟེ་གིས་སྦེ་འགན་ཁུར་ལེན་དགོཔ་འདི་ཁག་ཆེ། ཨིན་དེ་འབད་རུང་ར་ད་ལྟོ་གསོ་བའི་ལྷན་ཁག་གི་ཧོངས་ལས་འདི་ནང་ལུ་ང་བཅས་ཀྱིས་གདོང་ལེན་ཟེར་རུང་འདི་ནང་ལུ་གཙོ་བོ་ར་ང་བཅས་ཀྱིས་གོ་བརྡ་གི་སྤེལ་ནི་གི་ནང་ལུ་འདི་ང་བཅས་ཀྱིས་གཙོ་རིམ་བཟུམ་ཅིག་ར་ང་བཅས་གསོ་བའི་ལྷན་ཁག་གིས་འདི་ནང་ལུ་སྦྱོང་བརྡར་ཕུལ་ཏེ་གིས་སྦེ་ང་བཅས་ཀྱི་གསོ་བའི་ལས་བྱེདཔ་འདི་ཚུ་གི་གོ་བརྡ་གི་ལས་རིམ་ནང་ལུ་ང་བཅས་ཀྱིས་འགོ་དང་པ་འདི་འབད་དོ་ཞུ་ནི་ལགས། ཏེ་གཉིས་པ་ཟེརཝ་ད་ལུ་ཏེ་ཁག་ཆེ་ཏོག་ཏོ་ཅིག་ང་བཅས་ར་གི་ཆོས་དང་གསོ་བ་གི་ཐོག་ལས་སྦེ་མཉམ་འབྲེལ་གྱི་ཐོག་ལས་སྦེ་གོ་བརྡ་གི་ལས་རིམ་ནང་ལུ་ཕན་ཐོགས་ནི་མས་ཟེར་མནོ་སྟེ་གིས་སྦེ་ང་བཅས་གསོ་བའི་ལྷན་ཁག་གི་ཧོངས་ལས་ད་གཞུང་གྲྭ་ཚང་དང་ཆོས་སྡེ་དང་མཉམ་འབྲེལ་གྱི་ཐོག་ལས་སྦེ་ང་བཅས་ཀྱིས་བླམ་ཆོསཔ་ཏེ་མཁན་པོ་དང་ག་ར་ལུ་ང་བཅས་ཀྱིས་ཏེ་གོ་བརྡ་གི་ལས་རིམ་བཟུམ་ཅིག་ཕུལ་ཞིནམ་ལས་སྦེ་ཏེ་ཁོ་ར་གི་གྲྭ་ཚང་ཆོས་སྡེ་ནང་ལས་ཕར་མ་བུ་གི་ནད་གཞི་གི་རྒྱུ་རྐྱེན་དང་ནད་གཞི་གི་ཉེན་ཁ་འདི་ཚུ་ག་དེ་སྦེ་ཨིན་ན་གོ་བརྡ་སྤེལ་ནི་དང་འདི་ནང་དེ་ཉིད་ལས་ཏེ་གཡུས་སྒོ་ནང་བཞུགས་མི་འདི་ཚུ་གིས་བླམ་ཆོསཔ་འདི་ཚུ་གིས་འབད་དེ་འབད་རུང་ཏེ་ཆོས་བཤད་གནང་ནི་གི་དོན་ལུ་ང་བཅས་ཀྱིས་གོ་བརྡ་གི་ལས་རིམ་བཟུམ་ཅིག་ཨ་ནེ་སྦེ་ཕུལ་དོ་ཞུ་ནི་ལགས། དེ་བཟུམ་སྦེ་ར་ཁག་ཆེ་ཏོག་ཏོ་ཅིག་ག་ཅི་ཡོད་གོ་ཟེར་བ་ཅིན་ད་ཨིང་སྐད་ནང་འབད་བ་ཅིན་Know Your Number ཟེར། མི་ངོམ་རེ་རེ་བཞིན་དུ་གིས་རང་རང་སོ་སོ་གི་ཨང་གྲངས་འདི་མཁྱེན་དགོཔ་འདི་ཁག་ཆེ་ཟེར་ཞུ་ནི་ལགས། འདི་ཨང་གྲངས་མཁྱེན་དགོཔ་ཟེརཝ་ད་ལུ་འདི་ཨང་གྲངས་ག་ཅི་སྨོ་ཟེར་བ་ཅིན་འདི་ཡང་རང་གི་གཟུགས་ཁ་གི་ཁྲག་ཤུགས་ཀྱི་ཚད་གཞི་ག་དེམ་ཅིག་ཡོདཔ་ཨིན་ན་འདི་མཁྱེན་དགོཔ་འདི་ག་ནི་ཡང་ཁག་ཆེ་ཟེར་ཞུ་ནི་ལགས། ད་འདི་མཁྱེན་ནི་གི་དོན་ལུ་ད་འདི་ནང་ལུ་བརྟག་ཞིབ་མ་འབད་བར་ཡོདཔ་བཟུམ་འབད་བ་ཅིན་ཏེ་རང་རང་སོ་གི་སྦོ་ལོགས་ཁར་ཡོད་པའི་གི་སྨན་ཁང་ཆུང་བ་ཆེ་བ་ག་ཏེ་ཡོད་དེ་འབད་རུང་འདི་ནང་ལུ་བྱོན་ཏེ་གིས་སྦེ་དབྱེ་ཞིབ་འབད་དེ་གིས་སྦེ་འདི་ནང་ལུ་གལ་སྲིད་ག་དེམ་ཅིག་སྦེ་ཁྲག་ཤུགས་ཡོད་པའི་གི་ངོས་འཛིན་འབད་བཟུམ་འབད་བ་ཅིན་འདི་ནང་ལུ་སྨན་བཅོས་ཀྱི་རིམ་པ་འདི་ཚུ་འགོ་བཙུགས་ཏེ་གིས་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ང་ནཱ་ནི་ལུ་དྲི་བ་ལོགས་སུ་སྦེ་མི་ཞུ་ཟེར། སྐར་མ་རེ་རེ་གི་གོ་སྐབས་ངེ་གི་དྲི་བ་ནང་མ་ཚུདཔ་ནཱ་གིས་གསུང་དགོ་པས། ཨ་ནི་ཉེན་ཁ་ཡོད་མི་གནོད་པ་ཡོད་མི་ཚུ་གིས་འདི་མཁྱེན་ན་མཁྱེན་དགོ་ཟེར་མི་ལུས་སོ་བ་ཅིན་སྐར་མ་རེ་རེ་གི་གོ་སྐབས་ཕུལ་གེ་ཟེར། ཟེར་ཅིག་ཁྱེར་ཆོག། ལགས། བཀའ་དྲིན་ཆེ་ལགས། མ་པ་ག་ར་ད་ཅི་གོང་ལས་ཞུ་ཚར་ཡི་ལགས། མ་པ་ད་མཇུག་ར་ཏེ་ད་ཚྭ་གི་སྐོར་ལས་ལོག་ཅི་ར་ཞུཝ་ད་ལུ་ཏེ་ད་ང་བཅས་ཀྱིས་ཚྭ་མར་ཕབ་ཟེར་ར་ཞུཝ་མས། དེ་འབདཝ་ད་ཚྭ་མར་ཕབ་ད་ལུ་བཞེས་སྒོ་འདི་ཁ་ལུ་བྱོག་ལ་མིན་འདུག་ཟེར་མི་གིས་ཨ་ནི་སྦེ་ཕར་ལས་ཨ་ནི་སྦེ་དྲི་བ་བཀོདཔ་མས་པ་ལགས། ད་འདི་ནང་ལུ་ཏེ་ད་ག་དེ་སྦེ་ཐབས་ཤེས་གནས་སྐབས་ག་དེ་སྦེ་སྟོན་ནི་ཡོད་ཟེར་བ་ཅིན་ཏེ་བྱོག་ལ་འདི་མས་པ་ལགས། ཚྭ་འདི་བྱོག་ལ་ཚྭ་ཟེར་སྨོ་ལགས། ང་བཅས་གཡུས་ཁ་ལས་ཕར་འབད་རུང་ཨ་ནི་ཞིབ་འཚོལ་ཅིག་ལུ་འགྱོཝ་ད་ལུ་ང་བཅས་ཁྲག་ཤུགས་ཡོད་མི་འདི་ཁྲོམ་ཁ་དང་ཕྱདཔ་ད་རུ་རལ་ཨེ་རི་ཡ་ཟེར་ང་བཅས་ཕར་མཐའ་ཟུར་ནང་ལས་ཕར་ཡོད་མི་འདི་ཚུ་ལུ་ཁྲག་ཤུགས་ནད་གཞི་འདི་མང་སུ་སྦེ་འདུག་ཟེར་ཨ་ནི་བཟུམ་ཅིག་ཞིབ་འཚོལ་ཅིག་འདུག་ལགས། ཏེ་ད་བྱོག་ལ་ཚྭ་ཟེར་སྨོ་ལགས། ཚྭ་འདི་མར་ཕབ་ཟེརཝ་ད་ལུ་ཚྭ་འདི་ཕབ་ཞིནམ་ད་ད་བྱོག་ལ་གི་དོན་ལུ་ཏེ་འདི་ནང་ལུ་ང་བཅས་ཀྱིས་ད་སྒོགཔ་ལོ་ས་ག་གླ་སྨན་དང་སྨོ་ལགས། ཨ་ནི་བཟུམ་གྱི་རིགས་འདི་ཚུ་ལྕགས་སྒོགཔ་གི་རིགས་འདི་ཚུ་ལུ་དེ་ལས་ང་བཅས་ཀྱིས་ཨ་ནི་སྦེ་བཅུད་སྦེ་དགའ་བ་ལགས། བྱོག་ལ་འདི་ཨ་ནི་བཟུམ་ཨིན་པ་ཅིན་ཏེ་གཞན་མི་བཅུད་སྦེ་ཡོད་མི་གི་བཞེས་སྒོ་གི་རིགས་རྣམ་འདི་ཚུ་ལ་སེལ་རྐྱབ། དེ་ལས་ད་རུང་ད་རེས་ནངས་པ་སོསི་གི་རིགས་འདི་ཚུ་རྣམ་པ་མ་འདྲཝ་ལེ་ཤ་ར་འདུག་ལགས། ཏེ་ད་ཅི་ང་ཞུ་དོ་བཟུམ་སྦེ་ད་ཚྭ་ཟེརཝ་ད་ལུ་འདི་ནང་ལུ་ང་བཅས་ཀྱི་སོ་ཌི་ཡམ་ཀློ་རའིཌ་ཟེར་བརྒྱ་ཆ་ལས་40་ཨ་ནི་ཚྭ་འདི་མས་པ་ལགས། སོ་ཌི་ཡམ་ཟེར་མི་འདི། སོ་ཨ་ནི་འདི་ཨ་ཙི་ཉུང་སུ་སྦེ་ཡོད་མི་གི་ཏེ་སོསི་གི་རིགས་འདི་ཚུ་འདུག་སྨོ་ལགས། ཨ་ནི་བཟུམ་འདི་ཚུ་ཏེ་ལག་ལེན་འཐབ་ད་པ་ཁྱད་མེད་ཟེར་ལགས། དེ་འབདཝ་ད་ལུ་ཚྭ་གི་ཚད་གཞི་འདི་འབདན་ཏེ་མར་ཕབ་གནང་ཟེར། ལགས་སོ། ད་ཚྭ་ཨ་རྟག་ཧ་ལུགས་སྦེ་ཐོམ་ཅིག་ར་བླུགས་ཏེ་སྡོད། དེ་ལས་ད་རུང་འདི་ཐོག་ཁ་ལུ་སོསི་གི་རིགས་འདི་ཚུ་བླུགས་ད་པ་ཅིན་ཏེ་ད་རུང་སོ་ཌི་ཡམ་ཚང་མ་འདི་ནཱ་གིས་ཞུ་མི་ཚུ་ཚྭ་གི་ཚང་མ་སྦེ། ལགས་སོ། ཏེ་ཨ་ནི་སྦེ་སོསི་གི་རིགས་འདི་ཚུ་ཨ་ཙི་རེ་བླུགས་བྱོག་ལ་གི་དོན་ལུ་སྦེ་སྦེ་ཏེ་སོ་ཌི་ཡམ་འདི་མར་ཕབ་ཚུགས་པས་ཟེར་ལགས། ཨ་ནེམ་ཅིག་ཞུ་ནི་སྦེ་ལགས། བཀའ་དྲིན་ཆེ་ལགས། བཀའ་དྲིན་ཆེ་ལགས། ལགས་སོ་ལགས། ད་ང་གིས་ནཱ་ལས་ཞུ་ནི་ཟེར་རུང་ལགས། ད་ཁག་ཆེ་ཤོས་འདི་ར་ང་བཅས་ལུས་སྦྱོང་འདི་ འབད་དགོ་པས་ལགས། ལུས་སྦྱོང་འབད་བ་ཅིན་ཏེ་དང་པ་འདི་བཀག་ཐབས་མཛད་ཚུགས་པས་ལགས། ཏེ་ད་ག་དེམ་ཅིག་སྦེ་ཐོབ་ཚུགསཔ་འདྲཝ་ཅིག་འབད་བ་ཅིན་ལགས་དྲག་ཤོས་ཀྱི་ན་ཚ་འདི་གཟུགས་ཁར་ལུ་ཐོབ་འདྲཝ་ཅིག་འབད་བ་ཅིན་འདི་ནང་ལས་མར་ཕབ་ནི་གི་ད་དེ་ལས་སྨན་འདི་ཚུ་གྱངས་ཁ་མར་ཕབ་དེ་ལས་འདི་ནང་ལུ་ལུས་སྦྱོང་འབད་བ་ཅིན་ཏེ་ཕན་པ་གོང་ལས་ཞུ་ཡི་ལགས། ད་ཁག་ཆེ་ཤོས་འདི་ལུས་སྦྱོང་འབད་བའི་གི་སྐབས་ལུ་ལགས་ཏེ་ག་ཅི་ཐུགས་ཁར་བསྣམ་དགོཔ་སྨོ་ཟེར་བ་ཅིན་ཏེ་ལུས་སྦྱོང་འབད་མ་བཏུབ་མི་འདི་ཚུ་ལགས། ད་ཁག་ཆེ་ཤོས་འདི་ག་ཅི་འབད་མ་བཏུབ་སྨོ་ཟེར་སླབ་པ་ཅིན་ཏེ་ང་བཅས་བུང་བཀག་སྟེ་བཞག་དགོ་མི་གི་ལགས་ལུས་སྦྱོང་འདི་ཚུ་ལགས། ཏེ་ཨ་ནི་ཚུ་མཛད་ནི་མི་འོང་ལགས། ཏེ་ཨ་ནི་ཚུ་གི་ནང་ལུ་ད་རུང་ཁྲག་ཤེད་ཡར་སེང་ཞིནམ་ད་དེ་ལས་ཉེན་ཁ་ཐོན་འོང་། དེ་བཟུམ་སྦེ་ལུས་སྦྱོང་མ་འབད་བའི་གི་ཧེ་མ་ལུ་དང་པ་ར་ཝརམ་ཨཔ་ཨེགས་སར་སའིཛ་ཟེར་གཟུགས་དྲོད་བཏང་ནི་གི་དང་དེ་ལས་འབད་ཚར་བའི་གི་རྟིང་ད་ཏེ་ཀུལ་ཌའུན་ཨེགས་སར་སའིཛ་འདི་ཚུ་ཏེ་ཨ་ནི་དྲོད་བྱང་ནི་གི་དོན་ལུ་ཏེ་ཨ་ནི་ཚུ་མཛད་དགོ། དེ་བཟུམ་སྦེ་ག་དེམ་ཅིག་སྦེ་ལུས་སྦྱོང་འབད་བའི་གི་སྐབས་ལུ་ཏེ་མགུ་ཁོག་བུང་བཀག་དོ་བཟུམ་སྦེ་བུང་བཏང་མ་ཚུགསཔ་སྦེ་དེ་ལས་བྱང་ཁོག་འདི་ཚུ་ན་འབད་བ་ཅིན་དེ་ལས་འུ་སྡུག་སྡུག་བཟུམ་གནམ་མེད་ས་མེད་འུ་སྡུག་སྡུག་བཟུམ་སྦེ་ཚོར་འབད་བ་ཅིན་ཏེ་འདི་ནང་ལུ་ལུས་སྦྱོང་འབད་ནི་འདི་བཞག་དགོ་ཟེར་ཞུ་ནི་ཨིན་ལགས། ད་མཇུག་འདི་ར་དེ་ལས་ང་བཅས་ཀྱིས་ཨ་ནི་ལུས་སྦྱོང་འབད་བའི་སྐབས་ལུ་ད་ཅི་གོང་ལས་ཞུ་དོ་བཟུམ་སྦེ་དབྱེ་རིམ་གྱི་ནང་ལུ་འབད་བ་ཅིན་དྲག་ཤོས་ཀྱི་དབྱེ་ཁག་གསུམ་པ་གི་ནང་ལས་ཡར་བརྒལ་ཏེ་འགྱོ་བ་ཅིན་ད་སུ་160ལས་ཡར་བཏབ་མཐོ་ཤོས་འདི་160ལས་ཡར་བཏབ་འགྱོ་སྟེ་ཡོདཔ་འདྲཝ་ཅིག་འབད་བ་ཅིན་ཏེ་མང་ཤོས་འདི་100ལས་ཡར་བཏབ་འགྱོ་སྟེ་ཡོདཔ་ཅིག་འབད་བ་ཅིན་ཏེ་འདི་ནང་ལུ་ལུས་སྦྱོང་མ་འབད་བའི་གི་ཧེ་མ་དྲག་ཤོས་བལྟ་དགོ། ཏེ་འབདཝ་ད་ལུ་ཡང་བལྟ་དགོ། ཏེ་འབད་ཚརཝ་ད་ལུ་ཡང་བལྟ་དགོཔ་འདི་ཁག་ཆེ་ཟེར་ཞུ་ནི་ཨིན་ལགས། ལུས་སྦྱོང་འདི་འབད་དགོ། དེ་འབདཝ་ད་འདི་གི་ཉེན་ཁ་ཡང་སེམས་ཁར་བཞག་ཉེན་ཁ་ཡང་སེམས་ཁར་བཞག། བཀའ་དྲིན་ཆེ་ལགས། ནཱ་འབྲེལ་བ་ཡོད་པའི་གི་མི་ངོམ་ནཱ་བུ་ཨིན། ངེའི་ཁ་ཐུག་ལས་ཁ་གསལ་རྐྱབ་དགོཔ་ག་ནི་མིན་འདུག་ཟེར་བཅུད་བསྡུ་སུ་ཅིག་སྦེ་མ་བཏུབ་བཏུབ་སྦེ་གསལ་གསུངས་གནང་སྟེ་གནམ་མེད་ས་མེད་བཀའ་དྲིན་ཆེ་ལགས། ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ་ཟེར། ནཱ་མཁས་མཆོག་ཚུ་གིས་གསུངས་མི་འདི་ཐུགས་ཁར་བསྣམས་ཏེ་གི་སྦེ་ཕྱག་ཞུ་བ་ཅིན་འདི་གིས་རང་ལུ་ར་ཕན་ནི་ཨིན་པས་ཟེར་ག་ར་གིས་ཐུགས་ཁར་བསྣམས་ཏེ་གི་སྦེ་བཀའ་དྲིན་བསྐྱང་གནང་། ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། ཨི་ཊན་ཧའུསི་རྒྱལ་སྤྱིའི་ཤེས་རིག་སྡེ་ཚན་དང་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གཉིས་མཉམ་འབྲེལ་ཐོག་ལས་སྤྱི་ཟླ་5པའི་སྤྱི་ཚེས་30གི་དྲོ་པ་ཆུ་ཚོད་10ལས་ཉིན་མ་ཆུ་ཚོད་12ཚུན་ཐིམ་ཕུག་ནོར་འཁྱིལ་བུ་ཊིག་ཧོ་ཊེལ་ཨེནཌ་སི་པ་ནང་ལུ་སྦེ་Eaton House Bhutan International School Experience Day འགོ་འདྲེན་འཐབ་ནི་ཟེར་ཨིན་མས། ཐོ་བཀོད་འདི་ཉིནམ་འདི་གི་དྲོ་པ་ཆུ་ཚོད་9དང་སྐར་མ་45ལས་འགོ་བཙུགས་ནི་ཨིནམ་ད་ཞལ་འཛོམས་འདི་ནང་ལུ་སློབ་གྲྭའི་ཤེས་རིག་གི་ཐབས་ལམ་དང་འབྲུག་ནང་འཁོད་ལུ་རྒྱལ་སྤྱིའི་ཤེས་རིག་གི་ལམ་ལུགས་རྒྱ་སྐྱེད་བཏང་ནི། སློབ་ཕྲུག་ཚུ་གི་དོན་ལུ་ས་གནས་ཀྱི་རིག་རྩལ་གོང་འཕེལ་དང་འཛམ་གླིང་གི་གནས་ཚད་ནང་ལུ་གོ་སྐབས་ཚུ་ལེན་ཚུགསཔ་བཟོ་ཐབས་ལུ་དམིགས་ཏེ་འགོ་འདྲེན་འཐབ་ནི་ཨིནམ་ལས་སྤྲོ་བ་ཡོད་མི་ཕམ་ཚུ་གིས་བཅའ་མར་གཏོགས་གནང་ཟེར་ཨིན་མས། ཐོ་བཀོད་འབད་ནིའི་དོན་ལུ་སྤྱི་ཟླ་5པའི་སྤྱི་ཚེས་15གི་ནང་འཁོད་eatonhouse.edu.sg/bhutan ནང་ལུ་གཟིགས་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འབྲུག་གཞུང་འཕྲུལ་རིག་ལས་སྡེ་དང་མཉམ་འབྲེལ་འབད་དེ་རྒྱལ་འཛིན་འཐག་རིག་སློབ་སྡེ་ནང་ལུ་སྦེ་སྤྱི་ཟླ་5པའི་སྤྱི་ཚེས་15ལས་16ཚུན་རྒྱལ་ཡོངས་འཕྲུལ་རིག་འགྲན་འཛོམས་དང་འགྲེམས་སྟོན་འགོ་དང་པ་འགོ་འདྲེན་འཐབ་ནི་དང་དེ་གི་ཤུལ་ལས་སྤྱི་ཟླ་5པའི་སྤྱི་ཚེས་17ལུ་འཛམ་གླིང་བརྒྱུད་འཕྲིན་དང་བརྡ་དོན་མི་སྡེའི་ཉིནམ་བརྩི་སྲུང་འབད་ནི་ཟེར་ཨིན་མས། ལས་རིམ་འདི་ནང་ལུ་རྒྱལ་སྤྱི་དང་རྒྱལ་ཡོངས་ལས་སྡེ་གཙོ་བོ་ཚུ་ནང་ལས་འཕྲུལ་རིག་གསརཔ་ཐོན་མི་ཚུ་འགྲེམས་སྟོན་འབད་ནི་ཨིནམ་མ་ཚད་བཟོ་གྲྭའི་མཁས་མཆོག་ཚུ་དང་གཅིག་ཁར་ཞལ་འཛོམས་ཀྱི་ལས་རིམ་ཚུ་ཡང་འགོ་འདྲེན་འཐབ་ནི་ཟེར་ཨིན་མས། འགྲེམས་སྟོན་ཞལ་འཛོམས་ནང་ག་ར་གིས་བཅའ་མར་གཏོགས་ཆོག་ནི་ཨིན་རུང་འགྲན་འཛོམས་ནང་ལུ་སྡོད་ས་ཚད་ཅིག་ལས་མེདཔ་ལས་བཅའ་མར་གཏོགས་འདོད་ཡོད་མི་ཚུ་གིས་སྤྱི་ཟླ་5པའི་སྤྱི་ཚེས་14དྲོ་པ་ཆུ་ཚོད་11གི་ནང་འཁོད་ཐོ་བཀོད་འབད་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་ntce.bt ནང་ལུ་གཟིགས་ནི་དང་ཡང་ཅིན་ntce@bt.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ད་ལས་ཕར་འབྲུག་མི་ཚུ་གིས་འབྲུག་མཁའ་འགྲུལ་ལས་འཛིན་གྱི་ཞབས་ཏོག་ལེན་ཏེ་བྱ་སྟབས་བདེ་ཏོག་ཏོ་སྦེ་འཕུར་འགྲུལ་འབད་ཚུགས། དེ་ཡང་འབྲུག་མཁའ་འགྲུལ་གྱིས་ཐའི་ཨེར་ཝེསི་དང་ཨིན་ཊར་ནེ་ཤ་ནཱལ་ཊར་ཀིཤ་ཨེར་ལའིནསི་གཉིས་དང་མཉམ་འབྲེལ་འབད་དེ་འཕུར་འགྲུལ་པ་ཚུ་འཇམ་ཏོང་ཏོ་སྦེ་འཛམ་གླིང་རྒྱལ་ཁབ་ཚུ་ནང་ལས་ཕར་འཕུར་འགྲུལ་འབད་ཚུགས་ནི་ཨིན་མས། ཁྱོད་ར་སྤ་རོ་རྒྱལ་སྤྱིའི་གནམ་གྲུ་ཐང་ལས་འཕུར་འགྲུལ་འབད་ནི་འགོ་བཙུགས་ཞིནམ་ལས་རང་འགྱོ་སའི་ས་གོ་ནང་མ་ལྷོད་ཚུན་ཚར་གཅིག་ལས་བརྒལ་འཛུལ་ཞུགས་འབད་མི་དགོ་ནི་ཨིནམ་མ་ཚད་དེ་གིས་རང་གི་འགྲོ་འགྲུལ་འབད་ནི་ལུ་ཁེ་ཕན་སྦོམ་སྦེ་ཡོདཔ་ཨིན། དེ་གིས་ཡང་མ་ཚད་པར་འཕུར་འགྲུལ་འབད་བའི་གི་ཚེ་རང་གི་ཅ་ལ་ཚུ་རང་འགྱོ་སའི་ས་གོའི་ཁ་བྱང་ཚུ་ཡང་བྲིས་ཏེ་ཡོདཔ་ལས་གནམ་གྲུ་གཅིག་ལས་གཅིག་སོར་བའི་ཚེ་ལོག་བཏོན་ནི་བཙུགས་ནི་ཚུ་གི་ཐད་ཁར་ཚ་གྱང་ལང་མི་དགོ། འབྲུག་མཁའ་འགྲུལ་དང་ཐའི་ཨེར་ཝེསི་དེ་ལས་ཨིན་ཊར་ནེ་ཤ་ནཱལ་ཊར་ཀིཤ་ཨེར་ལའིནསི་ཚུ་བྱ་སྟབས་བདེ་ཏོག་ཏོ་སྦེ་ཡོདཔ་ལས་རང་དང་རང་གི་བཟའ་ཚང་ཚུ་གི་འཕུར་འགྲུལ་ཚུ་དུས་ཡུན་ཐུང་ཀུ་ཅིག་ནང་ལུ་དགའ་ཏོག་ཏོ་སྦེ་འབད་ཚུགས་ནི་ཨིནམ་ལས་ཤོག་འཛིན་ཚུ་འབྲུག་མཁའ་འགྲུལ་ཡིག་ཚང་དང་ཡང་ན་ཐིམ་ཕུག་དང་སྤ་རོ་གི་འབྲུག་མཁའ་འགྲུལ་ཡིག་ཚང་ནང་ལས་ཐོབ་ཚུགས་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་Fiber Monitoring and Service Assurance རིམ་ལུགས་བཟོ་བཀོད་བཀྲམ་སྤེལ་བཙུགས་སྒྲིག་དེ་ལས་ལྟ་ཞིབ་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་5པའི་སྤྱི་ཚེས་21གི་དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt དང་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་གློ་བུར་འགྲུལ་སྐྱོད་ཀྱི་གནས་སྟངས་ནང་འགྲོ་འགྲུལ་པ་ཚུ་ལུ་གྲོགས་རམ་འབད་ནི་ལུ་དམིགས་གཏད་བསྐྱེད་དེ་གློ་བུར་གྱི་འབྲེལ་བ་འཐབ་སའི་ལམ་ལུགས་ཅིག་འགོ་བཙུགས་ཡོདཔ་ཨིན་མས། གློ་བུར་གྱི་གྲོགས་རམ་དགོ་མི་འགྲོ་འགྲུལ་པ་ཚུ་གིས་ཐིམ་ཕུག་ལུ་འབད་བ་ཅིན་17124788དང་སྤ་རོ་ལུ་171718 ལྔ་དགུ་གཉིས་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གློ་བུར་རྒྱབ་སྐྱོར་གྱི་ཞབས་ཏོག་འདི་གཟའ་མིག་དམར་ལས་སྤེནམ་ཚུན་འབད་བ་ཅིན་ཕྱི་རུ་ཆུ་ཚོད་5་ལས་9་ཚུན་སྤྱོད་ཚུགས་ནི་དང་གཟའ་ཉིམ་དང་ཟླཝ་དེ་ལས་གཞུང་གི་ངལ་གསོའི་སྐབས་ལུ་འབད་བ་ཅིན་ཉིན་མ་ཆུ་ཚོད་1་ལས་9་ཚུན་སྤྱོད་ཚུགས་ནི་ཨིན་མས། གོང་གི་འབྲེལ་བ་འཐབ་སའི་ཨང་གྲངས་ཚུ་གློ་བུར་ཞབས་ཏོག་གི་དོན་ལུ་རྐྱངམ་ཅིག་ཨིནམ་ལས་འབྲེལ་ཡོད་ཡོངས་ཀྱིས་གོང་གི་དུས་ཚོད་ཚུ་ནང་ཞབས་ཏོག་སྤྱོད་དགོ་པ་ཅིན་རྐྱངམ་ཅིག་ལག་ལེན་འཐབ་གནང་ཟེར་ཨིན་མས། སྤྱིར་སངས་རྒྱས་ཀྱི་བསྟན་པ་ཡུན་དུ་གནས་ཏེ་འཛམ་གླིང་སྐྱེ་འགྲོ་ཡོངས་ལུ་ཕན་བདེ་འབྱུང་ཐབས་དང་སྒོས་སུ་དཔལ་ལྡན་འབྲུག་པའི་རྒྱལ་ཁབ་འདི་ནང་དཔལ་མི་དབང་མངའ་བདག་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཅིང་རྒྱལ་བློན་འབངས་གསུམ་བདེ་སྐྱིད་ངང་དུ་གནས་ནི་དང་ལྷག་པར་དུ་དཔལ་མི་དབང་མངའ་བདག་རིན་པོ་ཆེའི་དགོངས་གཏེར་གྱི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ཐུགས་འདུན་རྣམས་གེགས་མེད་ལྷུན་གྱིས་གྲུབ་ཐབས་ལུ་དམིགས་ཏེ་རང་ལུགས་གནམ་ལོ་མེ་ཕོ་རྟ་ལོ་རང་ཟླ་བཞི་པའི་ཚེས་8་སྤྱི་ཟླ་ལྔ་པའི་སྤྱི་ཚེས་24་ལུ་སྦས་གླང་བྲག་ཀ་ཐོག་འོད་གསལ་བསམ་གཏན་གླིང་དགོན་སྡེ་ལུ་བཀའ་དགོངས་ཕུར་གསུམ་གྱི་མཆོད་རྟེན་ཆེན་མོའི་བཀྲ་ཤིས་རབ་གནས་གནང་ནི་དང་ཚེས་12་ལས་18་ཚུན་ཉིན་གྲངས་བདུན་གྱི་རིང་ལུ་བཛྲ་གུ་རུ་དུང་སྒྲུབ་དང་ཟངས་མདོག་དཔལ་རིའི་སྨོན་ལམ་བསགས་གནང་ནི་ཨིནམ་ལས་ཚེས་10དང་11་ལུ་དབང་འདུས་ཆུ་འཛོམས་ས་ལས་སྦས་གླང་བྲག་ཚུན་སྣུམ་འཁོར་གྱི་ཞབས་ཏོག་ཡང་ཕུལ་ནི་ཨིནམ་ལས་དད་ཅན་ག་ར་བཛྲ་གུ་རུ་དུང་སྒྲུབ་དང་སྨོན་ལམ་གནང་སར་བྱོན་གནང་ཟེར་གསོལ་འདེབས་ཞུཝ་ཨིན་མས། ཁ་གསལ་གྱི་དོན་ལུ་1741010དང་ཡང་ཅིན་77463916གི་ཐོག་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་ལྔ་པ་ལས་འགོ་བཙུགས་ཏེ་ཕོར་སི་ཊར་མན་ཆད་ཚུད་མི་འོས་འབབ་ཅན་གྱི་ཟ་ཁང་ཚུ་གི་སྐྱིན་འགྲུལ་ཚུ་ལུ་ལོ་རེ་ནང་སྐྱེད་བརྒྱ་ཆ་5་གི་གྲོགས་རམ་བྱིན་མི་འདི་ཕར་འགྱངས་འབད་ནི་ཟེར་ཨིན་མས། གྲོགས་རམ་འདི་སྐྱིན་འགྲུལ་ལེན་མི་ཚུ་གིས་རང་སོའི་སྐྱིན་འགྲུལ་ལོག་བཏབ་ནི་འགོ་བཙུགས་ནི་སྦེ་ཐག་བཅད་མི་ཚུ་གི་དོན་ལུ་གཤམ་འཁོད་ཀྱི་འོས་འབབ་ཚད་གཞི་ཚུ་དང་འཁྲིལ་ཏེ་བྱིན་ནི་ཟེར་ཨིན་མས། དེ་ཡང་ཟ་ཁང་འདི་ཆོག་ཐམ་ཡོད་མི་དགོ་པའི་ཁར་ལྟ་བཤལ་ལས་ཁུངས་ཀྱིས་གནང་མི་ཆ་གནས་ཅན་གྱི་ལག་ཁྱེར་ཡང་དགོ་ཟེར་ཨིན་མས། དེ་མ་ཚད་ཟ་ཁང་འདི་ལྟ་བཤལཔ་ཐོ་བཀོད་ལམ་ལུགས་ལག་ལེན་འཐབ་དོ་ཡོདཔ་སྦེ་སྟོན་དགོ་ཟེར་ཨིན་མས། ཞུ་ཡིག་འབྲི་ཤོག་ཚུ་ཡོངས་འབྲེལ་འཆར་སྒོ་www.bob.bt ནང་ལས་ཕབ་ལེན་འབད་ཚུགས་ཟེར་ཨིནམ་ད་ཞུ་ཡིག་བཀང་ཡོད་པའི་འབྲི་ཤོག་ཚུ་གལ་མཁོ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་བདུན་པའི་སྤྱི་ཚེས་31གི་ནང་འཁོད་དངུལ་ཁང་ནང་ལུ་བཙུགས་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་ཉེ་འདབས་ཀྱི་ཡན་ལག་ཡིག་ཚང་ཚུ་ནང་ལུ་བྱོན་ནི་དང་ཡང་ཅིན་17120922ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་གཡུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3་དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱི་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔ་ཡི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་ བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། ཁྱོད་རའི་ཨ་ལུ་ལུ་ཉེན་ཁ་ཆེ་ཤོས་འདི་ནད་རྟགས་མ་སྟོན་པའི་ནད་གཞི་གི་རིགས་འདི་ཨིན། ཨ་ནི་ཞ་རྩི་དུག་རྫས་ཀྱི་ཐལཝ་འདི་གིས་ཨ་ལུའི་རྩེད་ཆས་ལས་འགོ་བཟུང་བཟའ་འཐུང་གི་རིགས་ཚུན་ཚོད་ལུ་བཙོག་པ་ཞུགས་དོ་ཡོདཔ་ཨིན། དེ་འབདཝ་ལས་ཁྱོད་ཀྱིས་ཁྱོད་རའི་མ་ཤེས་པའི་ཉེན་ཁ་ཅན་གྱི་ཞ་རྩི་གི་དུག་རྫས་འདི་ལས་ཁྱོད་རའི་བཟའ་ཚང་ཚུ་སྲུང་སྐྱོབ་མཛད་གནང་། འབྲུག་རྒྱལ་ཁབ་ཀྱི་ས་གནས་ཁག་ལས་ཕར་རྒྱང་མཐོང་གཟིགས་བཞུགས་མི་དང་སྙན་གསན་བཞུགས་མི་ག་ར་ལུ་བློ་བདེ་ར་ཚེ་དབང་གིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར། ད་ནཱ་ལས་མར་ཕྱི་རུ་ཆུ་ཚོད་7གྱི་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་གོ་རིམ་སྒྲིག་སྟེ་སྦེ་ཞུ་གེ། འདི་ཚུ་གི་གྲས་ཁ་ལས་དང་པ་ར་གནས་ཚུལ་ཞུ་གེ། གནས་ཚུལ་གཙོ་དོན། དགེ་ལེགས་ཕུག་དྲན་ཤེས་ཁྲོམ་གྱིས་རྒྱ་གར་གྱི་སྒེར་སྡེ་གཅིག་ཁར་ལུ་མཉམ་འབྲེལ་འབད་ནི་གི་དོན་ལས་གོ་བརྡ་གི་ཆིངས་ཡིག་གུ་ལུ་མཚན་རྟགས་བཀོད་ནུག། སྤྱི་ལོ་2026ལོའི་ཨེ་ལིག་གི་བཱསི་ཀེཊ་བོལ་གྱི་འགྲན་བསྡུར་ནང་ལུ་བྱ་ཁྱུང་དང་ཐིམ་ཕུག་མེ་ཇིཀསི་གི་སྡེ་ཚན་གནས་རིམ་དང་པའི་གི་ནང་ལུ་ཡོདཔ་ཨིན་མས། ད་གནས་ཚུལ་ཚུ་ཁ་གསལ་ཏེ་སྦེ་ཞུ་གེ། དགེ་ལེགས་ཕུག་དྲན་ཤེས་ཁྲོམ་ཚོགས་དབང་འཛིན་གྱིས་ད་རིས་ནིའུ་ལྡི་ལི་ལུ་ཡོད་པའི་གི་རྒྱ་གར་གྱི་བཟོ་གྲྭ་ཚོགས་སྡེ་གཅིག་ཁར་ལུ་གོ་བརྡ་གི་ཆིངས་ཡིག་གུ་ལུ་མཚན་རྟགས་བཀོད་ནུག། ཏེ་དྲན་ཤེས་ཁྲོམ་ཚོགས་ཀྱིས་རྒྱ་གར་གྱི་བཟོ་གྲྭ་ཚོགས་སྡེ་གཅིག་ཁར་ལུ་མཉམ་འབྲེལ་འབད་མི་འདི་ད་རེས་འགོ་དང་པ་ཨིནམ་ད་མཉམ་འབྲེལ་འདི་ལས་བརྟེན་ཏེ་སྦེ་རྒྱ་གར་གྱི་ཚོང་པ་འདི་ཚུ་དགེ་ལེགས་ཕུག་དྲན་ཤེས་ཁྲོམ་ཁ་ལུ་མང་སུ་སྦེ་འོང་ཚུགས་པའི་རེ་བ་འདུག། ད་རུང་ཆིངས་ཡིག་འདི་ལས་བརྟེན་ཏེ་སྦེ་མཉམ་འབྲེལ་གྱི་ལས་འགུལ་འདི་ཚུ་དང་རྒྱལ་ཁབ་གཉིས་ཀྱི་བར་ན་ལུ་དཔལ་འབྱོར་དང་མཉམ་འབྲེལ་འདི་ཚུ་རྩ་བརྟན་བཟོ་ནི་ནང་ལུ་ཕན་ཐོགས་པའི་གི་དམིགས་གཏད་བསྐྱེདཔ་ཨིན་མས། རྒྱལ་ཁབ་ནང་ཚོང་འགྲན་པའི་འགྲེམས་སྟོན་འདི་ཚུ་འགོ་འདྲེན་འཐབ་མི་དེ་གིས་ཉོ་ཚོང་རྐྱབ་མི་འདི་ཚུ་ལུ་གདམ་ཁ་མང་སུ་ཅིག་དང་གོང་ཚད་ཀྱི་ཁྱད་པར་འདི་ཚུ་བལྟ་ཚུགས་དོ་ཡོདཔ་ཨིན་མས། ཨིན་རུང་ཡང་དར་དཀར་ན་རྫོང་ཁག་དར་དཀར་དཔལ་ལ་ཁྲོམ་ཁ་ལུ་འབད་བ་ཅིན་ཉིནམ་ལྔའི་གི་འགྲེམས་སྟོན་འདི་ལས་བརྟེན་ཏེ་སྦེ་ས་གནས་ཀྱི་ཚོང་པ་འདི་ཚུ་ལུ་ཐོ་སྦོམ་སྦེ་ར་ཕོག་སྟེ་ཡོདཔ་ལས་སེམས་དང་མ་ལྡནམ་འདུག། དེ་ཁོང་ཆ་ཁྱབ་ཀྱིས་བཤད་མི་ནང་ལུ་ཧེ་མ་ལས་ར་ཚོང་ལཱ་ལེགས་ཤོམ་སྦེ་འགྱོ་མ་བཏུབ་པར་ཡོད་པའི་ཁར་དེ་བཟུམ་མའི་གི་འགྲེམས་སྟོན་ལས་བརྟེན་ཏེ་སྦེ་གནས་སྟངས་འདི་ཧེང་སྐལ་ར་སྐྱོ་སུ་ཐལ་ཡི་ཟེར་ཨིན་པས། འགྲེམས་སྟོན་འདི་ནང་རྒྱ་གར་གྱི་ཚོང་པ་དང་འབྲུག་པའི་ཚོང་པ་དག་པ་ཅིག་གིས་ཅ་ཆས་དང་ཐོན་སྐྱེད་ཚུ་གསལ་སྟོན་འབད་ནུག། ཨིན་རུང་འགྲེམས་སྟོན་འདི་ལས་བརྟེན་ས་གནས་ཀྱི་ཚོང་པ་ཚུ་ལུ་ཐོ་ཕོག་སྟེ་ཡོདཔ་ལས་སེམས་དང་མ་ལྡནམ་འདུག། དེ་ཡང་ཁོང་ལ་ལུ་ཅིག་གིས་བཤད་མི་ནང་དམིགས་བསལ་གྱིས་ར་ཀབ་གོ་ལ་དང་ཐབ་ཆས་དེ་ལས་གློག་ཆས་དང་འབྲེལ་བའི་ཚོང་ལཱ་འབད་མི་ཚུ་ལུ་ཐོ་སྦོམ་སྦེ་ར་ཕོག་སྟེ་ཡོད་ཟེར་ཨིན་མས། ཏེ་པར་ཆས་ཀྱི་གདོང་ཁར་མ་ཐོན་པར་སྦེ་ཚོང་པ་ཚུ་གིས་སླབ་མི་ནང་དར་དཀར་ན་རྫོང་ཁག་བདག་སྐྱོང་གིས་དེ་བཟུམ་གྱི་འགྲེམས་སྟོན་ལས་རིམ་ཚུ་ཆ་འཇོག་མ་འབད་བའི་ཧེ་མ་ཚོང་པའི་མི་སྡེ་དང་གཅིག་ཁར་གྲོས་བསྟུན་འབད་དགོཔ་འདུག་ཟེར་ཨིན་མས། དེ་ཡང་ཁོང་ཆ་ཁྱབ་ཀྱིས་འབད་བ་ཅིན་དེ་བཟུམ་མའི་འགྲེམས་སྟོན་འདི་ས་གནས་ཀྱི་ཚོང་པ་ཚུ་གིས་མི་ཚུ་གི་དགོས་མཁོ་ཚུ་སྒྲུབ་མ་ཚུགས་པ་ཅིན་རྐྱངམ་ཅིག་ཆ་འཇོག་འབད་དགོཔ་འདུག་ཟེར་བཤད་ཅི། ང་བཅས་ལུ་གུ་སྦོམ་སྦེ་ར་ཕོག་ཅི། དེ་ཡང་ང་བཅས་ཀྱི་ཚོང་ཁང་ནང་ཅ་ལ་ཚུ་བཙོང་ནི་གི་དོན་ལས་ཟླཝ་གསུམ་དང་ལྔ་དེ་ཅིག་འགོར་དོ་ཡོད་རུང་འགྲེམས་སྟོན་དེ་ནང་ཉིནམ་གཅིག་དང་གཉིས་ཀྱི་ནང་འཁོད་ར་བཙོང་ཚརཝ་མས། འགྲེམས་སྟོན་ནང་བཙོང་མི་ཅ་ལ་ཚུ་ང་རའི་ཚོང་ནང་ཡོད་མི་བཟུམ་ར་ཨིན་མས། དེ་བཟུམ་གྱི་འགྲེམས་སྟོན་ཚུ་འགོ་འདྲེན་འཐབ་སྟེ་ར་སྡོད་པ་ཅིན་ང་བཅས་ཆ་ཁྱབ་ཡུན་བརྟན་སྦེ་གནས་ཚུགས་པའི་ལཱ་ཁག་བཏང་ནི་མས། ཏེ་ཁ་ལག་སྤྲོད་ནི་དང་སྐྱིན་འགྲུལ་བཏབ་ནི་དེ་ལས་ཉིན་ལྟར་གྱི་འགྲོ་སོང་ཚུ་གི་དོན་ལས་ཚོང་བཙོང་མི་ལས་ཐོབ་པའི་འོང་འབབ་ལས་བརྟེན་དོ། འགྲེམས་སྟོན་འདི་འགོ་བཙུགས་པའི་སྒང་ལས་ང་བཅས་འབད་སར་ཚོང་ནོར་མི་ར་མིན་འདུག། ད་རུང་ཚོང་པ་ཚུ་གིས་སླབ་མི་ནང་འགྲེམས་སྟོན་ནང་བཅའ་མར་གཏོགས་མི་ཚུ་གིས་ཐོན་སྐྱེད་ཚུ་བཙོང་ནི་རྐྱངམ་ཅིག་མེན་པར་མ་འོངས་པའི་དོན་ལུ་ཚོང་འབྲེལ་གྱི་འབྲེལ་བ་ཚུ་ཡང་བཟོཝ་མས་ཟེར་ཨིན་མས། ཏེ་རྫོང་ཁག་བདག་སྐྱོང་གི་འགོ་དཔོན་ཅིག་དང་འཁྲིལཝ་ད་འགྲེམས་སྟོན་ལས་རིམ་འདི་ཡང་འགོ་འདྲེན་འཐབ་མི་དེ་གིས་དགོས་མཁོ་བའི་ཡིག་ཆ་ཚུ་ག་ར་བཙུགས་པའི་ཤུལ་མ་ཆ་འཇོག་འབད་ཡི་ཟེར་བཤད་ཅི། ད་རུང་འགོ་དཔོན་དེ་གིས་བཤད་མི་ནང་འགྲེམས་སྟོན་འདི་ས་གནས་ཀྱི་དཔལ་འབྱོར་འདི་ཡར་དྲག་གཏང་ཐབས་ལུ་དམིགས་ཏེ་ཆ་འཇོག་འབད་ཡི་ཟེར་ཨིན་མས། དེ་མ་ཚད་ཟ་ཁང་གི་ཇོ་བདག་ཚུ་ལུ་ཡང་ཁེ་ཕན་འབྱུང་བའི་རེ་བ་བསྐྱེད་དེ་ཨིན་ཟེར་བཤད་ཅི། ཏེ་འགྲེམས་སྟོན་འགོ་འདྲེན་འཐབ་མི་དེ་གིས་བརྒྱུད་འཕྲིན་གྱི་ཐོག་ལས་སླབ་མི་ནང་ས་གནས་ཀྱི་ཚོང་པ་ཚུ་གིས་ཚ་གྱང་ཚུ་བཤད་མི་དེ་ལུ་ངོས་ལེན་ཡོད་ཟེར་ཨིན་མས། ཨིན་རུང་འགོ་འདྲེན་པ་དང་འཁྲིལཝ་ད་དེ་བཟུམ་མའི་འགྲེམས་སྟོན་གྱིས་ས་གནས་ཀྱི་དཔལ་འབྱོར་ལུ་ལྷན་ཐབས་འབད་དོ་ཡོདཔ་མ་ཚད་མི་ཚུ་ལུ་གདམ་ཁ་ཡང་མང་སུ་ཅིག་བྱིན་ཚུགས་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དར་དཀར་ན་ལས་པདྨ་ཚེ་དབང་གི་སྙན་ཞུ་འདི་སངས་རྒྱས་ཆོས་འཛོམས་ཀྱིས་བསྡུ་ལེན་འབདཝ་ཨིན། འབྲུག་རྒྱལ་ཁབ་ཀྱིས་དུས་ཅི་སྤྱི་ཟླ་དང་པ་དང་བཞི་པའི་གི་བར་ན་ལུ་སོ་ནམ་གྱི་ཐོན་སྐྱེད་མེ་ཊིག་ཊོན་སྟོང་ཕྲག་10ལྷགཔ་ཅིག་ཕྱིར་ཚོང་འཐབ་ཡོདཔ་ཨིན་མས། ཏེ་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་ཀྱིས་བཀོད་མི་ནང་ཐོན་སྐྱེད་མང་སུ་ཅིག་ཚལ་ལུ་དང་རྡོག་མ་དེ་ལས་ས་དཀར་དེ་ཚུ་ཕྱིར་ཚོང་འཐབ་ཚུགས་ཏེ་ཡོདཔ་ཨིན་པས། སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་དང་འཁྲིལ་བ་ཅིན་ཐོན་ཤུགས་ཚུ་གི་གྲས་ལས་རྒྱ་གར་དང་བང་ལ་དེཤ་རྒྱལ་ཁབ་ཚུ་ནང་ཚལ་ལུ་མེ་ཊིག་ཊོན་སྟོང་ཕྲག་8ལྷགཔ་ཅིག་ཕྱིར་ཚོང་འཐབ་མི་འདི་མཐོ་ཤོས་ཅིག་ཨིན་མས། དེ་གི་ཤུལ་ལས་རྡོག་མ་མེ་ཊིག་ཊོན་1400དང་ས་དཀར་མེ་ཊིག་ཊོན་སྟོང་ཕྲག་1ཕྱིར་ཚོང་འཐབ་ཚུགས་ཏེ་ཡོདཔ་ཨིན་མས། དེ་བཟུམ་སྦེ་ར་ཨ་ལན་ཅི་གི་ཐོན་ཤུགས་མེ་ཊིག་ཊོན་500དེ་ཅིག་ཡང་ཕྱིར་ཚོང་འཐབ་ནུག། དེ་གིས་ཡང་མ་དོ་བར་བསམ་གྲུབ་ལྗོངས་མཁར་གྱི་ཚོང་ལམ་བརྒྱུད་དེ་ཇ་པཱན་ལུ་ད་རེས་འགོ་དང་པ་བྱ་རེ་མེ་ཊིག་ཊོན་10ལྷགཔ་ཅིག་ཕྱིར་ཚོང་འཐབ་ཡོདཔ་ད་རྒྱ་གར་ལུ་ཚལ་མ་ཀེ་བ་ཀེ་ཇི་80དེ་ཅིག་ཕྱིར་ཚོང་འཐབ་ཚུགས་ཏེ་འདུག། ད་རུང་སྤྱི་ཟླ་བཞི་པའི་ནང་དབྱར་རྩྭ་དགུན་འབུབ་ཀྱི་ཐོན་ཤུགས་ཕྱིར་ཚོང་དེ་ཡང་ཀེ་ཇི་13དེ་ཅིག་གུ་ཡར་སེང་སོང་མི་དེ་སྤྱི་ཟླ་གསུམ་པ་དང་ཕྱདཔ་ད་ཀེ་ཇི་12ཀྱིས་ཡར་སེང་སོང་ཡོདཔ་ཨིན་མས། རྒྱ་གར་ཨིན་ཌི་ཡ་དང་ཏེ་བང་ལ་དེཤ་ལུ་འདི་ཏེ་ང་བཅས་ཀྱི་བཙོང་སའི་ས་གོ་ངོ་མ་ཅིག་མས། མང་ཤོས་ཅིག་མར་འགྱོ་སྟེ་ཡོད་པས། དེ་འབདཝ་ད་དེ་བ་ཁག་ཆེཝ་ང་བཅས་ར་ད་རྒྱལ་ཁབ་གསརཔ་ནང་ལས་ཕར་ཏེ་དཔྱེ་འབད་བ་ཅིན་མར་ཐའི་ལེནཌ་ལུ་དེ་ལས་སིང་ག་པོར་ལུ་འདི་ཚུ་ནང་ལུ་ཏེ་ང་བཅས་ཅ་ཆས་བཙོང་ནི་གི་གནམ་མེད་ས་མེད་དང་འདོད་བསྐྱེད། ང་བཅས་ར་ནཱ་སོ་ནམ་གྱི་ཚོང་འབྲེལ་ཚོང་རིག་པ་འདི་ཚུ་དང་གཅིག་ཁར་ལཱ་འབད་དེ་ཏེ་ཨ་ནེ་སྦེ་འབད་དོ་ཟེར་ཞུ་ནི་ཨིན། ཏེ་ཁ་ཙ་ཁ་ཉིནམ་དབྱིན་ཟླ་གསུམ་པའི་ནང་ཡང་ཏེ་ང་བཅས་ཐའི་ལེནཌ་ལུ་ང་བཅས་ར་འབྲུག་རྒྱལ་ཁབ་ཀྱི་ཐོན་སྐྱེད་ཀྱི་ཚོང་གི་ལས་རིམ་ཅིག་དགའ་སྟོན་ཅིག་བརྩིས། ཏེ་འདི་ནང་ལུ་ཡང་གནམ་མེད་ས་མེད་ལེགས་ཤོམ་ཡར་སོང་ཡི་ཟེར་ཞུ་ནི་ཨིན། ཏེ་ན་ཧིང་སོ་ནམ་ལས་སྡེ་གིས་སོ་ནམ་གྱི་ཐོན་ཤུགས་དེ་ཚུ་ལུ་བརྟེན་འོང་འབབ་ལུ་ཐེར་འབུམ་4མ་ལངམ་ཅིག་ལྷན་ཐབས་འབད་ཡོདཔ་ཨིན་མས། ད་ལྟོ་འབད་བ་ཅིན་རྒྱལ་ཁབ་ནང་དགེ་ལེགས་ཕུག་དང་ཕུན་ཚོགས་གླིང་བསམ་གྲུབ་ལྗོངས་མཁར་དང་ངང་ལམ་དེ་ལས་སྤ་རོ་རྒྱལ་སྤྱིའི་གནམ་གྲུ་ཐང་བརྩིས་ཏེ་ཕྱིར་ཚོང་གི་ཚོང་ལམ་ལྔ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། སྤུ་ན་ཁ་ལུ་འཛོམས་གླིང་ཐང་གླིང་ག་གོང་འཕེལ་གྱི་ལཱ་དེ་ཚུ་ཟླཝ་ལས་བཅད་དེ་སྦེ་འབད་མི་དང་བསྟུན་ཏེ་སྦེ་གླིང་ག་དེ་དུས་ཅི་སྤྱི་ཟླ་བདུན་པའི་གི་ནང་ལུ་ལོག་སྒོ་ཕྱེ་ཚུགས་པའི་རེ་བ་འདུག། ཏེ་དེ་གིས་སྦེ་གླིང་ག་དེ་ནང་འོང་མི་དེ་ཚུ་གིས་སྔོ་ལྗང་དང་ལྡན་པའི་གི་མཐོང་སྣང་དང་ཡར་དྲག་བཏང་སྟེ་ཡོད་པའི་གི་གཞི་རྟེན་མཐུན་རྐྱེན་གསརཔ་གི་ཚོར་སྣང་དང་ཉམས་མྱོང་དེ་ཚུ་ལེན་ཚུགས་ནི་ཨིན་པས། ཏེ་གླིང་ག་དེ་གོང་འཕེལ་གྱི་ལཱ་དེ་ཚུ་འབད་ནི་གི་དོན་ལས་ན་ཧིང་སྤྱི་ཟླ་བདུན་པའི་གི་ནང་ལས་འགོ་བདམས་ཏེ་སྦེ་བཞག་ནུག། འཛོམས་གླིང་ཐང་འདི་མོ་ཆུ་གི་མཐའམ་བདའ་སྟེ་སྟོང་ཕུ་ཤིང་གི་ཚང་ནང་མཛེས་ཆ་དང་ལྡན་པའི་ཆགས་ཏེ་ཡོདཔ་ལས་བཟའ་ཚང་དང་ཡང་མ་འགྲོ་འགྲུལ་འབད་མི་དེ་ལས་མཐའ་འཁོར་གནས་སྟངས་ལུ་དགའ་མི་ཚུ་གི་དོན་ལས་བཟའ་བཅུམ་བཟའ་ས་དང་སྤྲོ་ཉམས་སྟོན་སའི་ས་གོ་ཅིག་སྦེ་ཐོན་ཏེ་འདུག། ཏེ་ད་ལྟོ་ཚུན་ཚོད་གླིང་ག་གོང་འཕེལ་གྱི་ལཱ་ཚུ་བརྒྱ་ཆ་98མ་ལངམ་ཅིག་མཇུག་བསྡུ་སྟེ་ཡོདཔ་ཨིན་མས། ད་རེས་གླིང་ག་འདི་ནང་མོ་ཆུ་བདའ་སྟེ་གྲུ་བཏང་འགྱོ་མི་གི་མཐོང་སྣང་ཚུ་བལྟ་ཚུགས་ནི་གི་དོན་ལས་མི་ལམ་ཚུ་བཟོ་སྟེ་འདུག། དེ་བཟུམ་སྦེ་ངལ་འཚོ་སའི་མཐུན་རྐྱེན་དང་བསང་ཅིག་ཚུ་རྐྱབ་སྟེ་ཡོདཔ་མ་ཚད་སྔོ་ལྗང་དང་ལྡན་པའི་རྩྭ་ཚུ་ཡང་བཏབ་སྟེ་ཡོདཔ་ལས་གླིང་ག་འདི་ཧེང་སྐལ་ར་མཛེས་ཆ་དང་ལྡནམ་སྦེ་བཟོ་ནི་ནང་ལྷན་ཐབས་བྱུང་སྟེ་འདུག། ད་རུང་སྒར་བཅའ་སྡོད་སའི་ས་གོ་དང་བཟའ་བཅུམ་བཟའ་སའི་ས་ཁོངས་དེ་ལས་རྩྭ་གི་ཐང་དང་ཆུ་དང་གློག་མེ་ཚུ་བཙུགས་ཏེ་ཡོད་པའི་ཐབ་ཚང་ཚུ་བརྩིས་ཏེ་གཞི་རྟེན་མཐུན་རྐྱེན་ཚུ་ཡང་རྐྱབ་ཚར་ཏེ་ཡོདཔ་ཨིན་མས། མ་གཞི་འཆར་གཞི་དང་འཁྲིལ་བ་ཅིན་ས་ཆ་ཨེ་ཀར་11དེ་ཅིག་ནང་ཆགས་ཏེ་ཡོད་པའི་གླིང་ག་གོང་འཕེལ་གྱི་ལཱ་ཚུ་ན་ཧིང་སྤྱི་ཟླ་11པའི་ནང་མཇུག་བསྡུ་དགོཔ་ཅིག་ཨིན་མས། ནཱ་གླིང་ག་ནང་ལུ་ཤིང་དང་མེ་ཏོག་འདི་ཚུ་བཙུགས་དགོ་ནི་དེ་གིས་ཏེ་གནམ་དགུན་གྱི་དུས་ཚོད་ནང་ལུ་ཨ་ཙི་ཅིག་མ་བཏུབ་འབད་ནི་དེ་གིས་ང་བཅས་ཀྱིས་ཨ་ཙི་ཅིག་ཕར་འཕུལ་བཞག་ཡི་ལགས། སོ་ཨ་ནི་སྦེ་འབདཝ་ད་ལུ་ང་བཅས་ཀྱིས་ད་རེས་ནངས་པ་ར་འབད་རུང་ཧེ་མ་གི་ལཱ་འཕྲོ་མཐུད་དེ་ར་འབད་བའི་གི་ནམ་དུས་ནང་ལུ་ར་ཡོད་ཟེར་ཞུ་ནི་ཨིན་ལགས། ད་རུང་ཁོ་གིས་སླབ་མིའི་ནང་ད་རེས་ཡིག་ཚང་ཆུང་ཀུ་ཅིག་རྐྱབ་ནི་དང་པར་ཆས་སི་སི་ཊི་བི་བཙུགས་ནི་གི་ལཱ་ཚུ་མཇུག་མ་བསྡུ་བར་ཡོདཔ་མ་ཚད་རྫོང་ཁག་བདག་སྐྱོང་གིས་མ་འོངས་པའི་ནང་ཁྲོམ་ལམ་གྱི་གློག་མེ་ཚུ་ཡང་བཙུགས་ནི་གི་འཆར་གཞི་ཡོད་ཟེར་ཨིན་མས། རྫོང་ཁག་བདག་སྐྱོང་གིས་གླིང་ག་འདི་རྐྱབ་ཚར་བའི་ཤུལ་མ་ལག་ལེན་དང་འཛིན་སྐྱོང་འཐབ་ནི་གི་དོན་ལས་སྒེར་སྡེ་ལུ་རྩིས་སྤྲོད་ནི་ཨིན་མས། ཏེ་གླིང་ག་གོང་འཕེལ་གྱི་ལས་འགུལ་འདི་རྫོང་ཁག་བདག་སྐྱོང་གི་དབང་འདུས་ནགས་ཚལ་ལས་ཚན་དང་ཕྱི་མི་སྤང་རྒྱལ་འཛིན་ལས་འགུལ་དེ་ལས་བ་འཇོ་སོ་ནམ་ཞིབ་འཚོལ་དང་གོང་འཕེལ་ལྟེ་བ་དང་ཕ་དུ་ན་བདེ་སྲུང་རིག་རྩལ་ལས་རིམ་ལྟེ་བའི་སྡེ་ཚན་དང་མཉམ་འབྲེལ་འབད་དེ་འགོ་འདྲེན་འཐབ་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤུ་ན་ཁ་ལས་སྤྱན་སྔ་རྡོ་རྗེ་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། སྤྱི་ལོ་2026ལོའི་ཨེ་ལིག་གི་བཱསི་ཀེཊ་བོལ་འགྲན་བསྡུར་འདི་རྩེད་འགྲན་འབད་བའི་བསྒང་ར་འདུག། ཏེ་ད་ལྟོ་ཚུན་ཚོད་ལུ་བྱ་ཁྱུངས་དང་ཐིམ་ཕུག་མེ་ཇིག་སྡེ་ཚན་གཉིས་དེ་ཚར་གཅིག་ར་མ་ཕམ་ལས་གནས་རིམ་དང་པའི་གི་ནང་ལུ་ཚུད་ཡོདཔ་ཨིན་མས། ད་རེས་ཀྱི་འགྲན་བསྡུར་ནང་ལུ་སྡེ་ཚན་10གྱིས་སྦེ་དོ་འགྲན་འབད་དོ་ཡོདཔ་ཨིན་མས། ད་ལྟོ་འབད་བ་ཅིན་བྱ་ཁྱུང་སྡེ་ཚན་གྱིས་རྩེད་འགྲན་ཁག་བརྒྱད་འབད་ས་ལས་རྩེད་འགྲན་ཆ་མཉམ་ར་རྒྱལ་ཁ་ཐོབ་སྟེ་སྐུགས་16སྦེ་གནས་རིམ་དང་པའི་ནང་ཡོདཔ་ཨིན་མས། དེ་གི་ཤུལ་ལས་ར་ཕོ་བྱ་སྡེ་ཚན་གྱིས་རྩེད་འགྲན་ཁག་དགུ་འབད་ས་ལས་སྐུགས་14ཐོབ་སྟེ་གནས་རིམ་གཉིས་པའི་ནང་དང་ཐིམ་ཕུག་མེ་ཇིག་སྡེ་ཚན་གྱིས་ཡང་སྐུགས་14ཐོབ་སྟེ་ཡོད་རུང་རྩེད་འགྲན་བརྒྱད་ལས་མ་འབདཝ་ལས་ད་ལྟོ་གནས་རིམ་གསུམ་པའི་ནང་ཡོདཔ་ཨིན། དེ་ལས་གཞོནམ་སྡེ་ཚན་གྱིས་སྐུགས་13སྦེ་གནས་རིམ་བཞི་པའི་ནང་དང་བུ་ལུ་མེ་ཇིག་དང་པ་ཛབ་སྡེ་ཚན་གཉིས་ཀྱིས་སྐུགས་11འགྲན་ཟླ་ཐོབ་སྟེ་གནས་རིམ་ལྔ་པ་དང་དྲུག་པའི་ནང་ཡོདཔ་ཨིན། དགའ་རབ་སྡེ་ཚན་འདི་སྐུགས་10སྦེ་གནས་རིམ་བདུན་པའི་ནང་དང་ཝི་ཛརཌ་སྡེ་ཚན་འདི་གནས་རིམ་བརྒྱད་པའི་ནང་ཡོདཔ་ཨིན་མས། ཏེ་ཌེ་གཱོན་སྡེ་ཚན་གྱིས་རྩེད་འགྲན་ཁག་བདུན་འབད་ས་ལས་སྐུགས་བརྒྱད་ཐོབ་སྟེ་གནས་རིམ་དགུ་པ་དང་ཀ་མ་ཀ་ཛི་སྡེ་ཚན་གྱིས་རྩེད་འགྲན་གཅིག་ཡང་རྒྱལ་མ་ཚུགས་པར་ཡོདཔ་ལས་གནས་རིམ་མཇུག་ནང་སྐུགས་བདུན་སྦེ་ཡོདཔ་ཨིན་མས། ཏེ་དུས་ཅི་གི་འགྲན་བསྡུར་འདི་ནང་འབྲུག་ལས་སྡེ་ཚན་10གྱིས་བཅའ་མར་གཏོགས་པའི་བསྒང་ར་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། གནས་ཚུལ་ཁ་གསལ་དེ་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་དེ་ཚུ་ད་རེས་ཚར་གཅིག་ལོག་སྟེ་སྦེ་ཞུ་གེ། དགེ་ལེགས་ཕུག་དྲན་ཤེས་ཁྲོམ་གྱིས་རྒྱ་གར་གྱི་སྒེར་སྡེ་དང་གཅིག་ཁར་ལུ་མཉམ་འབྲེལ་འབད་ནི་གི་དོན་ལས་གོ་བརྡ་གི་ཆིངས་ཡིག་གུ་ལུ་མཚན་རྟགས་བཀོད་ནུག། སྤྱི་ལོ་2026ལོའི་ཨེ་ལིག་གི་བཱསི་ཀེཊ་བོལ་འགྲན་བསྡུར་ནང་ལུ་བྱ་ཁྱུང་དང་ཐིམ་ཕུག་མེ་ཇིག་སྡེ་ཚན་གཉིས་དེ་གནས་རིམ་དང་པའི་གི་ནང་ལུ་ཡོདཔ་ཨིན་མས། གནས་ཚུལ་དེ་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་འཕྲོ་མཐུད་དེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན། ནངས་པ་ལས་འགོ་བཙུགས་ཏེ་སྦེ་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ས་སྨུག་ཕུ་སྟེ་སྦེ་ཆརཔ་ཟམ་ཟིམ་རེ་དང་ས་གནས་ལ་ལུ་ཅིག་ནང་ལུ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། དེ་བཟུམ་སྦེ་ས་ཁ་མཐོ་ས་ལས་ཕར་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་ས་གནས་ལ་ལུ་ཅིག་ནང་ལུ་གློག་སྐེམ་ནི་བཟུམ་ཅིག་ཡོད་པའི་གི་སྔོན་བརྡ་འབད་ནུག། ད་ནངས་པ་དང་གནངས་ཚེ་གི་གཟའ་སྐར་བཟང་ངན་དེ་ཞུ་གེ། ནངས་པ་རང་ཟླ་གསུམ་པའི་གི་25གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་དེ་ཚུ་དྲོ་པ་ཆུ་ཚོད་9:12ལས་བཟངམ་ལས་རིག་གནས་ཡིག་རྩིས་ལྷབ་ནི་དང་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཚོང་ལཱ་གསརཔ་འགོ་བཙུགས་ནི་ལས་འབད་བསྟུན་གྲོས་འབད་ནི་གོང་མའི་ཞབས་སེན་བཅར་ནི་ཞིང་ཁར་སོན་བཏབ་ནི་དང་ཁྱད་ཤིང་མེ་ཏོག་བཙུགས་ནི་དེ་ཚུ་ལེགས་ཤོམ་འདུག། ཨིན་རུང་གཉེན་རྐྱབ་ནི་དང་ཁྱིམ་ལཱ་གསརཔ་འགོ་བཙུགས་ནི་དེ་ལས་ཁྱིམ་ཐོག་བཀབ་ནི་དེ་ཚུ་མི་བཏུབ་པས། ཉིནམ་དེ་ཁར་ལུ་མཁའ་འགྲོ་གི་རྒྱུ་ལམ་དེ་དུས་འཁོར་ལས་ལྷོ་དང་དབྱངས་འཆར་ལས་བྱང་། དེ་ལས་དྲོ་པ་གི་ཆུ་ཚོད་7:37ལས་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་གསུམ་པའི་གི་26གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་དེ་ཚུ་དྲོ་པ་ཆུ་ཚོད་9:12ལས་བཟང་མི་ལུ་བསྟུན་ཏེ་སྦེ་ཞི་རྒྱས་དབང་དྲག་གི་རིམ་གྲོ་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་རིག་གནས་ཡིག་རྩིས་ལྷབ་ནི་གོ་གནས་གསརཔ་བསྐོ་ནི་ཚོང་ལཱ་གསརཔ་འགོ་བཙུགས་ནི་གོང་མའི་ཞབས་སེན་བཅར་ནི་ལས་འབད་བསྟུན་གྲོས་འབད་ནི་དེ་ཚུ་ལེགས་ཤོམ་འདུག། ཨིན་རུང་ཏེ་ཁྱིམ་གསརཔ་རྐྱབ་ནི་དང་མནའམ་གཏོང་ལེན་འབད་ནི་དེ་ཚུ་མི་བཏུབ་པས། ཉིནམ་དེ་ཁར་ལུ་མཁའ་འགྲོ་གི་རྒྱུ་ལམ་དེ་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་། དེ་ལས་དྲོ་པ་གི་ཆུ་ཚོད་7:13ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་པས། འབྲུག་གི་རྒྱང་བསྒྲགས་འཕྲུལ་ཁང་དེ་ནང་ལས་ཕྱི་རུ་ཆུ་ཚོད་7གྱི་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་དེ་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ལས་རིམ་དེ་ཚུ་འཕྲོ་མཐུད་དེ་སྦེ་ར་གསན་གནང་ཟེར་ཞུ་ནི། བཀའ་དྲིན་ཆེ། སྤྱིར་སངས་རྒྱས་ཀྱི་བསྟན་པ་ཡུན་དུ་གནས་ཏེ་འཛམ་གླིང་སྐྱེ་འགྲོ་ཡོངས་ལུ་ཕན་བདེ་འབྱུང་ཐབས་དང་སྒོས་སུ་དཔལ་ལྡན་འབྲུག་པའི་རྒྱལ་ཁབ་འདི་ནང་དཔལ་མི་དབང་མངའ་བདག་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཅིང་རྒྱལ་བློན་འབངས་གསུམ་བདེ་སྐྱིད་ངང་དུ་གནས་ནི་དང་ལྷག་པར་དུ་དཔལ་མི་དབང་མངའ་བདག་རིན་པོ་ཆེའི་དགོངས་གཏེར་གྱི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ཐུགས་འདུན་རྣམས་གེགས་མེད་ལྷུན་གྱིས་གྲུབ་ཐབས་ལུ་དམིགས་ཏེ་རང་ལུགས་གནམ་ལོ་མེ་ཕོ་རྟ་ལོ་རང་ཟླ་4པའི་ཚེས་8སྤྱི་ཟླ་5པའི་སྤྱི་ཚེས་24ལུ་སྦས་གླང་བྲག་ཀཿཐོག་འོད་གསལ་བསམ་གཏན་གླིང་དགོན་སྡེ་ལུ་བཀའ་དགོངས་ཕུར་གསུམ་གྱི་མཆོད་རྟེན་ཆེན་མོའི་བཀྲ་ཤིས་རབ་གནས་གནང་ནི་དང་ཚེས་12ལས་18ཚུན་ཉིན་གྲངས་བདུན་གྱི་རིང་ལུ་བཛྲ་གུ་རུ་དུང་སྒྲུབ་དང་ཟངས་མདོག་དཔལ་རིའི་སྨོན་ལམ་བསགས་གནང་ནི་ཨིནམ་ལས་ཚེས་10དང་11ལུ་དབང་འདུས་ཆུ་འཛོམས་ས་ལས་སྦས་གླང་བྲག་ཚུན་སྣུམ་འཁོར་གྱི་ཞབས་ཏོག་ཡང་ཕུལ་ནི་ཨིནམ་ལས་དད་ཅན་ག་ར་བཛྲ་གུ་རུ་དུང་སྒྲུབ་དང་སྨོན་ལམ་གནང་སར་བྱོན་གནང་ཟེར་གསོལ་འདེབས་ཞུཝ་ཨིན་མས། ཁ་གསལ་གྱི་དོན་ལུ་1741010དང་ཡང་ཅིན་77463916གི་ཐོག་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་གློ་བུར་འགྲུལ་སྐྱོད་ཀྱི་གནས་སྟངས་ནང་འགྲོ་འགྲུལ་པ་ཚུ་ལུ་གྲོགས་རམ་འབད་ནི་ལུ་དམིགས་གཏད་བསྐྱེད་དེ་གློ་བུར་གྱི་འབྲེལ་བ་འཐབ་སའི་ལམ་ལུགས་ཅིག་འགོ་བཙུགས་ཡོདཔ་ཨིན་མས། གློ་བུར་གྱི་གྲོགས་རམ་དགོ་མི་འགྲོ་འགྲུལ་པ་ཚུ་གིས་ཐིམ་ཕུག་ལུ་འབད་བ་ཅིན་17124788དང་སྤ་རོ་ལུ་17171892ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གློ་བུར་རྒྱབ་སྐྱོར་གྱི་ཞབས་ཏོག་འདི་གཟའ་མིག་དམར་ལས་སྤེནམ་ཚུན་འབད་བ་ཅིན་ཕྱི་རུ་ཆུ་ཚོད་5ལས་9ཚུན་སྤྱོད་ཚུགས་ནི་དང་གཟའ་ཉིམ་དང་ཟླཝ་དེ་ལས་གཞུང་གི་ངལ་གསོའི་སྐབས་ལུ་འབད་བ་ཅིན་ཉིན་མ་ཆུ་ཚོད་1ལས་9ཚུན་སྤྱོད་ཚུགས་ནི་ཨིན་མས། གོང་གི་འབྲེལ་བ་འཐབ་སའི་ཨང་གྲངས་ཚུ་གློ་བུར་ཞབས་ཏོག་གི་དོན་ལུ་རྐྱངམ་ཅིག་ཨིནམ་ལས་འབྲེལ་ཡོད་ཡོངས་ཀྱིས་གོང་གི་དུས་ཚོད་ཚུ་ནང་ཞབས་ཏོག་སྤྱོད་དགོ་པ་ཅིན་རྐྱངམ་ཅིག་ལག་ལེན་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་Fiber Monitoring and Service Assurance རིམ་ལུགས་གཟུགས་བཀོད་བཀྲམ་སྤེལ་བཙུགས་སྒྲིག་དེ་ལས་ལྟ་ཞིབ་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་5པའི་སྤྱི་ཚེས་28དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིན་མ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt དང་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ད་ལས་ཕར་འབྲུག་མི་ཚུ་གིས་འབྲུག་མཁའ་འགྲུལ་ལས་འཛིན་གྱི་ཞབས་ཏོག་ལེན་ཏེ་བྱ་སྟབས་བདེ་ཏོག་ཏོ་སྦེ་འཕུར་འགྲུལ་འབད་ཚུགས། དེ་ཡང་འབྲུག་མཁའ་འགྲུལ་གྱིས་ཐའི་ཨེར་ཝེསི་དང་International Turkish Airlines གཉིས་དང་མཉམ་འབྲེལ་འབད་དེ་འཕུར་འགྲུལ་པ་ཚུ་འཇམ་ཏོང་ཏོ་སྦེ་འཛམ་གླིང་རྒྱལ་ཁབ་ཚུ་ནང་ལས་ཕར་འཕུར་འགྲུལ་འབད་ཚུགས་ནི་ཨིན་མས། ཁྱོད་ར་སྤ་རོ་རྒྱལ་སྤྱིའི་གནམ་གྲུ་ཐང་ལས་འཕུར་འགྲུལ་འབད་ནི་འགོ་བཙུགས་ཞིནམ་ལས་རང་འགྱོ་སའི་ས་གོ་ནང་མ་ལྷོད་ཚུན་ཚར་གཅིག་ལས་བརྒལ་འཛུལ་ཞུགས་འབད་མི་དགོ་ནི་ཨིནམ་མ་ཚད་དེ་གིས་རང་གི་འགྲོ་འགྲུལ་འབད་ནི་ལུ་ཁེ་ཕན་སྦོམ་སྦེ་ཡོདཔ་ཨིན། དེ་གིས་ཡང་མ་ཚད་པར་འཕུར་འགྲུལ་འབད་བའི་གི་ཚེ་རང་གི་ཅ་ལ་ཚུ་རང་འགྱོ་སའི་ས་གོའི་ཁ་བྱང་ཚུ་ཡང་བྲིས་ཏེ་ཡོདཔ་ལས་གནམ་གྲུ་གཅིག་ལས་གཅིག་སོར་བའི་ཚེ་ལོག་བཏོན་ནི་བཙུགས་ནི་ཚུ་གི་ཐད་ཁར་ཚ་གྱང་ལང་མི་དགོ། འབྲུག་མཁའ་འགྲུལ་དང་ཐའི་ཨེར་ཝེསི་དེ་ལས་International Turkish Airlines ཚུ་བྱ་སྟབས་བདེ་ཏོག་ཏོ་སྦེ་ཡོདཔ་ལས་རང་དང་རང་གི་བཟའ་ཚང་ཚུ་གི་འཕུར་འགྲུལ་ཚུ་དུས་ཡུན་ཐུང་ཀུ་ཅིག་ནང་ལུ་དགའ་ཏོག་ཏོ་སྦེ་འབད་ཚུགས་ནི་ཨིནམ་ལས་ཤོག་འཛིན་ཚུ་འབྲུག་མཁའ་འགྲུལ་ཡིག་ཚང་དང་ཡང་ན་ཐིམ་ཕུག་དང་སྤ་རོ་གི་འབྲུག་མཁའ་འགྲུལ་ཡིག་ཚང་ནང་ལས་ཐོབ་ཚུགས་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འབྲུག་གཞུང་འཕྲུལ་རིག་ལས་སྡེ་དང་མཉམ་འབྲེལ་འབད་དེ་རྒྱལ་འཛིན་འཐག་རིག་སློབ་སྡེ་ནང་ལུ་སྦེ་སྤྱི་ཟླ་5པའི་སྤྱི་ཚེས་15ལས་16ཚུན་རྒྱལ་ཡོངས་འཕྲུལ་རིག་འགྲན་འཛོམས་དང་འགྲེམས་སྟོན་འགོ་དང་པ་འགོ་འདྲེན་འཐབ་ནི་དང་དེ་གི་ཤུལ་ལས་སྤྱི་ཟླ་5པའི་སྤྱི་ཚེས་17ལུ་འཛམ་གླིང་བརྒྱུད་འཕྲིན་དང་བརྡ་དོན་མི་སྡེའི་ཉིནམ་བརྩི་སྲུང་འབད་ནི་ཟེར་ཨིན་མས། ལས་རིམ་འདི་ནང་ལུ་རྒྱལ་སྤྱི་དང་རྒྱལ་ཡོངས་ལས་སྡེ་གཙོ་བོ་ཚུ་ནང་ལས་འཕྲུལ་རིག་གསརཔ་ཐོན་མི་ཚུ་འགྲེམས་སྟོན་འབད་ནི་ཨིནམ་མ་ཚད་བཟོ་གྲྭའི་ཁྱད་ཆོས་ཚུ་དང་གཅིག་ཁར་ཞལ་འཛོམས་ཀྱི་ལས་རིམ་ཚུ་ཡང་འགོ་འདྲེན་འཐབ་ནི་ཟེར་ཨིན་མས། འགྲེམས་སྟོན་ཞལ་འཛོམས་ནང་ག་ར་གིས་བཅའ་མར་གཏོགས་ཆོག་ནི་ཨིན་རུང་འགྲན་འཛོམས་ནང་ལུ་སྡོད་ས་ཚད་ཅིག་ལས་མེདཔ་ལས་བཅའ་མར་གཏོགས་ཏེ་ཡོད་མི་ཚུ་གིས་སྤྱི་ཟླ་5པའི་སྤྱི་ཚེས་14དྲོ་པ་ཆུ་ཚོད་11གི་ནང་འཁོད་ཐོ་བཀོད་འབད་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་ntce.bt ནང་ལུ་གཟིགས་ནི་དང་ཡང་ཅིན་ntce@bt.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཨི་ཊན་ཧའུསི་རྒྱལ་སྤྱིའི་ཤེས་རིག་སྡེ་ཚན་དང་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གཉིས་མཉམ་འབྲེལ་ཐོག་ལས་སྤྱི་ཟླ་5པའི་སྤྱི་ཚེས་30གི་དྲོ་པ་ཆུ་ཚོད་10ལས་ཉིན་མ་ཆུ་ཚོད་12ཚུན་ཐིམ་ཕུག་ནོར་འཁྱིལ་Boutique Hotel and Spa ནང་ལུ་སྦེ་Eaton House Bhutan International School Experience Day འགོ་འདྲེན་འཐབ་ནི་ཟེར་ཨིན་མས། ཐོ་བཀོད་འདི་ཉིནམ་འདི་གི་དྲོ་པ་ཆུ་ཚོད་9དང་སྐར་མ་45ལས་འགོ་བཙུགས་ནི་ཨིནམ་ད་ཞལ་འཛོམས་འདི་ནང་ལུ་སློབ་གྲྭའི་ཤེས་རིག་གི་ཐབས་ལམ་དང་འབྲུག་ནང་འཁོད་ལུ་རྒྱལ་སྤྱིའི་ཤེས་རིག་གི་ལམ་ལུགས་རྒྱ་སྐྱེད་བཏང་ནི་སློབ་ཕྲུག་ཚུ་གི་དོན་ལུ་ས་གནས་ཀྱི་རིག་རྩལ་གོང་འཕེལ་དང་འཛམ་གླིང་གི་གནས་ཚད་ནང་ལུ་གོ་སྐབས་ཚུ་ལེན་ཚུགསཔ་བཟོ་ཐབས་ལུ་དམིགས་ཏེ་འགོ་འདྲེན་འཐབ་ནི་ཨིནམ་ལས་སྤྲོ་བ་ཡོད་མི་ཕམ་ཚུ་གིས་བཅའ་མར་གཏོགས་གནང་ཟེར་ཨིན་མས། ཐོ་བཀོད་འབད་ནིའི་དོན་ལུ་སྤྱི་ཟླ་5པའི་སྤྱི་ཚེས་15གི་ནང་འཁོད་eatonhouse.edu.sg/bhutan ནང་ལུ་གཟིགས་གནང་ཟེར་ཨིན་མས། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་ལྔ་པ་ལས་འགོ་བཙུགས་ཏེ་ཕོར་སི་ཊར་མན་ཆད་ཚུད་མི་འོས་འབབ་ཅན་གྱི་ཟ་ཁང་ཚུ་གི་སྐྱིན་འགྲུལ་ཚུ་ལུ་ལོ་རེ་ནང་སྐྱེད་བརྒྱ་ཆ་5གི་གྲོགས་རམ་བྱིན་མི་དེ་ཕར་འགྱངས་འབད་ནི་ཟེར་ཨིན་མས། གྲོགས་རམ་དེ་སྐྱིན་འགྲུལ་ལེན་མི་ཚུ་གིས་རང་སོའི་སྐྱིན་འགྲུལ་ལོག་བཏབ་ནི་འགོ་བཙུགས་ནི་སྦེ་ཐག་བཅད་མི་ཚུ་གི་དོན་ལུ་གཤམ་འཁོད་ཀྱི་འོས་འབབ་ཚད་གཞི་ཚུ་དང་འཁྲིལ་ཏེ་བྱིན་ནི་ཟེར་ཨིན་མས། དེ་ཡང་ཟ་ཁང་དེ་ཆོག་ཐམ་ཡོད་མི་དགོ་པའི་ཁར་ལྟ་བཤལ་ལས་ཁུངས་ཀྱིས་གནང་མི་ཆ་གནས་ཅན་གྱི་ལག་ཁྱེར་ཡང་དགོ་ཟེར་ཨིན་མས། དེ་མ་ཚད་ཟ་ཁང་དེ་ལྟ་བཤལཔ་ཐོ་བཀོད་ལམ་ལུགས་ལག་ལེན་འཐབ་དོ་ཡོདཔ་སྦེ་སྟོན་དགོ་ཟེར་ཨིན་མས། ཞུ་ཡིག་འབྲི་ཤོག་ཚུ་ཡོངས་འབྲེལ་འཆར་སྒོ་www.bob.bt ནང་ལས་ཕབ་ལེན་འབད་ཚུགས་ཟེར་ཨིནམ་ད་ཞུ་ཡིག་བཀང་ཡོད་པའི་འབྲི་ཤོག་ཚུ་གལ་མཁོ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་བདུན་པའི་སྤྱི་ཚེས་31གི་ནང་འཁོད་དངུལ་ཁང་ནང་ལུ་བཙུགས་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་ཉེ་འདབས་ཀྱི་ཡན་ལག་ཡིག་ཚང་ཚུ་ནང་ལུ་བྱོན་ནི་དང་ཡང་ཅིན་1712_922ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ད་རྒྱལ་བློན་འབངས་གསུམ་ང་བཅས་ག་ར་ཁྱིམ་གཅིག་ནང་གི་བཟའ་ཚང་བཟུམ་ལགཔ་མཐུད་སྨོན་ལམ་བཏབ་རྩ་འགེངས་ཏེ་སྦེ་མ་འོངས་པ་གི་ལམ་ད་གཅིག་ཁར་སྦེ་བཟོ་གེ། རྒྱང་མཐོང་གཟིགས་གནང་མི་དང་སྙན་གསན་གནང་མི་ཚུ་ལུ་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ཏེ་ད་རེས་ང་བཅས་འབྲུག་རྒྱང་བསྒྲགས་ཀྱི་འཕྲལ་གྱི་ལས་རིམ་གྱི་གྲངས་སུ་ཏེ་ག་ནི་བ་ཁག་ཆེ་བའི་གི་འགོ་ཁྲིདཔ་གྲོས་བསྡུར་གྱི་ལས་རིམ་ཅིག་ཏེ་འགོ་བཙུགསཔ་ཨིན་ཟེར་ཞུ་ནི། ཏེ་ལས་རིམ་འདི་ཏེ་ང་བཅས་ར་རྒྱལ་ཁབ་ནང་ལུ་འཕྲལ་གྱི་བདེ་ཐབས་དང་ཕུགས་ཀྱི་བཙན་ཐབས་ཀྱི་དོན་ལུ་ཏེ་ག་ནི་བ་ཁག་ཆེ་བའི་གི་ཏེ་འགོ་ཁྲིདཔ་གྲོས་བསྡུར་གྱི་ལས་རིམ་ཅིག་ཨིན་ཟེར་ཞུ་ནི། ཏེ་ལས་རིམ་གྱི་སྐབས་ལུ་གཙོ་བོ་ར་ཏེ་ང་བཅས་ར་མ་འོངས་པ་གི་དོན་ལུ་ཏེ་ཐབས་ཇུས་ཟེར་རུང་འདྲ་མདུན་ལམ་ཟེར་རུང་འདྲ་སྲིད་བྱུས་དང་ལམ་ལུགས་ཚུ་གུ་གསུང་གྲོས་གནང་ཞིནམ་ད་སྦེ་ཏེ་གཟིགས་གནང་མི་ཡོངས་ལུ་སྤྱན་འབུལ་ཞུ་ནི་ཨིན་ཟེར་ཞུ་ནི་ལགས། ད་འཛམ་བུ་གླིང་གི་དུས་ཀྱི་འཕོ་འགྱུར་དང་བསྟུནམ་ད་ལུ་ཏེ་ང་བཅས་ར་འབྲུག་རྒྱལ་ཁབ་ནང་ལུ་ཡང་ཡར་རྒྱས་ཀྱི་གོམ་པ་མདུན་དུ་སྤོ་དགོཔ་འདྲཝ་འབད་བ་ཅིན་ཏེ་ང་བཅས་ར་གི་ལྷན་ཁག་ཟེར་ནི་མེད་ལས་ཁུངས་ཟེར་ནི་མེད་ལས་སྡེ་དང་ལས་ཁུངས་གཙུག་སྡེ་ཁག་སོ་སོ་ཚུ་ནང་ལས་ཏེ་ཞབས་ཏོག་ཚུ་ལེགས་ཤོམ་སྦེ་དགོ་པས་ལགས། ཞབས་ཏོག་འདི་ལེགས་ཤོམ་ཕུལ་དགོཔ་འདྲཝ་འབད་བ་ཅིན་ཏེ་ང་བཅས་ར་ཞི་གཡོགཔ་ཚུ་སྒྲིང་སྒྲིང་དང་ངང་ལེགས་ཤོམ་ཙང་ཙང་དགོཔ་ཡོདཔ་གནམ་མེད་ས་མེད་ཁག་ཆེ་ཏོག་ཏོ་འདུག། ཏེ་ང་བཅས་ག་ར་གིས་མཁྱེན་ཟེར་ཞུ་ནི། ད་ཨ་ནི་འབདཝ་ལས་བརྟེན་ཏེ་སྦེ་ཏེ་ད་རེས་ཀྱི་ལས་རིམ་ནང་ལུ་ཏེ་ངེ་གི་མགྱོནམ་སྦེ་ཏེ་ང་བཅས་ར་ཞི་གཡོག་ལྷན་ཚོགས་ཀྱི་ཁྲི་འཛིན་ཨམ་བཀྲ་ཤིས་དཔལམོ་ནཱ་ལུ་བྱོན་གནང་སྟེ་སྦེ་ཡོད་ཟེར་ཞུ་ནི། ཏེ་ཨམ་ཁྲི་འཛིན་མཆོག་ཏེ་ད་ཡིག་ཚང་ནང་ལུ་ཁྱོད་ར་ཕྱག་ལཱ་ཁག་ཆེ་ཏོག་ཏོ་ལེ་ཤ་འོང་ལགས། ཡོད་དེ་ར་འབད་རུང་ད་རེས་ང་གིས་ཞུ་བ་འབདཝ་བཞིན་དུ་ཏེ་ནཱ་ལུ་བྱོན་གནང་མི་འདི་ལུ་ཏེ་དང་པ་ར་བཀའ་དྲིན་ཆེ་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ཏེ་ང་བཅས་ར་ད་འབྲུག་རྒྱང་བསྒྲགས་ལས་འཛིན་གྱི་ཡང་དབུ་ཁྲིདཔ་གི་ལས་རིམ་ཅིག་དེ་སྦེ་འགོ་བཙུགས་སྦེ་འབདཝ་ད་ལུ་ཏེ་འགོ་ཐོག་དང་པ་འདི་ང་བཅས་ཞི་གཡོག་ལྷན་ཚོགས་འབོ་སྦེ་འགོ་བཙུགས་ཏེ་གནང་མི་འདི་ལུ་ཡང་ང་རའི་ཧོངས་ལས་གནམ་མེད་ས་མེད་བཀའ་དྲིན་དགའ་ཚོར་ཡོད། ཏེ་དེ་གིས་སྦེ་ང་ར་གིས་ག་དེ་སྦེ་མཇལ་དོ་ཟེར་བ་ཅིན་ཏེ་ང་བཅས་ལུ་ཡང་ང་བཅས་ར་གི་ལཱ་འདི་ཚུ་ལས་རིམ་ཚུ་ག་དེ་སྦེ་བརྩམ་ག་ཅི་འབད་ནི་ཨིན་ན་དམིགས་པ་ག་ཏེ་ལས་ཕར་བསྐྱེད་དེ་ཡོད་ག་ཏེ་ཁ་གསལ་སྦེ་ཞུ་ཚུགས་ནི་ལུ་མི་མང་ལུ་ཁ་གསལ་སྦེ་ཞུ་ཚུགས་ནི་གི་གོ་སྐབས་ཅིག་ཨིན་མས་ཟེར་བཀའ་དྲིན་ཆེ་ཟེར་ཞུ་ནི། ལགས། ད་ངོ་སྤྲོད་ཀྱི་དྲི་བ་བཟུམ་ཅིག་སྦེ་ལགས། ཏེ་ད་ཞི་གཡོག་ལྷན་ཚོགས་ཀྱིས་མཛད་གནང་མི་གི་ཏེ་ད་འཐབ་ཇུས་མདུན་ལམ་སི་ཊེ་ཊི་ཇིག་རོཌ་མེཔ་འདི་ཚར་གཅིག་མཇལ་ནི་གི་གོ་སྐབས་ཐོབ་ཅི་ཟེར་ཞུ་ནི་ལགས། ད་ཨ་ནི་མཇལ་བལྟ་འབདཝ་ད་ལུ་འདི་ནང་གི་འཆར་གཞི་ལས་རིམ་དམིགས་གཏད་ཚུ་གནམ་མེད་ས་མེད་ཏེ་ལེགས་ཤོམ་ངལ་རངས་ཏོག་ཏོ་འདུག་ལགས། ད་ཨ་ནི་འབདཝ་ད་ལུ་ཏེ་ད་དང་པ་ར་ཏེ་ནཱ་ཨམ་ཁྲི་འཛིན་གྱི་ཁ་ཐུག་ལས་སྦེ་ཏེ་ཡིག་ཆ་འདི་བཟོ་ནི་གི་སེམས་ཤུགས་ཅིག་ག་ཅི་ལུ་བརྟེན་ཏེ་སྦེ་བཟོ་བཟོཝ་ཨིན་ན་སེམས་ཤུགས་ག་དེ་སྦེ་ཐོབ་ཅི་ག། ཏེ་ད་ཐབས་ཇུས་འདི་ལས་བརྟེན་ཏེ་སྦེ་ཏེ་དམིགས་གཏད་ག་ཅི་སྒྲུབ་ནི་གི་ཏེ་རེ་བ་ཡོདཔ་ཨིན་ན་ཟེར་ཨ་ནི་ཅིག་གསུང་གནང་ཟེར་ཞུ་ནི་ལགས། ང་བཅས་ཀྱི་ད་ལྟོ་སི་ཊེ་ཊི་ཇིག་རོཌ་མེཔ་འདི་ཏེ་ག་དེ་སྦེ་ང་བཅས་ཀྱིས་སེམས་ཤུགས་ག་ཏེ་ལས་བསྐྱེད་ཡི་ཟེར་བ་ཅིན་ཏེ་སེམས་ཤུགས་བསྐྱེད་ས་ས་གོ་སོ་སོ་སྦེ་འཚོལ་ཏེ་མ་པ་ལས་འགྱོ་མི་དགོ་ཟེར། ང་བཅས་ར་འབྲུག་རྒྱལ་ཁབ་བཟུམ་ཅིག་ནང་འབད་བ་ཅིན་ཏེ་སེམས་ཤུགས་འདི་ཧེ་མ་ར་མངའ་བདག་རིན་པོ་ཆེ་གིས་ང་བཅས་ལུ་ཡང་ལས་ཡང་གསུང་གསུང་ས་ར་ཡོད། ཏེ་ཕྱག་ཞི་གཡོགཔ་ལེགས་སྒྱུར་འབད་དགོ་པས་ཟེར། ཏེ་འབད་བ་ཅིན་ཧེ་མ་གནམ་ལོ་2021ལུ་ཡང་ཞི་གཡོག་ལེགས་སྒྱུར་གྱི་བཀའ་ཤོག་ཡང་གནང་སྟེ་ཡོད། ཏེ་ལྷག་པར་དུ་དེ་ལས་རྒྱལ་ཡོངས་དུས་ཆེན་117གྱི་སྐབས་ལུ་ཡང་མངའ་བདག་རིན་པོ་ཆེ་གིས་ག་དེ་སྦེ་གསུངས་ཡི་ཟེར་བ་ཅིན་ཏེ་མར་དགེ་ལེགས་ཕུག་ལུ་ཇེ་ཨེམ་སི་གི་ཁྲོམ་འདི་རྐྱབ་པའི་དུས་ལུ་ཏེ་One Country Two System སྦེ་འགྱོ་དགོ་པས། དེ་འབདཝ་ད་ལུ་དེ་སྦེ་བཞག་ནི་གི་རྩ་ལས་ར་མེད། ཏེ་ནམ་ཅིག་ཟེརཝ་ད་ང་བཅས་ཆ་ཁྱབ་One Country One System ནང་ལུ་ལོག་སྟེ་འོང་དགོ། ཏེ་ཨ་ནི་སྦེ་འབདཝ་ད་ལུ་ང་བཅས་ནཱ་ཞི་གཡོགཔ་འདི་ཚུ་Enlightened Entrepreneurial Bureaucracy བཟོ་ཟེར་བཀའ་གནངམ་ལས་བརྟེན་ཏེ་གིས་སྦེ་ཏེ་ཌའི་མོནཌ་སི་ཊེ་ཊི་ཇི་ནང་ལུ་རི་ཕོརམ་བཞི་དེ་ཅིག་བཀའ་གནངམ་ད་ལུ་ཏེ་གལ་ཆེ་ཤོས་ཅིག་ལྷག་པར་དུ་ཡང་ཏེ་ཞི་གཡོགཔ་གི་བཅའ་གཞི་འབད་ནི་འདི་ཨིན་མས་ཟེར། ཏེ་ང་བཅས་ར་གི་ཨིནསི་པི་རེ་ཤཱན་འདི་ཨ་ནཱ་ལས་ལེན་ཞིནམ་ལས་ དེ་ལས་ཞི་གཡོག་ནང་ལས་ཕར་ང་བཅས་ར་ལྷན་འཛིན་འབད་ང་བཅས་ལྷན་འཛིན་བཞི་པ་ཨིན། ལྷན་འཛིན་བཞི་པ་གིས་ཕྱག་ལཱ་ཚུ་གནངམ་ད་ལུ་ཏེ་ག་ཏེ་ལས་ཕར་སེམས་ཤུགས་ག་ཏེ་ལས་ཕར་བསྐྱེད་ནི་ན་ཏེ་ག་དེ་སྦེ་འབད་དགོཔ་ཨིན་ན་གི་ཏེ་ནེམ་པི་ལེན་ཅིག་ཨིན་ཟེར་ཞུ་ནི་སྦེ། ཏེ་དེ་ནང་ལུ་ང་བཅས་ཀྱིས་དེ་དང་འཁྲིལ་ཏེ་སྦེ་ག་ཅི་ཅིག་བསྒྱུར་བཅོས་འབད་ནི་གི་རྩིས་རྐྱབ་དོ་ཟེར་བ་ཅིན་ཏེ་དང་པ་ཅིག་ལུ་ང་བཅས་ར་ནཱ་རྒྱལ་ཁབ་ནང་གི་ཞི་གཡོགཔ་གི་དབུ་ཁྲིད་འདི་ཚུ་གནམ་མེད་ས་མེད་དབུ་ཁྲིད་གཞན་དང་མ་འདྲཝ་སྦེ་ཏེ་ང་བཅས་ར་ཨིང་སྐད་ནང་ཞུ་བ་ཅིན་ཧའི་ཨིམ་པེཀཊ་ལི་ཌར་ཤིབ་ཟེར་མི་ཅིག་ལུ་གནམ་མེད་ས་མེད་བརྩོན་ཤུགས་བསྐྱེད་དོ་ཟེར་ཞུ་ནི། ད་ཧའི་ཨིམ་པེཀཊ་ལི་ཌར་ཤིབ་དེ་ག་ཅི་སྦེ་བརྩོན་ཤུགས་བསྐྱེད་དགོཔ་སྨོ་ཟེར་བ་ཅིན་ཏེ་ག་ཅི་ར་འབད་རུང་དབུ་ཁྲིདཔ་འདི་ལུ་ར་རག་ལས་པས་ཟེར་སྨོ། དཔེ་འབད་བ་ཅིན་ང་བཅས་ར་ཁྱིམ་ནང་ཆུ་ཁོལ་ཅིག་བཏང་སྟེ་ར་འབད་རུང་ཚོང་འགུགཔ་འདི་ཡར་ཞུ་བའི་ནང་ལས་ཏེ་ཚོང་འགུགཔ་འདི་ཏེ་མངའ་བདག་རིན་པོ་ཆེ་འབད་རུང་འདྲ། ཏེ་གནས་སྐབས་ཀྱི་གཞུང་འདི་ཚུ་བྱོན་ཏེ་འབད་རུང་འདྲ། དེ་འབདཝ་ད་དབུ་མཛད་འདི་ཚིག་གི་དྭངས་མ་དང་འདི་ཕར་ཆུ་ཁོལ་གྱི་ནེམ་ནུས་པ་འདི་ཏེ་སྒྲིང་སྒྲི་སྦེ་འབད་དགོ་པ་ཅིན་དབུ་མཛད་འདི་ཁག་ཆེ། ཏེ་ཞི་གཡོགཔ་འདི་ཚུ་དཔེ་ཕར་ཁྱིམ་ནང་ཆུ་ཁོལ་བཏངམ་ལུ་བཞག་སྟེ་སྦེ་དཔེ་ཅིག་བཞག་དགོ་པ་ཅིན་ཏེ་ང་བཅས་ར་གི་རྒྱལ་ཁབ་སྐྱོང་ག་ཝར་ནེནསི་ནང་ལུ་ཏེ་ཨ་ནི་དབུ་མཛད་ཀྱི་འགན་ཁུར་འདི་སྦོམ་སྦེ་ར་ང་བཅས་གུ་ཕོག་སྟེ་ཡོད་ཟེར། ཏེ་ཨ་ནི་འགན་ཁུར་འདི་འབགཔ་ད་ལུ་དབུ་ཁྲིདཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི། ལྷག་པར་དུ་ཡང་དབུ་ཁྲིདཔ་འདི་ལས་ད་གཅིག་ཁར་ལུ་མར་འོག་ལས་མར་ཞི་གཡོགཔ་འདི་ཚུ་ག་ར་སྒྲིང་སྒྲི་དགོ། ཏེ་ད་ལྟོ་ང་བཅས་ལུ་བཀའ་སློབ་འདི་ཨེན་ལའི་ཊེནཌ་ཨེན་ཊར་པི་ནར་ཟེར་གནངམ་བཞིན་དུ་ཏེ་སངས་རྒྱས་ནི་གི་ཞི་གཡོགཔ་འདི་འདི་མེན། ད་མི་འདི་ཚུ་གིས་ང་གིས་ཨེན་ལའི་ཊེནཌ་སླབ་ད་དེ་སྦེ་གོ་བ་ཉན་ནི་གི་ཉེན་ཁ་འདུག། དེ་སྦེ་མེན་ཞིནམ་ལས་རྒྱལ་ཁབ་འདི་གི་དུས་དང་བསྟུན་ཞིནམ་ལས་རྒྱལ་ཁབ་འདི་ག་དེམ་ཅིག་ཁ་ལས་ཕར་འགྱོ་དེས་ཟེར་བའི་གི་འདི་ང་བཅས་ར་གིས་གནམ་མེད་ས་མེད་གསལ་རི་རི་སྦེ་རང་གི་ནང་ཁོངས་ནང་ཡོད་མི་གི་ཡོན་ཏན་དང་ཨིན་ཊེ་ལི་ཇེནསི་འདི་ཚུ་ལག་ལེན་འཐབ་ཞིནམ་ལས་སྦེ་རྒྱལ་ཁབ་འདི་ད་ལྟོ་གོམ་པ་ཨ་ནེམ་ཅིག་སྤོ་ཡི་འདི་ལུ་ད་ལྟོ་ཨ་ནཱ་ལྷོད་སོ་ནུག་ཟེར་མི་གི་ཧ་གོ་ཞིནམ་ལས་དེ་ལས་ང་བཅས་ར་གི་ལཱ་གི་བརྩོན་ཤུགས་འབད་རུང་འདྲ། ལཱ་འབད་ཐངས་འབད་རུང་འདྲ། ཧུམ་ཆ་འབད་རུང་འདྲ། མི་དང་གཅིག་ཁར་འབྲེལ་བ་འཐབ་ཐངས་འབད་རུང་འདྲ། འདི་ཚུ་ག་ར་ད་ལྟོ་གི་རྒྱལ་ཁབ་ཀྱི་གནས་སྟངས་དང་འཁྲིལ་ཏེ་སྦེ་ང་བཅས་ར་བསྒྱུར་བཅོས་འབད་ཟེར་སླབ་ནི་གི་ཏེ་ཊེ་ལེན་ཊེཌ་ཨེན་ཊར་པི་ནར་པོ་རོ་ཕེ་ཤ་ནཱལ་ཟེར་མི་འདི་ཨ་ནི་གུ་གཙོ་བོ་བཏོན་མི་ཨིན་ཟེར་ལགས། ཞི་གཡོགཔ་འདི་ཚུ་ག་ར་སྒྲིང་སྒྲི་བཟོ་ནི་གི། དེ་ལས་ལྷག་པར་དུ་ར་ཅིག་འདི་འདི་དེ་ལས་ང་བཅས་འདི་དབུ་ཁྲིདཔ་ལེགས་ཤོམ་སྦེ་བཟོ། ཞི་གཡོགཔ་འདི་ཚུ་ཡང་སྦྱོང་བརྡར་འདི་ཚུ་ལེགས་ཤོམ་སྦེ་ཅིག་སྒྲིང་སྒྲི་སྦེ་བྱིན་ཞིནམ་ལས་གལ་ཆེཝ་ཁག་ཆེཝ་འདི་མི་མང་གི་ཞབས་ཏོག་སྲིད་བྱུས་བརྩམས་ཏེ་འབད་རུང་འདྲ། ཞབས་ཏོག་མར་ཕུལ་ཏེ་འབད་རུང་འདྲ། ཨ་ནི་ཕུལ་བའི་སྐབས་སུ་ལུ་ཨ་རྟག་བཟུམ་སྦེ་ཧེ་ཀི་ཐང་ནང་འདི་མ་སྡོད་པར་མགྱོགས་སུ་མགྱོགས་སུ་སྦེ་ཕར་མི་སེར་ལུ་ཕན་ཐོགས་སྦེ་མི་སེར་ཚོང་རྐྱབ། ཨི་ཀོ་ནོ་མི་གི་ཇི་ཌི་པི་འབད་བ་ཅིན་ང་བཅས་5་བི་ལི་ཡོན་དང་10X of5་བི་ལི་ཡོན་གྱི་ལོ་རྒྱུས་སླབ་མས། ཏེ་ཨ་ནི་འབད་ནི་གི་དོན་ལས་ཕྱོགས་ཐམས་ཅད་སྤྲོད་དེ་འབད་རུང་ར་ཧེ་མ་ཞག་བདུན་འགོར་བ་ཅིན་ད་རེས་ང་བཅས་ཀྱིས་འཕྲུལ་ཆས་འདི་ཚུ་ལག་ལེན་འཐབ་ཉིནམ་གཅིག་ནང་ཕུལ་ཚུགསཔ་སྦེ་བཟོ་ཚུགས། ལགས། ཏེ་ཨ་ནི་བཟུམ་འབད་ནི་འདི་གིས་ཧའི་པར་ཕོར་མིང་ཟེར་མི་འདི་ཨ་ནི། ལགས། ད་ཨ་ནི་ཧའི་པར་ཕོར་མིང་དང་འབྲེལ་སྦེ་ཏེ་ཞི་གཡོགཔ་འདི་ཚུ་ལུ་ཡང་ཁྱོད་འབད་ཁྱོད་ཟེར་སླབ་ད་རྐྱངམ་ཅིག་མི་བཏུབ་པས། ཁོང་ཡང་མི་ཨིནམ་ལས་བརྟེན་ཏེ་གིས་སྦེ་ཁོང་ཆ་ཁྱབ་ཀྱི་སེམས་ཤུགས་འདི་ཚུ་ག་དེ་སྦེ་སྒྲིང་སྒྲི་སྦེ་བཞག་ནི་ཨིན་ན། མོ་ཊི་ཝེ་ཤཱན། ཐུགས་བདེན། ག་ཅི་འབད་བ་ཅིན་ཞི་གཡོགཔ་ཚུ་མོ་ཊི་ཝེཊ་ཐོན་ནི་ཨིན་ན། དེ་ལས་ད་ལྷག་པར་དུ་ད་རེས་ཀྱི་དུས་དང་བསྟུནམ་ད་དགོ་མི་ཅིག་ར་ཨེན་ཊར་པི་ནར་གྱི་ཀོ་ལི་ཊིས་ནང་ལུ་འབད་བ་ཅིན་པོརོབ་ལེམ་སོལ་ཝིང་དང་དེ་ལས་པོརོབ་ལེམ་སོལਵ་འབདཝ་ད་འདི་ཨི་ནོ་ཝེ་ཊིབ་སྦེ་འབད་དགོཔ་འདི་ཁག་ཆེ། ཏེ་ལཱ་ཨ་ནི་མི་གཅིག་གིས་འབད་ནི་གི་ལཱ་ནང་ལུ་མི་གཉིས་འཛུལ་ཏེ་མེན་པར་ཏེ་ཉིནམ་ལྔ་ནང་འབད་ཚར་མི་གི་ལཱ་འདི་ཉིནམ་ཞག་ཁལ་གཅིག་དང་ཟླཝ་སྦེ་འགོར་ནི་མེན་པར་ཏེ་འཕྲུལ་ཆས་འཕྲུལ་རིག་འདི་ཚུ་ལག་ལེན་འཐབ། རང་དང་མཉམ་ཡོད་མི་གི་མི་འདི་ཚུ་གི་རིག་པ་དང་འདི་ཚུ་གཡོག་བཀོལ་ཞིནམ་ལས་དེ་ལས་ཨ་རྟག་དང་ཧབ་སྦེ་ཨི་ནོ་ཝེ་ཊིབ་སྦེ་ཏེ་ཕྱག་ལཱ་འདི་ཚུ་གནང་། ཏེ་ང་གཙོ་བོ་འདི་ར་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་འདི་ཚུ་སྒྲུབ། ང་བཅས་ར་གི་རྒྱལ་ཁབ་འདི་ཕྱུགཔོ་བཟོ་ཚུགསཔ་གི་དམིགས་པ་བསྐྱེད་དེ་སྦེ་ཏེ་ང་བཅས་ཀྱི་ཧོངས་ལས་ཨ་ནི་འདི་ནི་གི་ཞི་གཡོགཔ་སྒྲིང་སྒྲིང་བཟོ་ནི་གི་འཆར་གཞི་ཨིན་ཟེར་ཞུ་ནི། ལགས་ལགས། ད་ལྟོ་ཨམ་ཁྲི་འཛིན་ཁྱོད་ར་གིས་གསུང་ཐངས་ད་ཏེ་ང་གིས་དྲནམ་རྩེ་གཅིག་ཏུ་བསྐྱེད་དེ་སྦེ་ཉན་ད་འབདཝ་ད་འདི་འཆར་གཞི་འདི་གནམ་མེད་ས་མེད་ལེགས་ཤོམ་བཟོ་ནུག་ལགས། ཏེ་གྲུབ་འབྲས་ཚུ་ཡང་དེ་སྦེ་ར་ཐོན་དོ་མནོཝ་མས་ལགས། ཏེ་ནཱ་གི་དམིགས་གཏད་ཚུ་ཡང་ ཏེ་ཨ་ནི་སྦེ་མཇལ་བལྟཝ་ད་འདི་ཏེ་གནམ་མེད་ས་མེད་ཧིང་སངས་ས་སྦེ་ར་ཏེ་གཙོ་རིམ་འདི་ཚུ་ཡང་གནམ་མེད་ས་མེད་ཧིང་སངས་ས་ཏེ་འཆར་གཞི་ཚུ་ཡང་རིམ་པ་བཞིན་དུ་སྦེ་སྒྲིག་སྟེ་སྦེ་གནམ་མེད་ས་མེད་ལེགས་ཤོམ་སྦེ་བཟོ་གནང་ནུག་ཟེར་ཞུ་ནི། ད་དེ་འབདཝ་ད་མ་པ་ཨམ་ཁྲི་འཛིན་ཁྱོད་ར་གིས་མཁྱེན། ཏེ་ང་བཅས་ག་གིས་བལྟ་སྟེ་འབད་རུང་ད་འཆར་གཞི་དང་སྲིད་བྱུས་ཐབས་བྱུས་ལམ་ལུགས་བཟོ་ནི་འདི་ཏེ་གཅིག་ལས་བལྟ་ན་ལཱ་ཁག་ཡོད་དོ་བཟུམ་སྦེ་གཅིག་ལས་བལྟ་ན་ཏེ་འཇམ་ཤོས་ར་འདི་ཨིན་དོ་བཟུམ་སྦེ། ཏེ་ཁག་ཆེཝ་འདི་ག་ཅི་སྨོ་ཟེར་བ་ཅིན་ཏེ་ང་བཅས་ར་གི་རྒྱལ་ཁབ་ཀྱི་ཡར་རྒྱས་ཀྱི་གོམ་པ་མདུན་དུ་སྤོ་དགོཔ་འདྲཝ་འབད་བ་ཅིན་ངོ་མ་འདི་འཆར་གཞི་དང་སྲིད་བྱུས་ཐབས་བྱུས་ག་ཅི་ར་ཡོད་དེ་འབད་རུང་ཏེ་ལག་ལེན་འཐབ་ད་ལུ་ཏེ་གཞུང་རྩ་བ་གསུམ་ལུ་ཕན་ཐོགས་སྦེ་ཏེ་ལག་ལེན་འཐབ་ནི་འདི་མས་ལགས། ད་ཨ་ནི་འབདཝ་ད་ལུ་ཏེ་ད་ང་བཅས་ར་གི་འདི་མ་འོངས་པའི་གི་ལོ་ད་ཐབས་བྱུས་ཀྱི་འདི་འབད་བ་ཅིན་ལོ་10གྱི་རིང་ལུ་ཨིན་མས། ད་ཨ་ནི་འབདཝ་ད་ལོ་10གྱི་ནང་འཁོད་ནང་ལུ་ད་ལྟོ་ཨམ་ཁྱོད་ར་གིས་གསུངས་མི་འགོ་ཁྲིདཔ་ལྕོགས་གྲུབ་ཅན་བཟོ་ནི། དེ་ལས་མནོ་བསམ་བཏང་ཐངས་ལས་འགོ་བཙུགས་ཏེ་སྦེ་བསྒྱུར་བཅོས་འབད་དེ་སྦེ་ཞབས་ཏོག་ཚུ་འབད་དེ་འབད་རུང་ཧེ་མ་ཉིནམ་10ནང་དགོ་པ་ཅིན་ཏེ་ད་རེས་ཉིནམ་གཅིག་དང་གཉིས་ཀྱི་ནང་ལུ་ཕུལ་ཚུགསཔ་སྦེ་བཟོ་ནི་གི་ཏེ་ཐུགས་བཞེད་དེ་སྦེ་འདུག། དེ་ཚུ་ཧ་ལམ་ཏེ་ལོ་10གྱི་ནང་འཁོད་ནང་ལུ་འགྲུབ་ཚུགས་ནི་བཟུམ་སྦེ་ཏེ་དེ་སྦེ་མཐོངམ་མས་ཟེར། ཨ་ནི་དྲི་བ་འདི་གནམ་མེད་ས་མེད་ཁག་ཆེ་ཡི་ཟེར་ཞུ་ནི། ལགས། ཏེ་སྲིད་བྱུས་འདི་ཚུ་ཙམ་ཨ་ནི་ཤོག་གུ་གུ་བཀལ་ནི་འདི་ཏེ་ད་ང་བཅས་ཡིབ་ཅིག་ཞི་གཡོགཔ་གི་ཁྱད་ཆོས་ཨིན་པས། དེ་འབདཝ་ད་ལུ་ད་ལྟོ་ང་བཅས་ཀྱིས་ཨ་ཙི་རེ་ག་ཏེ་ལས་ཕར་འཐུས་ཤོར་དོ་ཟེར་བ་ཅིན་རང་གིས་ཕར་བཀལ་དཀརཔོའི་གུ་ལུ་གནགཔོ་བཀལ་བཞག་མི་གི་བརྩམས་མི་གི་སྲིད་བྱུས་དང་འདི་ཚུ་མཐར་འཁྱོལ་སྦེ་མར་སེམས་ཤུགས་བསྐྱེད་དེ་སྦེ་ལག་ལེན་འཐབ་སྟེ་སྦེ་ཏེ་ཨ་ནི་སྦེ་འབད་ག་ཟེར་ཏེ་བལྟ་བ་ཅིན་མང་ཤོས་ཅིག་འབད་འབད་ཚུགསཔ་ཅིག་ཟེར་ཞུ་ནི། དེ་འབདཝ་ད་འབད་མ་ཚུགས་མི་ཡོད་དོ་འོང་ཟེར། ཨིན་ཏེ་ར་འབད་རུང་ད་ལྟོ་ང་བཅས་ར་གི་ལཱ་བཟུམ་ཅིག་འབད་བ་ཅིན་ང་བཅས་འདི་མི་སྟོབས་སྒྲིང་སྒྲིང་བཟོ་མི་གི་ལཱ་ལུ་འབད་ནི་དེ་གིས་ཏེ་ང་བཅས་ཀྱི་ལཱ་གི་གྲུབ་འབྲས་འདི་ཨིན་ཅི་མིན་ཅི་ཕར་གྲུབ་འབྲས་འདི་འཁྱོལ་ག་མ་འཁྱོལ་ག་འདི་མི་གི་ནང་ལས་སྦེ་ཐོན་འགྱོ་དགོཔ་འབད་ནི་དེ་གིས་ཏེ་ཁྱོད་ཀྱིས་གསུངས་མི་འདི་བདེན། ཏེ་མི་བསྒྱུར་བཅོས་རྐྱབ་ཚུགས་པ་འདི་ཏེ་ལཱ་ཁག་འདི་འོང་ཟེར་མནོཝ་མས། ཨིན་ཏེ་ར་འབད་རུང་ང་བཅས་ར་ལྷན་འཛིན་རྐྱངམ་ཅིག་གིས་མེན་པར་ཞི་གཡོགཔ་ནང་ད་ལྟོ་ཡོད་མི་དབུ་ཁྲིདཔ་འདི་ཚུ་དང་གཅིག་ཁར་ཡང་ཁ་སླབ། གསུང་གྲོས་འདི་ཚུ་ལེགས་ཤོམ་སྦེ་བཀོད། ཏེ་ད་ལྟོ་གི་ང་བཅས་ར་གི་གནས་སྟངས་འདི་ཚུ་བལྟ། དེ་ལས་ང་བཅས་ར་སྒྲིང་སྒྲིང་བཟོ་དགོཔ་འདི་ག་ཏེ་འདི་ཚུ་ནང་ལུ་ཕར་ལེགས་ཤོམ་སྦེ་བལྟ་སྦེ་སྦེ་སྦེ་བཟོ་བཟོཝ་འབད་ནི་དེ་གིས་ཏེ་གྲུབ་འབྲས་འདི་བྱུང་ཟེར་མནོཝ་མས། དེ་འབདཝ་ད་ང་བཅས་ཀྱིས་ཨེཀ་ཊི་བི་ཊི་སྦེ་བཀལ་མི་གི་གྲུབ་འབྲས་འདི་ཏེ་ཨེཀ་ཊི་བི་ཊི་ཁལ་གཅིག་ལྔ་དེ་ཅིག་འདི་ནང་འཁོད་དེ་ཡོད། ལགས། དེ་འདི་ང་བཅས་ཀྱིས་འབད་ཚུགས། ག་སྨོ་ཟེར་བ་ཅིན་ང་བཅས་ཀྱི་ཨེཀ་ཊི་བི་ཊི་ནང་ལུ་ཞི་གཡོགཔ་15000དེ་ཅིག་ལུ་སྦྱོང་བརྡར་བྱིན་ནི་ཨིན་མས་ག། ཞི་གཡོགཔ་300དེ་ཅིག་ལུ་དབུ་ཁྲིདཔ་གི་སྦྱོང་བརྡར་བྱིན་ནི། ལགས། དེ་ལས་སིསི་ཊེམ་ཚུ་བཟོ་ནི་ཟེར་མི་ཚུ་ང་བཅས་ཀྱིས་འབད་འབད་ཚུགསཔ་མཐར་འཁྱོལ་ཚུགསཔ། དེ་འབདཝ་ད་ར་ཡང་ཆ་འདི་ར་ང་བཅས་ཀྱི་བསྒྱུར་བཅོས་འདི་ངོ་མ་འདི་མི་གི་ནང་ལས་སྦེ་ཐོན་འགྱོ་དགོ་ནི་དེ་གིས་མི་བསྒྱུར་བཅོས་འབད་འབད་འབད་དེ་གི་གྲུབ་འབྲས་ཐོན་ཚུགས་ཚུགས་འདི་དུས་ཚོད་འདི་ཨ་ཙི་ཙི་འགོར། ཏེ་དེ་འབདཝ་ད་ལུ་ང་བཅས་ར་རྒྱལ་ཁབ་ནང་བཟུམ་ཅིག་འབད་བ་ཅིན་འདི་ཚུ་ག་ཡང་མངའ་བདག་རིན་པོ་ཆེ་གིས་ཡར་ལས་མར་བཀའ་གནང་སྦེ་འབད་འབད་འབད་ནི་དེ་གིས་འབྲུག་ག་གི་ཨིན་རུང་ཞི་གཡོགཔ་གི་ཨིན་རུང་འདི་མི་འབད་མི་བྱ་ཟེར་བསྒྱུར་བཅོས་མི་འབད་ཟེར་མི་གི་འདི་མ་པ་ལས་ར་ཨ་ནི་མེདཔ་ལས་བརྟེན་ག་ཡ་ར་གིས་མངའ་བདག་རིན་པོ་ཆེ་གིས་གསུངམ་ཨིན་པ་ཅིན་ང་བཅས་ག་ཅི་ཨིན་རུང་བཞག་སྟེ་སྦེ་འབད་ཚུགསཔ་འབད་དགོ་ཟེར། དེ་ལས་ལྷག་པར་དུ་ཡང་འདི་ཚུ་ག་ཡ་ད་རེས་གྲའུནཌ་ཛི་རོ་ཟེར་སླབ་མས། གསརཔ་སྦེ་བཟོཝ་མེན་མས་པ། ཧེ་མ་ལས་ཡོད་མི་གི་འབད་ཚར་ཚར་མི་འདི་ཚུ་གུ་ལུ་སྒྲིང་སྒྲིང་སྦེ་ཡོད་མི་འདི་ཚུ་སྦེ་ལྷག་པར་དུ་དེ་ལས་སྒྲིང་སྒྲིང་སྦེ་བཟོ་ནི་འབད་ནི་དེ་གིས་ཏེ་གྲུབ་འབྲས་འདི་ཐོན་ནི་འདི་ཐོན་ཚུགསཔ་འོང་ཟེར་ང་ར་འདི་གནམ་མེད་ས་མེད་ཨ་ནི་ཡོད་ཟེར་ཞུ་ནི། ལགས། རེ་བ་རེ་ཆེ་འདི་སྦོམ་ཡོད། ལགས། བཀའ་དྲིན་ཆེ་ལགས། གཙོ་བོ་ར་ཏེ་ཨམ་རྗེ་བཙུན་ཁྱོད་ར་གི་ཁ་ཐུག་ལས་སེམས་ཤུགས་འདི་དགོ་པས། ཁྱོད་ར་གི་ཁ་ཐུག་ལས་བློ་སྟོབས་འདི་དགོ་པས། ཏེ་འགོ་ཁྲིདཔ་གི་འགན་ཁུར་ངོ་མ་འབག་མི་ཁྱོད་ར་འབདཝ་ད་ཏེ་ཁྱོད་ར་གི་བློ་སྟོབས་ར་ཡོད་པ་ཅིན་ཏེ་སེམས་ཤུགས་ར་ཡོད་པ་ཅིན་འདི་ཚུ་འདི་ངམ་ངམ་ཤུགས་ཀྱིས་སྦེ་འགྲུབ་ཚུགས་འོང་མནོཝ་མས་ལགས། ཏེ་ད་ཅི་ནཱ་གིས་གསུངས་མི་མས། ཏེ་འགོ་ཁྲིདཔ་ལྕོགས་གྲུབ་ཅན། High impact leaders། ཏེ་ད་ནི་གོང་འཕེལ་ག་དེ་དྲག་དྲག་བཏང་ནི་ཨིན་ཟེར་ཏེ་ནཱ་གིས་དེ་སྦེ་གསུངས་གནངམ་ཨིན་མས། ཏེ་འདི་འདི་གནམ་མེད་ས་མེད་ལེགས་ཤོམ་ཨིན་མས་མནོཝ་མས་ལགས། ཏེ་ད་རེས་ནངས་པ་གི་དུས་དང་བསྟུནམ་ད་ལུ་འདི་དགོཔ་ཁྱོད་ར་གིས་གསུངས་དོ་བཟུམ་སྦེ་གནམ་མེད་ས་མེད་ཁག་ཆེཝ་འདུག་ལགས། ད་ནི་འབད་འབདཝ་ད་ཨམ་རྗེ་བཙུན་ཁྱོད་ར་གིས་ད་ལྟོ་ཚུན་ཚོད་ཏེ་ཞི་གཡོག་ལྷན་ཚོགས་ནང་ལུ་ཕྱག་ལཱ་གནང་མི་གི་འདས་པའི་གི་ཉམས་མྱོང་ཚུ་གཞི་བཞག་སྟེ་སྦེ་བལྟཝ་ད་ལུ་མ་འོངས་ལྕོགས་གྲུབ་ཅན་གྱི་འགོ་ཁྲིདཔ་ཏེ་ང་བཅས་ར་ཞི་གཡོག་ནང་ལུ་ལངམ་སྦེ་འདུག་ག་ཟེར། དེ་མེད་པ་ཅིན་ཏེ་ལྕོགས་གྲུབ་ཅན་བཟོ་ནི་གི་འཆར་གཞི་དང་ལས་སྣ་ཚུ་ཡང་ཏེ་ག་དེ་སྦེ་ཡོད་ག་ཟེར་མི་ཅིག་ལགས། དབུ་ཁྲིདཔ་འདི་ཚུ་སྒྲིང་སྒྲིང་བཟོ་ནི་ཟེར་སླབ་དོ། ཏེ་གྱངས་ཁ་གི་ཐོག་ལས་འདི་ང་བཅས་ལང་ར་ལང་ཟེར་ཞུ་ནི། ད་ལྕོགས་གྲུབ་ཀྱི་ཐོག་ལས་ལང་ག་ཟེར་བ་ཅིན་ཏེ་ང་གིས་དེ་གི་ལན་འདི་ལང་དོ་བཟུམ་སྦེ་མཐོངམ་མས། དེ་འབདཝ་ཁ་སྐོང་བཀལ་དགོཔ་བཟུམ་སྦེ་མཐོངམ་མས། ལགས། ད་ཨ་ནི་འབད་ནི་དེ་གིས་ཁ་སྐོང་བཀལ་དགོཔ་མཐོང་ནི་དེ་གིས་སྦེ་ར་ང་བཅས་ཀྱིས་ཏེ་དབུ་ཁྲིདཔ་སྒྲིང་སྒྲིང་བཟོ་ནི་གི་ལས་རིམ་འདི་ཚུ་ཨ་ནེ་སྦེ་བརྩམས་སྦེ་འབད་མི་འདི་ཨིན། ཏེ་ད་ལྟོ་དབུ་ཁྲིདཔ་དང་མེ་ནེཇ་མེནཊ་གི་སྐོར་ལས་སྦེ་སྦེ་བལྟ་སྦེ་འབདཝ་ད་ལུ་ཏེ་ སྦྱོང་བརྡར་བྱིན། ཏེ་ཁོང་ར་གིས་སེམས་ཤུགས་ཅིག་བསྐྱེད། དེ་ལས་ང་བཅས་ཞི་གཡོག་ལྷན་ཚོགས་ཀྱིས་འབད་རུང་ར་ད་ཨ་ནི་སེམས་ཤུགས་འདི་གུ་ལུ་ལྷག་པར་དུ་ཡང་དོ་རུང་ང་བཅས་ཆ་ཁྱབ་ཀྱིས་ཁོང་དང་གཅིག་ཁར་དབུ་ཁྲིདཔ་འདི་ཚུ་དང་གཅིག་ཁར་ལཱ་འབདཝ་ད་ལུ་ཁོང་གིས་ལེགས་ཤོམ་འབད་བའི་སྐབས་སུ་ཕྱག་གིས་གནམ་མེད་ས་མེད་ཕྱག་ལཱ་ལེགས་ཤོམ་སྦེ་གནང་ནུག། བཀའ་དྲིན་དགའ་ཚོར་རེ་བསྐྱེད། མ་འབད་བའི་སྐབས་སུ་དྲི་བ་རེ་བསྐྱེད་སྦེ་འབད་བ་ཅིན་ཏེ་ཨ་ནི་བཟུམ་འདི་ཚུ་ག་ར་གཅིག་ཁར་སྦེ་འབད་འབད་འགྱོཝ་ད་ལུ་དེ་ལས་དྲན་གསོ་བཟུམ་ཅིག་སྦེ་འབད་འབད་འབད་ནང་ལས་ཏེ་སྒྲིང་སྒྲིང་འགྱོ་འོང་ཟེར་ར་མནོཝ་མས། དེ་ལས་ལྷག་པར་དུ་ཡང་ང་བཅས་ར་གི་ཁ་ཐུག་ལས་དེ་སྦེ་བཟོ་ནི་གི་ལས་རིམ་འདི་ཚུ་ག་དེ་སྦེ་ར་བརྩམས་ཏེ་ཡོད་ཟེར་བ་ཅིན་ད་ཧེ་མ་དང་ད་རེས་ཨ་ཙི་མི་འདྲ། དཔེ་རང་ལུ་བཞག་པ་ཅིན་རང་ད་ལྟོ་ཧེ་མ་ང་གནམ་ལོ་2015ནང་མདོ་ཆེན་འབད་བའི་སྐབས་སུ་ཏེ་ང་ལོ་16འདི་ཚང་མི་ནང་ལས་དེ་ལས་རོགས་ཡང་ཨིན་ཊར་བིའུ་འདི་རྐྱབ་པའི་ནང་ལས་ང་གིས་ང་རའི་ནང་ལུ་ཉམས་མྱོང་ཡང་མིན་ནུག། དེ་འབདཝ་ད་ནེམ་ཅིག་འདུག། ད་ང་ལོ་ཚང་སོ་ཡི། ད་ང་མདོ་ཆེན་འབད་དགོ་པས་ཟེར་ཏེ་ང་གིས་ཨ་ནི་སྦེ་བཅའ་མར་གཏོགས་སྦེ་ཏེ་མདོ་ཆེན་འབད་འབདཝ་ཨིན། ལགས། ད་འབད་ཚར་བའི་གི་ཤུལ་ལུ་ཨ་ནི་ང་གིས་ཧ་གོ་ཡི། ཝའི་ནི་འཇམ་ཏོང་ཏོ་ར་འདི་མེན་པས། ག་ཅི་ལས་ལཱ་ཁག་པས་ཟེར་བ་ཅིན་ཡིག་ཆ་དང་ཉེ་རིང་གི་ཐོག་ལས་སྦེ་མི་འདི་ཚུ་རང་གི་དབུ་ཁྲིདཔ་འབད་བའི་སྐབས་སུ་ལུ་ཨ་ནི་མི་འདི་ཚུ་ལཱ་བཀོལ་ནི་མི་འདི་ཚུ་གི་སེམས་ཤུགས་བསྐྱེད་བཅུག་ནི་ཨ་ནི་འདི་ཨ་ཙི་ལཱ་ཁག་བཏངམ་མས་ཟེར་ཞུ་ནི། ལགས། ཨ་ནི་འབད་ནི་འདི་གིས་དེ་ལས་དེ་ང་ལུ་ང་ཞི་གཡོག་ལྷན་ཚོགས་ཀྱི་མདོ་ཆེན་འབདཝ་ད་ལུ་ཏེ་ངེ་གི་ཁྲི་འཛིན་ནེ་བཀྲ་ཤིས་ཀརྨ་ཚུལ་ཁྲིམས་འདི་ཏེ་ཁོ་གི་དབུ་ཁྲིད་བཟང་པོ་གི་འོག་ལས་སྦེ་ང་བཅས་ཆ་ཁྱབ་ཀྱིས་དེ་ལས་ཨ་ནི་ལི་ཌར་ཤིབ་ཀྱི་ཊེ་ནིང་འདི་ཚུ་བྱིན་ནི་གི་འདི་འགོ་བཙུགས་ཡི་ཟེར། ཏེ་ད་ལྷག་པར་དུ་ཧེ་མ་གི་དང་ཕྱད་པ་ཅིན་ད་ལྟོ་འདི་ང་བཅས་ཀྱིས་ནི་གནམ་མེད་ས་མེད་ལེགས་ཤོམ་སྦེ་ཨ་ནི་རིམ་པ་སྒྲིག་སྟེ་བཟོ་སྟེ་ཡོད་ཟེར་ལགས། ལགས། དང་པ་ར་ཞི་གཡོགཔ་མར་གཡོག་ནང་འཛུལཝ་ད་ར་ང་བཅས་ཀྱིས་ཨིན་སར་བིསི་ཊེ་ནིང་ཟེར་བཙུགས་ཏེ་དེ་ལས་འགྱོ་ཡི་འགྱོ་ཡི་འབདཝ་ད་ལུ་བར་ན་སྦྱོང་བརྡར་ལེ་ཤ་བཙུགས་ཏེ་ཡོད། དེ་ལས་ཅིག་ཟེར་བ་ཅིན་ཏེ་ཡར་P2ཟེར་མི་འདི་ནང་ལྷོདཔ་ད་ལུ་ལི་ཌར་ཤིབ་ཌི་ཝེ་ལོབ་མེནཊ་པོརོ་གརམ་ཟེར་ང་བཅས་མར་རོ་ཡཱལ་ཨིན་སི་ཊི་ཊིའུཊ་ཨོཕ་མེ་ནེཇ་མེནཊ་དང་གཅིག་ཁར་ཁ་སླབ་ཞིནམ་སྦེ་དེ་ལས་ཨ་ནཱ་P2ནང་ལས་ལྷོད་པའི་ནང་ལས་people should self select themselves. Okay, I want to become a leader ཟེར་བ་ཅིན་then they have to register for a leadership program. So ཁོང་ཕར་ཨ་ནི་ནང་ཐོ་བཀོད་དེ་ལས་མར་ཧབ་སྦེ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 ་དེ་ལས་ཨ་ནི་གི་ནེམ་གྲུབ་འབྲས་དང་བསྟུན་ཏེ་གིས་སྦེ་དེ་ལས་ཁོང་P1ནང་འགྱོ་དགོ་ཟེར་སླབ་ནི། ལགས། ད་རུང་P1ནང་ལྷོདཔ་ད་ལི་ཌར་ཤིབ་ཞི་གཡོགཔ་གི་ལི་ཌར་ཤིབ་པོརོ་གརམ་ཟེར་P1ནང་ལུ་ཚར་གཅིག་རྐྱབ་དགོ། དེ་ལས་ཨ་ནི་ནང་གི་ཁོང་ར་གིས་སྦྱོང་བརྡར་འབད་ཚརཝ་ད་ཨ་ནི་སྦྱོང་བརྡར་གྱི་ཉམས་མྱོང་དང་དེ་ལས་ཨ་ནི་སྦྱོང་བརྡར་ནང་ལས་ཀྱི་སྐུ་བཟུམ་ཅིག་སྦེ་བཞག་དགོ་པས། ད་ཨ་ཙི་ཙི་ང་བཅས་ཀྱིས་ཨ་ནི་རེ་ད་ནི་ཨ་ནི་འདི་ལེན་ཞིནམ་ལས་རྐྱངམ་ཅིག་དེ་ལས་ཨ་ནི་ཌའི་རེག་ཊར་དང་ཨ་ནི་ཚུ་གིས་ཏེ་ཌའི་རེག་ཊར་ལྷོད་པའི་ནང་ལས་མི་འདི་གི་ལི་ཌར་ཤིབ་ཟེར་མི་འདི་ག་ཅི་ཨིན་ན། མི་ག་དེ་སྦེ་བདག་འཛིན་འབད་དགོཔ་ཨིན་ན། ཀོ་ཆིང་ག་དེ་སྦེ་རྐྱབ་དགོཔ་ཨིན་ན། ལགས། KPI ཟེར་ཨ་སའིན་མེནཊ་ག་དེ་སྦེ་བྱིན་དགོཔ་ཨིན་ན། ཨ་ནི་འདི་ཚུ་ག་ར་སྦྱོང་བརྡར་བྱིན་ཞིནམ་ལས་ཏེ་ཨ་ནི་འབད་ནི་འདི་གིས་ང་བཅས་ར་གི་ཧོང་ལས་འདི་ཨ་ནི་སྦྱོང་བརྡར་འདི་ཚུ་ཡང་ཕུལ་ཚར། མི་ཁོ་ར་གི་སེམས་ཤུགས་ཡང་ཡོད། དེ་ལས་ལྷག་པར་དུ་དེ་ལས་ཨིན་སེན་ཊིབསི་དང་འདི་ཚུ་ཡང་ག་ར་ཀྲིག་ཀྲི་སྦེ་གྲ་སྒྲིག་རྐྱབ་པའི་ནང་ལས་མི་འདི་ཚུ་དེ་ལས་ཀྱི་ར་ཨ་ནི་ཧའི་ཨིམ་པེཀཊ་ལི་ཌར་ཤིབ་འགྱོ་འོང་ཟེར་བའི་གི་རེ་ཆེ་ཨིན་ལགས། ད་ནཱ་གི་འཆར་གཞི་ཡིག་ཆ་འདི་མཇལ་བལྟཝ་ད་ཅིག་སྤྲོ་བ་ཆེ་ཏོག་ཏོ་ག་ཅི་འདུག་ཟེར་བ་ཅིན་ཧེ་མ་མེད་མི་གི་ཏེ་གསརཔ་བཟུམ་ཅིག་སྦེ་ང་ར་གིས་འདི་དེ་སྦེ་ཚོར་ཡི་ལགས། ད་ཞི་གཡོགཔ་ཚུ་གི་ཁ་ཐུག་ལས་ཏེ་མར་སྒྲིག་གཞི་ནང་ལམ་ལུགས་ནང་དེ་ལས་རང་གི་གོང་མ་གི་བཀའ་རྒྱ་བཀོད་རྒྱ་གནང་མི་རྐྱངམ་ཅིག་གུ་གཞི་བཞག་སྟེ་མེན་པར་འབད་ཞིནམ་ད་རང་གི་རིག་པ་འདི་གཡོག་བཀོལ་ཏེ་སྦེ་ཏེ་ལཱ་འབད་ནི་གི་ཅིག། ཏེ་ནི་དང་འདྲཝ་སྦེ་ཏེ་གཞུང་དང་མི་སེར་གྱི་ཕྱག་ཞུཝ་ད་ལུ་རྩ་བ་གསུམ་ལུ་ཕན་ཐོགས་ཅིག་ཨིན། ཉེན་ཁ་འབག་དགོ་དེ་ར་འབད་རུང་འབག་ཚུགསཔ་སྦེ། Innovation and risk taking. ཏེ་ཨ་ནི་གཉིས་འདི་ཏེ་འབད་ཚུགས་པའི་གི་ཞི་གཡོགཔ་བཟོ་ནི་ཟེར་ཨ་ནི་སྦེ་འདུག་ལགས། ཏེ་ད་རེས་ཨ་ནི་སྦེ་བལྟཝ་ད་ལོགས་ཅིག་ཁ་ལས་ཏེ་ང་བཅས་ར་གི་གཞུང་གི་ལྷན་ཁག་ལས་ཁུངས་བཙུགས་ཏེ་ག་ཏེ་ལུ་ཡང་ཏེ་འབད་ཆོགཔ་དང་མ་ཆོགཔ་གི་སྒྲིག་གཞི་དང་ལམ་ལུགས་འདི་དེ་ར་འདུག་ལགས། ད་ཨ་ནི་འབདཝ་ད་ལུ་ད་ཞི་གཡོགཔ་བཟུམ་ཅིག་ཏེ་ཁོ་ར་གི་རིག་པ་གི་ལྕོགས་གྲུབ་ཅིག་ཡོད་དེ་འབད་རུང་ཏེ་ཉེན་ཁ་འབག་སྟེ་སྦེ་ལཱ་འབད་ནི་གི་སེམས་ཤུགས་ཡོད་དེ་འབད་རུང་ཏེ་འདི་འབད་བ་ཅིན་ད་རུང་སྒྲིག་གཞི་ལམ་ལུགས་ལས་འགལ་ས་ས་སྦེ། འདི་དང་འགལ་སོང་པ་ཅིན་ཏེ་ཁོ་གིས་གཞུང་དང་རྩ་བ་གསུམ་གྱི་མཐའ་དོན་ལུ་བལྟ་སྟེ་སྦེ་འབད་དེ་འབད་རུང་སྒྲིག་གཞི་དུམ་གྲ་ཅིག་འགལ་སོང་པ་ཅིན་འདི་དང་འཁྲིལ་བཅུག་པའི་གི་འགན་འཁྲི་ཅིག་ཁོ་ལུ་བཀལ་འབདཝ་ད་ལུ་ཏེ་ལཱ་འདི་འབད་ན་བཞག་ན་ཡང་སྟབས་མ་བདེ་ཁག་ཁ་སྦེ། ཏེ་ཞི་གཡོགཔ་ཚུ་གིས་ལ་ལུ་གིས་སླབ་སྦེ་སླབ་མས་ལགས། འདི་འབད་བྱིན་གེ་ཟེར་ཏེ་ད་ནི་ལམ་ལུགས་ཀྱིས་ཏེ་མ་བཏུབ་པར་སྦེ་ལུས་སོ་ཡི་ཟེར་ཨ་ནི་བཟུམ་སླབ་མི་ང་བཅས་ཀྱིས་དེ་སྦེ་ཤེསཔ་ཨིན་མས་ལགས། ད་ཨ་ནི་གི་ཐད་ཁར་ལྷོདཔ་ད་ག་དེ་སྦེ་རྟགས་ཐོན་དོ་ག་ཟེར་ག་དེ་སྦེ་མཛད་ནི་གི་འཆར་གཞི་ཡོད་ག་ཟེར་ལགས། ད་ལྟོ་ནཱ་གིས་གསུངས་མི་འདི་བདེན། ཏེ་ང་བཅས་ཞི་གཡོགཔ་གི་ཕྱག་ལཱ་གནངམ་ད་ལུ་ཏེ་ཞི་གཡོགཔ་གི་ལཱ་འདི་མི་མང་གི་ཞབས་ཏོག་གི་ལཱ། མི་མང་གི་དངུལ་རྩིས་དང་འབྲེལ་བའི་གི་ལཱ། མི་མང་གི་རྒྱུ་ནོར་ལོངས་སྤྱོད་འདི་ཚུ་སྤྱོད་དགོཔ་གི་ལཱ། དེ་ལས་ཞབས་ཏོག་འདི་ཚུ་ཞུ་བའི་སྐབས་སུ་ལུ་རང་གི་ཞུ་བའི་གི་སྐབས་ལུ་ཝེ་ལིའུསི་འདི་ཚུ་འབད་རུང་ར་ཏེ་ངན་ལྷད་མེདཔ་ག་ར་ལུ་ཁྱབ་ཨ་ནི་སྦེ་ཞུ་དགོཔ་འབད་ནི་འདི་གིས་ཏེ་ཨ་ནི་ནང་ལུ་ག་དེམ་ཅིག་སྦེ་འཐུས་ཤོར་སོང་པ་ཅིན་ཝའེ་ང་ནཱ་ལྟོ་ས་མི་ཚུད་ག་ཟེར་བའི་གི་ ཏེ་སྒྲུབ་བྱེད་འདི་ཡོད་ར་ཡོད་ཟེར་ཞུ་ནི། ད་ཨ་ནི་སྒྲུབ་བྱེད་འདི་གིས་སྦེ་ཏེ་འཕྲལ་འཕྲལ་ཕྱག་ཞུ་བའི་སྐབས་སུ་ལུ་ཏེ་རང་གུ་ལུ་ཨ་ནི་བཟུམ་གྱི་ཉེན་ཁ་འདི་ཚུ་མ་འབག་ནི་གི་དོན་ལས་ང་བཅས་ཀྱིས་ཏེ་འཕྲལ་འཕྲལ་ཕྱག་ཞུཝ་ད་ལུ་ཡུན་རིངམོ་སྦེ་དགོ། འཕྲལ་འཕྲལ་མི་སེར་ལུ་དེ་གི་ཞབས་ཏོག་འདི་ཚུ་གི་བརྡ་འདི་ཚུ་གསལ་རི་རི་སྦེ་མ་སྤྲོད་པར་སྦེ་ཏེ་མི་སེར་ཨ་ནི་སྦེ་ཨ་ཙི་རེ་མགུ་འཐོམ་དེ་ལས་ཨ་ནི་སྦེ་འབད་མི་དཔེ་ཡོད་དོ་འོང་ཟེར་ཞུ་ནི། ཨིན་ཏེ་ར་འབད་རུང་ང་བཅས་ཞི་གཡོགཔ་སྤྱིར་བཏང་གི་འདི་མ་པ་ཅི་དྲག་གང་དྲག་གི་ཐོག་ལས་ཕྱག་ཞུ་གེ་མནོ་མ་བཏུབ་ཅིག་ལུ་དེ་སྦེ་འདི་མི་འབད། ཏེ་ང་བཅས་ར་ད་ལྟོ་ཨ་ནེམ་ཅིག་གི་གནས་སྟངས་ལུ་ག་དེ་སྦེ་ལྷོད་ལྷོདཔ་སྨོ་ཟེར་བ་ཅིན་གཞུང་གི་ལཱ་འབད་ནི་འདི་གིས་དེ་ལས་ཉེན་ཁ་དང་འཁྲིལ་ཏེ་འབད་ནི་འདི་གིས་ཝའི་ཏེ་ཡང་ཅིན་མེན་འཕྲལ་རེ་སྐབས་སུ་ཝའི་ནད་སྲིན་ཟེར་ཉེན་ཁ་འབབ་དགོ་འདི་རང་ཨ་ཙི་གཙང་བཏང་སྡོད་པ་ཅིན་མི་དྲག་ག་ལོ་ཟེར་ཨ་ནི་བཟུམ་གྱི་ད་ལྟོ་གི་གནས་སྟངས་འདི་ཨ་ནེམ་ཅིག་གིས་སྦེ་ལྷོད་ལྷོདཔ་འོང་ཟེར་ཞུ་ནི། ད་ཨ་ནི་འབད་ནི་འདི་གིས་ད་མངའ་བདག་རིན་པོ་ཆེ་གིས་Enlightened and Entrepreneurial Bureaucracy ཟེར་མི་འདི་ར་ཡ་ད་ལྟོ་ཚུན་ཚོད་འདི་this worked for us. ད་ལྟོ་ཚུན་ཚོད་འདི་གིས་ལཱ་འབད་བཏུབ་ཅི། ད་ནཱ་ལས་ཕར་དེ་སྦེ་ར་སྡོད་པ་ཅིན་ལཱ་འབད་མི་བཏུབ། ཨ་ནི་འབད་ནི་འདི་གིས་ཨ་ནི་གི་ཚོར་སྣང་འགྱོ་དགོ་པས་ཟེར་མནོཝ་ད་ལུ་ཏེ་ཨ་ནི་word enlightenment འདི་ཨ་ནི་མེན་ན་ཟེར་ང་ར་གིས་ཏེ་ཨ་ནི་སྦེ་མནོ་ཡི། དེ་ལས་ལྷག་པར་དུ་entrepreneurial ཟེར་མི་འདི་དེ་སྦེ་ར་ཞུ་ད་པ་ཅིན་མི་སེར་གྱི་སྟབས་བདེཝ་མ་བདེཝ་ཞབས་ཏོག་འདི་ཚུ་ཕར་སེལ་ཞིནམ་ལས་མི་སེར་གྱི་དགའ་སྐྱིད་བདེ་བ་དང་ཏེ་ག་ཅི་སླབ་སྨོ་prosperity འདི་ཚུ་ཡར་སེང་བཏང་མ་ཚུགས། མི་སེར་དེ་ཅིག་ར་ང་བཅས་ཀྱི་ཞབས་ཏོག་འདི་ལེནམ་ད་སྐྱིད་སྡུག་ཕོག་དགོ་པ་ཅིན་ཏེ་དེ་སྦེ་མི་བཏུབ་པས་ཟེར། རུལ་འདི་rule of law འདི་rule of law ར་ཨིན། དེ་འདི་དེ་སྦེ་ར་བཞག་དགོ། དེ་འབདཝ་ད་ལུ་ཨ་ནི་རུལ་གྱི་ནང་འཁོད་ནང་ལུ་ང་བཅས་ར་གི་འགན་ཁུར་དང་འགན་འཁྲི་ཚུ་འབགཔ་ད་ལུ་འབད་བཏུབ་ག་ཅི་ཨིན་ན་འབད་མ་ཚུགསཔ་ག་ཅི་ཨིན་ན་as simple as སྨོ། དཔེ་འབད་བ་ཅིན་ཨ་ནི་རུལ་འདི་གུ་ཙམ་ཅིག་ཧེ་ད་ཕུད་དེ་མ་འབད་བར་ཏེ་རུལ་བཟོ་མི་རང་མེན་ཏེ་རུལ་འདི་རང་ཅེནཇ་རྐྱབ་ད་པ་ཏེ་མི་སེར་གྱིས་འདི་ཨ་ཙི་ཙི་སོ་སོ་སྦེ་དགོཔ་བཟུམ་ཅིག་འབད་བ་ཅིན་ཏེ་རྒྱལ་ཁབ་ཀྱི་སྲུང་སྐྱོབ་ལུ་ར་གནོད་པ་མེད་པ་ཅིན་མི་སེར་ལུ་ཕན་ཐབས་ར་ཡོད་པ་ཅིན་ཏེ་ཨ་ནི་འབད་མི་བཏུབ་པས། ཨ་ནི་འདི་བསྒྱུར་བཅོས་འབད་དགོ་པས་ཟེར་མི་འདི་ཏེ་ང་བཅས་ཀྱིས་འབད་བ་ཅིན་ཨི་ནོ་ཝེ་ཤཱན་ཟེར་རུང་ཏེ་ཅིག་འདི་ཨ་ནི་སྦེ་ཨིན། ཝ་འདི་ནི་ཞབས་ཏོག་འདི་ཕུལཝ་ད་ལུ་གཞུང་ལུ་གནམ་མེད་ས་མེད་སྐུ་གྱོང་འདུག། ནི་ཨ་ཙི་ཙི་ཁེ་ཏོག་ཏོ་དང་ཨ་ནི་ནེམ་སྦེ་འབད་མི་ཚུགས་ག་ཟེར་མནོ་བསམ་བཏང་སྟེ་འབད་རུང་ཏེ་ཨ་ནི་ཨེན་ཊར་པི་ནོ་རལ་དང་ཨི་ནོ་ཝེ་ཤཱན་ཨིན། ཨི་ནོ་ཝེ་ཤཱན་ཟེརཝ་ད་ལུ་ང་བཅས་ཀྱི་ཁ་ཐུག་ལས་ཞི་གཡོགཔ་ཨི་ནོ་ཝེ་ཤཱན་འབད་དགོ། ག་ཅི་སླབ་སྨོ་ཨི་ལེག་ཊིག་ཀར་བཟོ་དགོ་ལོ་ཡར་མུན་ཅིག་རོ་ཀེཊ་ནང་བཏང་རོ་ཀེཊ་ཅིག་ཡར་མུན་ནང་བཏང་དགོ་ལོ་ཟེར་བའི་རྩ་ལས་ར་མེན། ཨི་ནོ་ཝེ་ཤཱན་སླབ་མི་ད་ལྟོ་རང་གིས་སྦེ་འབད་སྡོདཔ་ད་ལུ་ཚོར་བ་གི་ཐོག་ལས་སྦེ་ཨ་ནེ་སྦེ་འབདཝ་ད་མི་བཏུབ་པས། ཨ་ནེ་སྦེ་བསྒྱུར་བཅོས་རྐྱབ་དགོ་པས་ཟེར་མི་འདི་ཏེ་ཆུང་ཀུ་ཆུང་ཀུ་འདི་ཚུ་མངམ་མངམ་བསྒྱུར་བཅོས་རྐྱབ་ཅི་རྐྱབ་ཅི་རྐྱབ་ཅི་that we improve our ཨ་ནི་ང་བཅས་ར་གི་སི་ཊེན་ཌརཌ་དང་ག་ཅི་འབད་རུང་ར་བསྒྱུར་བཅོས་འབད་ཚུགས་མི་འདི་ལུ་ང་བཅས་ཁ་ཐུག་ལས་འབད་ཨི་ནོ་ཝེ་ཤཱན་འདི་ཨ་ནི། ཏེ་དེ་འདི་གནམ་མེད་ས་མེད་གཞུང་གི་ཁྲིམས་དང་འདི་ཚུ་རམ་རུམ་བཏང་མ་བཅའ་མ་གྲུམ་པར་ར་འབད་ཚུགསཔ་འོང་མནོ་བའི་གི་ཨ་ནི་རེ་བ་ར་ཨིན་ཟེར། ད་རིགས་བསྒྲེས་ཏེ་འབད་དོ་རུང་དེ་འདྲ་སུ་ཅིག་སྦེ་འོང་ནི་མས་ལགས། ཁ་ཙ་ང་གིས་ཀུན་གསལ་གྱི་གསར་ཤོག་ཅིག་མཇལ་བལྟ་འབདཝ་ད་དེ་ནང་ཁོང་གིས་ག་ཅི་འདུག་ཟེར་བ་ཅིན་ཚོང་རིག་ཅན་གྱི་ཞི་གཡོགཔ་ཟེར་ད་ཨ་ནི་སྦེ་འདུག་ལགས། ཏེ་དེ་ནང་ལུ་ཁོང་གིས་ལོ་རྒྱུས་འདི་ག་ཅི་སླབ་སྨོ་ཟེར་བ་ཅིན་མ་པ་བསམ་འཆར་བཟུམ་སྦེ་ཨིན་མས་ལགས། ད་མ་པ་ང་བཅས་ར་གི་ཞི་གཡོགཔ་ཚུ་ལུ་ཏེ་གུས་ཞབས་མེདཔ་བཟུམ་སྦེ་འགྱོཝ་མས། དེ་སྦེ་རྩ་ལས་ར་མེན། ཏེ་ཞི་གཡོགཔ་ལུ་ཏེ་ང་བཅས་གུས་ཞབས་བརྩི་མཐོང་དང་སྣང་སྦོམ་སྦེ་ར་ཡོད། ད་དེ་ནང་ལུ་བསམ་འཆར་ག་དེ་སྦེ་བཀོད་ནུག་ཟེར་བ་ཅིན་ཞི་གཡོགཔ་ཚུ་གིས་རྒྱལ་ཁབ་དང་མི་སེར་ལུ་ཕན་ཐོགས་མི་གི་ཐབས་ཤེས་འབྱུང་མ་བཅུག་ནི་གི་ཐབས་ཤེས་སྟོན་ནི་བ་ལྷགཔ་སྦེ་ཏེ་ཁོང་གིས་སྒྲིག་གཞི་དང་ལམ་ལུགས་ལས་འགལ་ནི་མས་ཟེར་བའི་གི་ཚ་གྱང་ལངས་ཏེ་སྦེ་འབད་མ་ནུམ་པར་སྡོད་མི་ཏེ་ལེ་ཤ་ཡོད་དོ་བཟུམ་སྦེ་འདུག་ཟེར། གཞན་དེ་ཅིག་གིས་དཀའ་ངལ་ཨ་ནི་ཐོན་པ་ཅིན་དེ་གི་ཐབས་ལམ་ད་ཨ་ནི་ཟེར་དེ་ཅིག་ལས་ཨ་ནི་སྦེ་སྟོན་དགོཔ་བཟུམ་ཅིག་མས། དེ་འབདཝ་ད་ད་ལྟོ་གི་གནས་སྟངས་ནང་ལུ་ད་སྒྲིག་གཞི་དང་ལམ་ལུགས་ལས་འགལ་སོང་བའི་གི་ཚ་གྱང་གིས་སྦེ་ཏེ་རིག་པ་གསརཔ་བཏོན་ཏེ་ལཱ་འབད་མ་ནུམ། ཉེན་ཁ་འབག་སྟེ་སྦེ་ལཱ་མི་ནུམ། ཏེ་འབད་ད་པ་ཅིན་སྒྲིག་གཞི་ལམ་ལུགས་ལས་འགལ་ནི་མས་ཟེར་བའི་དེ་ཚ་གྱང་གིས་སྦེ་ཏེ་དུམ་གྲ་ཅིག་མི་སེར་གྱི་ཞབས་ཏོག་ཕུལ་ནི་ནང་ལས་དུམ་གྲ་ཅིག་བྱིནམ་ཕོག་དོ་བཟུམ་གྱི་བསམ་འཆར་ཅིག་སྦེ་དེ་སྦེ་བཀོད་བཞག་ནུག། ཏེ་དེའི་ཐད་ཁར་ལྷོདཔ་ད་ནཱ་གིས་ག་ཅི་གསུང་ནི་ཡོད་ཟེར་ལགས། མ་པ་ཏེ་ད་ཅི་ཡང་གོང་ལས་ར་བཤད་དོ་བཟུམ་སྦེ་ར་ཨིན་མས་པ། ད་ལྟོ་ཨ་ནི་ཅིག་གི་གནས་སྟངས་ལུ་ལྷོད་མི་འདི་ཡང་ཏེ་ཧེ་མ་འབད་བ་ཅིན་སྒྲིག་གཞི་དང་ཨ་ནི་ཚུ་སྒྲིང་སྒྲིང་བཙུགས་དགོཔ་འབད་ནི་འདི་གིས་ཏེ་ཨ་ནི་ཚུ་ཅིག་ཚུ་ཅིག་ཚུ་ཅིག་འདི་གུ་གནམ་མེད་ས་མེད་ཨ་ཙི་ཙི་ཤུགས་ཐལ་སྦེ་སྦེ་དེ་ལས་ག་ཅི་སླབ་སྨོ། ཨ་ནི་གུ་ཨ་ཙི་ཤུགས་ཐལ་སྦེ་དེ་ལས་ཨ་དར་སའིཌ་ནང་ལུ་ཞབས་ཏོག་ཞུ་ནི་དང་ཨ་ནི་ལུ་འཕྲལ་འཕྲལ་སྐབས་སུ་ཨ་ནི་གུ་ཙམ་ཅིག་བརྩོན་ཤུགས་བསྐྱེད་སྦེ་ཕར་ལུ་ནེམ་སྦེ་སྦེ་ཨིན། མ་གཞི་ཏེ་ཞི་གཡོགཔ་ཚུ་གིས་ཏེ་དེ་སྦེ་ར་འབད་ཞིནམ་ལས་ཨ་ནི་ཞབས་ཏོག་འདི་ཚུ་མི་ཕུལ་ཟེར་ཏེ་མེན་སྨོ་ཟེར་མནོ་ཡི། མནོ་བསམ་བཏང་ཤེསཔ་དང་མ་ཤེསཔ་རིག་པ་གིས་ད་བཟུམ་དང་མ་བཟུམ་གྱི་ཁེ་ཕན་གྱིས་སྦེ་ཏེ་ལ་ལུ་ཐད་ཁར་ལུ་ཨ་ནི་སྦེ་ཡར་སོངམ་འོང་། ཨིན་ཏེ་ར་འབད་རུང་ད་རེས་དུས་དང་བསྟུནམ་ད་ཊེཀ་ནོ་ལོ་ཇི་འདི་ཚུ་ཡུཛ་འབད་འབད་སྦེ་མི་མང་གི་ཞབས་ཏོག་ཡོདཔ་ཅིག་ཧ་ལམ་འདི་ཏེ་ཨ་ནི་ཊེཀ་ནོ་ལོ་ཇི་ནང་ལས་ཕར་ཨོན་ལའིན་འདི་སྦེ་བཙུགས་ཞིནམ་ལས་ཧ་ལམ་འདི་ཞབས་ཏོག་འདི་ཚུ་འདི་ལེགས་ཤོམ་སྦེ་ར་ཕུལ་ཚུགསཔ་དོ་བཟུམ་སྦེ་ར་མཇལཝ་མས་ང་ར་གིས། དེ་འབདཝ་ད་ཨིན་ཏེ་ར་འབད་རུང་འཕྲལ་འཕྲལ་སྐབས་སུ་ང་བཅས་ཀྱིས་ཨ་རྟག་ཕུལ་མི་གི་ཞབས་ཏོག་ནང་མེདཔ་བཟུམ། མི་མང་གི་ཞབས་ཏོག་གསརཔ་དགོ་དོ་བཟུམ་འབད་བ་ཅིན་ཨ་ནི་ནང་ལུ་ཏེ་ཁྲིམས་འདི་ཚུ་གིས་དེ་ནང་ལུ་མ་བཏུབ་བཟུམ་སྦེ་ཡང་ཁྲིམས་མེད་དོ་བཟུམ་སྦེ་དེ་བཟུམ་ག་དེ་སྦེ་ཅིག་ཨིན་ན་མ་ཤེས་པའི་སྐབས་ལུ་མེན། ཏེ་ཨ་ཙི་རེ་ཨ་ནི་ དེ་གདོང་ལེན་ག་དེ་སྦེ་འབད་ན་གི་འབད་ཤེསཔ་དང་མ་ཤེསཔ་ཀྱི་ཁྱད་པར་ད་དེ་ལ་ལུ་གིས་དེ་ལེགས་ཤོམ་སྦེ་གསལ་རི་རི་སྦེ་ཕུལ། ཏེ་ལ་ལུ་གིས་དེ་ཨ་ནི་གདོང་ལེན་འབད་མ་ཚུགསཔ་ལས་བརྟེན་ཏེ་གིས་སྦེ་ཏེ་ཞབས་ཏོག་ལུ་ཨ་ནི་སྦེ་ཨ་ཙི་རེ་དཀའ་ངལ་དེ་བྱུང་བྱུངམ་སྨོ། ཨིན་དེ་ར་འབད་རུང་ང་བཅས་ཀྱིས་ད་ཨ་ནི་ཚོང་རིག་དང་འབྲེལ་བའི་ཞབས་ཏོག་ཟེར་ད་ཅི་རྫོང་ཁ་ནང་ཨ་ནི་སྦེ་ནཱ་གིས་ཨ་ནི་སྦེ་གསུངས་བཏང་སྟེ་ཨ་ནི་འབད་ཞིནམ་ལས་ཝའི་ནི་གིས་ང་བཅས་ར་གི་རྒྱལ་ཁབ་ཀྱི་དཔལ་འབྱོར་གྱི་གནས་སྟངས་ལུ་ཐུབ་པ་ཅིན་ལམ་ལུགས་ཚུ་མགྱོགས་པ་མགྱོགས་པ་སོར་ཏེ་སྦེ་ཨ་ནི་སྤྲོད་ད་གེ་མེན་ན། ཆོག་ཐམ་ཚུ་སྤྲོད་ད་གེ། ཞབས་ཏོག་འདི་ཚུ་ཕུལ་ད་གེ་ཟེར་བའི་གི་ཏེ་ཨ་ནི་གི་ཚོར་སྣང་འདི་ཚུ་སྦོམ་སྦེ་ར་འོང་། དེ་ལས་ཁོང་རའི་གི་ནང་ལུ་ཞི་གཡོགཔ་ཅིག་གི་ནང་ལྷོད་ཤི་བ་ཅིན་དེ་ནང་ལུ་མ་བཞག་པར་འགྲུལ་ཤོང་ལས་རང་གི་ཡར་དབུ་ཁྲིདཔ་འདི་ཚུ་ལུ་གནང་བ་བཀལ་མགྱོགས་པ་མགྱོགས་པ་འབད་ཚུགས་པ་ཅིན་དེ་ལས་ང་གིས་འབད་བ་ཅིན་འདི་ཨ་ནི་བཟུམ་གྱི་ཞི་གཡོགཔ་འདི་ང་བཅས་ཀྱིས་བརྩོན་ཤུགས་བསྐྱེདཔ་ཨིན་ཟེར་ཞུ་ནི། ལགས་ལགས། ད་ཨམ་ཁྲི་འཛིན་ད་ཅི་ཁྱོད་ར་གིས་གསུངས་དོ་བཟུམ་སྦེ་ད་འཆར་གཞི་ཡིག་ཆ་ནང་ལུ་འདི་དམིགས་གཏད་ཟེར་རུང་འདྲ་འཆར་གཞི་རེ་བ་འདི་གནམ་མེད་ས་མེད་སྦོམ་སྦེ་ར་འདུག་ལགས། ད་འདི་ཚུ་ཡང་ཏེ་རིམ་པ་བཞིན་དུ་སྦེ་འགྲུབ་ཚུགསཔ་འོང་མནོཝ་མས། ཏེ་ད་འཆར་གཞི་དང་ལས་རིམ་ནང་ལུ་ཡོད་མི་གི་དམིགས་ཡུལ་ཚུ་ཏེ་རང་གི་ཐུགས་བསམ་བཞེས་དོ་བཟུམ་སྦེ་འགྲུབ་དགོཔ་འདྲཝ་ཅིག་འབད་བ་ཅིན་མི་ལུ་སེམས་ཤུགས་བསྐྱེད་ནི་ཅིག་དགོ་པས་ལགས། ཏེ་ད་ལཱ་ག་ཅི་ར་འབད་རུང་ཏེ་ཞི་གཡོག་ནང་རྐྱངམ་ཅིག་མེན་མས་ལགས། ཞི་གཡོག་འབད་རུང་འདྲ་སྤྱི་གཡོག་འབད་རུང་འདྲ་སྒེར་སྡེ་ནང་ཕར་ག་ཏེ་ར་འབད་དེ་འབད་རུང་ཏེ་སེམས་ཤུགས་བསྐྱེད་དགོ་པ་ཅིན་གཅིག་འདི་ཟླ་རིམ་གྱི་དངུལ་ཕོགས་འདི་ར་ཨིན་མས། ཏེ་ད་རེས་ཨ་ནེ་སྦེ་མི་གི་ལོ་རྒྱུས་རེ་སླབ་ས་བལྟ་སྦེ་འབདཝ་ད་གཅིག་འདི་ང་བཅས་ར་ཞི་གཡོག་ནང་ལས་ཕར་དགོངས་ཞུ་སྟེ་འབད་དེ་སྦེ་འགྱོ། འཕྲོ་མཐུད་དེ་སྦེ་ཡུན་རིངམོ་སྦེ་ཏེ་ལཱ་མ་འབད་བར་ཉམས་མྱོང་ཡོད་མི་ཚུ་གིས་དགོངས་ཞུ་སྟེ་སྦེ་འགྱོ་ཐངས་བལྟ་སྦེ་འབདཝ་ད་ལུ་ཏེ་ཁོང་གི་ཟླ་རིམ་གྱི་དངུལ་ཕོགས་འདི་ཏེ་དུམ་གྲ་ཅིག་ཉུང་ར་ཉུང་དྲགས་པའི་གི་ཏེ་སྐྱོན་ཅིག་མེན་ན་ཟེར་བའི་གི་ཏེ་ཚ་གྱང་བཤད་མི་འདུག། དེ་གི་ཐད་ཁར་ལྷོདཔ་ད་ཞི་གཡོག་ལྷན་ཚོགས་ཀྱི་ཁ་ཐུག་ལས་ག་དེ་སྦེ་གཟིགས་དོ་ག་ཟེར་ལགས། ལགས། མ་པ་ཨ་ནི་ཀོ་ཤཱན་ཨ་ནི་དྲི་བ་འདི་ང་བཅས་ཆ་ཁྱབ་ཨ་ནི་གྲོས་བསྡུར་འབད་དགོཔ་གི་དྲི་བ་ཅིག་ར་ཨིན། ག་སྨོ་ཟེར་བ་ཅིན་ཀོ་བིཌ་རྐྱབ་ཀོ་བིཌ་ཀྱི་ཤུལ་ཤུལ་ད་འདི་ང་བཅས་ཞི་གཡོགཔ་རྐྱངམ་ཅིག་ནང་ལུ་ཡང་ཞི་གཡོགཔ་བརྒྱ་ཆ་ལས་འབདན་ཏེ་16་དེ་ཅིག་འགྱངས་ད་ཡི་ཟེར། ལགས། ཏེ་ད་ལྟོ་ཡང་ང་བཅས་ཀྱི་ལྷན་ཁག་ལ་ལུ་དེ་གི་ཤོག་ནང་ལས་ལོང་མི་ང་ཨིན། དེ་ལས་ད་ལྟོ་ར་འདི་ང་བཅས་ཀྱི་ཨེ་ཊི་རི་ཤཱན་ཟེར་སླབ་མི་ཨ་ནི་འདི་བརྒྱ་ཆ་6་གུ་ལྷོད་ཅི། ཏེ་མར་ནོར་མཱལ་གུ་ལྷོད་ཅི། ཨིན་དེ་ར་འབད་རུང་ཚ་གྱང་མེད་ག་ཟེར་བ་ཅིན་ཚ་གྱང་ཡོད་ཟེར་ཞུ་ནི། ད་ཚ་གྱང་འདི་ང་བཅས་ཞི་གཡོགཔ་ནང་རྐྱངམ་ཅིག་མེན། དེ་བཟུམ་གྱི་ཚ་གྱང་འདི་ག་ཏེ་གི་ལས་ཁུངས་པ་རའི་ཝེཊ་ནང་ཡང་ཡོད། ཨ་ད་པབ་ལིཀ་སེཀ་ཊར་ནང་ཡང་ཨ་ནི་སྦེ་ར་ཐོན་ཏེ་འདུག། ཨིན་དེ་ར་འབད་རུང་དངུལ་ཕོགས་ཀྱིས་སྦེ་ཞི་གཡོགཔ་འདི་ཚུ་དངུལ་ཕོགས་ཀྱིས་སྦེ་དགོངསམ་ཞུ་འགྱོཝ་མས་ག་ཟེར་བ་ཅིན་ད་ང་གིས་མེན་ཟེར་སླབ་ནི་ཨ་ཙི་ཡང་བཟང་། ལགས། ག་སྨོ་ཟེར་བ་ཅིན་མི་འདི་ཚུ་གིས་ད་འགྱོ་མི་ལ་ལུ་གིས་འགྱོ་ས་འདི་ང་བཅས་ཕྱི་རྒྱལ་ཁབ་ནང་ཨིན་མས། ཏེ་ཕྱི་རྒྱལ་ཁབ་ནང་འགྱོ་ཡི་ང་ལས་རང་གི་ཨི་ཀོ་ནོ་མིཀ་ཨེསི་པི་རེ་ཤཱན་གྱིས་ར་འགྱོཝ་མས་ཟེར་མནོཝ་མས། ཏེ་ཨ་ནི་སྦེ་འབད་འབདཝ་ད་ལུ་ཨི་ཀོ་ནོ་མིཀ་ཨེསི་པི་རེ་ཤཱན་འདི་ད་འབད་འབད་ཞི་གཡོགཔ་གི་གཡོག་འབད་རུང་འདྲ་ནཱ་འབྲུག་ལུ་མ་གི་སྒེར་གྱི་གཡོག་འབད་རུང་འདྲ་ཨ་ནི་སྦེ་འགྱོ་བ་ཅིན་ཏེ་གཅིག་ལས་བརྟེན་ཏེ་དངུལ་ཕོགས་འདི་ཉུང་སྟེ་གིས་འགྱོ་དོ་བཟུམ་སྦེ་ཚོརཝ་མས། ཏེ་གཅིག་ལས་བརྟེན་དེ་སྦེ་ར་ཨིན་ན་ཟེར་བ་ཅིན་ཏེ་ང་བཅས་ནཱ་ཞི་གཡོགཔ་ནང་ལས་མི་ག་ར་འདི་དེ་སྦེ་འདི་དགོངསམ་ཞུ་མི་འགྱོ་ཟེར། ཏེ་ཞི་གཡོགཔ་ལེ་ཤ་ཡོད། དགོངསམ་མ་ཞུ་བར་རང་གི་རྒྱལ་ཁབ་འདི་རང་གི་ག་ཅི་སླབ་སྨོ་ཀོ་ལིང་སྦེ་ལེན། ང་འདི་ཨིན་ཅི་མིན་ཅི་ཞི་གཡོགཔ་སྦེ་ཕྱག་ཞུ། ང་འདི་སློབ་དཔོན་སྦེ་ར་སྡོད་ནི། ང་བཅས་རྒྱལ་ཁབ་ཀྱི་ཨ་ལུ་འདི་ཚུ་དཔེ་ཆ་ཡོན་ཏན་ལྕོགས་གྲུབ་བཏང་ནི་གི་ནང་ལུ་ང་ར་གི་སྤྲོ་བ་དེ་སྦེ་ཨིན། མེན་ང་གསོ་བའི་ཞབས་ཏོག་སྦེ་ར་ཞུ་སྡོད་ནི། འབྲུག་རྒྱལ་ཁབ་ཀྱི་ནདཔ་བཅོས་ཁ་རྐྱབ་ནི་འདི་ང་རའི་འགན་ཁུར་ཨིན། ནི་ང་རའི་གི་ག་ཅི་སླབ་སྨོ་མི་ཚེ་ཅིག་དེ་སྦེ་ར་མཐའ་འཁྱོལ་ནི་ཨིན་ཟེར་མི་མི་ཡང་ཡོད། ལགས། བཟོ་སྒྲིག་གི་འགོ་དཔོན་ཆུ་ཤ་འདི་ཚུ་ག་ནི་ཡང་མེད་རུང་ག་ཅི་མེད་དེ་ར་འབད་རུང་རྩ་འགེངས་ཏེ་ལམ་བཟོ་ཁྱིམ་རྐྱབ་མི་ཡང་ཡོད། ཏེ་དེ་བཟུམ་སྦེ་ཞི་གཡོགཔ་གསརཔ་འཛུལ་མི་ཆུ་ཚོད་11་ཚུན་ཚོད་ག་དེ་སྦེ་ལཱ་བཀོལ་ཏེ་ར་འབད་རུང་ལཱ་འབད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 ་ཏེ་ང་རའི་རྒྱལ་ཁབ་འདི་ང་རང་གིས་མ་བལྟ་བ་ཅིན་ག་གིས་བལྟ་ནི་ཟེར་སླབ་འབད་འབད་འབད་སྡོད་མི་གི་ཞི་གཡོགཔ་ལེ་ཤ་ཅིག་ར་ཡོད་ཟེར་ཞུ་ནི་སྦེ། ཏེ་ལགས། འགྱོ་མི་འདི་ཚུ་གིས་འདི་ཏེ་ཨ་ཙི་རེ་ཨ་ནི་སྦེ་བྱོན་དོ་འོང་། ཏེ་སྡོད་མི་ལེ་ཤ་ཡོད། ཏེ་ཨ་ནི་སྡོད་མི་འདི་ཚུ་ལུ་ཏེ་ང་བཅས་ཀྱི་ཧོངས་ལས་འདི་ཏེ་གནམ་མེད་ས་མེད་བཀའ་དྲིན་དགའ་ཚོར་ཡོད་ཟེར། ལགས། བཀའ་དྲིན་ཆེ་ལགས། ད་དུས་ཚོད་སྒམ་མེདཔ་ལས་བརྟེན་ཏེ་སྦེ་ཏེ་དྲི་བ་མཇུག་སྦེ་བཞག་དགོ་ནི་མས་ཟེར་ཞུ་ནི། ཏེ་ད་ལྟོ་ནཱ་ཨམ་ཁྲི་འཛིན་གྱིས་གསུངས་དོ་བཟུམ་སྦེ་ཏེ་ད་གོ་སྐབས་འཚོལ་ཏེ་སྦེ་ཕྱི་ཁར་འགྱོ་མི་ཏེ་ད་རེམ་ཉིནམ་ག་དེ་སྦེ་ཡོད་དེ་འབད་རུང་ཏེ་གནས་ཚུལ་ལེགས་ཤོམ་འདི་ཏེ་ད་ང་བཅས་ར་གཟིགས་གནང་མི་ཡོངས་ཀྱིས་མཁྱེན་དགོཔ་འདི་ཏེ་ཞི་གཡོག་ལྷན་ཚོགས་ནང་ལུ་རང་གི་རྒྱལ་ཁབ་འདི་རང་གིས་བདག་འཛིན་མ་འབད་བ་ཅིན་ག་གིས་འབད་ནི། ང་བཅས་ར་གི་རྩ་བ་གསུམ་འདི་བལྟ་ས་བཀལ་དགོ་པ་ཅིན་ང་བཅས་ར་ཞི་གཡོགཔ་ཆ་ཁྱབ་ཀྱིས་མ་འབད་བ་ཅིན་ག་དེ་སྦེ་ག་གིས་འབད་ནི་ཟེར། ཏེ་རྒྱལ་ཁབ་ལུ་ཐ་དམ་ཚིག་དང་གཙོ་བོ་བཏོན་ཏེ་སྦེ་ཏེ་ ཞི་གཡོགཔ་ནང་ལས་དགོངས་ཞུ་མ་འབད་བར་སྦེ་འཕྲོ་མཐུད་དེ་སྦེ་ཏེ་ལཱ་གི་གནས་སྟངས་ལེགས་ཤོམ་མེད་དེ་འབད་རུང་འདྲ་དངུལ་ཕོགས་ཚུ་ཏེ་གཞན་ཕྱིའི་རྒྱལ་ཁབ་བཟུམ་སྦེ་སྤྲོད་མ་ཚུགས་ཏེ་ར་འབད་རུང་ཏེ་ལྷག་བསམ་རྣམ་དག་དང་ཐ་དམ་ཚིག་དང་ལས་རྒྱུ་འབྲས་གུ་བཀལ་ཏེ་སྦེ་ཏེ་ཕྱག་ལཱ་གནང་མི་ལེ་ཤ་ཡོད་ཟེར་ཏེ་དེ་སྦེ་གསུངས་གནང་མི་འདི་གཟིགས་གནང་མི་ཡོངས་ལུ་གནམ་མེད་ས་མེད་གནས་ཚུལ་དང་ཏེ་སེམས་ཤུགས་བསྐྱེད་དགོ་པའི་གི་གཞི་ཅིག་ཨིན་མས་ཟེར་ཞུ་ནི། ཏེ་ད་རིས་ཨམ་ཁྲི་འཛིན་གྱིས་ནཱ་ལུ་ཏེ་ང་བཅས་ནཱ་མགྱོནམ་སྦེ་བྱོན་སྦེ་འབད་ནི་འདི་གིས་ཏེ་ད་ཞི་གཡོག་ལྷན་ཚོགས་ཀྱི་ཐབས་བྱུས་ཡིག་ཆ་ནང་ལུ་ཏེ་ད་ང་བཅས་ར་གི་འགོ་ཁྲིདཔ་ཚུ་ཁྱད་པར་བཟོ་ཚུགས་མི་གྲུབ་འབྲས་སྟོན་ཚུགས་མི་ཏེ་ཞི་གཡོགཔ་ཚུ་འབད་དེ་འབད་རུང་རྩ་བ་གསུམ་ལུ་ཕན་ཐོགས་ཅིག་ཡོད། རིག་པ་གསརཔ་བཏོན་ཉེན་ཁ་འབག་དགོ་དེ་ར་འབད་རུང་འབག་སྟེ་སྦེ་ཏེ་ཕྱག་ཞུ་ཚུགས་པའི་གི་ཞི་གཡོགཔ་ཚུ་བཟོ་ནི་གི་དོན་ལས་ཏེ་ད་ལྟོ་ཚུན་ཚོད་ཀྱི་བར་ན་ལས་རིམ་ཚུ་ག་ཅི་ར་འགོ་འདྲེན་འཐབ་ཅི་ག་ད་ལས་ཕར་འགོ་འདྲེན་འཐབ་ནི་གི་འཆར་གཞི་ཚུ་ག་དེ་སྦེ་ཨིན་ན་འདི་ཚུ་མ་བཏུབ་བཏུབ་ཧིང་སངས་ས་སྦེ་གསུངས་གནང་ཡི། ཏེ་ཨམ་ཁྲི་འཛིན་མཆོག་ནཱ་བྱོན་ཏེ་བྱོན་མི་ཁར་ལུ་འདི་ཚུ་ཏེ་ད་ང་བཅས་གཟིགས་གནང་མི་ཡོངས་ལུ་ཆུ་ཟེར་བ་ཉ་དམ་སྦེ་ཏེ་དེ་སྦེ་གསུངས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ། ད་ཁྱོད་ར་གི་ཐབས་བྱུས་འཆར་གཞི་ཚུ་ལག་ལེན་འཐབ་སྟེ་སྦེ་ཤུལ་ལས་གྲུབ་འབྲས་ཚུ་ག་དེ་སྦེ་ཐོན་དོ་ག་འདི་ཚུ་བསྐྱར་ཞིབ་འབད་ནི་གི་དོན་ལས་ལོག་སྟེ་ར་ང་བཅས་འབྲུག་རྒྱང་བསྒྲགས་ཁང་ནང་ལུ་བཞུགས་ཏེ་སྦེ་ཏེ་ད་རུང་ལོག་སྟེ་ར་དྲི་བ་དྲིས་ལན་ཏེ་འབད་ནི་གི་རེ་བ་ཡོད་ཟེར་ཞུ་ནི། གཟིགས་གནང་མི་ཆ་མཉམ་ལུ་བཀའ་དྲིན་ཆེ་ལགས། ད་རྒྱལ་བློན་འབངས་གསུམ་ང་བཅས་ག་ར་ཁྱིམ་གཅིག་ནང་གི་བཟའ་ཚང་བཟུམ་ལགཔ་མཐུད་སྨོན་ལམ་བཏབ་རྩ་འགེངས་ཏེ་སྦེ་མ་འོངས་པ་གི་ལམ་ད་གཅིག་ཁར་སྦེ་བཟོ་གེ། ཨི་ཊན་ཧའུསི་རྒྱལ་སྤྱིའི་ཤེས་རིག་སྡེ་ཚན་དང་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གཉིས་མཉམ་འབྲེལ་ཐོག་ལས་སྤྱི་ཟླ་5པའི་ཕྱི་ཚེས་30གི་དྲོ་པ་ཆུ་ཚོད་10ལས་ཉིནམ་ཆུ་ཚོད་12ཚུན་ཐིམ་ཕུག་ནོར་འཁྱིལ་བུ་ཊིཀ་ཧོ་ཊེལ་ཨེནཌ་སྤ་ནང་ལུ་སྦེ་Eaton House Bhutan International School Experience Day འགོ་འདྲེན་འཐབ་ནི་ཟེར་ཨིན་མས། ཐོ་བཀོད་འདི་ཉིནམ་འདི་གི་དྲོ་པ་ཆུ་ཚོད་9དང་སྐར་མ་45ལས་འགོ་བཙུགས་ནི་ཨིནམ་ད་ཞལ་འཛོམས་འདི་ནང་ལུ་སློབ་གྲྭའི་ཤེས་རིག་གི་ཐབས་ལམ་དང་འབྲུག་ནང་འཁོད་ལུ་རྒྱལ་སྤྱིའི་ཤེས་རིག་གི་ལམ་ལུགས་རྒྱ་སྐྱེད་བཏང་ནི་སློབ་ཕྲུག་ཚུ་གི་དོན་ལུ་ས་གནས་ཀྱི་རིག་རྩལ་གོང་འཕེལ་དང་འཛམ་གླིང་གི་གནས་ཚད་ནང་ལུ་གོ་སྐབས་ཚུ་ལེན་ཚུགསཔ་བཟོ་ཐབས་ལུ་དམིགས་ཏེ་འགོ་འདྲེན་འཐབ་ནི་ཨིནམ་ལས་སྤྲོ་བ་ཡོད་མི་ཕམ་ཚུ་གིས་བཅའ་མར་གཏོགས་གནང་ཟེར་ཨིན་མས། ཐོ་བཀོད་འབད་ནིའི་དོན་ལུ་སྤྱི་ཟླ་5པའི་ཕྱི་ཚེས་15གི་ནང་འཁོད་eatonhouse.edu.sg/bhutan ནང་ལུ་གཟིགས་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འབྲུག་གཞུང་འཕྲུལ་རིག་ལས་སྡེ་དང་མཉམ་འབྲེལ་འབད་དེ་རྒྱལ་འཛིན་འཐག་རིག་སློབ་སྡེ་ནང་ལུ་སྦེ་སྤྱི་ཟླ་5པའི་ཕྱི་ཚེས་15ལས་16ཚུན་རྒྱལ་ཡོངས་འཕྲུལ་རིག་འགྲན་འཛོམས་དང་འགྲེམས་སྟོན་འགོ་དང་པ་འགོ་འདྲེན་འཐབ་ནི་དང་དེ་གི་ཤུལ་ལས་སྤྱི་ཟླ་5པའི་ཕྱི་ཚེས་17ལུ་འཛམ་གླིང་བརྒྱུད་འཕྲིན་དང་བརྡ་དོན་མི་སྡེའི་ཉིནམ་བརྩི་སྲུང་འབད་ནི་ཟེར་ཨིན་མས། ལས་རིམ་འདི་ནང་ལུ་རྒྱལ་སྤྱི་དང་རྒྱལ་ཡོངས་ལས་སྡེ་གཙོ་བོ་ཚུ་ནང་ལས་འཕྲུལ་རིག་གསརཔ་ཐོན་མི་ཚུ་འགྲེམས་སྟོན་འབད་ནི་ཨིནམ་མ་ཚད་བཟོ་གྲྭའི་ཁྱད་ཆོས་ཚུ་དང་གཅིག་ཁར་ཞལ་འཛོམས་ཀྱི་ལས་རིམ་ཚུ་ཡང་འགོ་འདྲེན་འཐབ་ནི་ཟེར་ཨིན་མས། འགྲེམས་སྟོན་ཞལ་འཛོམས་ནང་ག་ར་གིས་བཅའ་མར་གཏོགས་ཆོག་ནི་ཨིན་རུང་འགྲན་འཛོམས་ནང་ལུ་སྡོད་ས་ཚད་གཅིག་ལས་མེདཔ་ལས་བཅའ་མར་གཏོགས་ཏེ་ཡོད་མི་ཚུ་གིས་སྤྱི་ཟླ་5པའི་ཕྱི་ཚེས་14དྲོ་པ་ཆུ་ཚོད་11གི་ནང་འཁོད་ཐོ་བཀོད་འབད་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་ntce.bt ནང་ལུ་གཟིགས་ནི་དང་ཡང་ཅིན་ntce@bt.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ད་ལས་ཕར་འབྲུག་མི་ཚུ་གིས་འབྲུག་མཁའ་འགྲུལ་ལས་འཛིན་གྱི་ཞབས་ཏོག་ལེན་ཏེ་བྱ་སྟབས་བདེ་ཏོག་ཏོ་སྦེ་འཕུར་འགྲུལ་འབད་ཚུགས། དེ་ཡང་འབྲུག་མཁའ་འགྲུལ་གྱིས་ཐའི་ཨེར་ཝེསི་དང་ཨིན་ཊར་ནེ་ཤ་ནཱལ་ཊར་ཀིཤ་ཨེར་ལའིནསི་གཉིས་དང་མཉམ་འབྲེལ་འབད་དེ་འཕུར་འགྲུལ་པ་ཚུ་འཇམ་ཏོང་ཏོ་སྦེ་འཛམ་གླིང་རྒྱལ་ཁབ་ཚུ་ནང་ལས་ཕར་འཕུར་འགྲུལ་འབད་ཚུགས་ནི་ཨིན་མས། ཁྱོད་ར་སྤ་རོ་རྒྱལ་སྤྱིའི་གནམ་གྲུ་ཐང་ལས་འཕུར་འགྲུལ་འབད་ནི་འགོ་བཙུགས་ཞིནམ་ལས་རང་འགྱོ་སའི་ས་གོ་ནང་མ་ལྷོད་ཚུན་ཚར་གཅིག་ལས་བརྒལ་འཛུལ་ཞུགས་འབད་མི་དགོ་ནི་ཨིནམ་མ་ཚད་དེ་གིས་རང་གི་འགྲོ་འགྲུལ་འབད་ནི་ལུ་ཁེ་ཕན་སྦོམ་སྦེ་ཡོདཔ་ཨིན། དེ་གིས་ཡང་མ་ཚད་པར་འཕུར་འགྲུལ་འབད་བའི་གི་ཚེ་རང་གི་ཅ་ལ་ཚུ་རང་འགྱོ་སའི་ས་གོའི་ཁ་བྱང་ཚུ་ཡང་བྲིས་ཏེ་ཡོདཔ་ལས་གནམ་གྲུ་གཅིག་ལས་གཅིག་སོར་བའི་ཚེ་ལོག་བཏོན་ནི་བཙུགས་ནི་ཚུ་གི་ཐད་ཁར་ཚ་གྱང་ལང་མི་དགོ། འབྲུག་མཁའ་འགྲུལ་དང་ཐའི་ཨེར་ཝེསི་དེ་ལས་ཨིན་ཊར་ནེ་ཤ་ནཱལ་ཊར་ཀིཤ་ཨེར་ལའིནསི་ཚུ་བྱ་སྟབས་བདེ་ཏོག་ཏོ་སྦེ་ཡོདཔ་ལས་རང་དང་རང་གི་བཟའ་ཚང་ཚུ་གི་འཕུར་འགྲུལ་ཚུ་དུས་ཡུན་ཐུང་ཀུ་ཅིག་ནང་ལུ་དགའ་ཏོག་ཏོ་སྦེ་འབད་ཚུགས་ནི་ཨིནམ་ལས་ཤོག་འཛིན་ཚུ་འབྲུག་མཁའ་འགྲུལ་ཡིག་ཚང་དང་ཡང་ན་ཐིམ་ཕུག་དང་སྤ་རོ་གི་འབྲུག་མཁའ་འགྲུལ་ཡིག་ཚང་ནང་ལས་ཐོབ་ཚུགས་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་Fiber Monitoring and Service Assurance རིམ་ལུགས་བཟོ་བཀོད་བཀྲམ་སྤེལ་བཙུགས་སྒྲིག་དེ་ལས་ལྟ་ཞིབ་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་5པའི་སྤྱི་ཚེས་21གི་དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt དང་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་གློ་བུར་འགྲུལ་སྐྱོད་ཀྱི་གནས་སྟངས་ནང་འགྲོ་འགྲུལ་པ་ཚུ་ལུ་གྲོགས་རམ་འབད་ནི་ལུ་དམིགས་གཏད་བསྐྱེད་དེ་གློ་བུར་གྱི་འབྲེལ་བ་འཐབ་སའི་ལམ་ལུགས་ཅིག་འགོ་བཙུགས་ཡོདཔ་ཨིན་མས། གློ་བུར་གྱི་གྲོགས་རམ་དགོ་མི་འགྲོ་འགྲུལ་པ་ཚུ་གིས་ཐིམ་ཕུག་ལུ་འབད་བ་ཅིན་17124788དང་སྤ་རོ་ལུ་17171892ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གློ་བུར་རྒྱབ་སྐྱོར་གྱི་ཞབས་ཏོག་འདི་གཟའ་མིག་དམར་ལས་སྤེནམ་ཚུན་འབད་བ་ཅིན་ཕྱི་རུ་ཆུ་ཚོད་5ལས་9ཚུན་སྤྱོད་ཚུགས་ནི་དང་གཟའ་ཉིམ་དང་ཟླཝ་དེ་ལས་གཞུང་གི་ངལ་གསོའི་སྐབས་ལུ་འབད་བ་ཅིན་ཉིན་མ་ཆུ་ཚོད་1ལས་9ཚུན་སྤྱོད་ཚུགས་ནི་ཨིན་མས། གོང་གི་འབྲེལ་བ་འཐབ་སའི་ཨང་གྲངས་ཚུ་གློ་བུར་ཞབས་ཏོག་གི་དོན་ལུ་རྐྱངམ་ཅིག་ཨིནམ་ལས་འབྲེལ་ཡོད་ཡོངས་ཀྱིས་གོང་གི་དུས་ཚོད་ཚུ་ནང་ཞབས་ཏོག་སྤྱོད་དགོ་པ་ཅིན་རྐྱངམ་ཅིག་ལག་ལེན་འཐབ་གནང་ཟེར་ཨིན་མས། སྤྱིར་སངས་རྒྱས་ཀྱི་བསྟན་པ་ཡུན་དུ་གནས་ཏེ་འཛམ་གླིང་སྐྱེ་འགྲོ་ཡོངས་ལུ་ཕན་བདེ་འབྱུང་ཐབས་དང་སྒོས་སུ་དཔལ་ལྡན་འབྲུག་པའི་རྒྱལ་ཁབ་འདི་ནང་དཔལ་མི་དབང་མངའ་བདག་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཅིང་རྒྱལ་བློན་འབངས་གསུམ་བདེ་སྐྱིད་ངང་དུ་གནས་ནི་དང་ལྷག་པར་དུ་དཔལ་མི་དབང་མངའ་བདག་རིན་པོ་ཆེའི་དགོངས་གཏེར་གྱི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ཐུགས་འདུན་རྣམས་གེགས་མེད་ལྷུན་གྱིས་གྲུབ་ཐབས་ལུ་དམིགས་ཏེ་རང་ལུགས་གནམ་ལོ་མེ་ཕོ་རྟ་ལོ་རང་ཟླ་4པའི་ཚེས་8སྤྱི་ཟླ་5པའི་སྤྱི་ཚེས་24ལུ་སྦས་གླང་བྲག་ཀ་ཐོག་འོད་གསལ་བསམ་གཏན་གླིང་དགོན་སྡེ་ལུ་བཀའ་དགོངས་ཕུར་གསུམ་གྱི་མཆོད་རྟེན་ཆེན་མོའི་བཀྲ་ཤིས་རབ་གནས་གནང་ནི་དང་ཚེས་12ལས་18ཚུན་ཉིན་གྲངས་བདུན་གྱི་རིང་ལུ་བཛྲ་གུ་རུ་དུང་སྒྲུབ་དང་ཟངས་མདོག་དཔལ་རིའི་སྨོན་ལམ་བསགས་གནང་ནི་ཨིནམ་ལས་ཚེས་10དང་11ལུ་དབང་འདུས་ཆུ་འཛོམས་ས་ལས་སྦས་གླང་བྲག་ཚུན་སྣུམ་འཁོར་གྱི་ཞབས་ཏོག་ཡང་ཕུལ་ནི་ཨིནམ་ལས་དད་ཅན་ག་ར་བཛྲ་གུ་རུ་དུང་སྒྲུབ་དང་སྨོན་ལམ་གནང་སར་བྱོན་གནང་ཟེར་གསོལ་འདེབས་ཞུཝ་ཨིན་མས། ཁ་གསལ་གྱི་དོན་ལུ་174100101དང་ཡང་ཅིན་77463916གི་ཐོག་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་5པ་ལས་འགོ་བཙུགས་ཏེ་ཕོར་སི་ཊར་མན་ཆད་ཚུད་མི་འོས་འབབ་ཅན་གྱི་ཟ་ཁང་ཚུ་གི་སྐྱིན་འགྲུལ་ཚུ་ལུ་ལོ་རེ་ནང་སྐྱེད་བརྒྱ་ཆ་5གི་གྲོགས་རམ་བྱིན་མི་དེ་ཕར་འགྱངས་འབད་ནི་ཟེར་ཨིན་མས། གྲོགས་རམ་དེ་སྐྱིན་འགྲུལ་ལེན་མི་ཚུ་གིས་རང་སོའི་སྐྱིན་འགྲུལ་ལོག་བཏབ་ནི་འགོ་བཙུགས་ནི་སྦེ་ཐག་བཅད་མི་ཚུ་གི་དོན་ལུ་གཤམ་འཁོད་ཀྱི་འོས་འབབ་ཚད་གཞི་ཚུ་དང་འཁྲིལ་ཏེ་བྱིན་ནི་ཟེར་ཨིན་མས། དེ་ཡང་ཟ་ཁང་དེ་ཆོག་ཐམ་ཡོད་མི་དགོ་པའི་ཁར་ལྟ་བཤལ་ལས་ཁུངས་ཀྱིས་གནང་མི་ཆ་གནས་ཅན་གྱི་ལག་ཁྱེར་ཡང་དགོ་ཟེར་ཨིན་མས། དེ་མ་ཚད་ཟ་ཁང་དེ་ལྟ་བཤལཔ་ཐོ་བཀོད་ལམ་ལུགས་ལག་ལེན་འཐབ་དོ་ཡོདཔ་སྦེ་སྟོན་དགོ་ཟེར་ཨིན་མས། ཞུ་ཡིག་འབྲི་ཤོག་ཚུ་ཡོངས་འབྲེལ་འཆར་སྒོ་www.bob.bt ནང་ལས་ཕབ་ལེན་འབད་ཚུགས་ཟེར་ཨིནམ་ད་ཞུ་ཡིག་བཀང་ཡོད་པའི་འབྲི་ཤོག་ཚུ་གལ་མཁོ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་7པའི་སྤྱི་ཚེས་31གི་ནང་འཁོད་དངུལ་ཁང་ནང་ལུ་བཙུགས་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་ཉེ་འདབས་ཀྱི་ཡན་ལག་ཡིག་ཚང་ཚུ་ནང་ལུ་བྱོན་ནི་དང་ཡང་ཅིན་17120922ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་དབུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔ་ཡི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། དགོངས་རྫོགས་ཆེ་ལྡན་གྱི་འབྲུག་བརྒྱུད་འཛིན་གྱི་རྒྱལ་རབས་གསུམ་པ་དཔལ་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་རྒྱལ་ཁབ་གོང་འཕེལ་གྱི་དོན་དུ་བཟང་མི་བཀའ་དྲིན་རྗེས་སུ་དྲན་ནི་གི་དོན་ལུ་སྤྱི་ལོ་1974ལུ་མི་དབང་རྒྱལ་ཡུམ་ཕུན་ཚོགས་ཆོས་སྒྲོན་དབང་ཕྱུག་གིས་དབུ་ཁྲིད་མཛད་དེ་བཞེངས་གནང་ནུག། མཆོད་རྟེན་གྱི་བཟོ་བཀོད་འདི་བྱང་ཆུབ་མཆོད་རྟེན་གྱི་རྣམ་པ་སྦེ་བཞེངས་ཡོདཔ་ཨིནམ་ད་མཆོད་རྟེན་འདི་ནང་ནང་རྟེན་གཙོ་བོ་ར་བཀའ་དགོངས་ཕུར་གསུམ་གྱི་ཞི་ཁྲོའི་ལྷ་ཚོགས་ཚུ་ཡོདཔ་ཨིན། ད་རེས་མཆོད་རྟེན་འདི་སྤྱིར་བཏང་འབྲུག་མི་ཚུ་གིས་ཕྱག་འཚལ་ནི་དང་སྐོར་ར་རྐྱབ་སའི་ས་གོ་ཡོངས་གྲགས་ཅན་ཅིག་ཨིན་པའི་ཁར་ཕྱིའི་ལྟ་བཤལ་པ་ཚུ་གི་དོན་ལས་འབད་རུང་བརྩི་མཐོང་ཅན་གྱི་ས་གོ་ཅིག་སྦེ་ཡིད་ཆེས་བསྐྱེདཔ་ཨིན། འབྲུག་རྒྱལ་ཁབ་ཀྱི་ས་གནས་ཁག་ལས་ཕར་རྒྱང་མཐོང་གཟིགས་བཞུགས་མི་དང་སྙན་གསན་བཞུགས་མི་ག་ར་ལུ་ད་རེས་ལས་རིམ་ཕུལ་མི་འདི་ཚུ་གི་གྲལ་ཁ་ལས་ཚེ་དབང་གིས་སྐུ་གཟུགས་བཟང་པོ། ད་ནཱ་ལས་མར་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་གོ་རིམ་སྒྲིག་སྟེ་སྦེ་རྒྱང་བསྒྲགས་ཞུ་གེ། འདི་ཚུ་གི་གྲལ་ཁ་ལས་དང་པ་ར་གནས་ཚུལ་ཞུ་གེ། གནས་ཚུལ་གཙོ་དོན། དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱིས་རྒྱ་གར་གྱི་སྒེར་སྡེ་གཅིག་ཁར་ལུ་མཉམ་འབྲེལ་འབད་ནི་གི་དོན་ལས་གོ་བརྡ་གི་ཆིངས་ཡིག་གུ་ལུ་མཚན་རྟགས་བཀོད་ནུག། རྒྱལ་ཡོངས་ཚོགས་སྡེའི་སྒྲིག་བཀོད་མཛད་རིམ་གྱི་ཞུ་སྐྱེལ་དང་རྩོད་བསྡུར་གྱི་དགོངས་དོན་འདི་ཚུ་གསལ་རི་རི་དང་ཧིང་སངས་ས་སྦེ་འོང་ནི་ཨིན་མས། ད་གནས་ཚུལ་ཚུ་ཁ་གསལ་ཏེ་སྦེ་ཞུ་གེ། དགེ་ལེགས་ཕུག་དྲན་ཤེས་ཁྲོམ་ཚོགས་དབང་འཛིན་གྱིས་ད་རེས་ནིའུ་ལྡི་ལི་ལུ་ཡོད་པའི་གི་རྒྱ་གར་གྱི་བཟོ་གྲྭ་ཚོགས་སྡེ་དང་གཅིག་ཁར་ལུ་གོ་བརྡ་གི་ཆིངས་ཡིག་གུ་ལུ་མཚན་རྟགས་བཀོད་ནུག། ཏེ་དྲན་ཤེས་ཁྲོམ་ཚོགས་ཀྱིས་རྒྱ་གར་གྱི་བཟོ་གྲྭ་ཚོགས་སྡེ་དང་གཅིག་ཁར་མཉམ་འབྲེལ་འབད་མི་འདི་ད་རེས་འགོ་དང་པ་ཨིནམ་ད་མཉམ་འབྲེལ་འདི་ལུ་བརྟེན་ཏེ་སྦེ་རྒྱ་གར་གྱི་ཚོང་པ་འདི་ཚུ་དགེ་ལེགས་ཕུག་དྲན་ཤེས་ཁྲོམ་ཁ་ལུ་མང་སུ་སྦེ་འོང་ཚུགས་པའི་རེ་བ་འདུག། ཏེ་ད་རེས་ཆིངས་ཡིག་འདི་ལུ་བརྟེན་ཏེ་སྦེ་མཉམ་འབྲེལ་གྱི་ལས་འགུལ་འདི་ཚུ་དང་རྒྱལ་ཁབ་གཉིས་ཀྱི་བར་ན་ལུ་དཔལ་འབྱོར་དང་མཉམ་འབྲེལ་འདི་ཚུ་ཡང་རྩ་བརྟན་བཟོ་ནི་ནང་ལུ་ཕན་ཐོགས་པའི་གི་དམིགས་གཏད་བསྐྱེདཔ་ཨིན་མས། རྒྱལ་ཁབ་ནང་ཚོང་འགྲན་པའི་འགྲེམས་སྟོན་འདི་ཚུ་འགོ་འདྲེན་འཐབ་མི་འདི་གིས་ཉོ་ཚོང་རྐྱབ་མི་འདི་ཚུ་ལུ་གདམ་ཁ་མང་སུ་ཅིག་དང་གོང་ཚད་ཀྱི་ཁྱད་པར་འདི་ཚུ་བལྟ་ཚུགས་དོ་ཡོདཔ་ཨིན་མས། ཨིན་རུང་ཏེ་དར་དཀར་ན་རྫོང་ཁ་དར་དཀར་དཔལ་ལ་ཁྲོམ་ཁར་འབད་བ་ཅིན་ཉིནམ་ལྔའི་གི་འགྲེམས་སྟོན་འདི་ལུ་བརྟེན་ཏེ་སྦེ་ས་གནས་ཀྱི་ཚོང་པ་འདི་ཚུ་ལུ་ཐོ་སྦོམ་སྦེ་ར་ཕོག་སྟེ་ཡོདཔ་ལས་སེམས་དང་མ་ལྡནམ་འདུག། ཏེ་དེ་ཁོང་ཆ་ཁྱབ་ཀྱིས་བཤད་མི་ནང་ལུ་ཧེ་མ་ལས་ར་ཚོང་ལཱ་ལེགས་ཤོམ་སྦེ་འགྱོ་མ་བཏུབ་པར་ཡོད་པའི་ཁར་དེ་བཟུམ་གྱི་འགྲེམས་སྟོན་འདི་ལས་བརྟེན་ཏེ་སྦེ་ས་གནས་འདི་ནང་ལུ་གནས་སྟངས་འདི་ཧེང་སྐལ་ར་སྐྱོ་སུ་ཐལ་ཡི་ཟེར་ཨིན་པས། འགྲེམས་སྟོན་འདི་ནང་རྒྱ་གར་གྱི་ཚོང་པ་དང་འབྲུག་པའི་ཚོང་པ་དག་པ་ཅིག་གིས་ཅ་ཆས་དང་ཐོན་སྐྱེད་ཚུ་གསལ་སྟོན་འབད་ནུག། ཨིན་རུང་འགྲེམས་སྟོན་འདི་ལས་བརྟེན་ས་གནས་ཀྱི་ཚོང་པ་ཚུ་ལུ་ཐོ་ཕོག་སྟེ་ཡོདཔ་ལས་སེམས་དང་མ་ལྡནམ་འདུག། དེ་ཡང་ཁོང་ལ་ལུ་ཅིག་གིས་བཤད་མི་ནང་དམིགས་བསལ་གྱིས་ར་ཀབ་གོ་ལ་དང་ཐབ་ཆས་དེ་ལས་གློག་ཆས་དང་འབྲེལ་བའི་ཚོང་ལཱ་འབད་མི་ཚུ་ལུ་ཐོ་སྦོམ་སྦེ་ར་ཕོག་སྟེ་ཡོད་ཟེར་ཨིན་མས། ཏེ་པར་ཆས་ཀྱི་གདོང་ཁར་མ་ཐོན་པར་སྦེ་ཚོང་པ་ཚུ་གིས་སླབ་མི་ནང་དར་དཀར་ན་རྫོང་ཁག་བདག་སྐྱོང་གིས་དེ་བཟུམ་གྱི་འགྲེམས་སྟོན་ལས་རིམ་ཚུ་ཆ་འཇོག་མ་འབད་བའི་ཧེ་མ་ཚོང་པའི་མི་སྡེ་དང་གཅིག་ཁར་གྲོས་བསྟུན་འབད་དགོཔ་འདུག་ཟེར་ཨིན་མས། དེ་ཡང་ཁོང་ཆ་ཁྱབ་ཀྱིས་འབད་བ་ཅིན་དེ་བཟུམ་མའི་འགྲེམས་སྟོན་འདི་ས་གནས་ཀྱི་ཚོང་པ་ཚུ་གིས་མི་ཚུ་གི་དགོས་མཁོ་ཚུ་སྒྲུབ་མ་ཚུགས་པ་ཅིན་རྐྱངམ་ཅིག་ཆ་འཇོག་འབད་དགོཔ་འདུག་ཟེར་བཤད་ཅི། ང་བཅས་ལུ་གུ་སྦོམ་སྦེ་ར་ཕོག་ཅི། དེ་ཡང་ང་བཅས་ཀྱི་ཚོང་ཁང་ནང་ཅ་ལ་ཚུ་བཙོང་ནི་གི་དོན་ལས་ཟླཝ་གསུམ་དང་ལྔ་དེ་ཅིག་འགོར་དོ་ཡོད་རུང་འགྲེམས་སྟོན་དེ་ནང་ཉིནམ་གཅིག་དང་གཉིས་ཀྱི་ནང་འཁོད་ར་བཙོང་ཚརཝ་མས། འགྲེམས་སྟོན་ནང་བཙོང་མི་ཅ་ལ་ཚུ་ངེའི་ཚོང་ཁང་ནང་ཡོད་མི་ཚུ་བཟུམ་སྦེ་ར་ཨིན་མས། དེ་བཟུམ་གྱི་འགྲེམས་སྟོན་ཚུ་འགོ་འདྲེན་འཐབ་སྟེ་ར་སྡོད་པ་ཅིན་ང་བཅས་ཆ་ཁྱབ་ཡུན་བརྟན་སྦེ་གནས་ཚུགས་པ་ལུ་ལཱ་ཁག་བཏང་ནི་མས། ཏེ་ཁང་གླ་སྤྲོད་ནི་དང་སྐྱིན་འགྲུལ་བཏབ་ནི་དེ་ལས་ཉིན་ལྟར་གྱི་འགྲོ་སོང་ཚུ་གི་དོན་ལས་ཚོང་བཙོང་མི་ལས་ཐོབ་པའི་འོང་འབབ་ལུ་བརྟེན་དོ། འགྲེམས་སྟོན་འདི་འགོ་བཙུགས་མི་ལས་ཚུར་ང་བཅས་འབད་སར་ཚོང་ཉོ་བར་འོང་མི་ར་མིན་འདུག། ད་རུང་ཚོང་པ་ཚུ་གིས་སླབ་མི་ནང་འགྲེམས་སྟོན་ནང་བཅའ་མར་གཏོགས་མི་ཚུ་གིས་ཐོན་སྐྱེད་ཚུ་བཙོང་ནི་རྐྱངམ་ཅིག་མེན་པར་མ་འོངས་པའི་དོན་ལུ་ཚོང་འབྲེལ་གྱི་འབྲེལ་བ་ཚུ་ཡང་བཟོཝ་མས་ཟེར་ཨིན་མས། ཏེ་རྫོང་ཁག་བདག་སྐྱོང་གི་འགོ་དཔོན་ཅིག་དང་འཁྲིལཝ་ད་འགྲེམས་སྟོན་ལས་རིམ་འདི་ཡང་འགོ་འདྲེན་འཐབ་མི་དེ་གིས་དགོས་མཁོ་བའི་ཡིག་ཆ་ཚུ་ག་ར་བཙུགས་པའི་ཤུལ་མ་ཆ་འཇོག་འབད་ཡི་ཟེར་བཤད་ཅི། ད་རུང་འགོ་དཔོན་དེ་གིས་བཤད་མི་ནང་འགྲེམས་སྟོན་འདི་ས་གནས་ཀྱི་དཔལ་འབྱོར་འདི་ཡར་དྲག་གཏང་ཐབས་ལུ་དམིགས་ཏེ་ཆ་འཇོག་འབད་ཡི་ཟེར་ཨིན་མས། དེ་མ་ཚད་ཟ་ཁང་གི་ཇོ་བདག་ཚུ་ལུ་ཡང་ཁེ་ཕན་འབྱུང་བའི་རེ་བ་བསྐྱེད་དེ་ཨིན་ཟེར་བཤད་ཅི། ཏེ་འགྲེམས་སྟོན་འགོ་འདྲེན་འཐབ་མི་དེ་གིས་བརྒྱུད་འཕྲིན་གྱི་ཐོག་ལས་སླབ་མི་ནང་ས་གནས་ཀྱི་ཚོང་པ་ཚུ་གིས་ཚ་གྱང་ཚུ་བཤད་མི་དེ་ལུ་ངོས་ལེན་ཡོད་ཟེར་ཨིན་མས། ཨིན་རུང་འགོ་འདྲེན་པ་དང་འཁྲིལཝ་ད་དེ་བཟུམ་མའི་འགྲེམས་སྟོན་གྱིས་ས་གནས་ཀྱི་དཔལ་འབྱོར་ལུ་ལྷན་ཐབས་འབད་དོ་ཡོདཔ་མ་ཚད་མི་ཚུ་ལུ་གདམ་ཁ་ཡང་མང་སུ་ཅིག་བྱིན་ཚུགས་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དར་དཀར་ན་ལས་པདྨ་ཚེ་དབང་གི་སྙན་ཞུ་འདི་སངས་རྒྱས་ཆོས་འཛོམས་ཀྱིས་བསྡུ་ལེན་འབདཝ་ཨིན། འབྲུག་རྒྱལ་ཁབ་ཀྱིས་དུས་ཅི་སྤྱི་ཟླ་དང་པ་དང་བཞི་པའི་གི་བར་ན་ལུ་སོ་ནམ་གྱི་ཐོན་སྐྱེད་མེ་ཊིག་ཊོན་10000་ལྷགཔ་ཅིག་ཕྱིར་ཚོང་འཐབ་ཡོདཔ་ཨིན་མས། ཏེ་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་ཀྱིས་བཀོད་མི་ནང་ཐོན་སྐྱེད་མང་སུ་ཅིག་ཚལ་ལུ་དང་རྡོག་མ་དེ་ལས་ས་དཀར་དེ་ཚུ་ཕྱིར་ཚོང་འཐབ་ཡོདཔ་ཨིན་པས། སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་དང་འཁྲིལ་བ་ཅིན་ཐོན་ཤུགས་ཚུ་གི་གྲས་ལས་རྒྱ་གར་དང་བང་ལ་དེཤ་རྒྱལ་ཁབ་ཚུ་ནང་ཚལ་ལུ་མེ་ཊིག་ཊོན་8000་ལྷགཔ་ཅིག་ཕྱིར་ཚོང་འཐབ་མི་འདི་མཐོ་ཤོས་ཅིག་ཨིན་མས། དེ་གི་ཤུལ་ལས་རྡོག་མ་མེ་ཊིག་ཊོན་1400་དང་ས་དཀར་མེ་ཊིག་ཊོན་1000་ཕྱིར་ཚོང་འཐབ་ཚུགས་ཏེ་ཡོདཔ་ཨིན་མས། དེ་བཟུམ་སྦེ་ར་ཨ་ལན་ཅི་གི་ཐོན་ཤུགས་མེ་ཊིག་ཊོན་500་དེ་ཅིག་ཡང་ཕྱིར་ཚོང་འཐབ་ནུག། དེ་གིས་ཡང་མ་དོ་བར་བསམ་གྲུབ་ལྗོངས་མཁར་གྱི་ཚོང་ལམ་བརྒྱུད་དེ་ཇ་པཱན་ལུ་ད་རེས་འགོ་དང་པ་རྒྱ་རས་མེ་ཊིག་ཊོན་10་ལྷགཔ་ཅིག་ཕྱིར་ཚོང་འཐབ་ཡོདཔ་ད་རྒྱ་གར་ལུ་ཚལ་མ་ཀེ་བ་ཀེ་ཇི་80་དེ་ཅིག་ཕྱིར་ཚོང་འཐབ་ཚུགས་ཏེ་འདུག། ད་རུང་སྤྱི་ཟླ་བཞི་པའི་ནང་དབྱར་རྩྭ་དགུན་འབུབ་ཀྱི་ཐོན་ཤུགས་ཕྱིར་ཚོང་དེ་ཡང་ཀེ་ཇི་13་དེ་ཅིག་གུ་ཡར་སེང་སོང་མི་དེ་སྤྱི་ཟླ་གསུམ་པ་དང་ཕྱདཔ་ད་ཀེ་ཇི་12་ཀྱི་ཡར་སེང་སོང་ཡོདཔ་ཨིན་མས། རྒྱ་གར་ཨིན་ཌི་ཡ་དང་ཏེ་བང་ལ་དེཤ་ལུ་འདི་ཏེ་ང་བཅས་ཀྱི་བཙོང་སའི་ས་གོ་ངོ་མ་ཅིག་མས། མང་ཤོས་ཅིག་མར་ཁར་འགྱོ་སྟེ་ཡོད་པས། དེ་འབདཝ་ད་དེ་བ་ཁག་ཆེཝ་ང་བཅས་ཀྱི་ད་རྒྱལ་ཁབ་གསརཔ་ནང་ལས་ཕར་ཏེ་དཔྱེ་འབད་བ་ཅིན་མར་ཐའི་ལེནཌ་ལུ་དེ་ལས་སིང་ག་པོར་ལུ་འདི་ཚུ་ནང་ལུ་ཏེ་ང་བཅས་ཅ་ཆས་བཙོང་ནི་གི་གནམ་མེད་ས་མེད་དང་འདོད་བསྐྱེད། ང་བཅས་ཀྱི་ནཱ་སོ་ནམ་གྱི་ཚོང་འབྲེལ་ཚོང་རིག་པ་འདི་ཚུ་གཅིག་ཁར་ལཱ་འབད་དེ་ཏེ་ཨ་ནེ་སྦེ་འབད་དོ་ཟེར་ཞུ་ནི་ཨིན། ཏེ་ཁ་ཙ་ཁ་ཉིནམ་དབྱིན་ཟླ་གསུམ་པའི་ནང་ཡང་ཏེ་ང་བཅས་ཐའི་ལེནཌ་ལུ་ང་བཅས་ཀྱི་འབྲུག་རྒྱལ་ཁབ་ཀྱི་ཐོན་སྐྱེད་ཀྱི་ཚོང་གི་ལས་རིམ་ཅིག་དགའ་སྟོན་ཅིག་བརྩིས། ཏེ་འདི་ནང་ལུ་ཡང་གནམ་མེད་ས་མེད་ལེགས་ཤོམ་ཡར་སོ་ཡི་ཟེར་ཞུ་ནི་ཨིན། ཏེ་ན་ཧིང་སོ་ནམ་ལས་སྡེ་གིས་སོ་ནམ་གྱི་ཐོན་ཤུགས་དེ་ཚུ་ལུ་བརྟེན་འོང་འབབ་ལུ་ཐེར་འབུམ་བཞི་མ་ལངམ་ཅིག་ལྷན་ཐབས་འབད་ཡོདཔ་ཨིན་མས། ད་ལྟོ་འབད་བ་ཅིན་རྒྱལ་ཁབ་ནང་དགེ་ལེགས་ཕུག་དང་ཕུན་ཚོགས་གླིང་བསམ་གྲུབ་ལྗོངས་མཁར་དང་ངང་ལམ་དེ་ལས་སྤ་རོ་རྒྱལ་སྤྱིའི་གནམ་གྲུ་ཐང་བརྩིས་ཏེ་ཕྱིར་ཚོང་གི་ཚོང་ལམ་ལྔ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། རྒྱལ་ཡོངས་ཚོགས་འདུ་གིས་འབྲུག་གི་རྒྱལ་ཡོངས་ཚོགས་འདུ་གི་བྱ་བའི་སྣོད་ཅན་2022ཅན་མ་དེ་འཕྲི་སྣོན་འབད་ནི་ཨིནམ་ལས་འབྲུག་གི་མཛད་རིམ་གྱི་བྱ་སྒོ་གི་ལམ་ལུགས་དེ་བསྐྱར་ཞིབ་འབད་དོ་ཡོདཔ་ཨིན་མས། དེ་གནད་དོན་དེ་ད་རེས་རྒྱལ་ཡོངས་ཚོགས་འདུ་གི་གནས་ཚུལ་ཞལ་འཛོམས་ཅིག་ཚོགས་པའི་གི་སྐབས་ལུ་བཤད་ཡོདཔ་ཨིན། སྒྲིག་བཀོད་ཀྱི་མཛད་རིམ་ནང་སྤྱི་ཚོགས་ཀྱི་འཐུས་མི་ཚུ་གིས་གཞུང་སྐྱོང་དང་མི་མང་ཞབས་ཏོག་དེ་ལས་རྒྱལ་ཡོངས་གོང་འཕེལ་ཚུ་གི་ཐད་ཁར་དྲི་བ་ཚུ་ཞུ་དོ་ཡོདཔ་ཨིན་མས། ད་རེས་སྒྲིག་བཀོད་ཀྱི་མཛད་རིམ་འདི་ཨ་རྟག་ར་གཟའ་ལྷགཔ་དང་སྤེནམ་གྱི་ཚེས་དྲོ་པ་གི་ཚོགས་བཞུགས་ནང་འགོ་འདྲེན་འཐབ་སྲོལ་ཡོདཔ་ཨིན་མས། ཏེ་འབྲུག་གི་རྒྱལ་ཡོངས་ཚོགས་སྡེ་བྱ་བའི་གནས་ཚད་2022ཅན་མའི་ནང་དྲི་བ་ཞུ་ནི་གི་དོན་ལས་དུས་ཡུན་སྐར་མ་3དང་གསུང་གླེང་གནང་ནི་གི་དོན་ལས་དུས་ཡུན་སྐར་མ་7། དེ་ལས་ལྷན་ཐབས་ཀྱི་དྲི་བ་ཞུ་ནི་གི་དོན་ལས་དུས་ཡུན་སྐར་མ་2དང་ལྷན་ཐབས་ཀྱི་གསུང་གླེང་གནང་ནི་གི་དོན་ལས་དུས་ཡུན་སྐར་མ་5ཐོབ་ཟེར་བཀོད་དེ་འདུག། ཨིན་རུང་འཐུས་མི་ཚུ་གིས་འབད་བ་ཅིན་དྲི་བཀོད་ཀྱི་མཛད་རིམ་འདི་དོན་སྨིན་ཅན་དང་འཇོན་ཐང་ཅན་སྦེ་བཟོ་ནི་གི་དོན་ལས་མཛད་རིམ་གྱི་དམིགས་དོན་དང་ཞུ་བཀོད་ཚུ་གསལ་རི་རི་དང་ཧིང་སངས་ས་སྦེ་བཟོ་དགོཔ་འདུག་ཟེར་བཤད་ཅི། དེ་ཡང་འཐུས་མི་ཚུ་གིས་བཤད་མི་ནང་དྲི་བཀོད་ཀྱི་མཛད་རིམ་འདི་གཞུང་ལུ་དྲི་བ་བཀོད་ནི་གི་དོན་ལུ་རྐྱངམ་ཅིག་མེན་པར་གཞུང་གི་སྲིད་བྱུས་དང་རྒྱལ་ཡོངས་ཀྱི་དཀའ་ངལ་དེ་ལས་འགོ་འདྲེན་འཐབ་པའི་བསྒང་ཡོད་མི་གོང་འཕེལ་གྱི་ལས་སྣ་ཚུ་གི་སྐོར་ལས་མི་མང་ལུ་གོ་བརྡ་སྤེལ་ནི་གི་ས་གོ་ཅིག་སྦེ་ཡང་ལག་ལེན་འཐབ་དགོཔ་འདུག་ཟེར་ཨིན་མས། དེ་ལུ་ཚོགས་དཔོན་འོགམ་གིས་སླབ་མི་ནང་བསྒྱུར་བཅོས་ཀྱི་གྲོས་འཆར་ལས་བརྟེན་དྲི་བ་གི་གྱངས་ཁ་དང་རྩོད་བསྡུར་གྱི་ལས་རིམ་ཚུ་བརྩིས་ཏེ་དྲི་བཀོད་ཀྱི་མཛད་རིམ་འདི་ག་དེ་སྦེ་འཛིན་སྐྱོང་འཐབ་ནི་ཨིན་ན་ཚུ་གསལ་རི་རི་སྦེ་བཟོ་འོང་ཟེར་ཨིན་མས། བྱ་བའི་གནས་ཚད་གནམ་ལོ་2002ནང་ལུ་གསལ་རི་རི་ག་ནི་སྦེ་ག་དེ་སྦེ་འབད་དགོཔ་ཨིན་ན་ག་ནི་ཡང་མིན་འདུག་ཟེར་ཞུ་ནི་ལགས། དྲི་བ་ག་དེམ་ཅིག་གུ་ཚད་གཞི་བཟོ་ནི་ཨིན་ན། དུས་ཚོད་ག་དེ་སྦེ་ཏེ་ལེགས་ཤོམ་སྦེ་ཕུལ་ནི་ཨིན་ན། དེ་ལས་གལ་སྲིད་ག་དེམ་ཅིག་སྦེ་བསམ་པ་མ་རྫོགས་པ་ཅིན་ཏེ་རྩོད་བསྡུར་ཨིན་མས། རྩོད་བསྡུར་ནང་ལུ་ག་དེ་སྦེ་ང་བཅས་ཀྱིས་འགོ་འདྲེན་འཐབ་ནི་ཨིན་ན། ཡང་ཚོགས་གཙོ་གིས་འབད་ཞིནམ་ད་ཐག་བཅད་ནི་ཨིན་ན། ཡང་མི་མང་ཞལ་འཆམ་གྱི་སྒོ་ལས་ཕྱག་བཞེས་ཡར་སེང་གི་སྒོ་ལས་འབད་ཞིནམ་ད་ང་བཅས་ཀྱིས་རྩོད་བསྡུར་གྱི་གོ་སྐབས་ཕུལ་ནི་ཨིན་ན། དེ་ཚུ་ལམ་ལུགས་གསལ་ཏོག་ཏོ་ག་ནི་ཡང་མིན་འདུག་ཟེར་ཞུ་ནི་ལགས། ད་རུང་ཁོ་གིས་བཤད་མི་ནང་ད་རེས་ཡོད་པའི་དུས་ཚོད་ཀྱི་གཞི་བཀོད་ལས་བརྟེན་དམིགས་བསལ་གྱིས་ར་ལྷན་ཐབས་ཀྱི་དྲི་བ་ལེ་ཤ་སྦེ་ཞུ་བའི་སྐབས་གདོང་ལེན་ཚུ་བྱུངམ་མས་ཟེར་ཨིན་མས། འཕྲལ་འཕྲལ་འབདཝ་ད་དྲི་བ་བཟོ་ནི་མེདཔ་ཅིག་ཐོན་ནི་འདུག་ལགས། འཕྲལ་འཕྲལ་འབདཝ་ད་དྲི་བ་ར་མིན་འདུག་ལགས། ད་ཨ་ནི་འབདཝ་ད་ལུ་ད་ཨ་ནི་དྲི་བ་གི་ཚད་གཞི་འདི་ཚུ་ཏེ་འདི་ནང་ལུ་ཏེ་ང་བཅས་ཀྱིས་འགོ་འདྲེན་འཐབ་ནི་གི་ཐབས་ལམ་ཅིག་བཏོན་ཚུགས་ཟེར་མནོ་བསམ་བཏང་འདུག་ལགས། ད་རུང་ཁོ་གིས་སླབ་མི་ནང་འཕྲི་སྣོན་གྱི་གནད་དོན་ཚུ་ཐག་བཅད་བཟོ་ཚར་བའི་ཤུལ་མ་ཆ་འཇོག་གི་དོན་ལས་ལྷན་འཛོམས་ནང་ལུ་གྲོས་བསྡུར་འབད་འོང་ཟེར་ཨིན་མས། དེ་དང་གཅིག་ཁར་སྤྱི་ཚོགས་བཞི་པའི་ཚོགས་ཐེངས་ལྔ་པ་དེ་གཟའ་པ་སངས་ཀྱི་ཚེས་ལས་ཚོགས་ནི་འགོ་བཙུགས་ནི་སྦེ་འདུག། ཏེ་ཟླཝ་གཅིག་གི་ཚོགས་བཞུགས་ནང་རྒྱལ་ཡོངས་ཚོགས་སྡེ་གི་དཔྱད་ཡིག་ལྔ་དང་རྒྱུན་ཡིག་དང་མཐུན་འབྲེལ་གཅིག། དེ་ལས་དམངས་གཙོའི་ཚོགས་ཆུང་གི་བསྐྱར་ཞིབ་སྙན་ཞུ་དང་རྒྱལ་ཁམས་ཀྱི་གནས་སྟངས་སྙན་ཞུ་དེ་བཟུམ་སྦེ་དང་ལེན་སྙན་ཞུ་ཚུ་གུ་ལུ་གསུང་གྲོས་གནང་ནི་གི་ལས་རིམ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། སྤུ་ན་ཁ་ལུ་འཛོམས་གླིང་ཐང་གླིང་ག་གོང་འཕེལ་གྱི་ལཱ་དེ་ཚུ་ཟླཝ་ལས་བཅད་དེ་སྦེ་འབད་མི་དང་བསྟུན་ཏེ་སྦེ་གླིང་ག་དེ་དུས་ཅི་སྤྱི་ཟླ་བདུན་པའི་གི་ནང་ལུ་ལོག་སྒོ་ཕྱེ་ཚུགས་པའི་རེ་བ་འདུག། ཏེ་དེ་གིས་སྦེ་གླིང་ག་དེ་ནང་འོང་མི་དེ་ཚུ་གིས་སྔོ་ལྗང་དང་ལྡན་པའི་གི་མཐོང་སྣང་དང་ཡར་དྲག་བཏང་སྟེ་ཡོད་པའི་གི་གཞི་རྟེན་མཐུན་རྐྱེན་གསརཔ་གི་ཚོར་སྣང་དང་ཉམས་མྱོང་དེ་ཚུ་ལེན་ཚུགས་ནི་ཨིན་པས། ཏེ་གླིང་ག་དེ་གོང་འཕེལ་གྱི་ལཱ་དེ་ཚུ་འབད་ནི་གི་དོན་ལས་ན་ཧིང་སྤྱི་ཟླ་བདུན་པའི་གི་ནང་ལས་སྒོ་བསྡམས་ཏེ་སྦེ་བཞག་ནུག། འཛོམས་གླིང་ཐང་འདི་མོ་ཆུ་གིས་མཐའམ་བདའ་སྟེ་སྟོང་ཕུ་ཤིང་གི་ཚང་ནང་ཟེ་ཆ་དང་ལྡན་པའི་ཆགས་ཏེ་ཡོདཔ་ལས་བཟའ་ཚང་དང་ཡང་མ་འགྲོ་འགྲུལ་འབད་མི་དེ་ལས་མཐའ་འཁོར་གནས་སྟངས་ལུ་དགའ་མི་ཚུ་གི་དོན་ལས་བཟའ་བཅུམ་བཟའ་ས་དང་སྤྲོ་ཉམས་སྟོན་སའི་ས་གོ་ཅིག་སྦེ་ཐོན་ཏེ་འདུག། ཏེ་ད་ལྟོ་ཚུན་ཚོད་གླིང་ག་གོང་འཕེལ་གྱི་ལཱ་ཚུ་བརྒྱ་ཆ་98མ་ལངམ་ཅིག་མཇུག་བསྡུ་སྟེ་ཡོདཔ་ཨིན་མས། ད་རེས་གླིང་ག་འདི་ནང་མོ་ཆུ་བདའ་སྟེ་གྲུ་བཏང་འགྱོ་མི་གི་མཐོང་སྣང་ཚུ་བལྟ་ཚུགས་ནི་གི་དོན་ལས་མི་ལམ་ཚུ་བཟོ་སྟེ་འདུག། དེ་བཟུམ་སྦེ་ངལ་འཚོ་སའི་མཐུན་རྐྱེན་དང་བསང་ཅིག་ཚུ་རྐྱབ་སྟེ་ཡོདཔ་མ་ཚད་སྔོ་ལྗང་དང་ལྡན་པའི་རྩྭ་ཚུ་ཡང་བཏབ་སྟེ་ཡོདཔ་ལས་གླིང་ག་འདི་ཧེང་སྐལ་ར་ཟེ་ཆ་དང་ལྡནམ་སྦེ་བཟོ་ནི་ནང་ལྷན་ཐབས་བྱུང་སྟེ་འདུག། ད་རུང་སྒར་བཅའ་སྡོད་སའི་ས་གོ་དང་བཟའ་བཅུམ་བཟའ་སའི་ས་ཁོངས་དེ་ལས་རྩྭ་གི་ཐང་དང་ཆུ་དང་གློག་མེ་ཚུ་བཙུགས་ཏེ་ཡོད་པའི་ཐབ་ཚང་ཚུ་བརྩིས་ཏེ་གཞི་རྟེན་མཐུན་རྐྱེན་ཚུ་ཡང་རྐྱབ་ཚར་ཏེ་ཡོདཔ་ཨིན་མས། མ་གཞི་འཆར་གཞི་དང་འཁྲིལ་བ་ཅིན་ས་ཆ་ཨེ་ཀར་11དེ་ཅིག་ནང་ཆགས་ཏེ་ཡོད་པའི་གླིང་ག་གོང་འཕེལ་གྱི་ལཱ་ཚུ་ན་ཧིང་སྤྱི་ཟླ་11པའི་ནང་མཇུག་བསྡུ་དགོཔ་ཅིག་ཨིན་མས། ནཱ་གླིང་ག་ནང་ལུ་ཤིང་དང་མེ་ཏོག་འདི་ཚུ་བཙུགས་དགོ་ནི་དེ་གིས་ཏེ་གནམ་དགུན་གྱི་དུས་ཚོད་ནང་ལུ་ཨ་ཙི་ཅིག་མ་བཏུབ་འབད་ནི་དེ་གིས་ང་བཅས་ཀྱིས་ཨ་ཙི་ཅིག་ཕར་ཕུད་བཞག་ཡི་ལགས། སོ་ཨ་ནི་སྦེ་འབདཝ་ད་ལུ་ང་བཅས་ཀྱིས་ད་རེས་ནངས་པ་ར་འབད་རུང་ཧེ་མ་གི་ལཱ་འཕྲོ་མཐུད་དེ་ར་འབད་བའི་གི་གནམ་འདི་ནང་ལུ་ར་ཡོད་ཟེར་ཞུ་ནི་ཨིན་ལགས། ད་རུང་ཁོ་གིས་སླབ་མིའི་ནང་ད་རེས་ཡིག་ཚང་ཆུང་ཀུ་ཅིག་རྐྱབ་ནི་དང་པར་ཆས་སི་སི་ཊི་བི་བཙུགས་ནི་གི་ལཱ་ཚུ་མཇུག་མ་བསྡུ་བར་ཡོདཔ་མ་ཚད་རྫོང་ཁག་བདག་སྐྱོང་གིས་མ་འོངས་པའི་ནང་ཁྲོམ་ལམ་གྱི་གློག་མེ་ཚུ་ཡང་བཙུགས་ནི་གི་འཆར་གཞི་ཡོད་ཟེར་ཨིན་མས། རྫོང་ཁག་བདག་སྐྱོང་གིས་གླིང་ག་འདི་རྐྱབ་ཚར་བའི་ཤུལ་མ་ལག་ལེན་དང་འཛིན་སྐྱོང་འཐབ་ནི་གི་དོན་ལས་སྒེར་སྡེ་ལུ་རྩིས་སྤྲོད་ནི་ཨིན་མས། ཏེ་གླིང་ག་གོང་འཕེལ་གྱི་ལས་འགུལ་འདི་རྫོང་ཁག་བདག་སྐྱོང་གི་དབང་འདུས་ནགས་ཚལ་ལས་ཚན་དང་འཆི་མེད་སྤང་རྒྱལ་འཛིན་ལས་འགུལ་དེ་ལས་བ་འཇོ་སོ་ནམ་ཞིབ་འཚོལ་དང་གོང་འཕེལ་ལྟེ་བ་དང་ཕ་དུ་ན་བདེ་སྲུང་རིག་རྩལ་ལས་རིམ་ལྟེ་བའི་སྡེ་ཚན་དང་མཉམ་འབྲེལ་འབད་དེ་འགོ་འདྲེན་འཐབ་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤུ་ན་ཁ་ལས་སྤྱན་སྔ་རྡོ་རྗེ་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། རྒྱལ་ཁབ་ནང་ཨའི་མང་ཤོས་ཅིག་གི་དོན་ལས་དབང་པོ་ལུ་ཐོ་ཕོག་མི་གི་ཨ་ལུ་འདི་ཚུ་གསོ་ནི་འདི་གདོང་ལེན་བྱུང་དོ་ཡོདཔ་ཨིན་པས། ཨིན་རུང་ཏེ་ཨའི་སྡེ་ཚན་ཅིག་གིས་ཉིནམ་བཞི་གི་རིང་ལུ་འགོ་འདྲེན་འཐབ་མི་གི་ཚོང་ལཱ་གྲ་སྒྲིག་གི་ལས་རིམ་ནང་གྲལ་ཁར་གཏོགས་པའི་གི་ཤུལ་ལུ་གནས་སྟངས་དེ་འགྱུར་བཅོས་འབད་ནི་གི་རྩིས་རྐྱབ་ཨིན་མས། ཏེ་ཕན་སེམས་ཟེར་མི་ཞི་བའི་མི་སྡེ་ལས་ཚོགས་ཀྱིས་འགོ་འདྲེན་འཐབ་མི་གི་ལས་རིམ་ནང་མ་རྩ་གཞི་བཙུགས་དང་རྒྱབ་སྐྱོར་གྱི་དོན་ལས་ཏེ་ཚོང་ལཱ་གི་གནས་སྐབས་དེ་ཚུ་སྟོན་ནི་གི་དོན་ལུ་ཨའི་དང་དབང་པོ་ལུ་ཐོ་ཕོག་མི་གི་ཨ་ལོ་དེ་ཚུ་འཛོམས་ནུག། ལས་རིམ་འདི་ནང་ཨ་ནི་ཨམ་སྲུ་སྡེ་ཚན་ཚུ་གིས་ཤ་མུ་འཛུགས་སྐྱོང་ལས་འགོ་བཙུགས་ཏེ་ཚོང་ལཱ་གི་གནས་སྐབས་མ་འདྲཝ་ཚུ་གསལ་སྟོན་འབད་ནུག། དེ་ཡང་མ་འོངས་པའི་ནང་དུས་ནམ་ཅིག་གི་ཚེ་དབང་པོ་ལུ་ཐོ་ཕོག་མི་ཁོང་རའི་ཨ་ལུ་ཚུ་ལུ་ཕན་ཐོགས་ནི་གི་དོན་ལུ་ཨིན་མས། ཏེ་ཕན་སེམས་གཞི་བཙུགས་འབད་མི་དང་འཁྲིལཝ་ད་ཚོགས་པ་དེ་ནང་འཐུས་མི་400ཡོད་མི་ཚུ་གི་གྲས་ལས་ཨའི་བརྒྱ་ཆ་95དེ་ཅིག་འདི་དུས་ཨ་རྟག་ར་ཁོང་རའི་ཨ་ལུ་ཚུ་བདག་འཛིན་འཐབ་སྡོད་མི་ཚུ་ཨིན་ཟེར་བཤད་ཅི། དེ་གིས་སྦེ་ཁོང་ཆ་ཁྱབ་ལུ་ཡིག་ཚང་ནང་འགྱོ་སྟེ་ལཱ་འབད་ནི་གི་རང་དབང་མེདཔ་ལས་ལས་རིམ་འདི་ནང་ཚོང་ལཱ་གི་གནས་སྐབས་ཚུ་སྟོན་མི་དེ་གིས་ཕན་ཐོགས་པའི་རེ་བ་ཡོད་ཟེར་ཨིན་མས། ཏེ་ལས་རིམ་འདི་ནང་གྲལ་ཁར་གཏོགས་མི་ཚུ་གིས་གནས་སྐབས་དྲུག་གསལ་སྟོན་འབད་མི་དང་བསྟུན་གནས་སྐབས་དྲག་ཤོས་གསུམ་ལུ་དངུལ་རྐྱང་གི་གསོལ་རས་བྱིན་ནུག། གསོལ་རས་དེ་ལས་བརྟེན་གནས་སྐབས་དེ་ཡུན་བརྟན་ཚོང་ལཱ་ལུ་འགྱུར་ཏེ་འོང་འབབ་བཟོ་ཚུགས་པའི་རེ་བ་བསྐྱེདཔ་ཨིན་མས། ཏེ་ལས་རིམ་འདི་ནང་ཨམ་སྲུ་གཅིག་དགུ་གིས་གྲལ་ཁར་གཏོགས་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སངས་རྒྱས་ཆོས་འཛོམས་ཀྱིས་སྙན་ཞུ་ཕུལཝ་ཨིན། སྤྱི་ལོ་2026ལོའི་ཨེ་ལིག་གི་བཱསི་ཀེཊ་བོལ་འགྲན་བསྡུར་དེ་རྩེད་འགྲན་འབད་བའི་བསྒང་ར་འདུག། ཏེ་ད་ལྟོ་ཚུན་ཚོད་ལུ་བྱ་ཁྱུང་དང་ཐིམ་ཕུག་མེ་ཇིཀསི་སྡེ་ཚན་གཉིས་དེ་ཚར་གཅིག་ར་མ་ཕམ་ལས་གནས་རིམ་དང་པའི་གི་ནང་ལུ་ཡོདཔ་ཨིན་མས། ཏེ་ད་རེས་ཀྱི་འགྲན་བསྡུར་ནང་ལུ་སྡེ་ཚན་10གྱིས་སྦེ་དོ་འགྲན་འབད་བའི་བསྒང་ར་འདུག། ད་ལྟོ་འབད་བ་ཅིན་བྱ་ཁྱུང་སྡེ་ཚན་གྱིས་རྩེད་འགྲན་ཁག་བརྒྱད་འབད་ས་ལས་རྩེད་འགྲན་ཆ་མཉམ་ར་རྒྱལ་ཁ་ཐོབ་སྟེ་སྐུ་16སྦེ་གནས་རིམ་དང་པའི་ནང་ཡོདཔ་ཨིན་མས། དེ་གི་ཤུལ་ལས་ར་ཕོ་བྱ་སྡེ་ཚན་གྱིས་རྩེད་འགྲན་ཁག་དགུ་འབད་ས་ལས་སྐུ་14ཐོབ་སྟེ་གནས་རིམ་གཉིས་པའི་ནང་དང་ཐིམ་ཕུག་མེ་ཇིཀ་སྡེ་ཚན་གྱིས་ཡང་སྐུ་14ཐོབ་སྟེ་ཡོད་རུང་རྩེད་འགྲན་བརྒྱད་ལས་མ་འབདཝ་ལས་ད་ལྟོ་གནས་རིམ་གསུམ་པའི་ནང་ཡོདཔ་ཨིན། དེ་ལས་ཞོལ་སྡེ་ཚན་གྱིས་སྐུ་13སྦེ་གནས་རིམ་བཞི་པའི་ནང་དང་བུ་ལུ་མེ་ཇིཀ་དང་པ་ཛབ་སྡེ་ཚན་གཉིས་ཀྱིས་སྐུ་11འགྲན་ཟླ་ཐོབ་སྟེ་གནས་རིམ་ལྔ་པ་དང་དྲུག་པའི་ནང་ཡོདཔ་ཨིན། དགའ་རབ་སྡེ་ཚན་འདི་སྐུ་10སྦེ་གནས་རིམ་བདུན་པའི་ནང་དང་ཝི་ཛརཌ་སྡེ་ཚན་འདི་གནས་རིམ་བརྒྱད་པའི་ནང་ཡོདཔ་ཨིན་མས། ཏེ་ཌེ་གཱོན་སྡེ་ཚན་གྱིས་རྩེད་འགྲན་ཁག་བདུན་འབད་ས་ལས་སྐུ་བརྒྱད་ཐོབ་སྟེ་གནས་རིམ་དགུ་པ་དང་ཀ་མ་ཀ་ཛི་སྡེ་ཚན་གྱིས་རྩེད་འགྲན་གཅིག་ཡང་རྒྱལ་མ་ཚུགས་པར་ཡོདཔ་ལས་གནས་རིམ་མཇུག་ནང་སྐུ་བདུན་སྦེ་ཡོདཔ་ཨིན་མས། ཏེ་དུས་ཅི་གི་འགྲན་བསྡུར་འདི་ནང་འབྲུག་ལས་སྡེ་ཚན་10གྱིས་བཅའ་མར་གཏོགས་པའི་བསྒང་ར་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་ཁ་གསལ་དེ་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་དེ་ཚུ་ད་རེས་ཚར་གཅིག་ལོག་སྟེ་སྦེ་ཞུ་གེ། དགེ་ལེགས་ཕུག་དྲན་ཤེས་ཁྲོམ་གྱིས་རྒྱ་གར་གྱི་སྒེར་སྡེ་དང་གཅིག་ཁར་ལུ་མཉམ་འབྲེལ་འབད་ནི་གི་དོན་ལས་གོ་བརྡ་གི་ཆིངས་ཡིག་གུ་ལུ་མཚན་རྟགས་བཀོད་ནུག། རྒྱལ་ཡོངས་ཚོགས་སྡེ་གི་དྲི་བཀོད་མཛད་རིམ་གྱི་ཞུ་སྐུལ་དང་རྩོད་བསྡུར་གྱི་དགོངས་དོན་དེ་ཚུ་གསལ་རི་རི་དང་ཧིང་སངས་ས་སྦེ་འོང་ནི་ཨིན་མས། གནས་ཚུལ་དེ་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་འཕྲོ་མཐུད་དེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན། ནངས་པ་ལས་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་དང་ས་གནས་ལ་ལུ་ཅིག་ནང་ལུ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། ཏེ་དེ་བཟུམ་སྦེ་ས་ཁ་མཐོ་ས་ལས་ཕར་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་ས་གནས་ལ་ལུ་ཅིག་ནང་ལུ་གློག་སྐེམ་ནི་བཟུམ་ཅིག་ཡོད་པའི་གི་སྔོན་བརྡ་འབད་ནུག། ད་ནངས་པ་དང་གནངས་ཚེ་གི་གཟའ་སྐར་བཟང་ངན་དེ་ཞུ་གེ། ནངས་པ་རང་ཟླ་གསུམ་པའི་གི་25གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་དེ་ཚུ་དྲོ་པ་ཆུ་ཚོད་9དང་སྐར་མ་12ཚུན་བཟངམ་ལས་རིག་གནས་ཡིག་རྩིས་ལྷབ་ནི་དང་གོ་གནས་གསརཔ་བཀོད་ནི། ཡིག་ཚང་རྩིས་སྤྲོད་ལེན་འབད་ནི། ཚོང་ལཱ་གསརཔ་འགོ་བཙུགས་ནི། ལས་འབད་བསྟུན་གྲོས་འབད་ནི། གོང་མའི་ཞབས་སར་བཅར་ནི། ཞིང་ཁར་སོན་བཏབ་ནི་དང་སྐྱེ་ཤིང་མེ་ཏོག་བཙུགས་ནི་དེ་ཚུ་ལེགས་ཤོམ་འདུག། ཨིན་རུང་ཏེ་གཉེན་རྐྱབ་ནི་དང་ཁྱིམ་ལཱ་གསརཔ་འགོ་བཙུགས་ནི་དེ་ལས་ཁྱིམ་ཐོག་བཀབ་ནི་དེ་ཚུ་མི་བཏུབ་པས། ཉིནམ་འདི་ཁ་ལུ་མཁའ་འགྲོ་གི་རྒྱུ་ལམ་དེ་དུས་འཁོར་ལས་ལྷོ་དང་དབྱངས་འཆར་ལས་བྱང་དེ་ལས་དྲོ་པ་གི་ཆུ་ཚོད་7དང་སྐར་མ་37ལས་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་གསུམ་པའི་གི་26གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་དེ་ཚུ་དྲོ་པ་ཆུ་ཚོད་9དང་སྐར་མ་12ཚུན་བཟངམ་ལས་ཞི་རྒྱས་དབང་དྲག་གི་རིམ་གྲོ་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི། རིག་གནས་ཡིག་རྩིས་ལྷབ་ནི། གོ་གནས་གསརཔ་བཀོད་ནི། ཚོང་ལཱ་གསརཔ་འགོ་བཙུགས་ནི། གོང་མའི་ཞབས་སར་བཅར་ནི། ལས་འབད་བསྟུན་གྲོས་འབད་ནི་དེ་ཚུ་ལེགས་ཤོམ་འདུག། ཨིན་རུང་ཏེ་ཁྱིམ་གསརཔ་རྐྱབ་ནི་དང་མནའམ་གཏོང་ལེན་འབད་ནི་དེ་ཚུ་མི་བཏུབ་པས། ཉིནམ་འདི་ཁ་ལུ་མཁའ་འགྲོ་གི་རྒྱུ་ལམ་དེ་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་དེ་ལས་དྲོ་པ་གི་ཆུ་ཚོད་7དང་སྐར་མ་13ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་པས་ཟེར་ཞུ་ནི། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་དེ་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ལས་རིམ་དེ་ཚུ་འཕྲོ་མཐུད་དེ་སྦེ་ར་གསན་གནང་ཟེར་ཞུ་ནི། བཀའ་དྲིན་ཆེ། ཨི་ཊན་ཧའུསི་རྒྱལ་སྤྱིའི་ཤེས་རིག་སྡེ་ཚན་དང་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གཉིས་མཉམ་འབྲེལ་ཐོག་ལས་སྤྱི་ཟླ་ལྔ་པའི་སྤྱི་ཚེས་30གི་དྲོ་པ་ཆུ་ཚོད་10ལས་ཉིནམ་ཆུ་ཚོད་12ཚུན་ཐིམ་ཕུག་ནོར་འཁྱིལ་བུ་ཊིག་ཧོ་ཊེལ་ཨེནཌ་སི་པ་ནང་ལུ་སྦེ་Eaton House Bhutan International School Experience Day འགོ་འདྲེན་འཐབ་ནི་ཟེར་ཨིན་མས། ཐོ་བཀོད་འདི་ཉིནམ་འདི་གི་དྲོ་པ་ཆུ་ཚོད་9དང་སྐར་མ་45ལས་འགོ་བཙུགས་ནི་ཨིནམ་ད་ཞལ་འཛོམས་འདི་ནང་ལུ་སློབ་གྲྭའི་ཤེས་རིག་གི་ཐབས་ལམ་དང་འབྲུག་ནང་འཁོད་ལུ་རྒྱལ་སྤྱིའི་ཤེས་རིག་གི་ལམ་ལུགས་རྒྱ་སྐྱེད་བཏང་ནི་སློབ་ཕྲུག་ཚུ་གི་དོན་ལུ་ས་གནས་ཀྱི་རིག་རྩལ་གོང་འཕེལ་དང་འཛམ་གླིང་གི་གནས་ཚད་ནང་ལུ་གོ་སྐབས་ཚུ་ལེན་ཚུགསཔ་བཟོ་ཐབས་ལུ་དམིགས་ཏེ་འགོ་འདྲེན་འཐབ་ནི་ཨིནམ་ལས་སྤྲོ་བ་ཡོད་མི་ཕམ་ཚུ་གིས་བཅའ་མར་གཏོགས་གནང་ཟེར་ཨིན་མས། ཐོ་བཀོད་འབད་ནིའི་དོན་ལུ་སྤྱི་ཟླ་ལྔ་པའི་སྤྱི་ཚེས་15གི་ནང་འཁོད་eatonhouse.edu.sg/bhutan ནང་ལུ་གཟིགས་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འབྲུག་གཞུང་འཕྲུལ་རིག་ལས་སྡེ་དང་མཉམ་འབྲེལ་འབད་དེ་རྒྱལ་འཛིན་འཐག་རིག་སློབ་སྡེ་ནང་ལུ་སྦེ་སྤྱི་ཟླ་ལྔ་པའི་སྤྱི་ཚེས་15ལས་16ཚུན་རྒྱལ་ཡོངས་འཕྲུལ་རིག་འགྲན་འཛོམས་དང་འགྲེམས་སྟོན་འགོ་དང་པ་འགོ་འདྲེན་འཐབ་ནི་དང་དེ་གི་ཤུལ་ལས་སྤྱི་ཟླ་ལྔ་པའི་སྤྱི་ཚེས་17ལུ་འཛམ་གླིང་བརྒྱུད་འཕྲིན་དང་བརྡ་དོན་མི་སྡེའི་ཉིནམ་བརྩི་སྲུང་འབད་ནི་ཟེར་ཨིན་མས། ལས་རིམ་འདི་ནང་ལུ་རྒྱལ་སྤྱི་དང་རྒྱལ་ཡོངས་ལས་སྡེ་གཙོ་བོ་ཚུ་ནང་ལས་འཕྲུལ་རིག་གསརཔ་ཐོན་མི་ཚུ་འགྲེམས་སྟོན་འབད་ནི་ཨིནམ་མ་ཚད་བཟོ་གྲྭའི་ཁྱད་ཆོས་ཚུ་དང་གཅིག་ཁར་ཞལ་འཛོམས་ཀྱི་ལས་རིམ་ཚུ་ཡང་འགོ་འདྲེན་འཐབ་ནི་ཟེར་ཨིན་མས། འགྲེམས་སྟོན་ཞལ་འཛོམས་ནང་ག་ར་གིས་བཅའ་མར་གཏོགས་ཆོག་ནི་ཨིན་རུང་འགྲན་འཛོམས་ནང་ལུ་སྡོད་ས་ཚད་ཅིག་ལས་མེདཔ་ལས་བཅའ་མར་གཏོགས་ཏེ་ཡོད་མི་ཚུ་གིས་སྤྱི་ཟླ་ལྔ་པའི་སྤྱི་ཚེས་14དྲོ་པ་ཆུ་ཚོད་11གི་ནང་འཁོད་ཐོ་བཀོད་འབད་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་ntce.bt ནང་ལུ་གཟིགས་ནི་དང་ཡང་ཅིན་ntce@bt.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ད་ལས་ཕར་འབྲུག་མི་ཚུ་གིས་འབྲུག་མཁའ་འགྲུལ་ལས་འཛིན་གྱི་ཞབས་ཏོག་ལེན་ཏེ་བྱ་སྟབས་བདེ་ཏོག་ཏོ་སྦེ་འཕུར་འགྲུལ་འབད་ཚུགས། དེ་ཡང་འབྲུག་མཁའ་འགྲུལ་གྱིས་ཐའི་ཨེར་ཝེསི་དང་ཨིན་ཊར་ནེ་ཤ་ནཱལ་ཊར་ཀིཤ་ཨེར་ལའིནསི་གཉིས་དང་མཉམ་འབྲེལ་འབད་དེ་འཕུར་འགྲུལ་པ་ཚུ་འཇམ་ཏོག་ཏོ་སྦེ་འཛམ་གླིང་རྒྱལ་ཁབ་ཚུ་ནང་ལས་ཕར་འཕུར་འགྲུལ་འབད་ཚུགས་ནི་ཨིན་མས། ཁྱོད་ར་སྤ་རོ་རྒྱལ་སྤྱིའི་གནམ་གྲུ་ཐང་ལས་འཕུར་འགྲུལ་འབད་ནི་འགོ་བཙུགས་ཞིནམ་ལས་རང་འགྱོ་སའི་ས་གོ་ནང་མ་ལྷོད་ཚུན་ཚར་གཅིག་ལས་བརྒལ་འཛུལ་ཞུགས་འབད་མི་དགོ་ནི་ཨིནམ་མ་ཚད་དེ་གིས་རང་གི་འགྲོ་འགྲུལ་འབད་ནི་ལུ་ཁེ་ཕན་སྦོམ་སྦེ་ཡོདཔ་ཨིན། དེ་གིས་ཡང་མ་ཚད་པར་འཕུར་འགྲུལ་འབད་བའི་གི་ཚེ་རང་གི་ཅ་ལ་ཚུ་རང་འགྱོ་སའི་ས་གོའི་ཁ་བྱང་ཚུ་ཡང་བྲིས་ཏེ་ཡོདཔ་ལས་གནམ་གྲུ་གཅིག་ལས་གཅིག་སོར་བའི་ཚེ་ལོག་བཏོན་ནི་བཙུགས་ནི་ཚུ་གི་ཐད་ཁར་ཚ་གྱང་ལང་མི་དགོ། འབྲུག་མཁའ་འགྲུལ་དང་ཐའི་ཨེར་ཝེསི་དེ་ལས་ཨིན་ཊར་ནེ་ཤ་ནཱལ་ཊར་ཀིཤ་ཨེར་ལའིནསི་ཚུ་བྱ་སྟབས་བདེ་ཏོག་ཏོ་སྦེ་ཡོདཔ་ལས་རང་དང་རང་གི་བཟའ་ཚང་ཚུ་གི་འཕུར་འགྲུལ་ཚུ་དུས་ཡུན་ཐུང་ཀུ་ཅིག་ནང་ལུ་དགའ་ཏོག་ཏོ་སྦེ་འབད་ཚུགས་ནི་ཨིནམ་ལས་ཤོག་འཛིན་ཚུ་འབྲུག་མཁའ་འགྲུལ་ཡིག་ཚང་དང་ཡང་ན་ཐིམ་ཕུག་དང་སྤ་རོ་གི་འབྲུག་མཁའ་འགྲུལ་ཡིག་ཚང་ནང་ལས་ཐོབ་ཚུགས་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་Fiber Monitoring and Service Assurance རིམ་ལུགས་བཟོ་བཀོད་བཀྲམ་སྤེལ་བཙུགས་སྒྲིག་དེ་ལས་ལྟ་ཞིབ་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་ལྔ་པའི་སྤྱི་ཚེས་21གི་དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt དང་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་གློ་བུར་འགྲུལ་སྐྱོད་ཀྱི་གནས་སྟངས་ནང་འགྲོ་འགྲུལ་པ་ཚུ་ལུ་གྲོགས་རམ་འབད་ནི་ལུ་དམིགས་གཏད་བསྐྱེད་དེ་གློ་བུར་གྱི་འབྲེལ་བ་འཐབ་སའི་ལམ་ལུགས་ཅིག་འགོ་བཙུགས་ཡོདཔ་ཨིན་མས། གློ་བུར་གྱི་གྲོགས་རམ་དགོ་མི་འགྲོ་འགྲུལ་པ་ཚུ་གིས་ཐིམ་ཕུག་ལུ་འབད་བ་ཅིན་17124788དང་སྤ་རོ་ལུ་17171892ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གློ་བུར་རྒྱབ་སྐྱོར་གྱི་ཞབས་ཏོག་འདི་གཟའ་མིག་དམར་ལས་སྤེནམ་ཚུན་འབད་བ་ཅིན་ཕྱི་རུ་ཆུ་ཚོད་5ལས་9ཚུན་སྤྱོད་ཚུགས་ནི་དང་གཟའ་ཉིམ་དང་ཟླཝ་དེ་ལས་གཞུང་གི་ངལ་གསོའི་སྐབས་ལུ་འབད་བ་ཅིན་ཉིནམ་ཆུ་ཚོད་1ལས་9ཚུན་སྤྱོད་ཚུགས་ནི་ཨིན་མས། གོང་གི་འབྲེལ་བ་འཐབ་སའི་ཨང་གྲངས་ཚུ་གློ་བུར་ཞབས་ཏོག་གི་དོན་ལུ་རྐྱངམ་ཅིག་ཨིནམ་ལས་འབྲེལ་ཡོད་ཡོངས་ཀྱིས་གོང་གི་དུས་ཚོད་ཚུ་ནང་ཞབས་ཏོག་སྤྱོད་དགོ་པ་ཅིན་རྐྱངམ་ཅིག་ལག་ལེན་འཐབ་གནང་ཟེར་ཨིན་མས། སྤྱིར་སངས་རྒྱས་ཀྱི་བསྟན་པ་ཡུན་དུ་གནས་ཏེ་འཛམ་གླིང་སྐྱེ་འགྲོ་ཡོངས་ལུ་ཕན་བདེ་འབྱུང་ཐབས་དང་སྒོས་སུ་དཔལ་ལྡན་འབྲུག་པའི་རྒྱལ་ཁབ་འདི་ནང་དཔལ་མི་དབང་མངའ་བདག་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཅིང་རྒྱལ་བློན་འབངས་གསུམ་བདེ་སྐྱིད་ངང་དུ་གནས་ནི་དང་ལྷག་པར་དུ་དཔལ་མི་དབང་མངའ་བདག་རིན་པོ་ཆེའི་དགོངས་གཏེར་གྱི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ཐུགས་འདུན་རྣམས་གེགས་མེད་ལྷུན་གྱིས་འགྲུབ་ཐབས་ལུ་དམིགས་ཏེ་རང་ལུགས་གནམ་ལོ་མེ་ཕོ་རྟ་ལོ་རང་ཟླ་4པའི་ཚེས་8སྤྱི་ཟླ་ལྔ་པའི་སྤྱི་ཚེས་24ལུ་སྦས་གླང་བྲག་ཀ་ཐོག་འོད་གསལ་བསམ་གཏན་གླིང་དགོན་སྡེ་ལུ་བཀའ་དགོངས་ཕུར་གསུམ་གྱི་མཆོད་རྟེན་ཆེན་མོའི་བཀྲ་ཤིས་རབ་གནས་གནང་ནི་དང་ཚེས་12ལས་18ཚུན་ཉིན་གྲངས་བདུན་གྱི་རིང་ལུ་བཛྲ་གུ་རུ་དུང་སྒྲུབ་དང་ཟངས་མདོག་དཔལ་རིའི་སྨོན་ལམ་བསགས་གནང་ནི་ཨིནམ་ལས་ཚེས་10དང་11ལུ་དབང་འདུས་ཆུ་འཛོམས་ས་ལས་སྦས་གླང་བྲག་ཚུན་སྣུམ་འཁོར་གྱི་ཞབས་ཏོག་ཡང་ཕུལ་ནི་ཨིནམ་ལས་དད་ཅན་ག་ར་བཛྲ་གུ་རུ་དུང་སྒྲུབ་དང་སྨོན་ལམ་གནང་སར་བྱོན་གནང་ཟེར་གསོལ་འདེབས་ཞུཝ་ཨིན་མས། ཁ་གསལ་གྱི་དོན་ལུ་1741010དང་ཡང་ཅིན་77463916གི་ཐོག་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་ལྔ་པ་ལས་འགོ་བཙུགས་ཏེ་ཕོར་སི་ཊར་མན་ཆད་ཚུད་མི་འོས་འབབ་ཅན་གྱི་ཟ་ཁང་ཚུ་གི་སྐྱིན་འགྲུལ་ཚུ་ལུ་ལོ་རེ་ནང་སྐྱེད་བརྒྱ་ཆ་5གི་གྲོགས་རམ་བྱིན་མི་དེ་ཕར་འགྱངས་འབད་ནི་ཟེར་ཨིན་མས། གྲོགས་རམ་དེ་སྐྱིན་འགྲུལ་ལེན་མི་ཚུ་གིས་རང་སོའི་སྐྱིན་འགྲུལ་ལོག་བཏབ་ནི་འགོ་བཙུགས་ནི་སྦེ་ཐག་བཅད་མི་ཚུ་གི་དོན་ལུ་གཤམ་འཁོད་ཀྱི་འོས་འབབ་ཚད་གཞི་ཚུ་དང་འཁྲིལ་ཏེ་བྱིན་ནི་ཟེར་ཨིན་མས། དེ་ཡང་ཟ་ཁང་དེ་ཆོག་ཐམ་ཡོད་མི་དགོ་པའི་ཁར་ལྟ་བཤལ་ལས་ཁུངས་ཀྱིས་གནང་མི་ཆ་གནས་ཅན་གྱི་ལག་ཁྱེར་ཡང་དགོ་ཟེར་ཨིན་མས། དེ་མ་ཚད་ཟ་ཁང་དེ་ལྟ་བཤལ་ཐོ་བཀོད་ལམ་ལུགས་ལག་ལེན་འཐབ་དོ་ཡོདཔ་སྦེ་སྟོན་དགོ་ཟེར་ཨིན་མས། ཞུ་ཡིག་འབྲི་ཤོག་ཚུ་ཡོངས་འབྲེལ་འཆར་སྒོ་www.bob.bt ནང་ལས་ཕབ་ལེན་འབད་ཚུགས་ཟེར་ཨིནམ་ད་ཞུ་ཡིག་བཀང་ཡོད་པའི་འབྲི་ཤོག་ཚུ་གལ་མཁོ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་བདུན་པའི་སྤྱི་ཚེས་31གི་ནང་འཁོད་དངུལ་ཁང་ནང་ལུ་བཙུགས་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་ཉེ་འདབས་ཀྱི་ཡན་ལག་ཡིག་ཚང་ཚུ་ནང་ལུ་བྱོན་ནི་དང་ཡང་ཅིན་1712-0922ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤྱིར་སངས་རྒྱས་ཀྱི་བསྟན་པ་ཡུན་དུ་གནས་ཏེ་འཛམ་གླིང་སྐྱེ་འགྲོ་ཡོངས་ལུ་ཕན་བདེ་འབྱུང་ཐབས་དང་སྒོས་སུ་དཔལ་ལྡན་འབྲུག་པའི་རྒྱལ་ཁབ་འདི་ནང་དཔལ་མི་དབང་མངའ་བདག་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཅིང་རྒྱལ་བློན་འབངས་གསུམ་བདེ་སྐྱིད་ངང་དུ་གནས་ནི་དང་ལྷག་པར་དུ་དཔལ་མི་དབང་མངའ་བདག་རིན་པོ་ཆེའི་དགོངས་གཏེར་གྱི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ཐུགས་འདུན་རྣམས་གེགས་མེད་ལྷུན་གྱིས་གྲུབ་ཐབས་ལུ་དམིགས་ཏེ་རང་ལུགས་གནམ་ལོ་མེ་ཕོ་རྟ་ལོ་རང་ཟླ་བཞི་པའི་ཚེས་8སྤྱི་ཟླ་ལྔ་པའི་སྤྱི་ཚེས་24ལུ་སྦས་གླང་བྲག་ཀ་ཐོག་འོད་གསལ་བསམ་གཏན་གླིང་དགོན་སྡེ་ལུ་བཀའ་དགོངས་ཕུར་གསུམ་གྱི་མཆོད་རྟེན་ཆེན་མོའི་བཀྲ་ཤིས་རབ་གནས་གནང་ནི་དང་ཚེས་12ལས་18ཚུན་ཉིན་གྲངས་བདུན་གྱི་རིང་ལུ་བཛྲ་གུ་རུ་དུང་སྒྲུབ་དང་ཟངས་མདོག་དཔལ་རིའི་སྨོན་ལམ་བསགས་གནང་ནི་ཨིནམ་ལས་ཚེས་10དང་11ལུ་དབང་འདུས་ཆུ་འཛོམས་ས་ལས་སྦས་གླང་བྲག་ཚུན་སྣུམ་འཁོར་གྱི་ཞབས་ཏོག་ཡང་ཕུལ་ནི་ཨིནམ་ལས་དད་ཅན་ག་ར་བཛྲ་གུ་རུ་དུང་སྒྲུབ་དང་སྨོན་ལམ་གནང་སར་བྱོན་གནང་ཟེར་གསོལ་འདེབས་ཞུཝ་ཨིན་མས། ཁ་གསལ་གྱི་དོན་ལུ་1741010དང་ཡང་ཅིན་77463916གི་ཐོག་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་གློ་བུར་འགྲུལ་སྐྱོད་ཀྱི་གནས་སྟངས་ནང་འགྲོ་འགྲུལ་པ་ཚུ་ལུ་གྲོགས་རམ་འབད་ནི་ལུ་དམིགས་གཏད་བསྐྱེད་དེ་གློ་བུར་གྱི་འབྲེལ་བ་འཐབ་སའི་ལམ་ལུགས་ཅིག་འགོ་བཙུགས་ཡོདཔ་ཨིན་མས། གློ་བུར་གྱི་གྲོགས་རམ་དགོ་མི་འགྲོ་འགྲུལ་པ་ཚུ་གིས་ཐིམ་ཕུག་ལུ་འབད་བ་ཅིན་17124788དང་སྤ་རོ་ལུ་17171892ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གློ་བུར་རྒྱབ་སྐྱོར་གྱི་ཞབས་ཏོག་འདི་གཟའ་མིག་དམར་ལས་སྤེནམ་ཚུན་འབད་བ་ཅིན་ཕྱི་རུ་ཆུ་ཚོད་5ལས་9ཚུན་སྤྱོད་ཚུགས་ནི་དང་གཟའ་ཉིམ་དང་ཟླཝ་དེ་ལས་གཞུང་གི་ངལ་གསོའི་སྐབས་ལུ་འབད་བ་ཅིན་ཉིནམ་ཆུ་ཚོད་1ལས་9ཚུན་སྤྱོད་ཚུགས་ནི་ཨིན་མས། གོང་འཁོད་འབྲེལ་བ་འཐབ་སའི་ཨང་གྲངས་ཚུ་གློ་བུར་ཞབས་ཏོག་གི་དོན་ལུ་རྐྱངམ་ཅིག་ཨིནམ་ལས་འབྲེལ་ཡོད་ཡོངས་ཀྱིས་གོང་འཁོད་དུས་ཚོད་ཚུ་ནང་ཞབས་ཏོག་སྤྱོད་དགོ་པ་ཅིན་རྐྱངམ་ཅིག་ལག་ལེན་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་Fiber Monitoring and Service Assurance རིམ་ལུགས་བཟོ་བཀོད་བཀྲམ་སྤེལ་བཙུགས་སྒྲིག་དེ་ལས་ལྟ་ཞིབ་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་ལྔ་པའི་སྤྱི་ཚེས་28དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt དང་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ད་ལས་ཕར་འབྲུག་མི་ཚུ་གིས་འབྲུག་མཁའ་འགྲུལ་ལས་འཛིན་གྱི་ཞབས་ཏོག་ལེན་ཏེ་བྱ་སྟབས་བདེ་ཏོག་ཏོ་སྦེ་འཕུར་འགྲུལ་འབད་ཚུགས། དེ་ཡང་འབྲུག་མཁའ་འགྲུལ་གྱིས་Thai Airways དང་International Turkish Airlines གཉིས་དང་མཉམ་འབྲེལ་འབད་དེ་འཕུར་འགྲུལ་པ་ཚུ་འཇམ་ཏོང་ཏོ་སྦེ་འཛམ་གླིང་རྒྱལ་ཁབ་ཚུ་ནང་ལས་ཕར་འཕུར་འགྲུལ་འབད་ཚུགས་ནི་ཨིན་མས། ཁྱོད་ར་སྤ་རོ་རྒྱལ་སྤྱིའི་གནམ་གྲུ་ཐང་ལས་འཕུར་འགྲུལ་འབད་ནི་འགོ་བཙུགས་ཞིནམ་ལས་རང་འགྱོ་སའི་ས་གོ་ནང་མ་ལྷོད་ཚུན་ཚར་གཅིག་ལས་བརྒལ་འཛུལ་ཞུགས་འབད་མི་དགོ་ནི་ཨིནམ་མ་ཚད་དེ་གིས་རང་གི་འགྲོ་འགྲུལ་འབད་ནི་ལུ་ཁེ་ཕན་སྦོམ་སྦེ་ཡོདཔ་ཨིན། དེ་གིས་ཡང་མ་ཚད་པར་འཕུར་འགྲུལ་འབད་བའི་གི་ཚེ་རང་གི་ཅ་ལ་ཚུ་རང་འགྱོ་སའི་ས་གོའི་ཁ་བྱང་ཚུ་ཡང་བྲིས་ཏེ་ཡོདཔ་ལས་གནམ་གྲུ་གཅིག་ལས་གཅིག་སོར་བའི་ཚེ་ལོག་བཏོན་ནི་བཙུགས་ནི་ཚུ་གི་ཐད་ཁར་ཚ་གྱང་ལང་མི་དགོ། འབྲུག་མཁའ་འགྲུལ་དང་Thai Airways དེ་ལས་International Turkish Airlines ཚུ་བྱ་སྟབས་བདེ་ཏོག་ཏོ་སྦེ་ཡོདཔ་ལས་རང་དང་རང་གི་བཟའ་ཚང་ཚུ་གི་འཕུར་འགྲུལ་ཚུ་དུས་ཡུན་ཐུང་ཀུ་ཅིག་ནང་ལུ་དགའ་ཏོག་ཏོ་སྦེ་འབད་ཚུགས་ནི་ཨིནམ་ལས་ཤོག་འཛིན་ཚུ་འབྲུག་མཁའ་འགྲུལ་ཡིག་ཚང་དང་ཡང་ན་ཐིམ་ཕུག་དང་སྤ་རོ་གི་འབྲུག་མཁའ་འགྲུལ་ཡིག་ཚང་ནང་ལས་ཐོབ་ཚུགས་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འབྲུག་གཞུང་འཕྲུལ་རིག་ལས་སྡེ་དང་མཉམ་འབྲེལ་འབད་དེ་རྒྱལ་འཛིན་འཐག་རིག་སློབ་སྡེ་ནང་ལུ་སྦེ་སྤྱི་ཟླ་ལྔ་པའི་སྤྱི་ཚེས་15ལས་16ཚུན་རྒྱལ་ཡོངས་འཕྲུལ་རིག་འགྲན་འཛོམས་དང་འགྲེམས་སྟོན་འགོ་དང་པ་འགོ་འདྲེན་འཐབ་ནི་དང་དེ་གི་ཤུལ་ལས་སྤྱི་ཟླ་ལྔ་པའི་སྤྱི་ཚེས་17ལུ་འཛམ་གླིང་བརྒྱུད་འཕྲིན་དང་བརྡ་དོན་མི་སྡེའི་ཉིནམ་བརྩི་སྲུང་འབད་ནི་ཟེར་ཨིན་མས། ལས་རིམ་འདི་ནང་ལུ་རྒྱལ་སྤྱི་དང་རྒྱལ་ཡོངས་ལས་སྡེ་གཙོ་བོ་ཚུ་ནང་ལས་འཕྲུལ་རིག་གསརཔ་ཐོན་མི་ཚུ་འགྲེམས་སྟོན་འབད་ནི་ཨིནམ་མ་ཚད་བཟོ་གྲྭའི་ཁྱད་ཆོས་ཚུ་དང་གཅིག་ཁར་ཞལ་འཛོམས་ཀྱི་ལས་རིམ་ཚུ་ཡང་འགོ་འདྲེན་འཐབ་ནི་ཟེར་ཨིན་མས། འགྲེམས་སྟོན་ཞལ་འཛོམས་ནང་ག་ར་གིས་བཅའ་མར་གཏོགས་ཆོག་ནི་ཨིན་རུང་འགྲན་འཛོམས་ནང་ལུ་སྡོད་ས་ཚད་ཅིག་ལས་མེདཔ་ལས་བཅའ་མར་གཏོགས་ཏེ་ཡོད་མི་ཚུ་གིས་སྤྱི་ཟླ་ལྔ་པའི་སྤྱི་ཚེས་14དྲོ་པ་ཆུ་ཚོད་11གི་ནང་འཁོད་ཐོ་བཀོད་འབད་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་ntce.bt ནང་ལུ་གཟིགས་ནི་དང་ཡང་ཅིན་ntce@bt.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཨི་ཊན་ཧའུསི་རྒྱལ་སྤྱིའི་ཤེས་རིག་སྡེ་ཚན་དང་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གཉིས་མཉམ་འབྲེལ་ཐོག་ལས་སྤྱི་ཟླ་5པའི་ཕྱི་ཚེས་30གི་དྲོ་པ་ཆུ་ཚོད་10ལས་ཉིན་མ་ཆུ་ཚོད་12ཚུན་ཐིམ་ཕུག་ནོར་འཁྱིལ་བུ་ཊིག་ཧོ་ཊེལ་ཨེནཌ་སི་པ་ནང་ལུ་སྦེ་Eaton House Bhutan International School Experience Day འགོ་འདྲེན་འཐབ་ནི་ཟེར་ཨིན་མས། ཐོ་བཀོད་འདི་ཉིནམ་འདི་གི་དྲོ་པ་ཆུ་ཚོད་9དང་སྐར་མ་45ལས་འགོ་བཙུགས་ནི་ཨིནམ་ད་ཞལ་འཛོམས་འདི་ནང་ལུ་སློབ་གྲྭའི་ཤེས་རིག་གི་ཐབས་ལམ་དང་འབྲུག་ནང་འཁོད་ལུ་རྒྱལ་སྤྱིའི་ཤེས་རིག་གི་ལམ་ལུགས་རྒྱ་སྐྱེད་བཏང་ནི་སློབ་ཕྲུག་ཚུ་གི་དོན་ལུ་ས་གནས་ཀྱི་རིག་རྩལ་གོང་འཕེལ་དང་འཛམ་གླིང་གི་གནས་ཚད་ནང་ལུ་གོ་སྐབས་ཚུ་ལེན་ཚུགསཔ་བཟོ་ཐབས་ལུ་དམིགས་ཏེ་འགོ་འདྲེན་འཐབ་ནི་ཨིནམ་ལས་སྤྲོ་བ་ཡོད་མི་ཕམ་ཚུ་གིས་བཅའ་མར་གཏོགས་གནང་ཟེར་ཨིན་མས། ཐོ་བཀོད་འབད་ནིའི་དོན་ལུ་སྤྱི་ཟླ་5པའི་ཕྱི་ཚེས་15གི་ནང་འཁོད་eatonhouse.edu.sg/bhutan ནང་ལུ་གཟིགས་གནང་ཟེར་ཨིན་མས། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་5པ་ལས་འགོ་བཙུགས་ཏེ་ཕོར་སི་ཊར་མན་ཆད་ཚུད་མི་འོས་འབབ་ཅན་གྱི་ཟ་ཁང་ཚུ་གི་སྐྱིན་འགྲུལ་ཚུ་ལུ་ལོ་རེ་ནང་སྐྱེད་བརྒྱ་ཆ་5གི་གྲོགས་རམ་བྱིན་མི་འདི་ཕར་འགྱངས་འབད་ནི་ཟེར་ཨིན་མས། གྲོགས་རམ་འདི་སྐྱིན་འགྲུལ་ལེན་མི་ཚུ་གིས་རང་སོའི་སྐྱིན་འགྲུལ་ལོག་བཏབ་ནི་འགོ་བཙུགས་ནི་སྦེ་ཐག་བཅད་མི་ཚུ་གི་དོན་ལུ་གཤམ་འཁོད་ཀྱི་འོས་འབབ་ཚད་གཞི་ཚུ་དང་འཁྲིལ་ཏེ་བྱིན་ནི་ཟེར་ཨིན་མས། དེ་ཡང་ཟ་ཁང་འདི་ཆོག་ཐམ་ཡོད་མི་དགོ་པའི་ཁར་ལྟ་བཤལ་ལས་ཁུངས་ཀྱིས་གནང་མི་ཆ་གནས་ཅན་གྱི་ལག་ཁྱེར་ཡང་དགོ་ཟེར་ཨིན་མས། དེ་མ་ཚད་ཟ་ཁང་འདི་ལྟ་བཤལཔ་ཐོ་བཀོད་ལམ་ལུགས་ལག་ལེན་འཐབ་དོ་ཡོདཔ་སྦེ་སྟོན་དགོ་ཟེར་ཨིན་མས། ཞུ་ཡིག་འབྲི་ཤོག་ཚུ་ཡོངས་འབྲེལ་འཆར་སྒོ་www.bob.bt ནང་ལས་ཕབ་ལེན་འབད་ཚུགས་ཟེར་ཨིནམ་ད་ཞུ་ཡིག་བཀང་ཡོད་པའི་འབྲི་ཤོག་ཚུ་གལ་མཁོ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་7པའི་ཕྱི་ཚེས་31གི་ནང་འཁོད་དངུལ་ཁང་ནང་ལུ་བཙུགས་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་ཉེ་འདབས་ཀྱི་ཡན་ལག་ཡིག་ཚང་ཚུ་ནང་ལུ་བྱོན་ནི་དང་ཡང་ཅིན་1712-0922ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལགས། འབྲུག་རྒྱལ་ཁབ་ཀྱི་ས་གནས་ཁག་ལས་ཕར་རྒྱང་མཐོང་གཟིགས་བཞུགས་མི་དང་སྙན་གསན་བཞུགས་མི་ག་ར་ལུ་ད་རེས་འཕྲལ་གྱི་ལས་རིམ་ཕུལ་མི་འདི་ཚུ་གི་གྲལ་ཁ་ལས་ཚེ་དབང་གིས་སྐུ་གཟུགས་བཟང་པོ་ཟེར་ཞུ་ནི་ལགས། ད་ད་རེས་འཕྲལ་གྱི་ལས་རིམ་འདི་ནང་ལུ་དོན་ཚན་འདི་འབད་བ་ཅིན་ག་ནི་བ་ཁག་ཆེ་ཏོག་ཏོ་ཅིག་ཡོད་ཟེར་ཞུ་ནི། ཏེ་དེ་སྦེ་ཞུ་དགོ་མི་འདི་ད་རེས་ནངས་པ་ང་བཅས་ར་འཛམ་གླིང་གཅིག་གྱུར་གྱི་དུས་ཨིན་པས་ཟེར་ཞུ་ནི་ལགས། རྒྱལ་ཁབ་གཅིག་གྱུར་གྱི་དུས་ཨིན་པས། གོང་འཕེལ་འགྱོ་བའི་སྒང་ཨིན་པས། དེ་བཟུམ་སྦེ་མི་སྡེ་དང་རྒྱུ་སྡེ་ཚུ་འབད་དེ་འབད་ཟེར་ཅི་རུང་ཡར་རྒྱས་འགྱོ་བའི་གི་དུས་ཚོད་ཅིག་ཨིན་པས་ཟེར། ད་དུས་ཚོད་ཨ་ནེམ་ཅིག་ཁར་ལུ་ང་བཅས་ག་ར་གིས་ཐུགས་ཁར་དྲན་དགོཔ་ཅིག་ག་ཅི་ཁག་ཆེ་ཟེར་བ་ཅིན་མི་སྡེ་དང་རྒྱུ་དང་འབྲེལ་བའི་གི་སི་ཀེམ་ཟེར་སླབ་ཨིན་པས་ལགས། ཏེ་མགུ་སྐོར་རྐྱབ་མི་ལེ་ཤ་ར་ཐོན་དེས་ཟེར་མི་འདི་ཏེ་ང་བཅས་ར་མི་སེར་ག་ར་གིས་མཁྱེན་དགོཔ་འདི་ཁག་ཆེ་ཟེར་ཞུ་ནི། ད་ཨ་ནི་འབད་ནི་འདི་གིས་ད་རེས་ཀྱི་དོན་ཚན་འདི་ང་བཅས་ར་ག་དེམ་ཅིག་སྦེ་མི་སྡེ་དང་རྒྱུ་སྡེ་ཚུ་ནང་ལས་ཕར་རང་ལུ་མགུ་སྐོར་རྐྱབ་མི་རེ་ཐོནམ་འདྲཝ་ཅིག་འབད་བ་ཅིན་རང་གི་ཁ་ཐུག་ལས་ཕྱག་འགན་འདི་ཚུ་བསྣམ་དགོཔ་ག་ཅི་ཡོད་ག། དེ་བཟུམ་སྦེ་འབྲེལ་ཡོད་ལས་སྡེ་འདི་ཚུ་ལུ་སྙན་ཞུ་འབད་དགོཔ་ག་དེ་སྦེ་ཡོད་ག། ང་བཅས་རའི་རྒྱལ་ཁབ་ཀྱི་གནས་སྟངས་འདི་འབདཝ་འདྲཝ་ཅིག་འབད་བ་ཅིན་ད་ལྟོ་ག་དེམ་ཅིག་གུ་ལྷོད་དེ་ཡོད་ག། འདི་གུ་གཞི་བཞག་སྟེ་གིས་སྦེ་ཏེ་དྲི་བ་དྲིས་ལན་གྱི་ལས་རིམ་ཅིག་ཕུལ་དོ་ཟེར་ཞུ་ནི། ད་རེས་ལས་རིམ་ནང་ལུ་མགྱོནམ་འདི་འབདཝ་འདྲཝ་ཅིག་འབད་བ་ཅིན་བཀའ་ཁྲིམས་བཀོད་འཛིན་ལས་ཏེ་ཡོངས་ཁྱབ་མདོ་ཆེན་ངོ་ཚབ་ཀརྨ་རྡོ་རྗེ་ཁོ་ར་ནཱ་ལུ་བཞུགས་ཏེ་སྦེ་ཡོད་ཟེར་ཞུ་ནི་ལགས། ད་དང་པ་ར་ནཱ་གིས་ཨ་ནི་ཅིག་ལགས། ད་ང་བཅས་ར་གཡོ་སྒྱུ་དང་མགུ་སྐོར་མི་སྡེ་དང་རྒྱུ་གི་ཐོག་ལས་རྐྱབ་མི་འདི་གསརཔ་མེན་པས་ལགས། ཏེ་ང་བཅས་རའི་རྒྱལ་ཁབ་ནང་ལུ་རྐྱངམ་ཅིག་མེན་པས། འཛམ་གླིང་རྒྱལ་ཁབ་ག་ཏེ་ནང་ལུ་ཡང་འདི་གནམ་མེད་ས་མེད་ཚ་གྱང་ཅན་ཅིག་སྦེ་ཐོན་ཏེ་སྦེ་འདུག་ལགས། ཨིན་རུང་ཡང་ཏེ་ང་བཅས་རའི་རྒྱལ་ཁབ་ནང་ལུ་མི་སྡེ་དང་རྒྱུ་འདི་དར་ཁྱབ་འགྱོ་སྟེ་གིས་སྦེ་ག་མ་འགྱོ་སྨོ་ལགས། ད་ཨ་ནི་སྦེ་འབདཝ་ད་ལུ་མི་སྡེ་དང་རྒྱུ་ནང་ལུ་མགུ་སྐོར་རྐྱབ་མི་གི་གནས་སྟངས་འདི་འབདཝ་འདྲཝ་ཅིག་འབད་བ་ཅིན་ད་ལྟོ་ང་བཅས་རྒྱལ་ཁབ་ནང་ལུ་གནས་ཚད་ག་དེམ་ཅིག་གུ་ལྷོད་དེ་ཡོད་གོ་ལགས། ལགས་བཀའ་དྲིན་ཆེ་ལགས། ཏེ་ད་མ་པ་མི་སྡེ་དང་རྒྱུ་བརྒྱུད་དེ་སྦེ་ཏེ་མགུ་སྐོར་གྱི་ལས་སྣ་འདི་ད་ཐོན་ཏེ་སྦེ་ལོ་ལེ་ཤ་ཡར་སོ་ཡི་ཟེར་ཞུ་ནི་ཨིན་ལགས། ད་ཨ་ནི་བཟུམ་གྱི་སྟབས་མ་བདེཝ་ང་བཅས་ར་ལུ་བྱུང་འབདཝ་ད་ལུ་ང་བཅས་ར་གི་མི་སེར་ཚུ་ལུ་བྱུང་འབདཝ་ད་ལུ་ཏེ་ད་དེ་གི་སྔོན་འགོག་འབད་ནི་གི་ཐབས་ཤེས་འདི་ཏེ་གཙོ་བོ་ར་གོ་བརྡ་གི་ལས་རིམ་འདི་ཨིན་པས། ཏེ་ཨ་ནི་བཟུམ་གྱི་སྟབས་མ་བདེཝ་བྱུངམ་ད་ར་ཏེ་ང་བཅས་ཀྱིས་ཏེ་གོ་བརྡ་གི་ལས་རིམ་ཕུལ་དང་ཕུལ་ཞུ་སྟེ་ཡོད་ཟེར་ཞུ་ནི་ཨིན་ལགས། ད་ད་རིས་བཟུམ་ཅིག་འབད་དེ་འབད་རུང་ཏེ་ད་ང་བཅས་ཀྱིས་ཏེ་མི་སེར་ལུ་ཕནམ་ཅིག་ཡོད་པ་ཅིན་ཟེར་མནོ་སྟེ་སྦེ་ཏེ་ཁག་ཆེ་བའི་གི་གཏམ་ཡང་བསྐྱར་ཟེར་བའི་དཔེ་ཅིག་འདུག། ཏེ་ཨ་ནི་བཟུམ་སྦེ་ར་ཏེ་ད་རིས་ཏེ་ཡང་བསྐྱར་དུ་ད་རུང་ལོག་ནཱ་ང་བཅས་ར་ཏེ་འབྲུག་རྒྱང་བསྒྲགས་ལས་འཛིན་གྱི་ནང་ལུ་བཅར་ཏེ་སྦེ་ཏེ་དེ་བཟུམ་གྱི་ལས་རིམ་ཅིག་བརྩམ་ནི་གི་གོ་སྐབས་ཐོབ་འབདཝ་ད་ལུ་ཏེ་དེ་གིས་ང་བཅས་ལུ་ཡང་ཕན་ཐོགས་པ་གིས་མ་ཚད་ལྷག་པར་དུ་ང་བཅས་ར་མི་སེར་ལུ་ཏེ་དེ་བཟུམ་གྱི་སྟབས་མ་བདེཝ་ལས་སྔོན་འགོག་འབད་ནི་ལུ་ཏེ་གནམ་མེད་ས་མེད་ཕན་ཐོགས་འོང་ཟེར་མནོཝ་མས་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་རའི་རྒྱལ་ཁབ་ནང་ཡང་ཏེ་ད་གཞན་རྒྱལ་ཁབ་ནང་བཟུམ་སྦེ་ར་ཏེ་དེ་བཟུམ་གྱི་ཏེ་མི་སྡེ་དང་རྒྱུ་བརྒྱུད་དེ་སྦེ་ཏེ་བྱུང་བའི་གི་ཏེ་མགུ་སྐོར་དང་གཡོ་སྒྱུ་གི་ལས་སྣ་འདི་ཚུ་ཡང་ཏེ་ད་ལེ་ཤ་ར་བྱུང་དོ་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ར་གིས་ག་དེམ་ཅིག་ཤེས་ས་ཨིན། ཏེ་སྔོན་མ་འབད་དེ་འབད་རུང་ཏེ་ད་ཨ་ནི་བཟུམ་གྱི་གཡོ་སྒྱུ་གི་ལས་སྣ་རྣམ་པ་སྣ་ཚོགས་ཡོད་པའི་ནང་ལས་ཏེ་གོ་ལོ་བཱལ་ཨི་ཀོ་མརསི་ཟེར་ཀྲའུཌ་ཝན་ཟེར་དེ་བཟུམ་སྦེ་ཊོལ་ཝིན་ལོ་ཟེར་དེ་ལས་པུཊ་ཟེར་དེ་ལས་ཀིའུ་ནེཊ་ལོ་ཟེར་ལ་སོགས་པ་གི་ཏེ་ད་རྣམ་པ་སྣ་ཚོགས་ཏེ་ང་བཅས་ནང་ལུ་བྱུང་ཡི་ཟེར་ཞུ་ནི་སྦེ་ཨིན་ལགས། ད་ད་རིས་ནངས་པ་བཟུམ་ཅིག་འབད་བ་ཅིན་ཏེ་ད་འདི་ཚུ་ར་འདི་ཏེ་ད་ཧེ་མ་བཟུམ་སྦེ་ར་ཏེ་ནཱ་ལུ་ལག་ལེན་འཐབ་སྟེ་སྦེ་མིན་ནུག། ཏེ་ཨིན་དེ་འབད་རུང་ཏེ་ད་ཨ་ནི་བཟུམ་གྱི་གཡོ་སྒྱུ་མགུ་སྐོར་གྱི་ལས་སྣ་ལག་ལེན་འཐབ་མི་འདི་ཏེ་ད་སོར་ཏེ་སྦེ་འགྱོཝ་ཨིན་ན་ཡང་ཅིན་ དེ་གིས་ར་ཏེ་ད་མེ་འདི་ཚུ་འགྱུར་བཅོས་རྐྱབ་སྟེ་སྦེ་འབདཝ་ཨིན་ན་ཏེ་འདི་ཚུ་ཡང་ང་བཅས་ཀྱིས་གཏན་འཁེལ་སྦེ་ཤེས་པ་ལུ་ལཱ་ཁག་འདུག་ཟེར་ཞུ་ནི་སྦེ་ཨིན་ལགས། ཏེ་དེ་བཟུམ་གྱི་ཏེ་ད་གཡོ་སྒྱུ་མགུ་སྐོར་འབད་མི་མང་ཤོས་ཅིག་ཏེ་ང་བཅས་ར་ས་མཚམས་བརྒལ་ཏེ་སྦེ་ཏེ་ཕྱི་རྒྱལ་ཁབ་ལས་ཨིན་དོ་བཟུམ་ཅིག་ཡོད་པའི་གི་ཏེ་གནས་སྟངས་ཡང་འདུག་ཟེར་ཞུ་ནི་སྦེ་ཨིན་ལགས། ཏེ་ང་བཅས་ར་རྒྱལ་ཁབ་ནང་བཟུམ་ཅིག་འབད་བ་ཅིན་ཏེ་2024ལུ་ཏེ་ད་ཨ་ནི་བཟུམ་གྱི་གཡོ་སྒྱུ་གི་ལས་སྣ་156ཐོན་ནུག། ཏེ་དེ་མང་ཤོས་ཅིག་ཏེ་ང་བཅས་ར་ཐོ་བཀོད་འདི་ནཱ་ཏེ་ཐིམ་ཕུག་ཏེ་འབྲུག་གི་འགག་སྡེ་ཡིག་ཚང་ཏེ་ད་ནཱ་ཌི་བི་ཞཱན་11ནང་ལུ་ཏེ་ཨ་ནེ་སྦེ་ཐོ་བཀོད་བྱུང་ནུག་ཟེར་ཞུ་ནི་སྦེ་ཨིན་ལགས། མང་ཤོས་ར་ཐོ་བཀོད་ནཱ་བྱུངམ་མས། ཏེ་2025ལུ་འབད་བ་ཅིན་ཏེ་79ཏེ་ཨ་ནེ་སྦེ་ཐོ་བཀོད་བྱུང་ནུག་ཟེར་ཞུ་ནི་སྦེ་ཨིན་ལགས། ཏེ་2024ནང་ལུ་ཏེ་མ་དངུལ་འབད་བ་ཅིན་ཏེ་ཡོདཔ་ཅིག་ས་ཡ་22དེ་ཅིག་ཏེ་དེ་ནང་ལུ་ཏེ་ད་ལག་ལེན་འཐབ་ནུག་ཟེར་ཞུ་ནི་སྦེ་ཨིན། ཏེ་དེ་ནང་ལས་རུང་རྒྱལ་གཞུང་འབྲུག་གི་འགག་སྡེ་གི་ཁ་ཐུག་ལས་ཏེ་ཕྱག་ལཱ་ཚུ་མ་བཏུབ་བཏུབ་སྦེ་གནང་སྟེ་སྦེ་ཏེ་ས་ཡ་10དེ་ཅིག་ཏེ་རུང་ཉམས་རྒུདཔ་ལུ་ཏེ་ལོག་སྤྲོད་ཚུགས་ཏེ་སྦེ་འདུག་ཟེར་ཞུ་ནི་སྦེ་ཨིན་ལགས། དེ་བཟུམ་སྦེ་2025ལུ་ཏེ་ད་ས་ཡ་45དེ་ཅིག་ཏེ་མ་དངུལ་ཨ་ནེ་ཅིག་ཏེ་ད་གཡོ་སྒྱུ་མགུ་སྐོར་ནང་ལུ་ལག་ལེན་འཐབ་པའི་གི་ནང་ལས་ཏེ་ས་ཡ་16དེ་ཅིག་ཏེ་ཉམས་རྒུདཔ་ལུ་ལོག་སྤྲོད་ཚུགས་ཏེ་སྦེ་འདུག་ཟེར་ཞུ་ནི་སྦེ་ཨིན་ལགས། ཏེ་ག་དེ་སྦེ་ར་འབད་དེ་གིས་འབད་ས་ཅིག་རུང་ཏེ་ད་ཏི་རུ་འདི་ཚར་གཅིག་རང་གིས་རོགས་ལོག་སྤྲོད་ཚར་བའི་སྒང་ལས་ཏེ་ལོག་ཚུར་ཐོབ་ནི་འདི་གནམ་མེད་ས་མེད་ལཱ་ཁག་ཨིན་པས་ཟེར་ཞུ་ནི་སྦེ་ཨིན་ལགས། རྩིས་ཞིབ་ནང་ཐུག་སྟེ་འབད་རུང་ཏེ་འདི་རྩིས་ཞིབ་འཇམ་ཏོང་ཏོ་སྦེ་ཕྱེ་ཚུགས་པའི་གི་གནས་སྟངས་ཡང་མེན་པས། ཨ་ནི་འབདཝ་ལས་བརྟེན་ཏེ་སྦེ་ཏེ་ང་བཅས་ར་མི་སེར་ཚུ་གི་ཁ་ཐུག་ལས་ར་ཏེ་རིགཔ་སྒྲིམ་ནི་འདི་ཁག་ཆེ་ཟེར་ཞུ་ནི་སྦེ་ཨིན་ལགས། ལགས། ད་ང་བཅས་ར་མི་སེར་འདི་ཚུ་གིས་མཁྱེན་དགོཔ་ཅིག་ག་ཅི་ཁག་ཆེ་ཟེར་བ་ཅིན་ང་བཅས་རའི་རྒྱལ་ཁབ་ནང་ལུ་རྐྱངམ་ཅིག་མེན་པར་ད་ཅི་ཞུ་དོ་བཟུམ་སྦེ་རྒྱལ་ཁབ་སོ་སོ་ནང་ལས་ཕར་འབད་དེ་འབད་ས་ཅིག་རུང་མི་སྡེ་བརྡ་བརྒྱུད་འདི་ཚུ་ནང་ལས་ཕར་གཡོ་སྒྱུ་དང་མགུ་སྐོར་རྐྱབ་མི་འདི་ཏེ་གནམ་མེད་ས་མེད་གནད་དོན་ཚབས་ཆེན་ཅིག་སྦེ་དེ་སྦེ་ཐོན་ཏེ་འདུག་པ་ལགས། ཏེ་ང་བཅས་རའི་གི་རྒྱལ་ཁབ་ནང་ལུ་ཡང་ད་ཨ་ནི་བཟུམ་གྱི་གནས་སྟངས་ཅིག་ཤར་འབདཝ་ད་ལུ་འདི་ནང་ལུ་མགུ་སྐོར་རྐྱབ་མི་གི་སྡེ་ཚན་ཡང་མ་འདྲཝ་སྦེ་འདུག། མགུ་སྐོར་རྐྱབ་ཐངས་ཡང་མ་འདྲཝ་སྦེ་འདུག་ལགས། ལ་ལུ་ཅིག་གིས་དངུལ་འབྲེལ་གྱི་ཐོག་ལས་སྦེ་མགུ་སྐོར་རྐྱབ་མས། ལ་ལུ་ཅིག་གིས་ཏེ་ལཱ་གཡོག་འདི་ཚུ་བྱིན་གེ་ཟེར་ཤོབ་རྐྱབ་སྟེ་གིས་སྦེ་མགུ་སྐོར་རྐྱབ་ཨིན་པས། ལ་ལུ་གིས་ཁྱིམ་འདི་ཚུ་ཡོད་ཟེར་སླབ་སྟེ་གིས་སྦེ་མགུ་སྐོར་རྐྱབ་ཐངས་མ་འདྲཝ་ལེ་ཤ་འདུག་པ་ལགས། ད་ཨ་ནི་འབདཝ་ད་ད་ལྟོ་གི་གནས་སྟངས་ལུ་གཞི་བཞག་འདྲཝ་ཅིག་འབད་བ་ཅིན་ང་བཅས་ར་མི་སེར་འདི་ཚུ་གིས་མཁྱེན་དགོཔ་ཁག་ཆེ། ག་ཅི་གི་ཐོག་ལུ་ར་མགུ་སྐོར་རྐྱབ་མི་ཐོནམ་མས་གོ་ལགས་གནད་དོན། ལགས། ད་ང་བཅས་ར་འགུལ་འཕྲིན་ལག་ལེན་མ་འཐབ་མི་ག་ཡང་མིན་ནུག། ད་འགུལ་འཕྲིན་འདི་ལག་ལེན་འཐབ་པའི་སྒང་ལས་ཏེ་མི་སྡེ་བརྡ་བརྒྱུད་བརྒྱུད་དེ་སྦེ་ཏེ་གཡོ་སྒྱུ་མགུ་སྐོར་རྐྱབ་ནི་གི་ཏེ་ཉེན་ཁ་འདི་ཏེ་ཁྱབ་ཆེ་དྲགས་སྦེ་ར་འདུག་ཟེར་ཞུ་ནི་སྦེ། ཏེ་རོགས་ཨ་ནི་བཟུམ་གྱི་ལས་སྣ་ནང་ལུ་ཏེ་བཅའ་མར་གཏོགས་མི་གི་ཉེས་འགེལ་པ་འདི་ཚུ་གི་དོན་ལས་ཏེ་ང་བཅས་ག་ར་གིས་འགུལ་འཕྲིན་འདི་ལག་ལེན་འཐབ་པའི་སྒང་ལས་ཏེ་ཁོང་གི་དོན་ལུ་ཏེ་གནམ་མེད་ས་མེད་སྟབས་བདེ་ཏོག་ཏོ་སྦེ་ཡར་སོ་ཡི། ད་ཨ་ནི་འབདཝ་ད་ལུ་ཏེ་ང་བཅས་ར་འགུལ་འཕྲིན་ལག་ལེན་འཐབ་མི་ག་ར་འབད་རུང་རིགཔ་སྒྲིམ་དགོཔ་འདུག། ཏེ་ད་ང་བཅས་ར་རྒྱལ་ཁབ་ནང་ལུ་ཏེ་ད་དེ་བཟུམ་གྱི་ཏེ་གཡོ་སྒྱུ་མགུ་སྐོར་གྱི་ལས་སྣ་རྣམ་པ་སྣ་ཚོགས་ཡོད་པའི་གི་ནང་ལས་ཏེ་ད་རེས་ནངས་པ་དུམ་གྲ་ཅིག་ཏེ་ང་བཅས་ལུ་སྙན་ཞུ་ཐོབ་མི་གི་ཏེ་ལས་སྣ་འདི་ཚུ་བཟུམ་ཅིག་འབད་བ་ཅིན་ཏེ་ད་རེས་ཅིག་འདི་ང་བཅས་ར་ཊིཀ་ཊོག་ཤོབ་ཟེར། ཏེ་ཨ་ནི་གི་ལག་ལེན་འཐབ་ཐངས་འདི་ཏེ་མ་པ་ཁོང་ར་ཏེ་རྫུན་པ་ཅིག་འབད་དེ་གིས་ར་འབད་ས་ཅིག་རུང་ཏེ་ངོ་མ་ཨིནམ་བཟོ་ནི་གི་དོན་ལས་ཏེ་རོགས་གཞན་རྒྱལ་ཁབ་ནང་ཡོད་པའི་གི་ཏེ་ཨི་ཀོ་མརསི་གི་ལག་ཁྱེར་འདི་ཚུ་ལག་ལེན་འཐབ་སྟེ་སྦེ་དཔེར་ན་འབད་བ་ཅིན་Global Fashion and Lifestyle E-commerce ཟེར་ཏེ་ཨ་ནི་བཟུམ་གྱི་ཏེ་ཆོག་ཐམ་འདི་ཚུ་ལག་ལེན་འཐབ། ཏེ་དེ་བཟུམ་སྦེ་ང་བཅས་TikTok Shopping Company Limited གིས་ཏེ་ངོ་སྦྱོར་འབད་ཡོད་པའི་གི་ལག་ཁྱེར་འདི་ཚུ་ཡང་སྟོན་ཏེ་སྦེ་ཏེ་ང་བཅས་མི་སེར་འདི་ཚུ་ཏེ་བདེན་འཛིན་རིག་ནི་གི་དོན་ལུ་ཏེ་ཐབས་ཤེས་རྣམ་པ་སྣ་ཚོགས་ཨ་ནེ་སྦེ་སྟོན་ཏེ་སྦེ་འདུག་ཟེར་ཞུ་ནི་སྦེ་ཨིན་ལགས། ཏེ་དེ་ཏེ་ད་ང་བཅས་ར་ཏེ་ཨིན་སི་ཊ་གརམ་དང་ཕེསི་བུཀ་གི་ཐོག་ལས་སྦེ་ཏེ་ལངས་རྒྱུ་འདི་ཏེ་ང་བཅས་ཊེ་ལི་གརམ་གྱི་ཏེ་གུ་རུབ་ཅིག་ནང་ལུ་ཏེ་ག་ར་འཛུལ་ཞུགས་འབད་བཅུག་སྟེ་འབད་ཞིན་ན་ཏེ་ཨ་ནི་ཊེ་ལི་གརམ་གྱི་སྡེ་ཚན་ནང་ལུ་འཛུལ་ཞུགས་འབད་ཚར་བའི་གི་རྗེས་སུ་ལུ་ཏེ་ད་ཁྱོད་ར་མ་རྩ་གཞི་བཙུགས་ཏེ་ཨ་ནེམ་ཅིག་བཙུགསཔ་འདྲཝ་ཅིག་འབད་བ་ཅིན་འབུམ་གཉིས་བཙུགས་པ་ཅིན་ཏེ་ལྟག་མ་འབུམ་བཞི་ཐོབ་ཟེར་བའི་གི་ཏེ་ཨ་ནི་བཟུམ་གྱི་མགུ་སྐོར་རྐྱབ་སྟེ་སྦེ་ཏེ་མི་སེར་འདི་ཚུ་ཡང་ཨིན་ར་ཨིནམ་འདྲས་ཟེར། ཏེ་ད་དེ་སྦེ་ཨིན་ར་ཨིནམ་འདྲས་ཟེར་མནོ་བའི་གི་དོན་དག་འདི་ཏེ་ད་ཡོད་པའི་སྡེ་ཚན་ནང་ལུ་ཡོད་མི་གི་ཏེ་ཁོང་ར་སྡེ་ཚན་བཟོ་སྟེ་སྦེ་ཡོད་མི་ཚུ་གི་ཁ་ཐུག་ལས་ཏེ་AIགིས་བཟོ་སྟེ་སྦེ་དེ་ལས་ང་བཅས་ར་ཨེམ་བོབ་ཀྱིས་འབད་རུང་འདྲ་ཨེམ་པེ་གིས་འབད་རུང་འདྲ་ཊི་པེ་གིས་འབད་རུང་འདྲ་ཨ་ནི་འདི་ཚུ་གིས་ཏེ་ད་ཏི་རུ་ཐོབ་ཡོད་པའི་གི་ཏེ་AIགིས་སྦེ་བཟོ་སྟེ་སྦེ་སི་ཀི་རིན་ཤོཊ་འདི་ཚུ་ཏེ་ད་རེས་ནངས་པ་འཇམ་ཏོང་ཏོ་སྦེ་བཟོ་ཚུགས་པས་ལགས། ཏེ་ཨ་ནི་འདི་ཚུ་ཕར་སྡེ་ཚན་ནང་བཏང་སྟེ་དེ་ལས་ལ་ལུ་གིས་ཏི་རུ་ཐོབ་པའི་གི་དགའ་བ་འདི་ཚུ་སྐྱེས་འབདཝ་ད་ལུ་ཏེ་ཨིན་ར་ཨིནམ་འདྲས་ཟེར་ཏེ་འབད་ཡི་ག་ལས་ཏེ་དེ་ནང་ལུ་ཏེ་ཏི་རུ་མ་རྩ་འདི་ཚུ་བཙུགས་ཏེ་ལྟག་མ་ལངས་རྒྱུ་ ཏེ་རང་གི་ཏི་རུ་འདི་བཙུགས་ཚར་བའི་གི་མཐའ་མ་ལུ་ཏེ་ཏི་རུ་འདི་ཁྱོད་རའི་གི་ཏི་རུ་འདི་དང་ཏེ་ཁེབ་ས་འདི་ལོག་དགོ་པ་ཅིན་ཏེ་ད་རུང་ར་ཏི་རུ་ཨ་ནེམ་ཅིག་བཙུགས་ཤིག་ཟེར་འབདཝ་ད་ལུ་ཏེ་མི་འདི་ཚུ་གི་ཁ་ཐུག་ལས་ཡ་ད་ང་རའི་ཏི་རུ་འདི་ལོག་ཐོབ་ཅི་ཡོད་པ་ཅིན་ཟེར་དེ་ལས་བཙུགས་ཅི་ར་ད་ཡུདཔ་ཅིག་ཁ་ལས་ཏེ་འབུམ་ལྔ་དང་དྲུག་གུ་ལས་ཕར་བཤལ། ཏེ་རང་གི་ཏི་རུ་འདི་ཚུར་ཐོབ་ནི་ར་མེད། ཏེ་ད་མཇུག་མཇུག་ད་འབུམ་གསུམ་བཙུགས་ཤིག། དེ་ལས་འབདན་ཏེ་ཁྱོད་ཀྱི་ཁེབ་ས་དང་སྦྲགས་ཏེ་སྦེ་ལོག་སྤྲོད་འོང་ཟེར་བའི་གི་ལོ་རྒྱུས་འདི་ཚུ་སླབ་འབདཝ་ད་ང་བཅས་མི་ག་ར་སེམས་འཚབ་འཚུབ་བཟོ། ཏེ་རང་གི་ཏི་རུ་འདི་ལོག་ཐོབ་པའི་གི་རེ་བ་བསྐྱེད་དེ་སྦེ་ཏེ་ཏི་རུ་འདི་བཙུགས་ཅི་ར་ད་ཨིན་ག་ལས་ཏེ་དེ་ལས་ཏི་རུ་འདི་ཡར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 ་འགྱོ་སྦེ་སྦེ་ཏེ་མ་པ་ལངས་འགྱོ་སྟེ་ཏི་རུ་ཚུར་ཐོབ་ནི་མེན་མས་ཟེར་ཞུ་ནི་སྦེ། ཏེ་མགུ་སྐོར་འདི་ཨ་ནི་སྦེ་རྐྱབ་མས་ཟེར། ད་ཨ་ནི་ཅོག་ར་འཐདཔ་སྦེ་ཏེ་ད་ད་རེས་ནངས་པ་ཅིག་ང་བཅས་ནཱ་ལུ་སྙན་ཞུ་ལྷོད་འབད་མི་འདི་གིས་སྡེ་ཚན་འདི་བལྟ་སྟེ་འབདཝ་ད་ལུ་དེ་གི་མིང་འདི་ཏེ་ཨེ་ཇེནཊ་ཧེ་ནེ་རེ་ཟེར་ཏེ་ཨ་ནི་སྦེ་བཀོད་དེ་སྦེ་འདུག། ཏེ་མ་པ་མིང་གི་ཐད་ཁར་འདི་མཚན་གནས་ཀྱི་ཐད་ཁར་འདི་འགྱུར་བཅོས་རྐྱབ་ཅི་རྐྱབ་ཅི་སྦེ་སྡོདཔ་མས། ཏེ་ཁོང་གིས་ཏེ་ཚར་གཅིག་འདི་ང་བཅས་ར་བསྟན་རྒྱས་ལས་ཁུངས་ཏེ་ང་བཅས་ར་Department of Trade གི་མཚན་འདི་ཚུ་ཡང་ལག་ལེན་འཐབ། དེ་ལས་ང་བཅས་ར་འབྲུག་རྒྱུ་ནོར་གཞི་བཟུང་གི་མཚན་འདི་ཚུ་ཡང་ལག་ལེན་འཐབ་སྟེ་སྦེ་ཏེ་གཙོ་བོ་ར་ཏེ་ངོ་མ་ཨིན་མི་གི་བརྡ་མཚོན་སྟོན་ནི་གི་དོན་ལུ་ཏེ་མི་མགུ་སྐོར་ཨ་ནི་སྦེ་རྐྱབ་ནུག་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་ཁར་ལུ་ང་བཅས་ཁག་ཆེ་ཤོས་ཅིག་མི་སེར་གྱིས་མཁྱེན་དགོཔ་འདི་ག་ཅི་འདུག་ཟེར་ཞུ་འགྱོ་ཅི་འབད་བ་ཅིན་ཁོང་ཨ་ནི་ཉེས་འགེལ་པ་འདི་ཚུ་ལུ་རྒྱབ་སྐྱོར་འབད་མི་འདི་ང་བཅས་ར་འབྲུགཔ་ཨིན་མས་ཟེར་ཞུ་ནི་སྦེ། འབྲུགཔ་ཨིན་དགོ་མི་འདི་ང་བཅས་ཀྱི་ཊིཀ་ཊོཀ་ཤོབ་དང་གཅིག་ཁར་ཏེ་རིགས་འགྲེ་བའི་གི་ཏེ་ཞིབ་དཔྱད་རྐྱབ་འབདཝ་ད་ལུ་ཏེ་འབྲུག་པའི་གི་ཨེ་ཀའུནཊ་བརྒྱད་ཐོན་ཡར་སོ་ཡི་ཟེར་ཞུ་ནི་སྦེ་ཨིན་ལགས། ཨ་ནི་ཨེ་ཀའུནཊ་བརྒྱད་འདི་ཏེ་ད་ག་ར་གླ་ཁར་བཏང་བཏངམ་བཟུམ་ཅིག་སྦེ་ཏེ་ང་བཅས་ཀྱིས་འདི་དེ་སྦེ་ར་ཚོར་ཡི་ཟེར་ཞུ་ནི་སྦེ་ཨིན་ལགས། ཨེ་ཇེནཊ་ཧེ་ནེ་རེ་ནང་བཟུམ་ཅིག་འབད་རུང་ཏེ་ང་བཅས་ཀྱིས་ཞིབ་དཔྱད་རྐྱབ་བལྟ་འབདཝ་ད་ལུ་ཏེ་དེ་ནང་ལུ་འབྲུག་པའི་གི་ཏེ་ད་དངུལ་ཁང་གི་རྩིས་ཁྲ་ཅིག་བཏགས་བཟུམ་ཅིག། ཏེ་ནི་ཡར་འབོ་སྟེ་སྦེ་ཏེ་རྩིས་ཁྲ་བཏང་བའི་སྒང་ལས་ཁོ་གིས་འབད་རུང་ད་རུང་རྩིས་ཁྲ་གསུམ་བཞི་དེ་ཅིག་ནང་ལུ་ཏི་རུ་བཙུགས་ཏེ་སྦེ་བཏང་ནུག་ལགས། ད་ཨ་ནི་རྩིས་ཁྲ་བཞི་དེ་ཅིག་ད་ང་བཅས་ཁོང་ལུ་སླབ་སྦེ་འབད་ཡི། ཏེ་ཁྱེད་འདི་ཚུ་ཏེ་ད་ཁྱེད་ག་ར་ཏེ་ཨ་ནི་ཉེས་འགེལ་པ་འདི་གི་རྒྱབ་རོགས་ཨིན་མས་ཟེར། མ་པ་ཨིན་ནི་འདི་ཁྱེད་ཀྱི་ཁེ་ཕན་ཅིག་ལུ་བལྟ་སྟེ་སྦེ་ཏེ་གླ་ཁར་བཏངམ་ཨིན་མས་ཟེར། ཡོདཔ་ཅིག་བརྒྱ་ཆ་10་དེ་ཅིག་བཞག་ཆོག་ཟེར་བའི་གི་ལོ་རྒྱུས་ཨིན་པས་ལགས། ད་ཕར་ནང་ལུ་ཏི་རུ་ག་དེམ་ཅིག་ར་ཏེ་དངུལ་འདི་ཕར་བཙུགས་ཏེ་འབད་རུང་ཏེ་དེ་ནང་ལས་ལོག་བཏང་དགོ་པས་པ། བཏང་ནི་འདི་རང་གི་ནང་བཞག་ནི་འདི་མིན་ནུག། ཞབས་ཏོག་ལུ་བརྒྱ་ཆ་10་འདི་བཏོག་བཞག་པའི་ཤུལ་ཏེ་རང་གི་ཁེབ་ས་སྦེ་བཞག་སྦེ་སྦེ་དེ་ལས་ཏི་རུ་གཞན་རྣམས་འདི་ལོག་བཏང་དགོ་པས། ཏེ་བཏངམ་ད་ལུ་ཡང་ཏེ་དེ་ལས་རྩིས་ཁྲ་རྣམ་པ་སྣ་ཚོགས་མ་འདྲཝ་མ་འདྲཝ་ནང་ལུ་ཕར་བཏང་། ཏེ་ཨ་ནི་རྩིས་ཁྲ་འདི་ཚུ་ག་ར་ཏེ་ཨ་ནི་ཏེ་ཉེས་འགེལ་པ་འདི་གིས་སྤྱོད་འབདཝ་ད་ལུ་ཏེ་ལངས་འགྱོ་ཏེ་ང་བཅས་ཀྱིས་ཨ་ནེ་སྦེ་ཕར་དབྱེ་ཞིབ་རྐྱབ་བལྟ་འབདཝ་ད་ལུ་ཏེ་མ་དངུལ་འདི་ཏེ་ང་བཅས་ར་གི་ཏེ་མར་ས་མཚམས་ཀྱི་ཁྲོམ་ཁ་ལས་སྦེ་ཏེ་ཨེ་ཊི་ཨེམ་བརྒྱུད་དེ་སྦེ་ཏི་རུ་བཏོན་འབག་ཞིནམ་སྦེ་ཏེ་དེ་ལས་ས་མཚམས་བརྒལ་ཏེ་སྦེ་དེ་ལས་ཏི་རུ་འདི་ཕྱི་རྒྱལ་ཁར་བཏངམ་མས་ཟེར། ཨ་ནི་འབདཝ་ད་ལུ་ཏེ་ང་བཅས་ཨ་ནི་ཁར་ལུ་ཏེ་ང་བཅས་ར་གི་ཏེ་ད་དངུལ་ཁང་གི་རྩིས་ཁྲ་ཏེ་གླ་ཁར་བཏང་མི་འདི་ཚུ་ཏེ་ག་ར་ཏེ་ཨ་ནི་ཉེས་འགེལ་པ་འདི་གི་རྒྱབ་རོགས་བཟུམ་ཅིག་སྦེ་ང་གིས་འདི་ཨ་ནེ་སྦེ་ཚོར་ཡི་ཟེར། ཏེ་རོགས་ཀྱིས་ལཱ་འདི་མ་བཏུབ་བཏུབ་སྦེ་འབད། དེ་འབདཝ་ད་ཕར་ཁྲིམས་ལུ་ཐུག་པའི་སྒང་ལས་ཏེ་ཨ་ནི་ཏེ་ད་དངུལ་འབྲེལ་གྱི་རྩིས་ཁྲ་ཏེ་ད་ཕར་ལག་ལེན་འཐབ་མི་འདི་ལུ་ཏེ་ཉེས་འཛུགས་འདི་དེ་ལུ་ཕོག་ནི་འབདཝ་ད་ལུ་ཏེ་ནེམ་ཁེབ་ས་ཆམ་ཆིམ་ཅིག་གི་ཞོར་ལས་སྦེ་ཏེ་རང་རྡོག་རྩ་བཙུགས་ཏེ་སྦེ་འབད་མི་ལེ་ཤ་འདུག། ད་ཨ་ནི་འདི་ཚུ་ལུ་ཏེ་ད་རིས་ང་བཅས་དམིགས་བསལ་སྦེ་ར་ཞུ་དགོ་ནི་ཨིན་པས། ཏེ་རང་གི་དངུལ་ཁང་གི་རྩིས་ཁྲ་འདི་འབད་བ་ཅིན་མ་དང་ཕུ་ལས་ར་ཏེ་རོགས་ལུ་གླ་ཁར་བཏང་མ་ད་ན་ལྟ་མ་རྡོག་རྩ་ཚུདཔ་དང་ཆ་ར་ཚུད་འོང་ཟེར་ཨ་ནི་ཅིག་ཞུ་ནི་ཨིན་ལགས། ལགས་ལགས། ད་ང་བཅས་ར་མི་སྡེ་བརྡ་བརྒྱུད་འདི་ཚུ་ནང་ལས་ཕར་ཨ་ནི་བཟུམ་གྱི་གཡོ་སྒྱུ་དང་མགུ་སྐོར་འདི་ཚུ་ཐོན་འབདཝ་ད་འདི་མི་སེར་འདི་ཚུ་གིས་འདི་བཟུམ་ཅིག་ཡོད་ཟེར་མི་འདི་མཁྱེན་ར་མཁྱེན་ལགས། འདི་བཟུམ་སྦེ་མི་སྡེ་བརྡ་བརྒྱུད་འདི་ཚུ་ནང་ལས་ཕར་འབད་དེ་འབད་ས་ཅིག་རུང་གནད་དོན་འདི་གི་སྐོར་ལས་གནས་ཚུལ་འདི་ཚུ་ཐོནམ་ཐོན་ས་ར་འདུག། འདི་བཟུམ་སྦེ་རུང་འདི་དང་འབྲེལ་བའི་གི་ཕྱག་ལཱ་གནང་མི་འདི་ཚུ་གིས་འབད་དེ་འབད་ས་ཅིག་རུང་ནཱ་གིས་ཞུ་དོ་བཟུམ་སྦེ་གོ་བ་བརྡ་སྤྲོད་འདི་ཚུ་སྤེལཝ་འབད་ས་ར་འདུག་པ་ལགས། ཨིན་དེ་འབད་ས་ཅིག་རུང་མགུ་སྐོར་ནང་ཚུད་མི་འདི་ཚུ་ཚུདཔ་ཚུད་ས་ར་ཐོན་ཡར་འགྱོཝ་མས་ལགས། ད་ཨ་ནི་འབདཝ་ད་བར་ན་ལས་སྟབས་མ་བདེཝ་ཅིག་ཡོད་དོ་བཟུམ་སྦེ་ཨ་ནི་འདི་ག་ཅི་ལས་བརྟེན་ཏེ་བཟུམ་སྦེ་ཚོར་ག། ཡང་ཅིན་མི་སེར་ཁོང་ར་གིས་ར་འཐུས་ཤོར་དོ་ཡོདཔ་ཨིན་ན། ཡང་ཅིན་ང་བཅས་རའི་དཔལ་ལྡན་འབྲུག་པའི་གི་ཁྲིམས་ཀྱི་ཁ་ཐུག་ལས་ཅིག་འཐུས་ཤོར་དོ་ཨིན་ན། ཡང་ཅིན་འབྲེལ་ལས་སྡེ་ནང་ལུ་ཕྱག་ལཱ་གནང་མི་འདི་ཚུ་གིས་འཐུས་ཤོར་དོ་ཨིན་ན་ཟེར་མི་གི་ཐུགས་ལུ་དོགས་པ་བཞེས་ཏེ་སྦེ་བཞུགས་མི་ལེ་ཤ་ར་འདུག་ལགས། ཨ་ནི་ཅིག་ག་དེ་སྦེ་ཐུགས་བཞེད་གནངམ་མས་གོ་ལགས། ལགས་ཏེ་མ་པ་ང་བཅས་ཀྱིས་གོ་བརྡ་ག་དེ་ཅིག་ར་འབད་དེ་གིས་འབད་ས་ཅིག་རུང་ཏེ་སྒོ་རེ་རེ་བཞིན་དུ་ལུ་ང་བཅས་ཀྱིས་ལྷོད་མི་ཚུགས་པས་ཟེར་ཞུ་ནི་སྦེ་ཨིན། མི་སེར་རེ་རེ་བཞིན་དུ་གི་སྐུ་མདུན་ལུ་ང་བཅས་ཀྱིས་གོ་བ་བརྡ་སྤྲོད་འབད་བར་མི་ལྷོད་པས་ཟེར་ཞུ་ནི་སྦེ་ཨིན་ལགས། སྤྱིར་བཏང་གི་གོ་བ་བརྡ་སྤྲོད་འདི་ང་བཅས་ཀྱིས་འབད་དང་འབད་བཞིན་དུ་ར་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་བཟུམ་གྱི་སྟབས་མ་བདེཝ་འདི་ཏེ་བྱུང་སྟེ་ར་སྡོད་དགོ་མི་འདི་གི་དམིགས་དོན་འདི་ངོ་མ་འདི་ར་ཏེ་དེ་ནང་ལུ་མ་དངུལ་གྱི་ཁེ་ཕན་འདི་ཨིན་མས་ཟེར་ཞུ་ནི་སྦེ་ཨིན་ལགས། ད་ག་ར་འབད་རུང་ཏེ་ད་ང་བཅས་དུས་ཡུན་ཐུང་ཀུ་ཅིག་གི་ནང་འཁོད་ནང་ལུ་ཏེ་མ་དངུལ་གྱི་ཁེབ་ས་འདི་འབོར་ཆེ་ཏོག་ཏོ་སྦེ་ཐོབ་ནི་ཅིག་ཡོད་པ་ཅིན་ཏེ་ང་བཅས་མ་དགའ་མི་ག་ཡང་མེད་ཟེར། ཨ་ནི་འབདཝ་ད་ལུ་ཏེ་རོགས་ཕར་ཁོང་ར་གི་ཉེས་འགེལ་པ་འདི་ཚུ་ཁ་ཐུག་ལས་ཏེ་རོགས་འབད་ཐངས་གནམ་མེད་ས་མེད་མ་འདྲཝ་སྦེ་འདུག་ལགས། ཁོང་གིས་མི་འདི་ཚུ་ལུ་སེམས་ག་དེ་སྦེ་ཧུར་ན་ག་དེ་སྦེ་ན་འདི་ཚུ་མ་འདྲཝ་སྦེ་ཡོདཔ་ལས་བརྟེན་ཏེ་སྦེ་ ཏེ་ད་ལ་ལུ་གིས་ཏེ་ཤེས་ཏེ་འབད་རུང་ཏེ་ད་མ་དངུལ་གྱི་ཁེབ་ས་ལུ་བལྟ་སྟེ་སྦེ་ཏེ་ཨ་ནི་སྦེ་འབད་འགྱོ་མི་འདུག་ཟེར་ཞུ་ནི་སྦེ་ཨིན་ལགས། ད་དཔེར་ན་ལུ་ཏེ་ད་དང་ཞག་ཅིག་ཁར་ལུ་ཏེ་ད་མར་ལྷོ་མཚམས་ཀྱི་རྫོང་ཁག་ཅིག་ནང་ལུ་ཏེ་ཏི་རུ་སྐྱི་བ་སྤྲོད་པའི་གི་ཏེ་མགུ་སྐོར་ཅིག་ཐོན་ཡི་ཟེར་ཞུ་ནི་སྦེ་ཨིན་ལགས། དེ་ག་དེ་སྦེ་སྨོ་ཟེར་བ་ཅིན་ཏེ་ཁོང་ར་སྡེ་ཚན་བཟོ་སྦེ་སྦེ་ཏེ་ཏི་རུ་སྐྱི་གནང་ཟེར། ཁྱེད་ལུ་སྐྱི་ཨ་ནེ་ཅིག་ཐོབ་ཟེར། ཏེ་འགོ་བཙུགསཔ་ད་ལུ་སྐྱི་དུམ་གྲ་རེ་ཏེ་བྱིན་ཅི་སྨོ་ནི་ཨིན་པས། ཏེ་སྐྱི་འདི་བྱིནམ་ད་ལུ་དེ་ལས་གནམ་མེད་ས་མེད་གནས་ཚུལ་ཁྱབ་སྤེལ་འགྱོ། ཏེ་གནས་ཚུལ་འདི་ཁྱབ་སྤེལ་འགྱོ་བའི་སྒང་ལས་ཏེ་རོགས་ཨ་ནི་མི་འདི་ལུ་ཏི་རུ་སྐྱི་བྱིན་པ་ཅིན་འབདན་ཏེ་སྐྱི་འདི་དུས་ཡུན་ཐུང་ཀུ་ཅིག་ནང་ལུ་ར་ཏེ་ང་བཅས་འབོར་ཤ་ཏོག་ཏོ་སྦེ་བྱིནམ་མས་ཟེར་བའི་གི་ཏེ་ཨ་ནི་དར་ཁྱབ་འགྱོ་བའི་སྒང་ལས་ཏེ་མི་ལེ་ཤ་ཅིག་གིས་ར་ཁོ་ལུ་ཏི་རུ་སྐྱི་བྱིན་ད་ནུག་ལགས། ཏེ་ཏི་རུ་འདི་སྐྱི་བྱིན་མི་གི་མཐའ་མ་ལུ་ཏེ་ད་མར་ལངས་འགྱོ། ཏེ་རང་གི་ངོ་བོ་འདི་མེད་སྐྱི་འདི་མེད་སྦེ་སྦེ་ཏེ་ཨ་ནི་སྦེ་མི་མགུ་སྐོར་རྐྱབ་མི་ཏེ་ག་ར་ང་བཅས་ར་ཊེ་ལི་གརམ་གྱི་ཏེ་ད་མི་སྡེ་བརྡ་བརྒྱུད་དེ་སྦེ་ཨ་ནི་བཟུམ་འབདཝ་འདུག་ཟེར་ཞུ་ནི་སྦེ་ཨིན་ལགས། ད་ཁྲིམས་ཀྱི་ཁ་ཐུག་ལས་ཏེ་ད་མ་པ་ཁྲིམས་འདི་ཏེ་ད་གཡོ་སྒྱུ་མགུ་སྐོར་གྱི་ཁྲིམས་སྦེ་ཏེ་ང་བཅས་ར་ཉེས་འགེལ་ནང་ལུ་ཁྲིམས་དེབ་ནང་ལུ་གསལ་རི་རི་སྦེ་འདུག། ཏེ་ལ་ལུ་ཅིག་ང་བཅས་ཀྱིས་དེ་དང་འཁྲིལ་ཏེ་སྦེ་ལག་ལེན་འཐབ་བཏུབ་པས། ཏེ་ལ་ལུ་ཅིག་ཏེ་མ་རྩ་གཞི་བཙུགས་དང་ཏེ་དེ་ནང་ལུ་ཏེ་བཅའ་མར་རང་གིས་དྲང་དྲང་གཏོགས་དཔ་ལས་བརྟེན་ཏེ་སྦེ་ཏེ་དེ་གཡོ་སྒྱུ་མགུ་སྐོར་གྱི་གྲངས་སུ་ཚུད་ག་སྨོ་ཟེར་བའི་གི་ཏེ་ད་ང་བཅས་ར་ཁྲིམས་ཀྱི་ཁ་ཐུག་ལས་འབདཝ་ད་ལུ་དེ་བཟུམ་གྱི་དྲི་བ་འདི་ཚུ་ཡང་ཐོནམ་མས་ཟེར་ཞུ་ནི་སྦེ་ཨིན་ལགས། འཇམ་ཏོང་ཏོ་སྦེ་ཏེ་ད་རིས་གང་ཐོབ་ས་གང་དང་རྡོ་ཐོབ་ས་ཐོབ་སྦེ་རྩིས་ཞིབ་ཕྱེ་སྟེ་སྦེ་ཏེ་ག་ར་ལུ་ཏེ་ཏི་རུ་འདི་ཕར་ལོག་སྤྲོད་ནི་འདི་ཏེ་གནམ་མེད་ས་མེད་ཀྱི་ཏེ་ད་གདོང་ལེན་འདུག་ཟེར་ཞུ་ནི་སྦེ། ང་བཅས་ར་རྒྱལ་གཞུང་འབྲུག་གི་འགག་སྡེ་ནང་ལུ་ཏེ་ཉེས་འགེལ་གྱི་ལཱ་གཅིག་བ་གཅིག་ཁག་ཆེ་ཏོག་ཏོ་དམར་བསད་ཀྱི་དེ་ལས་སྨྱོ་རྫས་ཀྱི་དེ་ཚུ་འོང་སྡོད་པའི་གི་ནམ་དུས་ལུ་ཏེ་ཨ་ནི་རང་གི་མགུ་འབག་ཐབས་འཚོལ་འཚོལ་གྱི་ཏེ་རྩིས་གཞི་དེ་ཚུ་ཡང་ཕྱི་སྒོ་འབདཝ་ད་ལུ་ཏེ་ཁྲིམས་བསྟར་སྤྱོད་འབད་མི་གིས་ཏེ་འབད་ཚར་བའི་གི་ཐབས་མིན་ནུག་ཟེར་ཞུ་ནི་སྦེ་ལགས། ཉིནམ་ཨ་རྟག་ར་ཏེ་དེ་བཟུམ་གྱི་སྙན་ཞུ་འོང་པའི་སྒང་ལས་ད་དེ་སྦེ་ཨིནམ་ད་ལུ་ཏེ་མ་ད་སྤུ་ལས་ར་ང་བཅས་ར་མི་སེར་ལུ་རྒྱབ་སྐྱོར་མེདཔ་སྦེ་མི་སེར་དེ་བཟུམ་མའི་གི་སྟབས་མ་བདེཝ་བྱུངམ་ད་ལུ་ཏེ་བཀོ་བཞག་པའི་གི་རྟགས་མཚན་འདི་རྩ་ལས་ར་མེན། རྩ་འདི་འགེངས་དོ། ཏེ་སྔོན་མ་རུ་མ་དངུལ་འབད་རུང་ཏེ་ཡོདཔ་ཅིག་བརྒྱ་ཆ་50ལངམ་མ་ལངམ་ཅིག་ཏེ་ལོག་ལེན་ཏེ་སྦེ་ཉམས་རྒུདཔ་ལུ་སྤྲོད་ནུག། ཏི་རུ་འདི་མང་ཤོས་ས་མཚམས་བརྒལ་འགྱོ་བའི་སྒང་ལས་ཏེ་ཏི་རུ་ལོག་ལེན་པ་ལུ་ལཱ་ཁག་འདུག། ཏེ་ཐོབ་ཚུགསཔ་ཅིག་ཏེ་ང་བཅས་ཀྱི་ཨེ་ཀའུནཊ་འདི་ཚུ་དུས་དང་དུས་སུ་ལུ་ཏེ་ང་བཅས་ཀྱིས་ཕི་རིཛ་འབད་དེ་སྦེ་ཏེ་ཏི་རུ་འདི་བདག་འཛིན་འབད་ནི་གི་དོན་ལུ་ཏེ་ང་བཅས་ཁ་ཐུག་ལས་ཏེ་ད་ང་བཅས་སྡེ་ཚན་ཅིག་ར་བཟོ་སྟེ་སྦེ་ང་བཅས་ར་རྒྱལ་གཞུང་འབྲུག་གི་འགག་སྡེ་ཏེ་དེ་བཟུམ་སྦེ་ཏེ་ད་ང་བཅས་རྒྱལ་གཞུང་དངུལ་ལས་དབང་འཛིན་ཨ་ནི་འདི་ཚུ་གིས་ཏེ་སྡེ་ཚན་བཟོ་སྟེ་སྦེ་དུས་དང་དུས་སུ་རིཡལ་ཊའིམ་ཟེར་སྨོ་ལགས། ཨ་ནཱ་ལུ་ཏེ་ང་བཅས་ཀྱིས་ཨེ་ཀའུནཊ་ཕི་རིཛ་འབད་ཚུགས་པའི་ཨ་ནི་བཟུམ་གྱི་ཐབས་ཤེས་གནས་སྐབས་མ་འདྲཝ་བཏོན། ཞལ་འཛོམས་ནང་ག་ཡང་ཏེ་ལན་ཐེངས་གཉིས་གཉིས་གསུམ་གསུམ་གནང་སྟེ་སྦེ་ཏེ་ང་བཅས་མི་སེར་གྱི་དོན་ལུ་དེ་སྦེ་ཕྱག་ལཱ་འདི་ཏེ་གནང་དང་གནང་བཞིན་པ་ར་ཡོད། ཨིན་དེ་འབད་རུང་ཏེ་ད་ཅི་ཞུ་དོ་བཟུམ་སྦེ་ཨིན། མ་དངུལ་གྱི་ཁེབ་ས་ཟེར་ང་ལས་ང་བཅས་ག་ར་ཏེ་དུམ་གྲ་ཅིག་སེམས་ཏེ་འདོད་པའི་དབང་ལུ་ཐལ་ཏེ་སྦེ་ཏེ་ཨ་ནེ་སྦེ་འབད་འགྱོ་མི་འདི་དེ་ལས་བརྟེན་ཏེ་སྦེ་ཨིན་མས་ཟེར་ཞུ་ནི་སྦེ་ཨིན་ལགས། ལགས། ད་ཅི་འདི་ང་བཅས་ར་ཨ་ནི་བཟུམ་གྱི་སྐྱོན་འདི་ག་ལུ་བྱུང་ག་ལགས་ཞུ་མི་ཤེས་པས་སྨོ་ལགས། ཏེ་དང་ཕུ་སླབ་ས་ལུ་འདུག་ང་བཅས་ར་སྐྱོན་ཟེར་ག་ལས་སྦ་ང་ཀྲིང་ཀྲིང་དོ་སྦེ་མི་འོང་པས། ད་ཨ་ནི་སྦེ་འབདཝ་ད་ལུ་ག་དེམ་ཅིག་སྦེ་ཨ་ནི་མི་སེར་འདི་ཚུ་ལུ་ཨ་ནི་བཟུམ་གྱི་གཡོ་སྒྱུ་ཐབས་ཀྱི་སྒོ་ནང་ལུ་ཚུད་དེ་གིས་སྦེ་རང་གི་རྩིས་ཁྲ་ནང་ལུ་དངུལ་འདི་ཚུ་བཏོག་འབག་ཡར་སོངམ་འདྲཝ་ཅིག་འབད་བ་ཅིན་མང་ཤོས་ཀྱིས་བཅའ་བསྡུ་འཐབ། རང་གི་ཕམ་སྤུན་ཆ་ལྟ་རྟོག་ས་འདི་ཚུ་ལུ་ཏེ་བརྒྱུད་འཕྲིན་འདི་ཚུ་བཏང་སྟེ་སྦེ་བྲིས་དོ་མས་པ་ལགས། ད་ཨ་ནི་འབདཝ་ད་ཁོང་གིས་ཨ་ནི་བཟུམ་ང་མགུ་སྐོར་རྐྱབ་ད་ནུག་ཟེར་མི་འདི་མཁྱེནམ་ཅིག་ཕྱག་ལཱ་དང་པ་ར་མཛད་དགོཔ་ཅིག་ག་ཅི་ཡོད་གོ་ལགས། ཨ་ནི་ཏི་རུ་འདི་ཚུ་འབད་རུང་ཡང་འདྲ་ཡང་ཅིན་ཁོང་གིས་ཤོར་མི་གི་རྒྱུ་དངོས་འདི་ལོག་ཐོབ་ནི་གི་དོན་ལས་ཡང་ཅིན་གནང་བ་འབད་རུང་ཡང་ག་ལུ་བཀལ་དགོཔ་ཅིག་ཡོད་ག། ཡང་ཅིན་ཏེ་འདི་ནང་ལུ་ཁོང་ར་གི་ཁ་ཐུག་ལས་འབད་དགོཔ་བཅའ་དགོཔ་འདི་ཚུ་ག་ཅི་ར་ཡོད་ལགས། ཁག་ཆེ་དྲགས་ལགས། ལགས། ད་ཨ་ནི་བཟུམ་གྱི་གནས་སྟངས་གུ་ཐུགཔ་འདྲཝ་ཅིག་འབད་བ་ཅིན་ཏེ་འདི་ཧམ་པ་གཉིས་སྦེ་འགྱོཝ་མས། ལགས། ད་དཔེར་ན་རྒྱན་ཤོག་རྒྱལ་སྲིད་ཟེར་བའི་གི་ཏེ་ཤོབ་རྐྱབ་སྟེ་སྦེ་ཏེ་ད་རྒྱན་ཤོག་འདི་ཁྱོད་ཀྱིས་འབུམ་བརྒྱད་རྒྱལ་སོ་ནུག། ཏེ་ཨ་ནི་འབུམ་བརྒྱད་ཡར་བཏང་ནི་གི་དོན་ལུ་ཏེ་ང་བཅས་ནཱ་ཏེ་བདག་སྐྱོང་གི་ཏེ་དངུལ་འབྲེལ་གྱི་ཏེ་ད་ཨ་ནེམ་གནང་བ་འདི་ཚུ་ཞུ་དགོཔ། ད་ཨ་ནི་ལེ་ཤ་ཡོད་པས། ཏེ་ཨ་ནི་འབདཝ་ལས་བརྟེན་ཏེ་སྦེ་ཏེ་འབུམ་གཉིས་བཏང་ཟེར་འབདཝ་ད་ལུ་ཏེ་ཏི་རུ་འདི་རང་གིས་ར་བཏང་དགོ་པས་པ། ད་ཏི་རུ་འདི་འབུམ་གཉིས་རང་གིས་བཏང་ཚརཝ་ད་ལུ་ཉིནམ་གཉིས་གཉིས་གསུམ་གསུམ་འགྱོ་རུང་འབུམ་བརྒྱད་དེ་ལྷོད་ནི་མེད། རང་གི་འབུམ་གཉིས་དེ་ལྷོད་ནི་མེད་པའི་སྒང་ལས་ཏེ་དེ་སྒང་ལུ་སྙན་ཞུ་འབག་འོངམ་མས་པ་ལགས། དེ་སྒང་ལས་ཕྱི་ར་ཕྱིཔ་མས་ཟེར་ཞུ་ནི་སྦེ། དེ་སྒང་ལས་རུང་ཏི་རུ་འདི་བཏོན་འབག་དགོ་འབག་ཚརཝ་མས། ད་ཨ་ནི་བཟུམ་འབདཝ་ད་ལུ་འདི་ཏེ་མི་སེར་གྱིས་འབད་རུང་ཏེ་རང་གིས་ཕར་ཏི་རུ་འདི་བཙུགས་ཚར་བའི་གི་མཐའ་མ་ལུ་ཉིནམ་གཅིག་གཉིས་ཅིག་སྒུག་དགོ་ཟེར་ཏེ་ཁོང་ར་ཐུགས་བསམ་ཨ་ནེ་སྦེ་བཞེས་ཏེ་སྦེ་ཞུཝ་ལས་བརྟེན་ཏེ་སྦེ་ཏེ་འདི་སྙན་ཞུ་འདི་ཕྱི་ར་ཕྱིཔ་མས་ཟེར་ཞུ་ནི། གནས་སྟངས་ཀྱིས་ར་ཕྱི་འགྱོ་དགོ་ནི་མས་པ། ཏེ་ལམ་ལུགས་ཀྱིས་ར་ཁོ་གི་ཉེས་འགེལ་གྱི་ལམ་ལུགས་ལས་ བརྟེན་ཏེ་སྦེ་ར། ཏེ་ད་ལྟོ་ནཱ་ང་བཅས་ར་ཊིཀ་ཊོག་ཤོབ་དང་ཨེ་ཇེནཊ་ཧི་ནི་རེ་བཟུམ་ཅིག་འབད་རུང་མ་རྩ་འདི་རང་གིས་བཙུགསཔ་མས་པ། ད་མ་རྩ་འདི་རང་གིས་བཙུགསཔ་ད་ལུ་ཉིནམ་གསུམ་བཞི་དེ་ཅིག་འདི་སྒུགཔ་མས་པ། མ་རྩ་བཙུགས་མི་འདི་གིས། ཏེ་དུས་འཕྲལ་ལས་འདི་མཐོང་ནི་ཡི་གི་རེ་བ་འདི་ཁོང་ལུ་མིན་འདུག་པ། ཏེ་ཉིནམ་གསུམ་དང་བཞི་གི་ནང་འཁོད་ལུ་ཏེ་ཏི་རུ་འདི་བཏོན་དགོཔ་བཏོན་ཚརཝ་མས། ཨ་ནི་ཁ་ལས་ཏི་རུ་ཐོབ་ནི་འདི་ལཱ་ཁག་འདུག། ལགས། དེ་སྦེ་ཨིནམ་ད་ལུ་ད་རུང་ཅིག་ང་བཅས་ར་ཨ་ནི་OTP ནམ་བར་ཟེར། ལགས། ཏེ་ཨ་ནི་གི་ཐོག་ལས་སྦེ་ཏེ་གཡོ་སྒྱུ་མགུ་སྐོར་བཏང་མི་ཅིག་འདུག་པ། ད་ཨ་ནི་འབད་བ་ཅིན་ཏེ་རང་གི་SMS འདི་ལྷོདཔ་ཅིག་རུང་ཕར་གཡོ་སྒྱུ་འབད་མི་འདི་གིས་ཨ་ནི་མེ་སེཇ་འདི་ལོག་བཏང་ཟེར་སླབ་མས་པ། ད་ཨ་ནི་མེ་སེཇ་འདི་ལོག་བཏང་ཟེར་སླབ་ད་ལུ་མེ་སེཇ་འདི་ལོག་ཕར་ད་ཏེ་ད་རང་ཏི་རུ་ཅིག་ཐོབ་ནི་དྲན་ནུག་ཚ་ངེས་སྟོན་ཕར་བཏང་ཚརཝ་ད་ལུ་ཏེ་ཨ་ནི་OTP ནམ་བར་འདི་རོགས་ཀྱི་ལག་པར་ཚུད་དེ་སྦེ་ཏེ་རང་གི་ཏེ་དངུལ་ཁང་གི་ཏེ་ད་ཨེམ་བོབ་འབད་རུང་འདྲ་ཨེམ་པེ་འབད་རུང་འདྲ་ག་ཅི་ར་འབད་རུང་འདི་ཁོ་གི་ལག་པར་ཚུདཔ་ཅིག་ཏེ་རོགས་ཁོ་གིས་ཏི་རུ་བཏོན་འབགཔ་མས་པ། ཏེ་འབགཔ་ད་ལུ་རང་SMS ཐོན་འོང་མས། ཏེ་ཏི་རུ་བཏོན་འབག་ཟེར་ཟེར། ཏེ་ད་ཅི་ཕར་བྱིན་མི་OTP ནམ་བར་འདི་མེ་སེཇ་འདི་ག་ཅི་ཨིན་ན་མ་ཤེས་པར་རང་གིས་བཏང་ད་འདི་འབད་རུང་ཏི་རུ་འདི་བཏོན་འགྱོཝ་ད་ལུ་རང་གིས་ཤེས་པ། ཨ་ནི་ཤེསཔ་ད་ལུ་དུས་འཕྲལ་ལས་རང་གིས་ཏེ་ཉེ་འདབས་ཀྱི་རྒྱལ་གཞུང་འབྲུག་གི་དགའ་བདེ་གི་ཡིག་ཚང་ནང་སྙན་ཞུ་འབད་ད་པ་ཅིན་ཏེ་ཏི་རུ་འདི་ང་བཅས་ཀྱིས་དུས་འཕྲལ་ལས་ཕར་ཏེ་ད་དངུལ་ཁང་དང་གཅིག་ཁར་ཁ་སླབ་སྟེ་སྦེ་དུས་འཕྲལ་ལས་བཀག་སྟེ་སྦེ་ཏེ་ཏི་རུ་འདི་ལོག་ཐོབ་ནི་གི་གོ་སྐབས་ཅིག་ཡོད་ཟེར་ཞུ་ནི་སྦེ་ཨིན། གཙོ་བོ་ར་དུས་དང་དུས་སུ་སྙན་ཞུ་འབད་ནི་ཁག་ཆེ་ཟེར་ཞུ་ནི་སྦེ་ཨིན་ལགས། ལགས། ད་མི་སེར་ལ་ལུ་ཅིག་གིས་ག་དེ་སྦེ་ཐུགས་བཞེད་གནང་སྟེ་སྦེ་བཞུགས་ནུག་ཟེར་བ་ཅིན་ག་དེམ་ཅིག་སྦེ་ཨ་ནི་བཟུམ་མགུ་སྐོར་ནང་ཚུད་དེ་སྦེ་ཟེར་ཅི་རུང་ཁོང་གིས་སྙན་ཞུ་འབད་བ་ཅིན་ཁོང་ར་ནཱ་ལྟོ་ས་ཚུད་འོང་ཟེར། ཏེ་ལ་ལུ་ཅིག་ར་ངོ་ཚ་ནི་མས་ཟེར། ཨ་ནི་བཟུམ་གྱི་ཐུགས་བཞེད་གནང་སྟེ་གི་སྦེ་ལ་ལུ་གིས་རང་ལུ་ཨ་ནི་བཟུམ་གྱི་སྟབས་མ་བདེཝ་ཐོན། མི་སྡེ་བརྡ་བརྒྱུད་འདི་ཚུ་ནང་ལས་ཕར་སི་ཀེམ་ཟེར་མགུ་སྐོར་རྐྱབ་མི་ཐོན་ཏེ་སྦེ་དེ་སྦེ་ཟེར་ཅི་རུང་འབྲེལ་ཡོད་ལས་སྡེ་འདི་ཚུ་ལུ་ཁོང་གིས་སྙན་ཞུ་མ་འབད་བར་བཞག་མི་འབྱུང་སྲིད་ནི་མས་པ་ལགས། ད་ཨ་ནི་འབདཝ་ད་ཨ་ནི་འདི་ཚུ་སྙན་ཞུ་མ་འབད་བར་བཞག་དཔ་འདྲཝ་ཅིག་འབད་བ་ཅིན་འདི་གི་ནང་ལས་ཕར་ཨ་ནི་བཟུམ་མི་སྡེ་བརྡ་བརྒྱུད་འདི་ཚུ་ནང་ལས་ཕར་མགུ་སྐོར་རྐྱབ་མི་འདི་ཚུ་རྩ་མེད་བཏང་ནི་གི་དོན་ལས་ག་དེ་སྦེ་འདི་གིས་ལཱ་ཁག་བཏང་ནི་མས་གོ་ལགས། ཨ་ནི་གིས་ག་དེམ་ཅིག་སྦེ་སྙན་ཞུ་མ་འབད་བར་བཞགཔ་འདྲཝ་ཅིག་འབད་བ་ཅིན་ལགས། ད་མ་པ་ང་བཅས་ར་ཉམས་རྒུདཔ་འདི་ཚུ་གི་ཁ་ཐུག་ལས་ཏེ་ལུང་པ་ལུ་ཁྲིམས་ཡོད། ཏེ་དེ་བཟུམ་གྱི་སྟབས་མ་བདེཝ་ཏེ་ག་ལུ་ཡང་འབྱུང་སྲིད་ནི་ཨིན་པས། ཏེ་སྟབས་མ་བདེཝ་བྱུང་མི་གི་ནམ་དུས་ལུ་ཏེ་རང་ངོ་ཚ་བའི་ལོ་གཡང་ཚ་བའི་ལོ་ཟེར་མ་སྡོད་མ་བཞུགས་པར་ཞིནམ་ད་ཏེ་དུས་དང་དུས་སུ་སྙན་ཞུ་འབདཝ་འདྲཝ་ཅིག་འབད་བ་ཅིན་ཏེ་དེ་མི་འདི་ག་ཅི་ཕུང་ཡི་ག་ལས་དུ་པ་འདི་ཐོན་ར་ཐོན་དགོ་པ་ལགས། དུ་པ་འདི་ག་ཅི་ཐོན་མི་ག་ལས་ཏེ་དུ་པ་འདི་འཇོམས་ནི་གི་དོན་ལུ་འཆར་གཞི་ཅིག་སྒྲིག་ར་སྒྲིག་དགོ་པ་ལགས། ཨ་ནི་འབདཝ་ད་སྙན་ཞུ་འབད་མི་གིས་འབད་བསྟར་སྤྱོད་འབད་མི་གིས་འབད་འབདཝ་ད་ལུ་ང་བཅས་ར་སྤྱི་རུབ་ཀྱི་ཐོག་ལས་སྦེ་ཏེ་ཨ་ནི་བཟུམ་གྱི་ཉེས་འགེལ་འདི་ང་བཅས་ཀྱིས་ཏེ་བཀག་ཐབས་འབད་ནི་ལུ་ཕན་ཐོགས་ནི་མས་ཟེར། ཨ་ནི་འབདཝ་ད་དེ་བཟུམ་གྱི་ཉམས་རྒུདཔ་འདི་ཚུ་གིས་ཏེ་ང་བཅས་ར་རང་འབད་ས་ཏེ་ད་ད་རིས་ཏེ་དེ་བཟུམ་གྱི་སྟབས་མ་བདེཝ་ནང་ཚུད་སྲིད། ཏེ་ནཱ་ལས་ཕར་ཏེ་གཞན་དང་གཞན་མི་སྟབས་མ་བདེཝ་མི་ཚུད་ནི་གི་དོན་ལུ་ཏེ་ཁོང་རའི་ཁ་ཐུག་ལས་སྙན་ཞུ་འབད་དགོ་པའི་ཁར་ལུ་གོ་བརྡ་འདི་ཚུ་ཡང་ག་དེ་དྲག་དྲག་སྤེལ་གནང་པ་ཅིན་ཏེ་དེ་གིས་ཏེ་ང་བཅས་སྤྱི་རུབ་ཀྱི་ཐོག་ལས་སྦེ་ཏེ་དང་ལེན་འབད་ནི་ནང་ལུ་ཏེ་ཕན་ཐོགས་ར་ཐོགས་ཟེར་ཞུ་ནི་སྦེ་ཨིན་ལགས། ལགས། ད་ཨ་ནི་ཅིག་ཞུ་གེ་ལགས། ད་མ་པ་ནཱ་གིས་ཏེ་འདི་ནང་ལུ་གཡོ་སྒྱུ་དང་མགུ་སྐོར་འདི་ཚུ་ག་དེ་སྦེ་རྐྱབ་ཨིན་ན། རྐྱབ་ད་ལུ་ག་ལུ་སྙན་ཞུ་འབད་དགོཔ་ཨིན་ན། ཏེ་མི་རང་རང་སོ་གི་ཆ་རྐྱེན་འདི་ཚུ་བསྣམ་དགོཔ་ག་དེ་སྦེ་ཡོདཔ་ཨིན་ན། ཏེ་འདི་ཚུ་མི་སེར་ལུ་མ་ཐུབ་ཐུབ་སྦེ་གསལ་གནང་སྟེ་ལགས། ད་ནཱ་ལུ་མཇུག་ཅིག་གོ་སྐབས་ཕུལ་ཞིནམ་ལས་ག་དེམ་ཅིག་སྦེ་ཨ་ནི་གཡོ་སྒྱུ་དང་མགུ་སྐོར་མི་སྡེ་བརྡ་བརྒྱུད་འདི་ཚུ་ནང་ལས་ཕར་རྐྱབ་མི་འདི་ཚུ་རྩ་མེད་བཏང་དགོཔ་འདྲཝ་ཅིག་འབད་བ་ཅིན་ཁག་ཆེ་ཏོག་ཏོ་ཅིག་ག་ཅི་མི་སེར་འདི་ཚུ་གི་ཐུགས་ཁར་བསྣམ་དགོཔ་ཡོད། ཨ་ནི་མཇུག་གོ་སྐབས་ཅིག་ཕུལ་གེ་ལགས། ལགས། བཀའ་དྲིན་ཆེ་ལགས། ད་མ་པ་ང་བཅས་ར་ཏེ་ད་འབྲུག་པའི་གི་མི་སེར་ག་ར་ལུ་ཏེ་ང་བཅས་ར་ལས་སྡེ་ཁ་ཐུག་ལས་ཏེ་ཅ་གཅིག་འབདཝ་ལས་འདི་ཏེ་ནཱ་བུ་ང་བཅས་ཅ་བརྒྱ་གཅིག་འབདཝ་ལས་འདི་ནཱ་བུ་གི་ཅ་གཅིག་ཟེར་མི་འདི་གིས་འདི་གནམ་མེད་ས་མེད་ཕན་ཐོགས་ཟེར་ཞུ་ནི་སྦེ་ཨིན་ལགས། ད་གཙོ་བོ་ར་ང་བཅས་མི་སེར་གྱི་ཁ་ཐུག་ལས་རིགཔ་སྒྲིམ་ནི་འདི་ར་ཨིན་མས་ཟེར་ཞུ་ནི་སྦེ་ཨིན། ད་འགུལ་འཕྲིན་ཏེ་ད་མོ་བཱའིལ་ཅིག་ལག་ལེན་འཐབ་ནི་ཡོད་པའི་སྒང་ལས་ཏེ་དེ་བཟུམ་གྱི་ཏེ་ལས་སྣ་ནང་བཅའ་མར་གཏོགས་མི་ཏེ་ད་བསམ་གྱིས་མི་ཁྱབ་པ་འདུག། ཏེ་རང་རིགཔ་སྒྲིམ་དགོཔ་འདུག་ཟེར། དེ་ནང་དེ་ཉིད་ལས་ཏེ་ད་ཅི་ཞུ་དོ་བཟུམ་སྦེ་ང་བཅས་ར་མི་སེར་འདི་ཚུའི་ཁ་ཐུག་ལས་ཏེ་ང་བཅས་ར་གི་རྩིས་ཁྲ་བེངཀ་ཨེ་ཀའུནཊ་འདི་ཏེ་རྩ་དང་སྤུ་ལས་ར་ལཱ་ཁག་བཏང་མ་ད་གནང་ཟེར་ཞུ་ནི་སྦེ་ཨིན་ལགས། ཨ་ནི་ལཱ་ཁག་བཏང་པ་ཅིན་འབདན་ཏེ་ལྟ་མ་རྒྱལ་འདི་རོགས་ཀྱིས་བཟའ་ཏེ་ཁྲིམས་འདི་རང་ལུ་ཕོག་ནི་གི་ཉེན་ཁ་འདི་ཏེ་ངེས་པར་དུ་ཡོད་ཟེར་ཞུ་ནི་སྦེ་ཨིན་ལགས། བཀའ་དྲིན་ཆེ། ལགས་སོ། ད་ད་རེས་ཀྱི་ལས་རིམ་ནང་ལུ་ཏེ་རྒྱང་མཐོང་གཟིགས་བཞུགས་མི་དང་སྙན་གསན་བཞུགས་མི་འདི་ཚུ་གིས་ང་བཅས་ར་མི་སྡེ་བརྡ་བརྒྱུད་འདི་ཚུ་ནང་ལས་ཕར་གཡོ་སྒྱུ་དང་མགུ་སྐོར་རྐྱབ་མི་ག་དེ་སྦེ་ཐོན་དོ་ག། འདི་ཚུ་རྩ་མེད་བཏང་དགོཔ་འདྲཝ་ཅིག་འབད་བ་ཅིན་ཏེ་དང་ཕུ་སླབ་སྲོལ་ཡོད་འདུག་ལགས། མཛུབ་མོ་གཅིག་གིས་གནམ་མི་བཏེག། མིང་གི་གཅིག་གིས་མཚོ་མི་སྐམ་ཟེར། ཏེ་གཙོ་བོ་ར་ང་བཅས་ར་གཞུང་དང་མི་སེར་གཉིས་ཆ་མཐུད་དེ་གིས་སྦེ་ཕྱག་ལཱ་གནང་དགོཔ་ཁག་ཆེ་ཟེར། འདི་གི་ནང་ལས་ང་བཅས་ར་མི་སེར་རང་རང་གི་ཏེ་ཆ་རྐྱེན་འདི་ཚུ་བསྣམས་ཞིནམ་ལས་རང་ལུ་ཡོད་པའི་གི་རྒྱུ་དངོས་འདི་ཚུ་ཏེ་རང་ལུ་བདག་དབང་དུ་རང་གིས་བདག་འཛིན་འབད་དགོཔ་འདི་ཁག་ཆེ་ཟེར་མི་འདི་ཏེ་ག་ར་གིས་ཐུགས་ཁར་བསྣམ་བསྣམ་འོང་མནོ་བའི་རེ་བ་དང་གཅིག་ཁར་ཏེ་ནཱ་ལས་རིམ་ནང་ལུ་ནཱ་གིས་གྲལ་ཁར་གཏོགས་གནང་མི་འདི་ལུ་སེམས་ཀྱི་གཏིང་ལས་ར་དགའ་ཚོར་ཡོད། ད་རེས་ཤུལ་མའི་གི་བདུན་ཕྲག་ནང་ལས་རིམ་ཕུལཝ་དང་གཅིག་ཁར་ག་ར་དང་གཅིག་ཁར་སྐུ་ཁམས་བཟང་སྦེ་མཇལ་ཚུགས་པའི་རེ་བ་ཡོད། བཀའ་དྲིན་ཆེ་ལགས། སྤྱིར་སངས་རྒྱས་ཀྱི་བསྟན་པ་ཡུན་དུ་གནས་ཏེ་འཛམ་གླིང་སྐྱེ་འགྲོ་ཡོངས་ལུ་ཕན་བདེ་འབྱུང་ཐབས་དང་སྒོས་སུ་དཔལ་ལྡན་འབྲུག་པའི་རྒྱལ་ཁབ་འདི་ནང་དཔལ་མི་དབང་མངའ་བདག་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཅིང་རྒྱལ་བློན་འབངས་གསུམ་བདེ་སྐྱིད་ངང་དུ་གནས་ནི་དང་ལྷག་པར་དུ་དཔལ་མི་དབང་མངའ་བདག་རིན་པོ་ཆེའི་དགོངས་གཏེར་གྱི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ཐུགས་འདུན་རྣམས་གེགས་མེད་ལྷུན་གྱིས་གྲུབ་ཐབས་ལུ་དམིགས་ཏེ་རང་ལུགས་གནམ་ལོ་མེ་ཕོ་རྟ་ལོ་རང་ཟླ་བཞི་པའི་ཚེས་8་སྤྱི་ཟླ་ལྔ་པའི་སྤྱི་ཚེས་24་ལུ་སྦས་གླང་བྲག་ཀ་ཐོག་འོད་གསལ་བསམ་གཏན་གླིང་དགོན་སྡེ་ལུ་བཀའ་དགོངས་ཕུར་གསུམ་གྱི་མཆོད་རྟེན་ཆེན་མོའི་བཀྲ་ཤིས་རབ་གནས་གནང་ནི་དང་ཚེས་12་ལས་18་ཚུན་ཉིན་གྲངས་བདུན་གྱི་རིང་ལུ་བཛྲ་གུ་རུ་དུང་སྒྲུབ་དང་ཟངས་མདོག་དཔལ་རིའི་སྨོན་ལམ་བསགས་གནང་ནི་ཨིནམ་ལས་ཚེས་10་དང་11་ལུ་དབང་འདུས་ཆུ་འཛོམས་ས་ལས་སྦས་གླང་བྲག་ཚུན་སྣུམ་འཁོར་གྱི་ཞབས་ཏོག་ཡང་ཕུལ་ནི་ཨིནམ་ལས་དད་ཅན་ག་ར་བཛྲ་གུ་རུ་དུང་སྒྲུབ་དང་སྨོན་ལམ་གནང་སར་བྱོན་གནང་ཟེར་གསོལ་འདེབས་ཞུཝ་ཨིན་མས། ཁ་གསལ་གྱི་དོན་ལུ་174100101་དང་ཡང་ཅིན་77463916་གི་ཐོག་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་གློ་བུར་འགྲུལ་སྐྱོད་ཀྱི་གནས་སྟངས་ནང་འགྲོ་འགྲུལ་པ་ཚུ་ལུ་གྲོགས་རམ་འབད་ནི་ལུ་དམིགས་གཏད་བསྐྱེད་དེ་གློ་བུར་གྱི་འབྲེལ་བ་འཐབ་སའི་ལམ་ལུགས་ཅིག་འགོ་བཙུགས་ཡོདཔ་ཨིན་མས། གློ་བུར་གྱི་གྲོགས་རམ་དགོ་མི་འགྲོ་འགྲུལ་པ་ཚུ་གིས་ཐིམ་ཕུག་ལུ་འབད་བ་ཅིན་17124788་དང་སྤ་རོ་ལུ་17171892་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གློ་བུར་རྒྱབ་སྐྱོར་གྱི་ཞབས་ཏོག་འདི་གཟའ་མིག་དམར་ལས་སྤེནམ་ཚུན་འབད་བ་ཅིན་ཕྱི་རུ་ཆུ་ཚོད་5་ལས་9་ཚུན་སྤྱོད་ཚུགས་ནི་དང་གཟའ་ཉིམ་དང་ཟླཝ་དེ་ལས་གཞུང་གི་ངལ་གསོའི་སྐབས་ལུ་འབད་བ་ཅིན་ཉིན་མ་ཆུ་ཚོད་1་ལས་9་ཚུན་སྤྱོད་ཚུགས་ནི་ཨིན་མས། གོང་གི་འབྲེལ་བ་འཐབ་སའི་ཨང་གྲངས་ཚུ་གློ་བུར་ཞབས་ཏོག་གི་དོན་ལུ་རྐྱངམ་ཅིག་ཨིནམ་ལས་འབྲེལ་ཡོད་ཡོངས་ཀྱིས་གོང་གི་དུས་ཚོད་ཚུ་ནང་ཞབས་ཏོག་སྤྱོད་དགོ་པ་ཅིན་རྐྱངམ་ཅིག་ལག་ལེན་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་Fiber Monitoring and Service Assurance རིམ་ལུགས་གཟུགས་བཀོད་བཀྲམ་སྤེལ་བཙུགས་སྒྲིག་དེ་ལས་ལྟ་ཞིབ་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་ལྔ་པའི་སྤྱི་ཚེས་28་དྲོ་པ་ཆུ་ཚོད་11་གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2་ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt དང་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ད་ལས་ཕར་འབྲུག་མི་ཚུ་གིས་འབྲུག་མཁའ་འགྲུལ་ལས་འཛིན་གྱི་ཞབས་ཏོག་ལེན་ཏེ་བྱ་སྟབས་བདེ་ཏོག་ཏོ་སྦེ་འཕུར་འགྲུལ་འབད་ཚུགས། དེ་ཡང་འབྲུག་མཁའ་འགྲུལ་གྱིས་Thai Airways དང་International Turkish Airlines གཉིས་དང་མཉམ་འབྲེལ་འབད་དེ་འཕུར་འགྲུལ་པ་ཚུ་འཇམ་ཏོང་ཏོ་སྦེ་འཛམ་གླིང་རྒྱལ་ཁབ་ཚུ་ནང་ལས་ཕར་འཕུར་འགྲུལ་འབད་ཚུགས་ནི་ཨིན་མས། ཁྱོད་ར་སྤ་རོ་རྒྱལ་སྤྱིའི་གནམ་གྲུ་ཐང་ལས་འཕུར་འགྲུལ་འབད་ནི་འགོ་བཙུགས་ཞིནམ་ལས་རང་འགྱོ་སའི་ས་གོ་ནང་མ་ལྷོད་ཚུན་ཚར་གཅིག་ལས་བརྒལ་འཛུལ་ཞུགས་འབད་མི་དགོ་ནི་ཨིནམ་མ་ཚད་དེ་གིས་རང་གི་འགྲོ་འགྲུལ་འབད་ནི་ལུ་ཁེ་ཕན་སྦོམ་སྦེ་ཡོདཔ་ཨིན། དེ་གིས་ཡང་མ་ཚད་པར་འཕུར་འགྲུལ་འབད་བའི་གི་ཚེ་རང་གི་ཅ་ལ་ཚུ་རང་འགྱོ་སའི་ས་གོའི་ཁ་བྱང་ཚུ་ཡང་བྲིས་ཏེ་ཡོདཔ་ལས་གནམ་གྲུ་གཅིག་ལས་གཅིག་སོར་བའི་ཚེ་ལོག་བཏོན་ནི་བཙུགས་ནི་ཚུ་གི་ཐད་ཁར་ཚ་གྱང་ལང་མི་དགོ། འབྲུག་མཁའ་འགྲུལ་དང་Thai Airways དེ་ལས་International Turkish Airlines ཚུ་བྱ་སྟབས་བདེ་ཏོག་ཏོ་སྦེ་ཡོདཔ་ལས་རང་དང་རང་གི་བཟའ་ཚང་ཚུ་གི་འཕུར་འགྲུལ་ཚུ་དུས་ཡུན་ཐུང་ཀུ་ཅིག་ནང་ལུ་དགའ་ཏོག་ཏོ་སྦེ་འབད་ཚུགས་ནི་ཨིནམ་ལས་ཤོག་འཛིན་ཚུ་འབྲུག་མཁའ་འགྲུལ་ཡིག་ཚང་དང་ཡང་ན་ཐིམ་ཕུག་དང་སྤ་རོ་གི་འབྲུག་མཁའ་འགྲུལ་ཡིག་ཚང་ནང་ལས་ཐོབ་ཚུགས་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འབྲུག་གཞུང་འཕྲུལ་རིག་ལས་སྡེ་དང་མཉམ་འབྲེལ་འབད་དེ་རྒྱལ་འཛིན་འཐག་རིག་སློབ་སྡེ་ནང་ལུ་སྦེ་སྤྱི་ཟླ་ལྔ་པའི་སྤྱི་ཚེས་15་ལས་16་ཚུན་རྒྱལ་ཡོངས་འཕྲུལ་རིག་འགྲན་འཛོམས་དང་འགྲེམས་སྟོན་འགོ་དང་པ་འགོ་འདྲེན་འཐབ་ནི་དང་དེ་གི་ཤུལ་ལས་སྤྱི་ཟླ་ལྔ་པའི་སྤྱི་ཚེས་17་ལུ་འཛམ་གླིང་བརྒྱུད་འཕྲིན་དང་བརྡ་དོན་མི་སྡེའི་ཉིནམ་བརྩི་སྲུང་འབད་ནི་ཟེར་ཨིན་མས། ལས་རིམ་འདི་ནང་ལུ་རྒྱལ་སྤྱི་དང་རྒྱལ་ཡོངས་ལས་སྡེ་གཙོ་བོ་ཚུ་ནང་ལས་འཕྲུལ་རིག་གསརཔ་ཐོན་མི་ཚུ་འགྲེམས་སྟོན་འབད་ནི་ཨིནམ་མ་ཚད་བཟོ་གྲྭའི་ཁྱད་ཆོས་ཚུ་དང་གཅིག་ཁར་ཞལ་འཛོམས་ཀྱི་ལས་རིམ་ཚུ་ཡང་འགོ་འདྲེན་འཐབ་ནི་ཟེར་ཨིན་མས། འགྲེམས་སྟོན་ཞལ་འཛོམས་ནང་ག་ར་གིས་བཅའ་མར་གཏོགས་ཆོག་ནི་ཨིན་རུང་འགྲན་འཛོམས་ནང་ལུ་སྡོད་ས་ཚད་གཅིག་ལས་མེདཔ་ལས་བཅའ་མར་གཏོགས་ཏེ་ཡོད་མི་ཚུ་གིས་སྤྱི་ཟླ་ལྔ་པའི་སྤྱི་ཚེས་14་དྲོ་པ་ཆུ་ཚོད་11་གི་ནང་འཁོད་ཐོ་བཀོད་འབད་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་ntce.bt ནང་ལུ་གཟིགས་ནི་དང་ཡང་ཅིན་ntce@bt.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཨི་ཊོན་ཧའུསི་རྒྱལ་སྤྱིའི་ཤེས་རིག་སྡེ་ཚན་དང་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གཉིས་མཉམ་འབྲེལ་ཐོག་ལས་སྤྱི་ཟླ་ལྔ་པའི་སྤྱི་ཚེས་30་གི་དྲོ་པ་ཆུ་ཚོད་10་ལས་ཉིནམ་ཆུ་ཚོད་12་ཚུན་ཐིམ་ཕུག་ནོར་འཁྱིལ་བུ་ཊིག་ཧོ་ཊེལ་ཨེནཌ་སི་པ་ནང་ལུ་སྦེ་Eaton House Bhutan International School Experience Day འགོ་འདྲེན་འཐབ་ནི་ཟེར་ཨིན་མས། ཐོ་བཀོད་འདི་ཉིནམ་འདི་གི་དྲོ་པ་ཆུ་ཚོད་9་དང་སྐར་མ་45་ལས་འགོ་བཙུགས་ནི་ཨིནམ་ད་ཞལ་འཛོམས་འདི་ནང་ལུ་སློབ་གྲྭའི་ཤེས་རིག་གི་ཐབས་ལམ་དང་འབྲུག་ནང་འཁོད་ལུ་རྒྱལ་སྤྱིའི་ཤེས་རིག་གི་ལམ་ལུགས་རྒྱ་སྐྱེད་བཏང་ནི་སློབ་ཕྲུག་ཚུ་གི་དོན་ལུ་ས་གནས་ཀྱི་རིག་རྩལ་གོང་འཕེལ་དང་འཛམ་གླིང་གི་གནས་ཚད་ནང་ལུ་གོ་སྐབས་ཚུ་ལེན་ཚུགསཔ་བཟོ་ཐབས་ལུ་དམིགས་ཏེ་འགོ་འདྲེན་འཐབ་ནི་ཨིནམ་ལས་སྤྲོ་བ་ཡོད་མི་ཕམ་ཚུ་གིས་བཅའ་མར་གཏོགས་གནང་ཟེར་ཨིན་མས། ཐོ་བཀོད་འབད་ནིའི་དོན་ལུ་སྤྱི་ཟླ་ལྔ་པའི་སྤྱི་ཚེས་15་གི་ནང་འཁོད་eatonhouse.edu.sg/bhutan ནང་ལུ་གཟིགས་གནང་ཟེར་ཨིན་མས། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་ལྔ་པ་ལས་འགོ་བཙུགས་ཏེ་ཕོར་སི་ཊར་མན་ཆད་ཚུད་མི་འོས་འབབ་ཅན་གྱི་ཟ་ཁང་ཚུ་གི་སྐྱིན་འགྲུལ་ཚུ་ལུ་ལོ་རེ་ནང་སྐྱེད་བརྒྱ་ཆ་5གི་གྲོགས་རམ་བྱིན་མི་དེ་ཕར་འགྱངས་འབད་ནི་ཟེར་ཨིན་མས། གྲོགས་རམ་དེ་སྐྱིན་འགྲུལ་ལེན་མི་ཚུ་གིས་རང་སོའི་སྐྱིན་འགྲུལ་ལོག་བཏབ་ནི་འགོ་བཙུགས་ནི་སྦེ་ཐག་བཅད་མི་ཚུ་གི་དོན་ལུ་གཤམ་འཁོད་ཀྱི་འོས་འབབ་ཚད་གཞི་ཚུ་དང་འཁྲིལ་ཏེ་བྱིན་ནི་ཟེར་ཨིན་མས། དེ་ཡང་ཟ་ཁང་དེ་ཆོག་ཐམ་ཡོད་མི་དགོ་པའི་ཁར་ལྟ་བཤལ་ལས་ཁུངས་ཀྱིས་གནང་མི་ཆ་གནས་ཅན་གྱི་ལག་ཁྱེར་ཡང་དགོ་ཟེར་ཨིན་མས། དེ་མ་ཚད་ཟ་ཁང་དེ་ལྟ་བཤལཔ་ཐོ་བཀོད་ལམ་ལུགས་ལག་ལེན་འཐབ་དོ་ཡོདཔ་སྦེ་སྟོན་དགོ་ཟེར་ཨིན་མས། ཞུ་ཡིག་འབྲི་ཤོག་ཚུ་ཡོངས་འབྲེལ་འཆར་སྒོ་www.bob.bt ནང་ལས་ཕབ་ལེན་འབད་ཚུགས་ཟེར་ཨིནམ་ད་ཞུ་ཡིག་བཀང་ཡོད་པའི་འབྲི་ཤོག་ཚུ་འགན་ཁུར་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་བདུན་པའི་སྤྱི་ཚེས་31གི་ནང་འཁོད་དངུལ་ཁང་ནང་ལུ་བཙུགས་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་ཉེ་འདབས་ཀྱི་ཡན་ལག་ཡིག་ཚང་ཚུ་ནང་ལུ་བྱོན་ནི་དང་ཡང་ཅིན་1712-0922ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། For our little ones, the world is full of discovery and wonder. But hidden dangers like lead can affect their development. Be aware of potential sources in your home. Protecting them means understanding where lead might be. Let's create safe, healthy environments where every child can grow and thrive, free from harm. སྤ་རོ་རིན་སྤུངས་རྫོང་གི་ལྟག་ལུ་ག་ནི་བ་མཐོང་གསལ་ཆེ་བའི་སྒང་ཏོ་ཅིག་གུ་རང་ལུགས་སྔར་སྲོལ་བཟང་པོའི་བཟོ་བཀོད་ཕྱི་ལས་ཞི་བའི་རང་བཞིན་དང་ནང་ན་ནོར་བུ་གི་བཀོད་པ་སྦེ་ཡོད་མི་འདི་སྤ་རོ་ལྟ་རྫོང་ཨིན། ལྟ་རྫོང་འདི་དཔོན་སློབ་དང་པ་བསྟན་འཛིན་འབྲུག་སྒྲ་གིས་སྤྱི་ལོ་1649ལུ་ཕྱིའི་དམག་ལས་སྲུང་སྐྱོབ་འབད་ནི་གི་དོན་ལུ་བཞེངས་ཏེ་ཡོདཔ་ད་སྤྱི་ལོ་1968ལུ་མི་དབང་འབྲུག་རྒྱལ་གསུམ་པ་མཆོག་གིས་འབྲུག་རྒྱལ་ཡོངས་འགྲེམས་སྟོན་ཁང་སྦེ་གཞི་བཙུགས་གནང་ནུག། ད་རེས་འབྲུག་རྒྱལ་ཡོངས་འགྲེམས་སྟོན་ཁང་འདི་ནང་ན་ཐོག་ཚད་བདུན་ཡོདཔ་ད་འདི་ནང་ལུ་འབྲུག་གི་རྒྱལ་རབས་ནང་ཚུད་པའི་ཅ་རྙིང་འགངས་ཅན་གྱི་རིགས་3000ལྷགཔ་ཅིག་ཡོདཔ་ལས་མི་མང་གིས་ཕྱག་འཚལ་སའི་རྟེན་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། Kuzuzangpo, a warm welcome to BBS News. I'm Samten Dolkar and these are the headlines. Gelephu Mindfulness City Authority to collaborate with Indian private sector. And National Assembly's question hour sessions to get clearer structure and debate provisions. The Gelephu Mindfulness City Authority signed a memorandum of understanding with the Confederation of Indian Industry in New Delhi today. It is the authority's first partnership with an Indian business chamber and aims to attract Indian businesses to the Gelephu Mindfulness City. It is also to explore joint projects and strengthen economic ties and collaboration between the two countries. The Confederation of Indian Industry is one of the India's leading industry-led associations. It is a non-government and not-for-profit organization with about 9,700 members from private and public sectors. Consumer fairs may offer shoppers more choices and competitive prices. However, in a small town like Dagapela in Dagana, the 5-day consumer fair has left local business owners unhappy, as many say the event has significantly affected their daily sales and added pressure to already struggling businesses. The consumer fair has drawn Indian businessmen and a few Bhutanese entrepreneurs showcasing a variety of goods and products to customers. However, the fair has not been well received by local business owners in the town. Some shopkeepers told BBS that businesses dealing in garments, clothing, kitchen utensils and electronics have been the most affected. Business owners who requested anonymity said it is important for the Dagana district administration to discuss such events with the business community in the town before approving consumer fairs. They suggested that such business events should only be allowed if local shops are unable to meet market demand. We are incurring huge losses because goods that usually take 3 to 5 months to sell in our shops are sold within 1 to 2 days at the fair. The goods sold at the consumer fair are just like what I have in my shop. If such businesses continue, it will be difficult for us to sustain. I depend entirely on the income from my shop to pay rent, loan, and buy everyday necessities. Since the fair began, we're struggling to find customers. Business owners added that traders participating in the consumer fair are not only selling goods, but also promoting direct market linkages with the customers for future business. An official from the district administration said the approval for the fair was granted after the organizers submitted all the required documents. The official added that the fair was approved with the intention of boosting the local economy by attracting more buyers, which could also benefit hoteliers and restaurants in the area. The fair intended to prove consumers with a wide range of choices. Speaking over the phone, the organizer of the consumer fair acknowledged the concerns raised by the local business owners. However, the organizer said such fairs contribute positively to the local economy and offer more options to consumers. For Pema Tshewang in Dagana, Tashi Dekar, BBS News. Bhutan exported more than 10,000 metric tons of agricultural produce between January and April this year, according to the Department of Agricultural Marketing and Cooperatives. Oranges, areca nut and ginger were among the major exports. According to the Department of Agricultural Marketing and Cooperatives, oranges topped the export list with more than 8,000 metric tons exported to India and Bangladesh. Areca nut recorded the second highest export volume with more than 1,400 metric tons, followed by ginger at over 1,000 metric tons. Cardamom exports also crossed 500 metric tons during the 4-month period. Additionally, more than 10 metric tons of sweet buckwheat were exported to Japan from Samdrup Jongkhar export gateway for the first time. Likewise, 80 kilograms of yam were exported to India from the same gateway. Cordyceps exports also increased significantly in April. More than 13 kilograms were exported compared to just over 1 kilogram in March this year. Apart from India and Bangladesh being our major trading partners, we also continue to explore export markets, especially in countries like Thailand and Singapore. So in Thailand, last March, we had a Bhutan mini market, and we are in the process of initiating establishing even a Bhutan mini corner in Thailand. Similar way, this month, we are going to explore the market in Singapore. Last year, the agriculture sector contributed almost 4 billion ngultrum in revenue through export of primary and processed agricultural products. Currently, the country has five export gateways in Gelephu, Phuentsholing, Samdrup Jongkhar, Nganglam, and Paro International Airport. This is Kezang Chophel for BBS News. The National Assembly is revisiting the way question hour sessions are conducted. The House is amending the Rules of Procedure of the National Assembly of Bhutan 2022. This was shared today during a press conference held by the National Assembly. The question hour session is where members of parliament raise issues concerning governance, public service delivery, and the national development. Currently, the question hour session is held every Tuesday and Friday. According to the existing Rules of Procedure of the National Assembly of Bhutan 2022, a question is allotted 3 minutes, answers 7 minutes, supplementary questions 2 minutes, and supplementary answers 5 minutes. However, the National Assembly MPs said the objectives and structure of the session need to be defined more clearly to make the discussions more meaningful and effective. According to the MPs, the sessions should not only serve as a platform for lawmakers to question the government, but also help create greater public awareness on government policies, national issues, and ongoing development activities. Deputy Speaker Sangay Khandu explained that the proposed changes will bring clearer procedures on how question hour is managed, including limits on the number of questions and how debates can be initiated. New ROP will spell out very clearly how many questions will be permitted in one round, the specific round. The other thing is that if the members, whoever asks the question, is not satisfied with the answers and the supplementary answer, then they can call for the debate. And if the debate is approved and there's no procedure clear on how the debate can be approved, whether it is by the person who is chairing the meeting, speaker or the deputy speaker, or the majority show of hand. So we are going to insert this provision as well. He also added that the current timing structure of the question hour poses challenges, particularly when several supplementary questions are raised. On the question hour session, there is a provision for that members to ask the question to the ministers, but there is no limitation of how many questions at one time can be asked. So all the members, sometimes they submit so many questions, cannot be accommodated within the session. So there are sometimes instances where we get a very less questions. He added that once the amendments are finalized, they will be discussed during a plenary session for adoption. Meanwhile, the fifth session of the fourth parliament will begin on Thursday. During the month-long session, the National Assembly will deliberate on at least five bills, an agreement and a convention, Public Accounts Committee review report, State of the Nation report, and action taken reports. Tashi Dekar, BBS News. After months of redevelopment works, Dzomlingthang Park in Punakha is expected to reopen by July, offering visitors greener landscapes, upgraded amenities, and a renewed riverside experience. The park remained closed since July last year due to development works. Nestled along the bank of the Mochu River and shaded by towering chir pine trees, Dzomlingthang Park has long been a favorite destination for families, travelers, and nature lovers from Punakha and beyond. So far, nearly 98% of the park development work has been completed. The park now features footpaths within and around the area overlooking the Mochu River, where people enjoy rafting. Resting areas, washrooms, and a variety of lush green plants have been added, enhancing the overall beauty of the area. Moreover, facilities such as camping area, picnic spaces, lawns, and a catering area, including an open kitchen with water and electricity supply, have been completed. The park covers about 11 acres of land. According to the initial plan, the park facelift was expected to be completed by November last year. To enhance the landscape of this park, we need to plant ornamental flowers and plants. So earlier, we tried to plant the ornamental plants and flowers, but we have failed because of the unfavorable season. Now the right season has come and we are continuing, you know, going forward with those works la. He added that the remaining work involves constructing a small office and installing CCTV cameras. The district administration has plans to install streetlights in the future. Once the park reopens, the district administration plans to hand over the operation and management of the park to the private sector. The district administration is leading the project in collaboration with the Wangdue Forest Division, Chimipang Royal Project, Phajo Agriculture Research and Development Center, and the landscape design team from the Phaduna Desuung Skilling Program Center. For Changa Dorji in Punakha, this is Kinley Bidha for BBS News. For many mothers, raising children with disabilities Caregiving often means putting careers, ambitions, and financial independence on hold. However, a group of mothers is trying to change this following a 3-day entrepreneurship boot camp. Organized by PENSIM, a civil society organization, the event brought together mothers of children with disabilities to develop and pitch business ideas for investment and support. From starting an organic mushroom farm to write CVs for people with disabilities, this group of women pitched and refined the ideas during the boot camp. For them, these ideas meant building something that could one day support their children and provide them with a future. According to PENSIM's founder, around 95% of the organization's 400 members are mothers who are now full-time caregivers for their children. What we wanted to do through this is empower these mothers to be able to be financially independent. And we chose the entrepreneurship boot camp because these mothers cannot do a 9-to-5 job, because that main part of the day ནང་འདི they are sitting with their children. But entrepreneurship gives you the flexibility to be able to work at your own time. The participants pitched six ideas during the camp. The best three were awarded cash prizes. Over the next 6 months, now Innovest, as the technical partner, is going to groom them, is going to really polish up. ད་ལྟོ་འདི it's a raw idea མེན་པ་ལགས། So they're going to polish it to make it a really viable business now, so that they can actually refine their ideas, have really good products that can come out into the market, and they can generate income, and the products will be very competitive. 19 women participated in the boot camp, which felt more than an entrepreneurship program. It became a space where caregiving, resilience, and dreams for their children were transformed into possibilities for the future. This is Sangay Chozom, BBS News. The race for the top spot in the A-League 2026 Basketball Championship is heating up as unbeaten sides Jachungs and Thimphu Magics continue their dominant run in the league. The latest standings show intense competition across the table, with 10 teams competing for this year's title. Jachungs remain firmly at the top of the league after winning all eight matches so far. The team leads the table with 16 points. Phojas moved into second position with 14 points from nine matches. Thimphu Magics are also unbeaten with seven consecutive victories and currently sits in the third position with 14 points. Shrimps occupy the fourth place with 13 points from eight matches. Blue Magics and Pazups are tied at 11 points each, with both teams completing from seven games. Garups are seventh in the table with 10 points, while Wizards follow closely with 9 points. At the lower end of the standings, Dragons have collected 8 points from seven matches, while Kamikazes remain winless and sit at the bottom of the table with 7 points. According to the organizer, every win earns 2 points and every loss earns 1 point. With several matches still remaining, the teams will be looking to strengthen their positions as the race for the A-League 2026 title intensifies. Namgay Wangdi, BBS News. A reminder of our main stories. Gelephu Mindfulness City Authority to collaborate with Indian private sector. And National Assembly's question hour sessions to get clearer structure and debate provisions. Now, in the weather from the National Center for Hydrology and Meteorology, the next 3 days will be mostly cloudy with light rainfall expected across the country. Moderate rainfall and thunderstorms are likely in isolated places, while high altitude areas could experience light snowfall. And that's all we have for today. Thanks for watching. Please visit bbs.bt to read our stories and check out our social media pages. Goodbye and stay safe. The EtonHouse International Education Group, in collaboration with the Ministry of Education and Skills Development, invites you to the EtonHouse Bhutan International School Experience Day on 30th of May 2026 from 10 a.m. to 12 noon at Norkhill Boutique Hotel and Spa in Thimphu. The registration will start from 9:45 a.m. on the same day. The session will provide an overview of the school's educational approach, its role in expanding international education pathways within Bhutan, and its contribution to developing local talent and global opportunities for students. Interested parents are therefore encouraged to participate. For registration, please email at etonhouse.edu.sg/bhutan by 15th of May 2026. The Bhutan Telecom Limited, in collaboration with the GovTech Agency, will host the first ever National Technology Conference and Exhibition from 15th to 16th of May, followed by World Telecommunications and Information Society Day on 17th of May 2026 at the Royal Textile Academy, Thimphu. The event will showcase the latest emerging technologies from leading international and national companies alongside conference sessions featuring industry experts. The exhibition and conference are open to everyone, but conference seats are limited. Simply register to secure your spot within 14th of May 2026 before 11 a.m. For more information, please visit ntce.bt or email at ntce@bt.bt. The National Pension and Provident Fund is pleased to announce the vacancy for the position of Director, Investment, Investment Department. Eligible and interested candidates must submit a duly completed NPPF job application form along with all mandatory documents in a sealed and signed envelope to the Chief HRAD Head Office, Thimphu, within 22nd May 2026 during office hours. For details, please visit nppf.org.bt or call 02 334 787. For the well-being of all sentient beings, for everlasting peace in the country, and for the successful progress of works envisioned by His Majesty at GMC, the Kathok Gyalsal Samtenling Gende will coordinate the consecration ceremony of the Kagon Phursum Chete on 24th May, corresponding to the eighth day of the fourth month of the Bhutanese calendar. Furthermore, from the 12th to the 18th of the fourth month of the Bhutanese calendar, a seven-day Baza Guru Dundrup and Zangthor Pelri Menlam will be conducted. In this regard, the general public is requested to take note that bus services will be provided from Chuzomsa to Belandra on the 10th and 11th days of the fourth month of the Bhutanese calendar. For more details, please call 1741 1010 or 7746 3916. Make your travel seamless with Drukair, Royal Bhutan Airlines. Drukair has further strengthened international travel connectivity through its partner airlines, Thai Airways International and Turkish Airlines. Through this partnership, passengers can now enjoy convenient and seamless journeys beyond Bhutan by combining flights operated by Drukair with the extensive global networks of Thai Airways and Turkish Airlines under a single itinerary. Passengers departing from Paro International Airport can benefit from a single check-in, where boarding passes for the entire journey are issued at the point of departure, ensuring a smooth and hassle-free travel experience. Checked baggage is tagged directly to the final destination, allowing travelers to continue their journey without the inconvenience of rechecking luggage during transit. With coordinated connections between Drukair, Thai Airways and Turkish Airlines, transit becomes smoother, reducing transfer time and enhancing overall travel efficiency. Tickets for these combined journeys can be booked through all Drukair sales offices, offering greater flexibility and convenience for passengers planning their travel. For ticket issuance, passengers may also visit the nearest Drukair counters in Thimphu or Paro and take advantage of the competitive fares and benefits available. The Bhutan Telecom Limited invites e-bids from eligible firms for the design, supply, installation, integration, testing, commissioning, training and support of a comprehensive fiber monitoring and service assurance system. Interested bidders are requested to submit their e-bids online on May 28, 2026 by 11 a.m. The bids will be opened on the same day at 2 p.m. For detailed information, please visit www.tender.bt or email at procurement@bt.bt. When every minute matters, timely support makes all the difference. The Druk Air Royal Bhutan Airlines now introduces a dedicated emergency contact system designed to ensure that help is always within reach, aimed at strengthening passenger assistance during emergency travel situations. This initiative has been developed to enhance accessibility and improve response efficiency during emergencies, further reinforcing Druk Air's continued commitment to passenger safety, reliability, and care. Passengers requiring emergency assistance may contact the designated counters at the following numbers: for Thimphu, 17124788, and for Paro, 17171892. The emergency support service will be available during the following hours: on weekdays from 5 p.m. to 9 p.m., and on weekends and public holidays from 1 p.m. to 9 p.m. Kindly note that these contact numbers are strictly reserved for emergency use only and will be operational exclusively during the specified hours. Druk Air remains committed to ensuring safe, dependable, and responsive service for all valued passengers. ད་རྒྱལ་བློན་འབངས་གསུམ་ང་བཅས་ག་ར་ཁྱིམ་གཅིག་ནང་གི་བཟའ་ཚང་བཟུམ་ལགཔ་མཐུད་སྨོན་ལམ་བཏབ་རྩ་འགེངས་ཏེ་སྦེ་མ་འོངས་པ་གི་ལམ་ད་གཅིག་ཁར་སྦེ་བཟོ་གེ། Kuzuzangpo and a warm welcome to the Leadership Dialogue. We are very pleased to bring you a new program on BBS, a platform specially created to bring on board leaders to exchange ideas in terms of policies, plans, and more importantly, strategies. I'm very honored to be joined by none other than Madam Tashi Pem, Honorable Chairperson of Royal Civil Service Commission. Thank you, Madam, for taking time from your busy schedule and making yourself available for this program. Welcome to the show la. To begin with, I would like to ask a very generic question. I had the opportunity to scan through, read through RCSC's five-year strategic roadmap, and honestly, I found it quite inspiring la. I only wish we could fulfill or achieve whatever we aspire for through the strategic document, so that Bhutan will have the best service and the best civil servants in place. So I would like Honorable Chairperson to tell us what inspired you to develop this strategic roadmap and what outcomes do you hope to achieve through this strategic roadmap la? Thank you very much, and thank you very much for considering RCSC to be the first speaker on your leadership dialogue. Before I tackle your question on what inspired us and what outcomes do we want to achieve, please give me a few minutes to sort of share why an organization called RCSC exists in the grand scheme of things and in the grand scheme of governance. The work of RCSC, often understood by many and also not understood by many, is also often we are viewed as an organization that is very hefty with rules. Yes. But we would like to believe that we are a strong catalyst, an active one, and an enabler to create a thriving public service, especially, particularly in our case, the civil service in nine ministries, 20 dzongkhags, and around 14 agencies comprising of nearly almost about 30,000 civil service. Now, coming back to your question about what inspired us to come out with this strategic roadmap, which we call it to build an enlightened entrepreneurial bureaucracy by 2035. So, by the vision of the document, you can sort of understand where we drew our inspiration from. Yes. So it starts with the Civil Service Kasho, which was sent out on February 2nd, 2021, which is very fresh on our minds, is the Kasho actually directed the civil servants to honestly look into the systems that we have built and have the courage to transform it. Further, during the 117th National Day Address, His Majesty once again iterated that vision by calling us to become an enlightened entrepreneurial bureaucracy and that we be fit for the Diamond Strategy to converge as one country, one system. And these are the noble directives that we have taken as our calling, as our compass, as our obligation, as well as our line of sight and the North Star to build an enlightened entrepreneurial bureaucracy. So that's the inspiration that we have drawn from. And in our line of work, where we have to build a first-grade civil service system that would propel the progress of this country. As we know that governments are responsible to provide security, be it economic, energy, social, cyber. The government's responsibility is to ensure security, build the right infrastructure, build the right talent, as well as to ensure that the governance is here. And the public service or the civil service actually sits at the heart of delivering these mandates of the government. Therefore, organization like RCSC is there to look after the civil servants who sits at the heart of governance. So our role is to ensure that we drive talent, shape organizations, and the talent that we drive and the organizations that we shape contribute to driving bureaucracy that leads the way towards Bhutan's 10x economy or the 5 billion economy, which we have to deliver at the end of the 13th Five-Year Plan. Yes. So, including contributing to His Majesty's Gelephu Mindfulness City. So, therefore, the strategic roadmap is a roadmap that guides the Commission and our clients, which is the civil service, yes, through a five key thrust area, which is building a high-impact leadership. A lot of focus is being put on leadership because it's the leaders who make it or break it. Yes. Then we also believe that the rest of the civil servants should also be highly talented, and they have to embrace the qualities of entrepreneurship. Then we believe in civil service that is high performing, but in doing so, the civil service should be motivated, and we have to also create the culture of innovation. Therefore, the roadmap actually looks at building these five blocks within the civil service. So, yes, I'll leave it here. So that's, yes, what the roadmap should also achieve that outcome. Yes. Oh, okay. Before I forget, you spoke about outcomes. The outcome, we have to leave it to the people to judge it. Yes. While in terms of process, the strategic roadmap has about 25 activities, and we are quite confident that we would be able to tick the 25 boxes by the time we finish our term in 2029. But as far as the impact that has been brought by the strategic roadmap or the transformation is, we leave it to the citizens to actually take a call, and I hope that it would be improved through the citizen satisfaction rating that we will achieve at the end of the 13th Five-Year Plan. Thank you. Thank you, Madam Chairman. Honestly, very inspiring la. You kept mentioning about entrepreneurial bureaucracy, and this is something, this is one component that I'm particularly interested in, and I would like to ask a little more about this. But before getting to this, you have set out a very clear, but it also to me looks a little ambitious in terms of your objectives. And as we know from our experience, developing plans, policies, and strategies are not that difficult, but implementation in reality is often a challenge. So, what gives you the confidence that these goals can be actually met towards the end of your 10 years, you know, time? Yeah, you're right. Often there's always a gap between strategy and the ground realities. So the strategic roadmap also should try and address this gap between expectation and the realities. In a sense, as I mentioned earlier, it is very easy for us to tick the 15 activities that we are given in the 13th Five-Year Plan and around 25 activities that we have to fulfill in terms of saying that we have implemented the strategy. But when it really, really comes to how do civil service show up at the end of this strategic roadmap is to a large extent in our influence, but not so much in our control. Yes. Because we talk about enlightenment and we talk about entrepreneurship. That's the kind of bureaucracy that Bhutan has to build to actually really fulfill the aspired output of 10x GDP or 5 billion GDP till now. And business as usual will not get you 5 billion by 2029, or will not get you that 10x economy that we need to achieve. So, in order to achieve that, as I mentioned, business as usual is not going to work. Right now, our GDP is growing at 7.5%. Yes. With the GDP growth rate of 7.5%, it may be difficult for us to get to 5 billion by 2029, and which is not very far away. So in order to ensure that we fulfill these ambitious goals, there's nothing but for us to pull up our socks. And how do we actually pull up our socks? Is investing in the civil servants, the people who have the mandate to deliver it la. Yes. So, the outcome, therefore, would really depend on whether the Commission, through these strategic interventions, in partnership with all the leaders in the agencies, and including the political leadership, are able to actually see a visible behavioral transformation within individual civil servants. Yes, yes. It's only when the behavioral transformation in individual happens, then I would say that the end is achieved. But for us right now, in 3 years, the means can be achieved. Yes. But the end to be achieved, it's a very, very, I would say, a bit ambitious and a daunting task, because here we are actually trying to achieve transformation of individuals into becoming an enlightened. Enlightened, why? Because I think first and foremost, we have to be aware that the development trajectory that we are now trying to pursue is not going to be easy. Yes. It's getting 5 billion, and we need to get additional GDP of 2 to 3% on top of 7.5% to achieve that high goals of 5 billion GDP or a 10x economy, which we desire to fulfill. That awareness has to come in. And then the entrepreneurship part should come in, because with that awareness combined with entrepreneurship is we need to be able to ask ourselves, go into deep reflection and ask ourselves, are we changing? And how can we change? Because governments often, including civil servants, especially civil service, we are quite familiar in terms of very good at safeguarding. Yes. But sometimes we even miss the picture of why are we even safeguarding? Who are we serving? What public value are we creating? Therefore, the entrepreneurship part would come in when we are able to pause and ask ourselves a simple question, which His Majesty always asks us also, what is the return on investment on all your efforts? So when we get that realization and when we take calculated risks and steps to walk, think like an entrepreneurial, that's when I think things will start moving, and then bureaucracy would have exhibited a enlightened entrepreneurial bureaucracy. That's very interesting. When you talked about the leadership, you said leaders are someone who can break or who can make. So on that, I think in your strategy, as one of your main top priorities, you also aspire to create impactful leaders. And I know you have been with the RCSC for some time, although in between you have changed a little bit. I would like to know if we have enough potential leaders in the system. If not, what plans do you have to develop highly competent, someone who are potential enough to become impactful leaders in the future? Yeah, that's a very interesting question, and I would like to share with you and all the viewers here that something that the Commission would really, really want to achieve is grow a talent pool of impactful leaders. But in our strategic, we call it the high impact leaders. Why does the Commission give a substantial focus on leadership is because it is only through the leaders that we organize people and resources. Yes. So today we are talking about high goals. So in high goals, what do we do? We have to have leaders who can solve problems, who can lead teams, who can build next generation of leaders. It's not like you show up, take a 5-year leadership term and you leave. Correct. You just don't occupy the chair. But you really require leaders who come and take the responsibility and then who leave the leadership position by creating many, many leaders. So then we have many leaders who could not just replace him, but who could also then multiply the leadership impact. So therefore, to your question of now realizing that leaderships are a critical component in the whole of managing the affairs of the government, how does RCSC intend to build it? So even in the strategic roadmap under the high impact leadership, we have listed about five, six programs. Correct. So our approach is we want to invest in developing leadership talent pool. When we do that, we work with multiple partners and experts from outside, and we work with the leadership team themselves. So we have stacked leadership programs that are mandatory for them to complete if they want to choose, if they foresee that in the future they want to become an executive, then they have to undergo this leadership thing. So it is very, very different from, unlike in the past. Yes. In the past, once somebody reached 16 years, we don't even look at whether we have the leadership competency or not. Yes. You think that now you have completed 16 years, I'm good to go as a leader. Yes. But often you may not realize that you may have leadership or you may not have leadership. But I want to also insist and emphasize that leadership is something that we can train. Because often there is also this thinking that you have to be born as a leader. Yes. No, I think you can train as a leader. Yes. So, but we need to ensure that we offer these opportunities to people who aspire to be leaders. So we have program which is called Leadership Development Program, which we give when a civil servant reaches P2. Yes. By then, At P2, he prepares to take on the higher responsibility of a chief at P1. So once somebody again reaches P1, then we give another leadership program, which is called the LCSP, Leadership in Civil Service Program. Yes. So, and both are assessed in a way for the commission to harness the data and to see the potential of the people who have undergone this. And they become the talent pool for leadership positions for directors and director generals. So these are the stacked programs where civil servants who aspire to become leaders should undergo. And it's a mandatory program. After the LDP, we also select a group of high potential people. Yes. So the high potential people are the talent pool where people generally do very well in their annual performance rating. But on that, we also see that they have the potential to become future leaders. So then we create this HiPo talent pool, and we try sort of maintain them, and then we groom them to become future leaders. So that's our approach of building a team of high impact leadership. And I think it has to be done through a lot of developmental input, as well as with the aptitude of the person. Yes. Now, there is so much so we can give in terms of training, but also the individual too has to take up the responsibility in terms of how he shows up as a leader, how he builds his team. So this is also a very critical importance. So I would like to believe that it is a combination of an individual's aspiration, potential, and the developmental needs that RCSC puts together. So all these things combined, we are hopeful that we can build, we can support the current leaders as well as build a pool of next generation leaders who would actually deliver a strategic future for the country. That's amazing ལགས། I couldn't agree more with you on this ལགས། You kept on mentioning about entrepreneurial professionals. I would like to come back to this ལགས། And you, I think, you also, your strategy also seemed to emphasize on the attributes such as innovation and risk-taking. Yes. And from my opinion, I think entrepreneurship and the bureaucracy is quite different. I think it involves a different set of attributes. So I would like to know from Madam Chairman, how do you plan to encourage this shift, which in my opinion, honestly looks quite ambitious ལགས. Bureaucrats who have been into the system for some time, suddenly wanting to, you know, inherit that entrepreneurial qualities. Yes, when you look at bureaucracy, I think there is a kind of a defined way of looking at bureaucracy. So the moment you hear about civil servant, public servant or bureaucracy, there's this attitude that people think, "Oh, bureaucracy is all about processes, bureaucracy is all about safeguarding. How can they be entrepreneurial?" But I think bureaucracy and entrepreneurial are the two sides of the same coin. Yes. Why? Because in entrepreneurship comes because through entrepreneurship and through the awareness of improving processes, and through the awareness of reducing the cost, and most importantly, through the awareness of debottlenecking and problem solving, that's when entrepreneurial side of the bureaucracy should, I would say, should come in. And it's not like bureaucrats become risk averse just like that. There's also a reason why, even especially in Bhutan, why we became sort of a risk averse, a bit rigid, is also because when we were laying down our foundation of good governance, I think there has been a lot of emphasis on safeguards and compliance. Yes. So eventually, that has resulted into a culture of becoming a bit of risk averse and not allowing civil servants to be that innovative. Yes. But I think now that we have to achieve these very ambitious goals, and we are also asked to become an enlightened entrepreneurial, There is no way that the old ways of doing business will get us that far. So we have no option but to really weigh the pros and cons and pull up ourselves to what and where the attitude of an entrepreneur, especially in terms of creating public value. We are here to create public value. Yes. And if you're not creating that, and if you're taking a long time to create that public value, then I would like to think that we may have to, especially for those who are not willing to change, we may have to think of doing things in a better way. So I think it's very, very critical that we come across as a enabler than as a stumbling block. Yes, yes. Maybe to continue a little more on this entrepreneurial bureaucracy. Recently, an article in Kuensel discussed an idea of an entrepreneurial bureaucracy. And in that article, they were suggesting that government systems sometimes focus more on the procedures, rules and regulations than solving the problems. So I thought in such an environment, risk-taking, which is one major attribute of entrepreneurship, and new ideas and innovations, these are some of the dominant qualities of entrepreneurs, I would like to believe. So in such an environment, how can risk-taking, innovation can be pursued, making sure that you also confine yourself within the rules and regulations and the government procedures? Yeah, the article, I agree to the article in the current scenario where, because of, so in the current scenario, it's very, very different from our past. Yes. In the past, you can imagine who our clients were. Yes. But right now, our clients are intergenerational. You still serve the old people, but you still also serve the younger generation who has no patience. Yes. And then the speed at which we have to deliver the services is also quite high-paced. Yes. And around us, things have also become very complex. Yes. So therefore, the old style of delivering service, be it service delivery or creating a policy, it does not hold anymore. Yes. Even when you write a policy, things are changing so fast, evolving so fast. It's almost like your phone's applications, you know, it gets upgraded every, I will not say every day, but it gets upgraded within a certain period of time. So bureaucracy also, we need to be able to say that this was our version 1, now we are in version 2, or perhaps we are this 5G version of the bureaucracy. Yes, so it is inevitable that we have to embrace certain entrepreneurial qualities in the way we deliver our services, in the way we propose, develop and implement the policies and deliver our so-called public services. So I think what is important is that the bureaucrats need to understand that that change is expected from us, but yet at the same time, we are into the business of dispensing public resources through fairness, equity, and uniformity and integrity. We have to uphold the rule of law. Yes. But the ability of a bureaucrat or a civil servant to balance this and do take a calculated risk and take a, you know, approach way of trading off things, I think is a new skill set that a civil servant is required in today's, you know, Yes. very complex world. It's an skill set that one must have. Yes, yes. It's very inspiring to hear from Madam Chairman, from yourself, that your strategic document aspire to create high impact leaders wanting to create entrepreneurial professionals. So these are very amazing la. But at the end of the day, I think motivation comes down to, you know, incentives. And some people feel that current incentives may not be good enough to attract and, most importantly, to retain the professionals that you already have in the system. So is this something that the RCAC is looking into la? Definitely, I think RCSC would like to support our civil servants with a financial safety net, as to put it across as. Yes, yes. Why? Because there is some financial security is needed to run your lives, right? Correct. And you cannot squeeze a public pension out of a person when the person still has to fix basic necessities in things. But having said that, when it comes to incentives, I think we all know that there is a deep desire to give incentives handsomely to everybody. But it's just that, again, this is a chicken and egg situation where should we improve our economy first and then ask for a good pay, or should we take the pay and then struggle to fix the economy? So it's a very delicate, but in all honesty, the commission would want civil servants to get good incentives that would drive their motivation to continue to serve the public session. Yes, yes. On this note, I would like to end here. I think we have covered quite a range of important topics within just barely half an hour. So I appreciate your time and insights that you have shared with us. Thank you so much. Today's discussion reminds us of the important role played by the RCSC civil servants, and I think we have discussed about, through the strategy document, RCSC's aspiration to build high-impact leaders and entrepreneurial professionals, civil servants who can take risks and somebody who can innovate, going beyond the borders and who can go all out. So on this note, I would like to thank all our viewers. Thank you so much, and I would like to wish RCSC a very best of luck in implementing your strategic roadmap ལགས། Thank you once again. Thank you so much. It was a pleasure to be here with you. ལགས། Thank you ལགས། ད་རྒྱལ་བློན་འབངས་གསུམ་ང་བཅས་ག་ར་ཁྱིམ་གཅིག་ནང་གི་བཟའ་ཚང་བཟུམ་ལགཔ་མཐུད་སྨོན་ལམ་བཏབ་རྩ་འགེངས་ཏེ་སྦེ་མ་འོངས་པ་གི་ལམ་ད་གཅིག་ཁར་སྦེ་བཟོ་གེ། The Eaton House International Education Group, in collaboration with the Ministry of Education and Skills Development, invites you to the Eaton House Bhutan International School Experience Day on 30th of May 2026 from 10 a.m. to 12 noon at Norkhill Boutique Hotel and Spa in Thimphu. The registration will start from 9:45 a.m. on the same day. The session will provide an overview of the school's educational approach, its role in expanding international education pathways within Bhutan, and its contribution to developing local talent and global opportunities for students. Interested parents are therefore encouraged to participate. For registration, please email at eatonhouse.edu.sg/bhutan by 15th of May 2026. The Bhutan Telecom Limited, in collaboration with the GovTech Agency, will host the first ever National Technology Conference and Exhibition from 15th to 16th of May, followed by World Telecommunications and Information Society Day on 17th of May 2026 at the Royal Textile Academy, Thimphu. The event will showcase the latest emerging technologies from leading international and national companies alongside conference sessions featuring industry experts. The exhibition and conference are open to everyone, but conference seats are limited. Simply register to secure your spot within 14th of May 2026 before 11 a.m. For more information, please visit ntce.bt or email at ntce@bt.bt. The National Pension and Provident Fund is pleased to announce the vacancy for the position of Director, Investment, Investment Department. Eligible and interested candidates must submit a duly completed NPPF job application form along with all mandatory documents in a sealed and signed envelope to the Chief HRAD Head Office, Thimphu, within 22nd May 2026 during office hours. For details, please visit nppf.org.bt or call 02 334 787. For the well-being of all sentient beings, for everlasting peace in the country, and for the successful progress of works envisioned by His Majesty at GMC, the Kathok Gyalsal Samtenling Gonde will coordinate the consecration ceremony of the Kagong Phursum Choeten on 24th May, corresponding to the 8th day of the 4th month of the Bhutanese calendar. Furthermore, from the 12th to the 18th of the 4th month of the Bhutanese calendar, a 7-day Baza Guru Dondrup and Zangthor Pelri Monlam will be conducted. In this regard, the general public is requested to take note that bus services will be provided from Chusomsa to Belandra on the 10th and 11th days of the 4th month of the Bhutanese calendar. For more details, please call 1741 1010 or 7746 3916. Make your travel seamless with Drukair, Royal Bhutan Airlines. Drukair has further strengthened international travel connectivity through its partner airlines, Thai Airways International and Turkish Airlines. Through this partnership, passengers can now enjoy convenient and seamless journeys beyond Bhutan by combining flights operated by Drukair with the extensive global networks of Thai Airways and Turkish Airlines under a single itinerary. Passengers departing from Paro International Airport can benefit from a single check-in, where boarding passes for the entire journey are issued at the point of departure, ensuring a smooth and hassle-free travel experience. Checked baggage is tagged directly to the final destination, allowing travelers to continue their journey without the inconvenience of rechecking luggage during transit. With coordinated connections between Drukair, Thai Airways and Turkish Airlines, transit becomes smoother, reducing transfer time and enhancing overall travel efficiency. Tickets for these combined journeys can be booked through all Drukair sales offices, offering greater flexibility and convenience for passengers planning their travel. For ticket issuance, passengers may also visit the nearest Drukair counters in Thimphu or Paro and take advantage of the competitive fares and benefits available. The Bhutan Telecom Limited invites e-bids from eligible firms for the design, supply, installation, integration, testing, commissioning, training and support of a comprehensive fiber monitoring and service assurance system. Interested bidders are requested to submit their e-bids online on May 28, 2026 by 11 a.m. The bids will be opened on the same day at 2 p.m. For detailed information, please visit www.tender.bt or email at procurement@bt.bt. When every minute matters, timely support makes all the difference. The Druk Air Royal Bhutan Airlines now introduces a dedicated emergency contact system designed to ensure that help is always within reach, aimed at strengthening passenger assistance during emergency travel situations. This initiative has been developed to enhance accessibility and improve response efficiency during emergencies, further reinforcing Druk Air's continued commitment to passenger safety, reliability, and care. Passengers requiring emergency assistance may contact the designated counters at the following numbers: for Thimphu, 1712 4788, and for Paro, 1717 1892. The emergency support service will be available during the following hours: on weekdays from 5 p.m. to 9 p.m., and on weekends and public holidays from 1 p.m. to 9 p.m. Kindly note that these contact numbers are strictly reserved for emergency use only and will be operational exclusively during the specified hours. Druk Air remains committed to ensuring safe, dependable, and responsive service for all valued passengers. Kuzuzangpo, a warm welcome to BBS News. I'm Samten Dolkar and these are the headlines. Gelephu Mindfulness City Authority to collaborate with Indian private sector. And National Assembly's question hour sessions to get clearer structure and debate provisions. The Gelephu Mindfulness City Authority signed a memorandum of understanding with the Confederation of Indian Industry in New Delhi today. It is the authority's first partnership with an Indian business chamber and aims to attract Indian businesses to the Gelephu Mindfulness City. It is also to explore joint projects and strengthen economic ties and collaboration between the two countries. The Confederation of Indian Industry is one of the India's leading industry-led associations. It is a non-government and not-for-profit organization with about 9,700 members from private and public sectors. Consumer fairs may offer shoppers more choices and competitive prices. However, in a small town like Dagapela in Dagana, the 5-day consumer fair has left local business owners unhappy, as many say the event has significantly affected their daily sales and added pressure to already struggling businesses. The consumer fair has drawn Indian businessmen and a few Bhutanese entrepreneurs showcasing a variety of goods and products to customers. However, the fair has not been well received by local business owners in the town. Some shopkeepers told BBS that businesses dealing in garments, clothing, kitchen utensils and electronics have been the most affected. Business owners who requested anonymity said it is important for the Dagana district administration to discuss such events with the business community in the town before approving consumer fairs. They suggested that such business events should only be allowed if local shops are unable to meet market demand. We are incurring huge losses because goods that usually take 3 to 5 months to sell in our shops are sold within 1 to 2 days at the fair. The goods sold at the consumer fair are just like what I have in my shop. If such businesses continue, it will be difficult for us to sustain. I depend entirely on the income from my shop to pay rent, loan, and buy everyday necessities. Since the fair began, we're struggling to find customers. Business owners added that traders participating in the consumer fair are not only selling goods, but also promoting direct market linkages with the customers for future business. An official from the district administration said the approval for the fair was granted after the organizers submitted all the required documents. The official added that the fair was approved with the intention of boosting the local economy by attracting more buyers, which could also benefit hoteliers and restaurants in the area. The fair intended to prove consumers with a wide range of choices. Speaking over the phone, the organizer of the consumer fair acknowledged the concerns raised by the local business owners. However, the organizer said such fairs contribute positively to the local economy and offer more options to consumers. For Pema Tshewang in Dagana, Tashi Dekar, BBS News. Bhutan exported more than 10,000 metric tons of agricultural produce between January and April this year, according to the Department of Agricultural Marketing and Cooperatives. Oranges, areca nut and ginger were among the major exports. According to the Department of Agricultural Marketing and Cooperatives, oranges topped the export list with more than 8,000 metric tons exported to India and Bangladesh. Areca nut recorded the second highest export volume with more than 1,400 metric tons, followed by ginger at over 1,000 metric tons. Cardamom exports also crossed 500 metric tons during the 4-month period. Additionally, more than 10 metric tons of sweet buckwheat were exported to Japan from Samdrup Jongkhar export gateway for the first time. Likewise, 80 kilograms of yam were exported to India from the same gateway. Cordyceps exports also increased significantly in April. More than 13 kilograms were exported compared to just over 1 kilogram in March this year. Apart from India and Bangladesh being our major trading partners, we also continue to explore export markets, especially in countries like Thailand and Singapore. So in Thailand, last March, we had a Bhutan mini market, and we are in the process of initiating establishing even a Bhutan mini corner in Thailand. Similar way, this month, we are going to explore the market in Singapore. Last year, the agriculture sector contributed almost 4 billion ngultrum in revenue through export of primary and processed agricultural products. Currently, the country has five export gateways in Gelephu, Phuentsholing, Samdrup Jongkhar, Nganglam, and Paro International Airport. This is Kezang Chophel for BBS News. The National Assembly is revisiting the way question hour sessions are conducted. The House is amending the Rules of Procedure of the National Assembly of Bhutan 2022. This was shared today during a press conference held by the National Assembly. The question hour session is where members of parliament raise issues concerning governance, public service delivery and the national development. Currently, the question hour session is held every Tuesday and Friday. According to the existing Rules of Procedure of the National Assembly of Bhutan 2022, a question is allotted 3 minutes, answers 7 minutes, supplementary questions 2 minutes, and supplementary answers 5 minutes. However, the National Assembly MPs said the objectives and structure of the session need to be defined more clearly to make the discussions more meaningful and effective. According to the MPs, the sessions should not only serve as a platform for lawmakers to question the government, but also help create greater public awareness on government policies, national issues, and ongoing development activities. Deputy Speaker Sangay Khandu explained that the proposed changes will bring clearer procedures on how question hour is managed, including limits on the number of questions and how debates can be initiated. New ROP will spell out very clearly how many questions will be permitted in one round, the specific round. The other thing is that if the members, whoever asks the question, is not satisfied with the answers and the supplementary answer, then they can call for the debate. And if the debate is approved and there's no procedure clear on how the debate can be approved, whether it is by the person who is chairing the meeting, speaker or the deputy speaker, or the majority show of hand. So we are going to insert this provision as well. He also added that the current timing structure of the question hour poses challenges, particularly when several supplementary questions are raised. On the question hour session, there is a provision for that members to ask the question to the ministers, but there is no limitation of how many questions at one time can be asked. So all the members, sometimes they submit so many questions, cannot be accommodated within the session. So there are sometimes instances where we get a very less questions. He added that once the amendments are finalized, they will be discussed during a plenary session for adoption. Meanwhile, the fifth session of the fourth parliament will begin on Thursday. During the month-long session, the National Assembly will deliberate on at least five bills, an agreement and a convention, Public Accounts Committee review report, State of the Nation report, and action taken reports. Tashi Dekar, BBS News. After months of redevelopment works, Dzomlingthang Park in Punakha is expected to reopen by July, offering visitors greener landscapes, upgraded amenities, and a renewed riverside experience. The park remained closed since July last year due to development works. Nestled along the bank of the Mochu River and shaded by towering chir pine trees, Dzomlingthang Park has long been a favorite destination for families, travelers, and nature lovers from Punakha and beyond. So far, nearly 98% of the park development work has been completed. The park now features footpaths within and around the area overlooking the Mochu River, where people enjoy rafting. Resting areas, washrooms, and a variety of lush green plants have been added, enhancing the overall beauty of the area. Moreover, facilities such as camping area, picnic spaces, lawns, and a catering area, including an open kitchen with water and electricity supply, have been completed. The park covers about 11 acres of land. According to the initial plan, the park facelift was expected to be completed by November last year. To enhance the landscape of this park, we need to plant ornamental flowers and plants. So earlier, we tried to plant the ornamental plants and flowers, but we have failed because of the unfavorable season. Now the right season has come and we are continuing, you know, going forward with those works la. He added that the remaining work involves constructing a small office and installing CCTV cameras. The district administration has plans to install streetlights in the future. Once the park reopens, the district administration plans to hand over the operation and management of the park to the private sector. The district administration is leading the project in collaboration with the Wangdue Forest Division, Chimipang Royal Project, Phajo Agriculture Research and Development Center, and the landscape design team from the Phaduna Desuung Skilling Program Center. For Changa Dorji in Punakha, this is Kinley Bidha for BBS News. For many mothers raising children with disabilities, caregiving often means putting careers, ambitions, and financial independence on hold. However, a group of mothers is trying to change this following a 3-day entrepreneurship boot camp. Organized by PENSIM, a civil society organization, the event brought together mothers of children with disabilities to develop and pitch business ideas for investment and support. From starting an organic mushroom farm to write CVs for people with disabilities, this group of women pitched and refined the ideas during the boot camp. For them, these ideas meant building something that could one day support their children and provide them with a future. According to PENSIM's founder, around 95% of the organization's 400 members are mothers who are now full-time caregivers for their children. What we wanted to do through this is empower these mothers to be able to be financially independent. And we chose the entrepreneurship boot camp because these mothers cannot do a 9-to-5 job, because that main part of the day ནང་འདི, they are sitting with their children. But entrepreneurship gives you the flexibility to be able to work at your own time. The participants pitched six ideas during the camp. The best three were awarded cash prizes. Over the next 6 months, now Innovest, as the technical partner, is going to groom them, is going to really polish up. ད་ལྟོ་འདི, it's a raw idea མས་པ་ལགས། So they're going to polish it to make it a really viable business now, so that they can actually refine their ideas, have really good products that can come out into the market, and they can generate income, and the products will be very competitive. 19 women participated in the boot camp, which felt more than an entrepreneurship program. It became a space where caregiving, resilience, and dreams for their children were transformed into possibilities for the future. This is Sangay Chozom, BBS News. The race for the top spot in the A-League 2026 Basketball Championship is heating up as unbeaten sides Jachungs and Thimphu Magics continue their dominant run in the league. The latest standings show intense competition across the table, with 10 teams competing for this year's title. Jachungs remain firmly at the top of the league after winning all eight matches so far. The team leads the table with 16 points. Phojas moved into second position with 14 points from nine matches. Thimphu Magics are also unbeaten with seven consecutive victories and currently sits in the third position with 14 points. Shoems occupy the fourth place with 13 points from eight matches. Blue Magics and Pazups are tied at 11 points each, with both teams completing from seven games. Garups are seventh in the table with 10 points, while Wizards follow closely with 9 points. At the lower end of the standings, Dragons have collected 8 points from seven matches, while Kamakazis remain winless and sit at the bottom of the table with 7 points. According to the organizer, every win earns 2 points and every loss earns 1 point. With several matches still remaining, the teams will be looking to strengthen their positions as the race for the A-League 2026 title intensifies. Namgay Wangdi, BBS News. A reminder of our main stories. Gelephu Mindfulness City Authority to collaborate with Indian private sector. And National Assembly's question hour sessions to get clearer structure and debate provisions. Now, in the weather from the National Centre for Hydrology and Meteorology, the next 3 days will be mostly cloudy with light rainfall expected across the country. Moderate rainfall and thunderstorms are likely in isolated places, while high altitude areas could experience light snowfall. And that's all we have for today. Thanks for watching. Please visit bbs.bt to read our stories and check out our social media pages. Goodbye and stay safe. The Eaton House International Education Group, in collaboration with the Ministry of Education and Skills Development, invites you to the Eaton House Bhutan International School Experience Day on 30th of May 2026 from 10 a.m. to 12 noon at Norkhill Boutique Hotel and Spa in Thimphu. The registration will start from 9:45 a.m. on the same day. The session will provide an overview of the school's educational approach, its role in expanding international education pathways within Bhutan, and its contribution to developing local talent and global opportunities for students. Interested parents are therefore encouraged to participate. For registration, please email at eatonhouse.edu.sg/bhutan by 15th of May 2026. The Bhutan Telecom Limited, in collaboration with the GovTech Agency, will host the first ever National Technology Conference and Exhibition from 15th to 16th of May, followed by World Telecommunications and Information Society Day on 17th of May 2026 at the Royal Textile Academy, Thimphu. The event will showcase the latest emerging technologies from leading international and national companies alongside conference sessions featuring industry experts. The exhibition and conference are open to everyone, but conference seats are limited. Simply register to secure your spot within 14th of May 2026 before 11 a.m. For more information, please visit ntce.bt or email at ntce@bt.bt. The National Pension and Provident Fund is pleased to announce the vacancy for the position of Director, Investment, Investment Department. Eligible and interested candidates must submit a duly completed NPPF job application form along with all mandatory documents in a sealed and signed envelope to the Chief HRAD Head Office, Thimphu, within 22nd May 2026 during office hours. For details, please visit nppf.org.bt or call 02334787. For the well-being of all sentient beings, for everlasting peace in the country, and for the successful progress of works envisioned by His Majesty at GMC, the Kathok Gyalsel Samtenling Gende will coordinate the consecration ceremony of the Kagong Phursum Chete on 24th May, corresponding to the 8th day of the 4th month of the Bhutanese calendar. Furthermore, from the 12th to the 18th of the 4th month of the Bhutanese calendar, a 7-day Baza Guru Dundrup and Zangthor Pelri Menlam will be conducted. In this regard, the general public is requested to take note that bus services will be provided from Chusomsa to Belandra on the 10th and 11th days of the 4th month of the Bhutanese calendar. For more details, please call 17411010 or 77463916. Make your travel seamless with Drukair, Royal Bhutan Airlines. Drukair has further strengthened international travel connectivity through its partner airlines, Thai Airways International and Turkish Airlines. Through this partnership, passengers can now enjoy convenient and seamless journeys beyond Bhutan by combining flights operated by Druk Air with the extensive global networks of Thai Airways and Turkish Airlines under a single itinerary. Passengers departing from Paro International Airport can benefit from a single check-in, where boarding passes for the entire journey are issued at the point of departure, ensuring a smooth and hassle-free travel experience. Checked baggage is tagged directly to the final destination, allowing travelers to continue their journey without the inconvenience of rechecking luggage during transit. With coordinated connections between Druk Air, Thai Airways and Turkish Airlines, transit becomes smoother, reducing transfer time and enhancing overall travel efficiency. Tickets for these combined journeys can be booked through all Druk Air sales offices, offering greater flexibility and convenience for passengers planning their travel. For ticket issuance, passengers may also visit the nearest Druk Air counters in Thimphu or Paro and take advantage of the competitive fares and benefits available. The Bhutan Telecom Limited invites e-bids from eligible firms for the design, supply, installation, integration, testing, commissioning, training and support of a comprehensive fiber monitoring and service assurance system. Interested bidders are requested to submit their e-bids online on May 28, 2026 by 11 a.m. The bids will be opened on the same day at 2 p.m. For detailed information, please visit www.tender.bt or email at procurement@bt.bt. When every minute matters, timely support makes all the difference. The Druk Air Royal Bhutan Airlines now introduces a dedicated emergency contact system designed to ensure that help is always within reach, aimed at strengthening passenger assistance during emergency travel situations. This initiative has been developed to enhance accessibility and improve response efficiency during emergencies, further reinforcing Druk Air's continued commitment to passenger safety, reliability, and care. Passengers requiring emergency assistance may contact the designated counters at the following numbers: for Thimphu, 17124788, and for Paro, 17171892. The emergency support service will be available during the following hours: on weekdays from 5 p.m. to 9 p.m., and on weekends and public holidays from 1 p.m. to 9 p.m. Kindly note that these contact numbers are strictly reserved for emergency use only and will be operational exclusively during the specified hours. Druk Air remains committed to ensuring safe, dependable, and responsive service for all valued passengers. ད་རྒྱལ་བློན་འབངས་གསུམ་ང་བཅས་ག་ར་ཁྱིམ་གཅིག་ནང་གི་བཟའ་ཚང་བཟུམ་ལགཔ་མཐུད་སྨོན་ལམ་བཏབ་རྩ་འགེངས་ཏེ་སྦེ་མ་འོངས་པ་གི་ལམ་ད་གཅིག་ཁར་སྦེ་བཟོ་གེ། སྐུ་གཟུགས་བཟང་པོ and a warm welcome to the Leadership Dialogue. We are very pleased to bring you a new program on BBS, a platform specially created to bring on board leaders to exchange ideas in terms of policies, plans, and more importantly, strategies. I'm very honored to be joined by none other than Madam Tashi Pem, Honorable Chairperson of Royal Civil Service Commission. Thank you, Madam, for taking time from your busy schedule and making yourself available for this program. Welcome to the show ལགས. To begin with, I would like to ask a very generic question. I had the opportunity to scan through, read through RCSC's five-year strategic roadmap, and honestly, I found it quite inspiring ལགས. I only wish we could fulfill or achieve whatever we aspire for through the strategic document, so that Bhutan will have the best service and the best civil servants in place. So I would like Honorable Chairperson to tell us what inspired you to develop this strategic roadmap and what outcomes do you hope to achieve through this strategic roadmap ལགས? Thank you very much, and thank you very much for considering RCC to be the first speaker on your leadership dialogue. Before I tackle your question on what inspired us and what outcomes do we want to achieve, please give me a few minutes to sort of share why an organization called RCC exists in the grand scheme of things and in the grand scheme of governance. The work of RCC, often understood by many and also not understood by many, is also often we are viewed as an organization that is very hefty with rules. Yes. But we would like to believe that we are a strong catalyst, an active one, and an enabler to create a thriving public service, especially, particularly in our case, the civil service in nine ministries, 20 dzongkhags, and around 14 agencies comprising of nearly almost about 30,000 civil service. Now, coming back to your question about what inspired us to come out with this strategic roadmap, which we call it to build an enlightened entrepreneurial bureaucracy by 2035. So, by the vision of the document, you can sort of understand where we drew our inspiration from. Yes. So it starts with the civil service kasho, which was sent out on February 2nd, 2021, which is very fresh on our minds, is the kasho actually directed the civil servants to honestly look into the systems that we have built and have the courage to transform it. Further, during the 117th National Day Address, His Majesty once again iterated that vision by calling us to become an enlightened entrepreneurial bureaucracy and that we be fit for the Diamond Strategy to converge as one country, one system. And these are the noble directives that we have taken as our calling, as our compass, as our obligation, as well as our line of sight and the North Star to build an enlightened entrepreneurial bureaucracy. So that's the inspiration that we have drawn from. And in our line of work, where we have to build a first-grade civil service system that would propel the progress of this country. As we know that governments are responsible to provide security, be it economic, energy, social, cyber. The government's responsibility is to ensure security, build the right infrastructure, build the right talent, as well as to ensure that the governance is here. And the public service or the civil service actually sits at the heart of delivering these mandates of the government. Therefore, organization like RCSC is there to look after the civil servants who sits at the heart of governance. So our role is to ensure that we drive talent, shape organizations, and the talent that we drive and the organizations that we shape contribute to driving bureaucracy that leads the way towards Bhutan's 10x economy or the 5 billion economy, which we have to deliver at the end of the 13th Five-Year Plan. Yes. So, including contributing to His Majesty's Gelephu Mindfulness City. So, therefore, the strategic roadmap is a roadmap that guides the commission and our clients, which is the civil service, yes, through a five key thrust area, which is building a high-impact leadership. A lot of focus is being put on leadership because it's the leaders who make it or break it. Yes. Then we also believe that the rest of the civil servants should also be highly talented, and they have to embrace the qualities of entrepreneurship. Then we believe in civil service that is high performing, but in doing so, the civil service should be motivated, and we have to also create the culture of innovation. Therefore, the roadmap actually looks at building these five blocks within the civil service. So, yes, I'll leave it here. So that's, yes, what the roadmap should also achieve that outcome. Oh, okay. Before I forget, you spoke about outcomes. The outcome, we have to leave it to the people to judge it. Yes. While in terms of process, the strategic roadmap has about 25 activities, and we are quite confident that we would be able to tick the 25 boxes by the time we finish our term in 2029. But as far as the impact that has been brought by the strategic roadmap or the transformation is, we leave it to the citizens to actually take a call, and I hope that it would be improved through the citizen satisfaction rating that we will achieve at the end of the 13th Five-Year Plan. Thank you. Thank you, Madam Chairman. Honestly, very inspiring la. You kept mentioning about entrepreneurial bureaucracy, and this is something, this is one component that I'm particularly interested in, and I would like to ask a little more about this. But before getting to this, you have set out a very clear, but it also to me looks a little ambitious in terms of your objectives. And as we know from our experience, developing plans, policies, and strategies are not that difficult, but implementation in reality is often a challenge. So, what gives you the confidence that these goals can be actually met towards the end of your 10 years, you know, time? Yeah, you're right. Often there's always a gap between strategy and the ground realities. So the strategic roadmap also should try and address this gap between expectation and the realities, say. In a sense, as I mentioned earlier, it is very easy for us to tick the 15 activities that we are given in the 13th Five-Year Plan and around 25 activities that we have to fulfill in terms of saying that we have implemented the strategy. But when it really, really comes to how do civil service show up at the end of this strategic roadmap is to a large extent in our influence, but not so much in our control. Yes. Because we talk about enlightenment and we talk about entrepreneurship. That's the kind of bureaucracy that Bhutan has to build to actually really fulfill the aspired output of 10x GDP or 5 billion GDP till now. And business as usual will not get you 5 billion by 2029, or will not get you that 10x economy that we need to achieve. So, in order to achieve that, as I mentioned, business as usual is not going to work. Right now, our GDP is growing at 7.5%. Yes. With the GDP growth rate of 7.5%, it may be difficult for us to get to 5 billion by 2029, and which is not very far away. So in order to ensure that we fulfill these ambitious goals, there's nothing but for us to pull up our socks. And how do we actually pull up our socks? Is investing in the civil servants, the people who have the mandate to deliver it la. Yes. So, the outcome, therefore, would really depend on whether the Commission, through these strategic interventions, in partnership with all the leaders in the agencies, and including the political leadership, are able to actually see a visible behavioral transformation within individual civil servants. Yes, yes. It's only when the behavioral transformation in individual happens, then I would say that the end is achieved. But for us right now, in 3 years, the means can be achieved. Yes. But the end to be achieved, it's a very, very, I would say, a bit ambitious and a daunting task, because here we are actually trying to achieve transformation of individuals into becoming an enlightened. Enlightened, why? Because I think first and foremost, we have to be aware that the development trajectory that we are now trying to pursue is not going to be easy. Yes. It's getting 5 billion, and we need to get additional GDP of 2 to 3% on top of 7.5% to achieve that high goals of 5 billion GDP or a 10x economy, which we desire to fulfill. That awareness has to come in. And then the entrepreneurship part should come in, because with that awareness combined with entrepreneurship is we need to be able to ask ourselves, go into deep reflection and ask ourselves, are we changing? And how can we change? Because governments often, including civil servants, especially civil service, we are quite familiar in terms of very good at safeguarding. Yes. But sometimes we even miss the picture of why are we even safeguarding? Who are we serving? What public value are we creating? Therefore, the entrepreneurship part would come in when we are able to pause and ask ourselves a simple question, which His Majesty always asks us also, what is the return on investment on all your efforts? So when we get that realization and when we take calculated risks and steps to work, think like an entrepreneur, that's when I think things will start moving, and then bureaucracy would have exhibited a enlightened entrepreneurial, yes, bureaucracy. That's very interesting. When you talked about the leadership, you said leaders are someone who can break or who can make. So on that, I think in your strategy, as one of your main top priorities, you also aspire to create impactful leaders. And I know you have been with the RCSC for some time, although in between you have changed a little bit. I would like to know if we have enough potential leaders in the system. If not, what plans do you have to develop a highly competent someone who are potential enough to become impactful leaders in the future? Yeah, that's a very interesting question, and I would like to share with you and all the viewers here that something that the Commission would really, really want to achieve is grow a talent pool of impactful leaders. Correct. But in our strategic, we call it the high impact, yes, leaders. Why does the Commission give a substantial focus on leadership is because it is only through the leaders that we organize people and resources. Yes. So today we are talking about high goals. So in high goals, what do we do? We have to have leaders who can solve problems, who can lead teams, who can build next generation of leaders. It's not like you show up, take a 5-year leadership term and you leave. Correct. You just don't occupy the chair. But you really require leaders who come and take the responsibility and then who leave the leadership position by creating many, many leaders. So then you have many leaders who could not just replace him, but who could also then multiply the leadership, yes, impact. Yes. So therefore, to your question of now realizing that leaderships are a critical component in the whole of managing the affairs of the government, how does RCSC intend to build it? So even in the strategic roadmap under the high impact leadership, we have listed about five, six programs. Correct. So our approach is we want to invest in developing leadership talent pool. When we do that, we work with multiple partners and experts from outside, and we work with the leadership team themselves. So we have stacked leadership programs that are mandatory for them to complete if they want to choose, if they foresee that in the future they want to become an executive, then they have to undergo this leadership thing. So it is very, very different from, unlike in the past. Yes. In the past, once somebody reached 16 years, we don't even look at whether we have the leadership competency or not. Yes. You think that now you have completed 16 years, I'm good to go as a leader. Yes. But often you may not realize that you may have leadership or you may not have, correct, leadership. But I want to also insist and emphasize that leadership is something that we can train. Because often there is also this thinking that you have to be born as a leader. Yes. No, I think you can train as a leader. Yes. So, but we need to ensure that we offer these opportunities to people who aspire to be leaders. So we have program which is called Leadership Development Program, which we give when a civil servant reaches P2. Yes. By then, at P2, he prepares to take on the higher responsibility of a chief at P1. So once somebody again reaches P1, then we give another leadership program, which is called the LCSP, Leadership in Civil Service Program. Yes. So, and both are assessed in a way for the commission to harness the data and to see the potential of the people who have undergone this. And they become the talent pool for leadership positions for directors and director generals. So these are the stacked programs where civil servants who aspire to become leaders should undergo. And it's a mandatory program. After the LDP, we also select a group of high potential people. Yes. So the high potential people are the talent pool where people generally do very well in their annual performance rating. But on that, we also see that they have the potential to become future leaders. So then we create this HiPo talent pool, and we try sort of maintain them, and then we groom them to become future leaders. So that's our approach of building a team of high impact leadership. And I think it has to be done through a lot of developmental input, as well as with the aptitude of the person. Yes. Now, there is so much so we can give in terms of training, but also the individual too has to take up the responsibility in terms of how he shows up as a leader, how he builds his team. So this is also a very critical important. So I would like to believe that it is a combination of an individual's aspiration, potential, and the developmental needs that RCSC puts together. So all these things combined, we are hopeful that we can build, we can support the current leaders as well as build a pool of next generation leaders who would actually deliver a strategic future for the country. Yes, yes, amazing la. I couldn't agree more with you on this la. You kept on mentioning about entrepreneurial professionals. I would like to come back to this la. And you, I think, you also, your strategy also seemed to emphasize on the attributes such as innovation and risk-taking. Yes. And from my opinion, I think entrepreneurship and the bureaucracy is quite different. I think it involves a different set of attributes. So I would like to know from Madam Chairman, how do you plan to encourage this shift, which in my opinion, honestly looks quite ambitious la? Bureaucrats who have been into the system for some time, suddenly wanting to, you know, inherit that entrepreneurial qualities. Yes, when you look at bureaucracy, I think there is a kind of a defined way of looking at bureaucracy. So the moment you hear about civil servant, public servant, or bureaucracy, there's this attitude that people think, "Oh, bureaucracy is all about processes, bureaucracy is all about safeguarding. How can they be entrepreneurial?" But I think bureaucracy and entrepreneurial are the two sides of the same coin. Yes. Why? Because in entrepreneurship comes because through entrepreneurship and through the awareness of improving processes, and through the awareness of reducing the cost, and most importantly, through the awareness of debottlenecking and problem solving, that's when entrepreneurial side of the bureaucracy should, I would say, it should come in. And it's not like bureaucrats become risk averse just like that. There's also a reason why, even especially in Bhutan, why we became sort of a risk averse, a bit rigid, is also because when we were laying down our foundation of good governance, I think there has been a lot of emphasis on safeguards and compliance. Yes. So eventually, that has resulted into a culture of becoming bit of risk averse and not allowing civil servants to be that innovative. Yes. But I think now that we have to achieve these very ambitious goals, and we are also asked to become an enlightened entrepreneurial, there is no way that the old ways of doing business will get us that far. So we have no option but to really weigh the pros and cons and pull up ourselves to what and where the attitude of an entrepreneur, especially in terms of creating public value. We are here to create public value. Yes. And if you're not creating that, and if you're taking a long time to create that public value, then I would like to think that we may have to, especially for those who are not willing to change, we may have to think of doing things in a better way. So I think it's very, very critical that we come across as a enabler than as a stumbling block. Yes, yes. Maybe to continue a little more on this entrepreneurial bureaucracy. Recently, an article in Kuensel discussed an idea of an entrepreneurial bureaucracy. And in that article, they were suggesting that government systems sometimes focus more on the procedures, rules and regulations than solving the problems. So I thought in such an environment, risk-taking, which is one major attribute of entrepreneurship, and new ideas and innovations, these are some of the dominant qualities of entrepreneurs, I would like to believe. So in such an environment, how can risk-taking, innovation can be pursued, making sure that you also confine yourself within the rules and regulations and the government procedures? Yeah, yeah, yeah. The article, I agree to the article in the current scenario where, because of, so in the current scenario, it's very, very different from our past. Yes. In the past, you can imagine who our clients were. Yes. But right now, our clients are intergenerational. You still serve the old people, but you still also serve the younger generation who has no patience. Yes. And then the speed at which we have to deliver the services is also quite high-paced. Yes. And around us, things have also become very complex. Yes. So therefore, the old style of delivering service, be it service delivery or creating a policy, it does not hold anymore. Yes. Even when you write a policy, things are changing so fast, evolving so fast. It's almost like your phone's applications, you know, it gets upgraded every, I will not say every day, but it gets upgraded within a certain period of time. So bureaucracy also, we need to be able to say that this was our version 1, now we are in version 2, or perhaps we are this 5G version of the bureaucracy. Yes, so it is inevitable that we have to embrace certain entrepreneurial qualities in the way we deliver our services, in the way we propose, develop and implement the policies and deliver our so-called public services. So I think what is important is that the bureaucrats need to understand that that change is expected from us, but yet at the same time, we are into the business of dispensing public resources through fairness, equity, and uniformity and integrity. We have to uphold the rule of law. Yes. But the ability of a bureaucrat or a civil servant to balance this and do take a calculated risk and take a, you know, approach way of trading off things, I think is a new skill set that a civil servant is required in today's, you know, very complex world. It's an skill set that one must have. Yes, yes. It's very inspiring to hear from Madam Chairman, from yourself, that your strategic document aspire to create high impact leaders wanting to create entrepreneurial professionals. So these are very amazing la. But at the end of the day, I think motivation comes down to you know, incentives. And some people feel that current incentives may not be good enough to attract and, most importantly, to retain the professionals that you already have in the system. So is this something that the RCSC is looking into, la? Definitely, I think RCSC would like to support our civil servants with a financial safety net, as to put it across as. Yes, yes. Why? Because there is some financial security is needed to run your lives, right? Correct, la. And you cannot squeeze a public pension out of a person when the person still has to fix basic necessities in place. Yes. But having said that, when it comes to incentives, I think we all know that there is a deep desire to give incentives handsomely to everybody. But it's just that, again, this is a chicken and egg situation where should we improve our economy first and then ask for a good pay, or should we take the pay and then struggle to fix the economy? So it's a very delicate, but in all honesty, the commission would want civil servants to get good incentives that would drive their motivation to continue to serve the public session. Yes, yes. On this note, I would like to end here. I think we have covered quite a range of important topics within just barely half an hour. So I appreciate your time and insights that you have shared with us. Thank you so much. Today's discussion reminds us of the important role played by the RCSC civil servants, and I think we have discussed about, through the strategic document, RCSC's aspiration to build high-impact leaders and entrepreneurial professionals, civil servants who can take risks and somebody who can innovate, going beyond the borders and who can go all out. So on this note, I would like to thank all our viewers. Thank you so much, and I would like to wish RCSC a very best of luck in implementing your strategic roadmap, la. Thank you once again. Thank you so much. It was a pleasure to be here with you. Yes, thank you, la. ད་རྒྱལ་བློན་འབངས་གསུམ་ང་བཅས་ག་ར་ཁྱིམ་གཅིག་ནང་གི་བཟའ་ཚང་བཟུམ་ལགཔ་མཐུད་སྨོན་ལམ་བཏབ་རྩ་འགེངས་ཏེ་སྦེ་མ་འོངས་པ་གི་ལམ་ད་གཅིག་ཁར་སྦེ་བཟོ་གེ། The Eaton House International Education Group, in collaboration with the Ministry of Education and Skills Development, invites you to the Eaton House Bhutan International School Experience Day on 30th of May 2026 from 10 a.m. to 12 noon at Norkhill Boutique Hotel and Spa in Thimphu. The registration will start from 9:45 a.m. on the same day. The session will provide an overview of the school's educational approach, its role in expanding international education pathways within Bhutan, and its contribution to developing local talent and global opportunities for students. Interested parents are therefore encouraged to participate. For registration, please email at eatonhouse.edu.sg/bhutan by 15th of May 2026. The Bhutan Telecom Limited, in collaboration with the GovTech Agency, will host the first ever National Technology Conference and Exhibition from 15th to 16th of May, followed by World Telecommunications and Information Society Day on 17th of May 2026 at the Royal Textile Academy, Thimphu. The event will showcase the latest emerging technologies from leading international and national companies alongside conference sessions featuring industry experts. The exhibition and conference are open to everyone, but conference seats are limited. Simply register to secure your spot within 14th of May 2026 before 11 a.m. For more information, please visit ntce.bt or email at ntce@bt.bt. The National Pension and Provident Fund is pleased to announce the vacancy for the position of Director, Investment, Investment Department. Eligible and interested candidates must submit a duly completed NPPF job application form along with all mandatory documents in a sealed and signed envelope to the Chief HRAD Head Office, Thimphu, within 22nd May 2026 during office hours. For details, please visit nppf.org.bt or call 02334787. For the well-being of all sentient beings, for everlasting peace in the country, and for the successful progress of works envisioned by His Majesty at GMC, the Kathok Gyalsal Samten Ling Gonde will coordinate the consecration ceremony of the Kagong Phursum Chöde on 24th May, corresponding to the 8th day of the 4th month of the Bhutanese calendar. Furthermore, from the 12th to the 18th of the 4th month of the Bhutanese calendar, a 7-day Baza Guru Dondrup and Zangthor Pelri Moenlam will be conducted. In this regard, the general public is requested to take note that bus services will be provided from Chuzomsa to Belandra on the 10th and 11th days of the 4th month of the Bhutanese calendar. For more details, please call 1741 1010 or 7746 3916. Make your travel seamless with Drukair, Royal Bhutan Airlines. Drukair has further strengthened international travel connectivity through its partner airlines, Thai Airways International and Turkish Airlines. Through this partnership, passengers can now enjoy convenient and seamless journeys beyond Bhutan by combining flights operated by Drukair with the extensive global networks of Thai Airways and Turkish Airlines under a single itinerary. Passengers departing from Paro International Airport can benefit from a single check-in, where boarding passes for the entire journey are issued at the point of departure, ensuring a smooth and hassle-free travel experience. Checked baggage is tagged directly to the final destination, allowing travelers to continue their journey without the inconvenience of rechecking luggage during transit. With coordinated connections between Drukair, Thai Airways and Turkish Airlines, transit becomes smoother, reducing transfer time and enhancing overall travel efficiency. Tickets for these combined journeys can be booked through all Drukair sales offices, offering greater flexibility and convenience for passengers planning their travel. For ticket issuance, passengers may also visit the nearest Drukair counters in Thimphu or Paro and take advantage of the competitive fares and benefits available. The Bhutan Telecom Limited invites e-bids from eligible firms for the design, supply, installation, integration, testing, commissioning, training and support of a comprehensive fiber monitoring and service assurance system. Interested bidders are requested to submit their e-bids online on May 28, 2026 by 11 a.m. The bids will be opened on the same day at 2 p.m. For detailed information, please visit www.tender.bt or email at procurement@bt.bt. When every minute matters, timely support makes all the difference. The Druk Air Royal Bhutan Airlines now introduces a dedicated emergency contact system designed to ensure that help is always within reach, aimed at strengthening passenger assistance during emergency travel situations. This initiative has been developed to enhance accessibility and improve response efficiency during emergencies, further reinforcing Druk Air's continued commitment to passenger safety, reliability, and care. Passengers requiring emergency assistance may contact the designated counters at the following numbers: for Thimphu, 1712 4788, and for Paro, 1717 1892. The emergency support service will be available during the following hours: on weekdays from 5 p.m. to 9 p.m., and on weekends and public holidays from 1 p.m. to 9 p.m. Kindly note that these contact numbers are strictly reserved for emergency use only and will be operational exclusively during the specified hours. Druk Air remains committed to ensuring safe, dependable, and responsive service for all valued passengers. ཁམས་བཞི་ལ་སྤྲུལ་ཏེ། ཡོད་པར་ཆོས་ཀྱི་སྤྱན་སྦྱིན་པས། ཐེག་དམན་སྦྱིན་པའི་མཚན་ཉིད་ཀྱི་ཕན་པ་ཆེན་པོ་ནི། བྱང་ཆུབ་སེམས་དཔའི་གོ་ཆ་བ། ཐེག་པ་གསུམ་གྱི་ལམ་བདེན་པ་སྤྱོད་པའི་མཚན་ཉིད་ཀྱི་དེད་དཔོན་ཆེན་པོ། བྱང་ཆུབ་སེམས་དཔའི་གོ་ཆ་བ། དཀོན་མཆོག་གསུམ་གྱི་སྡུག་བསྔལ་སྤྱོད་པ། བྱང་ཆུབ་སེམས་དཔའི་མི་དགེ་བ་བཅུ་ལ་སོགས་པ་དག་པའི་མཚན་ཉིད་ཀྱི་དེད་དཔོན་ཆེན་པོ། བྱང་ཆུབ་སེམས་དཔའི་གོ་ཆ་བྱང་ཆུབ་སེམས་དཔའི་གོ་ཆ་ཉན་ཐོས་རྣམས་སམ་ཇི་ཙམ་ཡོད་ཟེར་ལ་སོགས་པ་ཇི་སྙེད་ཀྱི་ཕྱིར་མེད་དོ། སེམས་ཀྱི་སྐད་ཅིག་གཅིག་ཏུ་བདེ་བའི་ཕྱིར་སངས་རྒྱས་ཆོས་ཐམས་ཅད་པ་དང་ཐོབ་པ་ཅན་གྱི་བྱང་ཆུབ་སྙིང་པོ་སྦྱིན་པ། བྱང་ཆུབ་སེམས་དཔའི་གོ་ཆ་བ། ཡུལ་གསུམ་ཤེས་པ། བྱང་ཆུབ་སེམས་དཔའི་གོ་ཆ་གསུམ་པ་དེ་ཉིད་དེ་དག་སྟེ། འཇོག་བྱ་དེ་དག་གི་འབྱུང་བ་ཆེན་པོ་བཞི་སྟེ། བྱང་ཆུབ་སེམས་དཔའ་རྣམས་ལ་བྱང་ཆུབ་བྱང་ཕྱིར་མི་ལྡོག་པའི་འཇིགས་པ་ནི་མེད་དོ། དེ་ལ་གོ། འདི་སྐད་ཅེས་སྨྲས་སོ། འཇམ་དཔལ་གོ་ཆ་དེ་དག་ལས་འགའ་ཡང་ཉན་ཐོས་དང་རང་སངས་རྒྱས་རྣམས་ལ་མེད་དོ། དེ་མེད་པ་བཙུན་པ་ཡུལ་གསུམ་ཤེས་པ་དེ་བས་ན་ཉན་ཐོས་དང་རང་སངས་རྒྱས་རྣམས་ནི་གོ་ཆ་ཆེན་པོ་བགོས་པ་ཞེས་བྱ། བཙུན་པ་ཡུལ་གསུམ་ཤེས་པ་དེ་ཀྱང་གོ་ཆ་གང་མཐུ་དང་ལྡན་པའི་དཔུང་གིས་སློབ་དཔོན་གྱིས་གོ་བར་བྱ་བའི་གོ་ཆ་དེ་མིག་ཕར་གྱིས་གོ་བར་བྱ། ཁོ་བོས་འདི་ལ་འདི་སྐད་ཅེས་སྨྲས་སོ། འཇམ་དཔལ་དེ་ན་མ་ནི་མིག་ཕར་གྱི་གོ་ཆ་དེ་གོ་བར་མི་བྱ། བཙུན་པ་ཡུལ་གསུམ་ཤེས་པ་དེ་གོ་ཆ་བྱང་ཆུབ་སེམས་དཔའི་གོ་ཆ་བ། ཉན་ཐོས་རང་སངས་རྒྱས་མི་སྐྱོན་དང་བྱང་ཆུབ་སེམས་དཔའི་གོ་ཆ་ཤེས་པ་དེ་ལ་ཡི་གེ་ཁྲི་ཉིས་སྟོང་གི་རང་ལུགས་སུ་བ་ཅན་སེམས་བསྐྱེད་སོ། དེ་ནི་ཕྱི་ནང་ཤཱ་རིའི་བུ་བྱམས་པ་ཤིན་ཏུ་ཆེ་བའི་རྫུ་འཕྲུལ་རྣམ་པར་འཕྲུལ་པ་ཆོས་བསྟན་པ་རྣམ་པར་འཕྲུལ་པ་གང་ཁོ་བོའི་ཕྱོགས་ཙམ་ཞིག་ངེས་སུ་གྱུར་པ་དེ་ལྟ་བུ་དག་ཡིན་ནོ། དེ་ནི་ཚེ་དང་ལྡན་པ་བྱམས་པའི་རྐང་པའི་ཚེ་དང་ལྡན་པ་ཤཱ་རིའི་བུ་དེ་སྐད་ཅེས་སྨྲས་སོ། ཚེ་དང་ལྡན་པ་ཤཱ་རིའི་བུ་ཁོ་བོའི་འཇམ་དཔལ་གཞོན་ནུར་གྱུར་པའི་རྫུ་འཕྲུལ་གྱི་ཆོ་འཕྲུལ་ཁ་ཅིག་མངོན་སུམ་དུ་གྱུར་ནས། ཚེ་དང་ལྡན་པ་ཤཱ་རིའི་བུ་ཁོ་བོའི་མངོན་པར་ཤེས་པ་དུས་གཅིག་ན་བཅོམ་ལྡན་འདས་ཡངས་པ་ཅན་གྱི་གྲོང་ཁྱེར་གྱི་ཚལ་ཆེན་པོའི་རྐང་པ་བརྩེགས་པའི་རྐང་པ་དང་། དགེ་སློང་500 ཙམ་གྱི་དགེ་སློང་གི་དགེ་འདུན་ཆེན་པོ་ཐམས་ཅད་དུ་བཞུགས་སོ། ཚེ་དང་ལྡན་པ་ཤཱ་རིའི་བུ་བསྟན་པ་གཅེར་བུ་པ་བསྟན་པ་པོ་ཞེས་བྱ་བ་གཅེར་བུ་དྲུག་ཁྲི་ཡོངས་སུ་བསྐོར་ཅིང་བྱུང་ངེ་དེ་ནི་འདི་དང་ཕྱིར་བླ་མར་གྱི་རིམ་པ་ཅན་ཆོས་པ་ཇི་མ་ཇི་མ་ཇི་མ།